ཙན་དན་བཀོད་པའི་རྒྱལ་ཁབ་ནང་། བོད་ལུགས་གཉིས་བསྟན་སྲིད་སྐྱོང་བའི་རྒྱལ། སྐྱོང་བའི་རྒྱལ། འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། རྒྱང་བསྒྲགས་འཕྲུལ་ཁང་ནང་ལས་ཏེ་ད་རིས་གཟའ་སྤེནམ་གི་རྒྱང་མཐོང་གི་ལས་རིམ་ཚུ་རྒྱང་བསྒྲགས་ཞུ་ནི་འགོ་བཙུགསཔ་དང་གཅིག་ཁར་ལུ་ལས་རིམ་གཟིགས་གནང་མི་ག་ར་ལུ་སྐུ་གཟུགས་བཟང་པོ། ཏེ་ད་ལྟོ་གི་ལས་རིམ་ནང་ལུ་ཧེ་མ་ར་གནས་ཚུལ་གཙོ་དོན་ཚུ་རྒྱང་བསྒྲགས་ཞུ་གེ། རྒྱང་བསྒྲགས་འཕྲུལ་ཁང་ནང་ལས་ལས་རིམ་ཚུ་གི་གྲས་ལས་ཧེ་མ་ར་ཆུ་ཚོད་6་གི་གནས་ཚུལ་གཙོ་དོན་ཚུ་ཞུ་གེ། ཆོས་སྡེ་གཞི་ཚོགས་ཚུ་གིས་ཏེ་གཞུང་ལུ་འབྲུག་གི་ལམ་སྲོལ་དང་ཏེ་དེ་ལས་ཆོས་དང་འབྲེལ་བའི་གི་སྲོལ་རྒྱུན་ཚུ་ཉམས་སྲུང་འབད་ནི་གི་དོན་ལས་ལོ་ལྟར་རྒེད་འོག་གནང་སྦྱིན་གྱི་མ་དངུལ་དེ་ཏེ་ཡར་སེང་འབད་དགོ་པའི་ཞུ་བ་འབད་དོ་ཡོདཔ་ཨིན་མས། ཏེ་ད་ལྟོའི་གནང་སྦྱིན་མ་དངུལ་དེ་གིས་ཏེ་ཉམས་བཅོས་དང་འབྲེལ་བའི་གི་ལཱ་ཚུ་འབད་བའི་སྐབས་ལང་མ་ཚུགས་མི་ལུ་བརྟེན་ཏེ་སྦེ་ཏེ་ཁ་ཙ་ཐིམ་ཕུག་ལུ་འགོ་འདྲེན་འཐབ་མི་ཆོས་སྡེ་ལྷན་ཚོགས་ཀྱིས་ལོ་ལྟར་གཙོ་འཛིན་ཞལ་འཛོམས་ཐེངས་དགུ་པའི་གི་སྐབས་ལུ་ཡར་སེང་འབད་དགོ་པའི་ཞུ་བ་ཕུལ་ནུག། རྒེད་འོག་འདི་ཚུ་ལུ་ལོ་ལྟར་གནང་སྦྱིན་མ་དངུལ་སྦེ་མཐོ་ཤོས་ར་དངུལ་ཀྲམ་ས་ཡ་23་མ་ལངམ་ཅིག་བགོ་བཀྲམ་འབད་དོ་ཡོདཔ་ད་ས་གནས་གཞུང་གིས་ལོ་ལྟར་གནང་སྦྱིན་མ་དངུལ་ལམ་སྟོན་2024་དང་འཁྲིལ་བ་ཅིན་རྒེད་འོག་ཚུ་གིས་ལམ་སྲོལ་དང་སྲོལ་རྒྱུན་ཚུ་ཉམས་སྲུང་འབད་ནི་གི་དོན་ལས་མ་དངུལ་བརྒྱ་ཆ་10་ཚུན་བགོ་བཀྲམ་འབད་ཆོག་ནི་ཨིན་མས། ཨིན་རུང་ཁྲི་འཛིན་ཚུ་གིས་འབད་བ་ཅིན་ད་ལྟོའི་བགོ་བཀྲམ་ལམ་ལུགས་འདི་གིས་ལྷ་ཁང་དགོན་སྡེ་དང་གཞན་མི་སྲོལ་རྒྱུན་ས་ཁོངས་ཚུ་ཉམས་བཅོས་འབད་ནི་དང་ཉམས་གསོ་ཞུ་ནི་གི་དོན་ལས་ལང་མི་ཚུགས་པས་ཟེར་ཨིན་མས། རྒེད་འོག་གནང་སྦྱིན་མ་དངུལ་གྱི་ད་བརྒྱ་ཆ་ལས་10་ལྷག་མི་ཐོབ་པས་ལགས། ཏེ་ད་བརྒྱ་ཆ་ལས་10་ལྷག་མ་ཐོབ་པའི་སྐབས་སུ་ལུ་དེ་ལས་ང་བཅས་ར་དགོན་པ་རེ་ཏེ་ཉམས་བཅོས་རེ་འབད་བའི་སྐབས་སུ་ཏེ་ཅ་ལ་རེ་ཉོ། དེ་ལས་ལཱ་གི་ཡང་གླ་འཐུས་འདི་ཚུ་འབདཝ་ད་དེ་ལས་མ་ལངམ་སྦེ་ཏེ་ལཱ་འདི་ཚུ་ག་ཅི་ར་ཕྱེད་ཀ་ཕྱེད་ཀ་ལུས་མས་པ་ལགས། ཏེ་འདི་ལུ་བརྟེན་ཏེ་གིས་སྦེ་ཏེ་ལཱ་ད་ཆ་ཚང་ཅིག་སྒྲུབ་ནི་དོན་དག་ལུ་ཏེ་ལྷ་ཁང་ག་ཅི་དང་ག་ཅི་ར་འབད་རུང་ར་ཏེ་རྒེད་འོག་གནང་སྦྱིན་མ་དངུལ་ཏེ་བརྒྱ་ཆ་ལས་20་དེ་ཅིག་བཏང་ཚུགས་པ་ཅིན་ཏེ་ལོ་རེ་རེ་བཞིན་དུ་ཏེ་ལྷ་ཁང་རེ་རེ་ཏེ་ཉམས་བཅོས་འབད་ཚུགས་ནི་མས་ཟེར་ཞུ་ནི་སྦེ། ཏེ་ད་ལྟོ་གི་ཚད་གཞི་འདི་གིས་ཁོང་གིས་ཕྱག་ལཱ་མཛད་ནི་འདི་ལུ་ཨ་ཙི་ཙི་ཏེ་མ་ལངམ་ལས་བརྟེན་ཏེ་འབད་ཞིནམ་ད་དཀའ་ངལ་ད་ནི་ཕོག་སྟེ་གིས་སྦེ་འདུག། ད་ཨ་ནི་འབད་ནི་གིས་ད་ནི་དཀའ་ངལ་སེལ་ཐབས་ཅིག་འབད་བ་ཅིན་ཏེ་དྲག་ནི་མས་མནོ་སྟེ་གིས་འབད་ཞིནམ་ལས་ཏེ་ང་ར་གིས་ད་ཅི་ག་ཅི་ཞུ་ཡི་ཟེར་བ་ཅིན་ཏེ་ད་ང་བཅས་ཀྱི་ཆེ་མཐོའི་ཁ་ཐུག་ལས་ཏེ་ཐོབ་ལམ་སྦེ་རྩིཝ་མེན་པར་འབད་ཞིནམ་ལས་ཏེ་གཞུང་གིས་ད་ཨ་ནི་བཟུམ་གྱི་སྲིད་བྱུས་འདི་ཨ་ཙི་རེ་བསྒྱུར་བཅོས་འབད་དེ་གིས་འབད་ཞིནམ་ལས་ད་ང་ཚུ་གིས་ཕན་ཐབས་ཅིག་མཛད་ཚུགསཔ་འདྲ་ཅིག་འབད་བ་ཅིན་སྤྱིར་བཏང་འདི་ག་ལུ་ཕན་མས་ཟེར་བ་ཅིན་ང་བཅས་འབྲུག་པའི་མི་སེར་ད་ཉམ་ཆུང་འདི་ཚུ་ལུ་ར་ད་ཕན་ཐོགས་ནི་ཨིན་པས་ཟེར། དེ་མ་ཚད་ཆོས་སྡེ་ལྷན་ཚོགས་ཀྱི་ཁྲི་འཛིན་ནང་སྲིད་བློན་པོ་གིས་འབད་བ་ཅིན་གནད་དོན་འདི་རྫོང་ཁག་ཚོགས་འདུ་དང་བར་མཚམས་བསྐྱར་ཞིབ་དེ་བཟུམ་སྦེ་རྒྱལ་ཡོངས་ཚོགས་འདུ་དང་ཚོགས་སྡེ་ནང་ལས་ཕར་ཡང་ལོག་ཅི་ར་གསལ་ཞུ་ཕུལ་ཡོདཔ་ཨིན་མས། ད་རུང་བློན་པོ་གིས་གསུངས་མི་ནང་གྲོས་འཆར་འདི་བློན་ཆེན་ཡིག་ཚང་དང་དངུལ་རྩིས་ལྷན་ཁག་ལུ་ཕུལ་ཡོདཔ་ཨིན་མས། ཏེ་ལོ་ལྟར་ཞལ་འཛོམས་འདི་ནང་རྒྱལ་ཁབ་ནང་འཁོད་ལས་ཆོས་སྡེ་གཞི་ཚོགས་108་ལས་ངོ་ཚབ་ཚུ་གིས་གྲོས་ཞུ་གནང་ཡོདཔ་ད་དེ་ཡང་དཀའ་ངལ་སེལ་ཐབས་དང་འབྲེལ་བ་ཡོད་པའི་ལས་སྡེ་ཚུ་དང་གཅིག་ཁར་མཉམ་འབྲེལ་ཡར་དྲག་གཏང་ནི་གི་དོན་ལས་འགོ་འདྲེན་འཐབ་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་དབང་འདུས་ཀྱི་སྙན་ཞུ་འདི་བཀྲ་ཤིས་སྒྲོལ་དཀར་གྱིས་བསྡུ་ལེན་འབདཝ་ཨིན། 2026་ལོའི་ན་གཞོན་འཕྲུལ་རིག་གསར་གཏོད་ལས་རིམ་གྱི་སྐབས་ལུ་ཏེ་ན་གཞོན་ཚུ་གིས་དེང་སང་གནས་སྟངས་དང་མཐུན་པའི་ཡོངས་འབྲེལ་ཐབས་ལམ་འདི་ཚུ་གསལ་སྟོན་འབད་ཡོདཔ་ཨིན་མས། ཏེ་ལས་རིམ་འདི་ནང་རྒྱལ་ཁབ་ནང་འཁོད་ལས་སྡེ་ཚན་21གིས་འབྲུག་གི་མ་འོངས་པའི་གནས་སྟངས་ལུ་ཏེ་ལྷན་ཐབས་འབད་ཚུགས་པའི་ཡོངས་འབྲེལ་ཐབས་ལམ་ཚུ་གསལ་སྟོན་འབད་ནུག། ལས་རིམ་འདི་གི་སྐབས་ན་གཞོན་ལྟེ་བ་དང་སློབ་གྲྭ་དེ་ལས་ཆེད་རིམ་སྤེལ་ཁང་13ལས་ན་གཞོན་900དེ་ཅིག་གིས་ཁོང་རའི་གནས་སྐབས་དང་མོ་བཏབ་ལས་འགུལ་དེ་བཟུམ་སྦེ་ཐབས་ཤེས་ཚུ་གསལ་སྟོན་འབད་ནུག། ང་བཅས་ཀྱི་ན་གཞོན་འདི་ཚུ་ལུ་ཨ་ནི་བཟུམ་རིག་རྩལ་ད་ལྟོ་འཕྲུལ་རིག་དང་དེ་ལས་གློག་རིག་དང་འབྲེལ་བའི་གི་ཏེ་ད་རེས་ནངས་པ་གི་དེང་སང་གི་དུས་ལུ་ཏེ་གནམ་མེད་ས་མེད་ཕན་ཐོགས་པའི་གི་དེང་སང་གི་དུས་ལུ་རྐྱངམ་ཅིག་མེན་པར་མ་འོངས་པ་ལུ་ཡང་ཕན་ཐོགས་ཚུགས་པའི་གི་རིག་རྩལ་འདི་ཚུ་ང་བཅས་ཀྱིས་སྤྲོད་ཚུགས་པ་ཅིན་ཏེ་ང་བཅས་ལུ་གནམ་མེད་ས་མེད་ཕན་ཐོགས་ནི་མས་ཟེར། རྒྱལ་ཁབ་ལུ་ཡང་གནམ་མེད་ས་མེད་ཕན་སྦོམ་སྦེ་ར་ཐོགས་ནི་མས་ཟེར་མནོ་སྟེ་གིས་སྦེ་ཏེ་ང་བཅས་གཞུང་གི་ཧོངས་ཐོག་ལས་ཏེ་ག་དེ་མང་མང་ང་བཅས་ཀྱི་ན་གཞོན་འདི་ཚུ་ལུ་ཨ་ནི་བཟུམ་ཅིག་གོ་སྐབས་སྤྲོད་ནི་གི་ནང་ལུ་ང་བཅས་རྩ་འགེངས་དོ་ཟེར་ཞུ་ནི་ལགས། ཏེ་ལས་རིམ་འདི་ཡང་གནས་རིམ་གསུམ་གྱི་སྒོ་ལས་འགོ་འདྲེན་འཐབ་ཡོདཔ་ཨིན། དེ་ཡང་གནས་རིམ་གཉིས་པའི་དབྱེ་ཁག་ནང་འབད་བ་ཅིན་ཚན་རིག་དང་འཕྲུལ་རིག་མཐོ་རིམ་སློབ་གྲྭ་གི་ཨི་ཨོན་སྡེ་ཚན་ཟེར་མི་གིས་ཁོང་རའི་གསར་གཏོད་ཨེ་ཌུ་མོས་ཟེར་ཨིན་ཊར་ནེཊ་གི་མཐུད་འབྲེལ་མ་དགོཔ་སྦེ་ཤེས་ཡོན་ལྷབ་སྦྱང་འབད་ཚུགས་པའི་རིམ་ལུགས་འདི་གིས་ཨང་དང་པ་ཐོབ་ཡོདཔ་ཨིན། ཏེ་སྤྱིར་བཏང་དབྱེ་ཁག་ནང་འབད་བ་ཅིན་ཇི་ན་སྡེ་ཚན་ཟེར་མི་འདི་གིས་གནས་སྡུད་མང་སུ་བཟོ་ཚུགས་ནིའི་དོན་ལས་རིན་སྤྲོད་དེ་བརྟག་ཞིབ་ཀྱི་གནས་སྡུད་བསྡུ་ལེན་གྱི་རིམ་ལུགས་ཅིག་བཟོ་མི་འདི་གིས་ཨང་དང་པ་ཐོན་ནུག། Every person is matched. དེ་བཟུམ་སྦེ་ར་ཚན་རིག་དང་འཕྲུལ་རིག་མཐོ་རིམ་སློབ་གྲྭ་གི་ཕེར་ཀོཌ་སྡེ་ཚན་ཟེར་མི་གིས་གནས་རིམ་གསུམ་པའི་དབྱེ་ཁག་ནང་ལས་ཨང་དང་པ་ཐོན་ཡོདཔ་ཨིན་མས། ཏེ་སྡེ་ཚན་འདི་གིས་དཔྱད་རིག་ལག་ལེན་འཐབ་སྟེ་ལེགས་སྦྱར་བ་དང་སློབ་ཕྲུག་ཚུ་གི་སློབ་སྟོན་དང་ལས་འགུལ་ཚུ་དབྱེ་ཞིབ་དང་བརྟག་ཞིབ་འབད་ཚུགས་པའི་མཉམ་འབྲེལ་གྱི་སྒྲིག་གཞི་རིམ་ལུགས་ཅིག་བཟོ་ཡོདཔ་ཨིན་མས། National Level Hackathon གི་ཤུལ་ལས་སྦེ་ང་བཅས་ཀྱི་ད་ཡུཐ་འདི་ཚུ་ལུ་ག་ཅི་འདུག་ཟེར་བ་ཅིན་ཏེ་ཁོང་ར་ལའིཀ་ནཱ་ལུ་འོང་མི་ག་ལས་ཏེ་ཊིམ་སྦེ་འོང་མི་པ་ལགས། ཊིམ་སྦེ་འོང་མི་ག་ལས་ཨ་ལུ་ཊིམ་ནང་ལུ་ཨ་ལུ་མ་འདྲཝ་མ་འདྲཝ་ལེ་ཤ་འོང་ཟེར་ཞུ་ནི་སྦེ་ལགས། ཨ་ནི་འབདཝ་ད་ཁོང་ཁོང་ར་གི་ནང་དོན་ནང་ལུ་སི་ཀིལསི་དང་དེ་ལས་ཀོ་ཌིང་དེ་ལས་ཨ་ནི་བཟུམ་ག་ཅི་གུ་ཅི་ཨེགསི་པི་རི་ཡེནསི་ཡོད་མི་འདི་ཚུ་ག་ར་གཅིག་གིས་གཅིག་ལའིཀ་ཨེགསི་ཅེནཇ་འབད་ཚུགས་ནི་དེ་གིས་ཁོང་གིས་ they will be able to spend ཨ་ནི་ཁོང་གི་ཝེ་ཀེ་ཤཱན་འདི་ལེགས་ཤོམ་སྦེ་སི་པེནཌ་འབད་ཚུགས་ཞུ་ནི་སྦེ་ཨིན་ལགས། ལས་རིམ་འདི་ཡང་ཤེས་རིག་ལྷན་ཁག་གི་ལས་རིམ་དང་ན་གཞོན་མཉམ་འབྲེལ་སྡེ་ཚན་གྱིས་འཛམ་གླིང་སྤྱི་ཚོགས་ཨ་ལུའི་མ་དངུལ་དང་མཉམ་འབྲེལ་ཐོག་ན་གཞོན་ཚུ་རིག་རྩལ་དང་ལྡནམ་སྦེ་བཟོ་ནི་ལུ་དམིགས་གཏད་བསྐྱེད་དེ་འགོ་འདྲེན་འཐབ་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཨ་ནི་ཏ་ཆེ་ཏྲི་གི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་དང་ཏེ་ལྷོ་དང་དབུས་ཕྱོགས་ཀྱི་ས་གནས་ཚུ་ནང་ལུ་ཆརཔ་རན་ཏོག་ཏོ་དང་ཡང་ཤུགས་སྦེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་ལས་ས་གནས་ལ་ལུ་ཅིག་ནང་གློག་བཀྱེམ་ནི་དང་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་ནུག། ད་འཕྲོ་མཐུད་དེ་སྦེ་ར་ཏེ་གཟའ་སྐར་བཟང་ངན་ཚུ་ཞུ་བ་ཅིན་ནངས་པ་གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་རྟེན་འབྲེལ་རྩིས་ནི་དང་གོ་གནས་གསརཔ་བསྐོ་ནི་རླུང་རྟ་འཕྱར་ནི་ཡིག་ཚང་རྩིས་སྤྲོད་ལེན་འབད་ནི་རིག་གནས་ཡིག་རྩིས་ལྷབ་ནི་ཚོང་ལཱ་གསརཔ་འགོ་བཙུགས་ནི་ཞིང་ཁར་སོན་བཏབ་ནི་དང་ཤིང་དང་མེ་ཏོག་བཙུགས་ནི་ཚུ་ལེགས་ཤོམ་འདུག། གཞན་ཁང་བཟང་རབ་གནས་འབད་ནི་དང་ཏེ་གསོན་གཤིན་གྱི་མོ་རྩིས་བལྟ་ནི་ཏེ་ཀླུ་མཆོད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་5པའི་ཚེས་7ཏེ་གཟའ་ཟླཝ་ལུ་འབད་བ་ཅིན་གཟའ་སྐར་འཕྲོད་སྦྱོར་ངན་པའི་ཁར་དབྱིབས་ལ་སྟོང་ཡང་ཕོགཔ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་གཞན་ཁང་བཟང་རབ་གནས་འབད་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་རིག་གནས་ཡིག་རྩིས་ལྷབ་ནི་དང་གོ་གནས་གསརཔ་བསྐོ་ནི་སྡོད་གནས་སྤོ་ནི་ཚོང་ལཱ་གསརཔ་འགོ་བཙུགས་ནི་ཁྱིམ་གསར་པའི་ནང་ལུ་འཛུལ་ནི་དང་གོང་མའི་ཞབས་སར་བཅར་ནི་ལེགས་པའི་བསྟུན་གྲོས་འབད་ནི་དང་ཁྱིམ་ཐོག་བཀབ་ནི་དེ་ལས་ཏེ་སྦྱིན་སྲེག་འབད་ནི་དང་ཀླུ་མཆོད་ནི་ཚུ་ག་ནི་ཡང་མི་བཏུབ་པས། མཁའ་འགྲོའི་རྒྱུ་ལམ་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་གཙོ་དོན་དང་གནམ་བཟང་ངན་གཟའ་སྐར་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། གཞན་མི་ལས་རིམ་ཚུ་འཕྲོ་མཐུད་དེ་སྦེ་གཟིགས་གནང་། བཀའ་དྲིན་ཆེ་ལགས། The Department of Surface Transport in Sarpang informs the general public that during the monsoon season, all road users are advised to avoid traveling after 6 p.m., particularly along the following high-risk sections. These locations are highly vulnerable to landslides, falling debris, and slope failures during periods of heavy rainfall. Travel through these areas during nighttime poses significant safety risks to motorists and passengers. Furthermore, carrying out road maintenance and emergency restoration works at night is also hazardous. The general public is therefore requested to plan their journeys accordingly and avoid travel through these sections after 6 p.m. during summer. The department appreciates your understanding and cooperation in ensuring public safety during the monsoon season. The Department of Local Governance and Disaster Management wishes to inform the general public that a field simulation of the Thimphu Earthquake Contingency Plan will be conducted from 9 a.m. to 2 p.m. on 23rd of June 2026. This simulation is a vital exercise designed to test our city's emergency preparedness, response systems, and coordination among various responding agencies. To make the drill as realistic as possible, the exercise will simulate a major earthquake event and its immediate aftermath. There will be temporary traffic diversions and road closures, mass evacuations, increased presence on emergency vehicles operating with sirens, and simulated casualties. This is strictly a controlled training exercise and not a real emergency. The public is requested not to spread rumors or panic when witnessing emergency operations or hearing sirens. All residents, commuters, and business owners are requested to cooperate with traffic police, emergency personnel, and volunteers on the ground. For over 9 years, Tenzin Education Consultancy and Placement Firm has been guiding students towards a brighter future through quality international education. As a trusted education consultancy, the firm provides expert support in university admissions, student visa applications, and personalized career counseling. Students aspiring to study in Australia, Canada, Singapore, and India can benefit from professional guidance every step of the way. Tenzin ECPF also offers a 50% discount on IELTS and PTE test fees, along with scholarship opportunities of up ཧེ་ལོ། སྐུ་གཟུགས་བཟང་པོ་ལགས། ཟླ་བ་ཨེ་ཇུ་ཀེ་ཤཱན་ཀོན་སལ་ཊེན་སི་ནང་ལས་ཞུ་དོ། ཨེ་ཏྲིག་ཏྲི་མེན་འོ། ཧེ་མ་ཁྱོད་ཀྱིས་སླབ་ས་ནང་ལུ་ལཱ་ཡང་ལེགས་ཤོམ་སྦེ་ཐོབ་ཟེར་སླབ་སྟེ་དངུལ་ཡང་ལེགས་ཤོམ་སྦེ་ཐོབ་ཟེར་སླབ་ཅི་མེན་ན་འོ། ང་ལྷོདཔ་ད་འདི་སི་ཀེམ་སེན་ཊར་ཅིག་ནང་ཨིན་མས་མེན་ན་འོ། ཡང་ཟ་ལོང་མེད་འཐུང་ལོང་མེད་པར་དུས་ཨ་རྟག་ར་ལཱ་འབད་དེ་གི་སྦེ་སྡོད་དགོ་པས། དུས་ཡུན་ཆུ་ཚོད་12་བ་ལྷག་སྦེ་ལཱ་འབད་རུང་ད་རུང་གི་དངུལ་འབོར་དེ་དུས་ཚོད་ཁར་མི་ཐོབ་པས་ཏེ་འོ། ཝེ་ཁྱོད་ར་ཚ་གྱང་མ་ལང་ཤིག། ང་ཁྱོད་ལུ་ཆ་རོགས་འབད་གེ། དེ་འབདཝ་ད་ཨ་ནི་ཚུ་སྐོར་ལས་འབདན་གཞན་ག་ལུ་ཡང་མ་སླབ་སྨ་རེ། བཏུབ་ག། ད་རེས་ང་ཡར་མར་རྐྱབ་སྟེ་གི་སྦེ་ནཱ་མི་ལས་ཕོན་ཅིག་ཐོབ་ཅི་འོ། དེ་ཁར་ནཱ་ཕོན་ཅིག་ཐོབ་ཅི། དེ་འཕྲོ་ལས་ཁྱོད་ལུ་ཀོལ་རྐྱབ་མི་འདི་ཁྱོད་ང་ལུ་ཆ་རོགས་ཅིག་འབད་དོ་འོང་ཟེར་མནོ་སྟེ་ཨིན་ཏེ་འོ། ཡར་ལས་བཏང་ཡི་ཆ་རོགས་ཀྱིས་བཏང་བཏངམ་ཨིན། ལན་ཆ་རོགས་ཀྱིས་ར་ལེན་དགོ། ང་གིས་ཁྱོད་ལུ་ཆ་རོགས་འབད་དགོ་པ་ཅིན་གཞུང་གི་ལས་སྡེ་ཚུ་ལུ་འབདན་རྩ་དང་ཕུ་ལས་ཞུ་ནི་མི་འོང་མས། བཏུབ་ག། ཁྱོད་ལུ་ཕམ་ལས་འབད་ཆ་ཟེར་མི་དགོ། ང་བཅས་ག་ར་ཅོག་ར་འཐད་དེ་འོ། ནཱ་ལུ་ཡོད་པའི་གི་ཕོན་དང་པཱསི་ཝརཌ་འདི་ཚུ་ག་ར་ཁྱོད་འབག་ཡར་སོ་འོ། སྐུ་མཁྱེན་ང་ཡར་ལས་ལེནམ་ཅིག་འབད་ན། ཝེ་ཁྱོད་ག་དེམ་ཅིག་སླབ་རུང་ཧ་གོ་ནི་མིན་ནུག་ཟེར། དེ་འབདཝ་ད་ཁྱོད་ར་ག་དགའཝ་བལྟ་འབད་ད་ཏེ། ང་ཆ་རོགས་འབད་མི་ཚུགས། ང་ཁྱོད་ལུ་འགྲོ་མི་ཚུགས། ཨའུ་ཨའུ་དེ་མ་འབད་ཨའུ། ཤེས་རིག་གྲོས་སྟོན་གྱིས་ཕྱི་རྒྱལ་ལཱ་གཡོག་གི་དོན་ལུ་མི་བཙུགས་ནི་དང་བཏང་ནི་ཚུ་རྩ་ལས་འབད་མི་ཆོག། སྐྱེ་བོ་ཉེས་ཚོང་འདི་ཁྲིམས་འགལ་ཨིན། ཁས་ལེན་རྫུན་མ་འདི་གིས་མི་ཚེ་མེདཔ་བཏངམ་ཨིན། འགྲོ་འགྲུལ་སྐྱེལ་འདྲེན་ལས་ཁུངས་གསར་སྤང་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་ཨོ་སེ་དང་བོགསི་ཀཊ་ཨའི་སི་ལིབ་དེ་ལས་བླ་མ་བླ་མའི་གནས་ཀྱི་ས་གནས་བརྒྱུད་དེ་ཕྱི་རུ་ཆུ་ཚོད་6་ལས་འགྲོ་འགྲུལ་འབད་མ་གནང་ཟེར་མས། དེ་ཡང་ས་ཁོངས་དེ་ཚུ་ནང་ལས་ཕར་གནམ་བྱཱར་ཆར་ཆུ་འབེལ་བའི་དུས་ཚོད་འདི་ཁར་ས་རུད་ཆད་དེ་འོང་ནིའི་ཉེན་ཁ་ཡོདཔ་མ་ཚད་འཁོར་ལམ་ཚུ་བསུབ་པའི་སྒང་ལས་ཕྱི་རུ་ལམ་སེལ་གྱི་ལཱ་འབད་ནི་ལུ་ཡང་ཉེན་ཁ་འདུག་ཟེར་མས། དེ་འབདཝ་ལས་འབྲེལ་ཡོད་འགྲོ་འགྲུལ་པ་ཚུ་གིས་རང་གི་ཚེ་སྲོག་ཉེན་སྲུང་གི་དོན་ལུ་དུས་ཚོད་བདེ་སྒྲིག་བཟོ་སྟེ་རྒྱུན་འགྲུལ་འཐབ་གནང་ཟེར་མས། འབྲུག་བཟའ་སྤྱོད་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ལོ་2026་ལོའི་ཀེ་བ་དང་ཚོད་བསྲེ་ཚུ་གི་གོང་ཚད་རིན་བསྡུར་དེ་སྤྱི་ཟླ་དྲུག་པའི་སྤྱི་ཚེས་24་ལས་ཕུན་ཚོགས་གླིང་གི་རིན་བསྡུར་ཁང་ནང་ལུ་སྦེ་འགོ་འདྲེན་འཐབ་ནི་ཟེར་མས། ཀེ་བ་འཛུགས་སྐྱོང་འབད་མི་མི་སེར་སོ་ནམ་པ་ཚུ་གིས་རང་སོའི་ཐོན་སྐྱེད་ཚུ་གཤམ་འཁོད་ཀྱི་དུས་ཚོད་དང་བསྟུན་འབག་ཞིནམ་ལས་ཞབས་ཏོག་ཚུ་ལེན་གནང་ཟེར་ཨིནམ་ད་སོ་ནམ་ཐོན་སྐྱེད་ཀྱི་རིན་བསྡུར་དེ་སྤྱི་ཟླ་11་པ་མཇུག་བསྡུ་ཁམས་ཅིག་ཁར་སྒོ་བསྡམ་བཞག་ནི་ཟེར་མས། ཁ་གསལ་གྱི་དོན་ལུ་གཅིག་བདུན་525568་ཀྱི་ནང་ལུ་འབྲེལ་བ་འཐབ་གནང་ཟེར་མས། ཝེ་རྟ་མགྲིན། རང་གི་མི་ཚེ་ནང་ལུ་ག་ར་ཨིན་རུང་ག་ཅི་ར་ཨིན་རུང་ཧེ་མ་ལས་འཆར་གཞི་བརྩམས་བཞག་དགོ་པས་མས། ཤུལ་ལས་བང་ཐོག་མ་ག་ཅི་འབད་འོང་ག་ག་གིས་སླབ་མི་ཤེས་པས་ཏེ། ཡ་ཨིན་མས་ཏེ་སྨོ། ཏེ་ལྟ་མི་ཏེ། མ་འོངས་པའི་སྐོར་ལས་འཆར་གཞི་བརྩམ་དགོཔ་འདི་ཁག་ཆེ། དེ་ནང་ཏེ་ནེ་ལས་ལྟ་མི་རང་ལོ་ན་རྒས་ཨང་རྒས་ཐལ། དེ་ལས་དགོངས་ཞུ་འབད་འགྱོ་བའི་སྐབས་ཀྱི་ཚ་གྱང་འདི་ལང་དགོ་པས་སྨོ། ཨའོ་དེ་འབདཝ་ད་ང་བཅས་རྒྱལ་སྡེ་ནང་ལཱ་འབད་མི་འདི་ཚུ་འདི་གཞིས་འོག་ནང་ལཱ་འབད་མི་གོ་སྐབས་ག་ནི་མིན་འདུག་སྟེ། གོ་སྐབས་ཟེར་རུང་བེངཀ་ནང་འགྱོ་རེ་ཀོན་ཨོ་པཱན་འབད་སེམས་འབད་ནི་རྐྱངམ་ཅིག་མས་ཏེ། ཨིན་པས་ཏེ་སྨོ། ཝེ། དེ་འབདཝ་ད་ཁྱོད་ཀྱིས་NPPF Private Provident Fund གི་སྐོར་ལས་ཧ་གོ་ཡི་ག། མ་ མ་པ་ག་དེ་གོ་ཏེ་ང་ཡང་ད་ཅི་ཅིག་ཧ་གོ་ཅི་ཟེར། ང་ནཱ་འཛུལ་ཞུགས་འབད་བ་ཨ་ནཱ་འབད་བ་ཅིན་ང་བཅས་སྒེར་སྡེ་དང་ངོ་རྐྱང་གི་ལཱ་འབད་མི་ཚུ་ལུ་གནམ་མེད་ས་མེད་ཕན་ཐོགས་སྦོམ་སྦེ་འདུག་མས། NPPF Private Provident Fund འདི་དམིགས་བསལ་གྱིས་ཏེ་ང་བཅས་ར་འབྲུག་གི་སྒེར་སྡེ་དང་ངོ་རྐྱང་ནང་ལུ་ཕྱག་ལཱ་གནང་མི་ཚུ་ལུ་ཕན་ཐོགས་ནི་གི་དོན་ལུ་དམིགས་པ་བསྐྱེད་དེ་བཟོ་བཟོཝ་ཨིན། NPPF Private Provident Fund འདི་སྟབས་བདེ་ཏོག་ཏོ་ཡོད་པའི་ཁར་ལུ་ཏེ་རང་གིས་བསགས་ཏེ་བཞག་ཡོད་པའི་གི་མ་དངུལ་འདི་ལོ་གྲངས་ཚང་སྟེ་དགོངས་ཞུ་འབད་འགྱོ་བའི་སྐབས་དང་ཡང་ན་ཏེ་ལོ་གྲངས་མ་ཚངམ་ལས་དགོངས་ཞུ་ཡི་གུ་བཙུགས་ཏེ་དགོངས་ཞུ་འབད་འགྱོ་བའི་སྐབས་ལུ་བཏོན་བཏུབ་ཨིན། NPPF Private Provident Fund གིས་རང་གི་མི་ཚེ་ནང་ལུ་སྟབས་མ་བདེཝ་རེ་ཐོན་ཡང་ན་རྐྱེན་ངན་རེ་བྱུང་སྟེ་འབད་བ་ཅིན་རང་གིས་བསགས་ཏེ་བཞག་ཡོད་པའི་གི་མ་དངུལ་འདི་ཕྱེད་ཀ་སྦེ་བཏོན་བཏུབ་མ་ཚད་ཏེ་རང་གི་བདེ་སྡུག་དང་འཁྲིལ་ཏེ་ཏེ་ནམ་ར་དགོ་རུང་བཏོན་བཏུབ་པའི་གི་ཞབས་ཏོག་ཚུ་ཕུལ་ཏེ་ཡོདཔ་ཨིན། མནོ་བསམ་བཏང་ད་རང་གི་མི་ཚེ་ནང་ལུ་ཧང་ཏོ་མ་རང་ལུ་སྟབས་མ་བདེཝ་སྦོམ་ཅིག་ཐོནམ་འདྲཝ་ཅིག་འབད་བ་ཅིན་ NPPF Private Provident Fund དང་གཅིག་ཁར་བསགས་བཞག་ཡོད་པའི་མ་དངུལ་འདི་གིས་ཏེ་རང་ལུ་ཕན་ཐོགས་ག་དེམ་ཅིག་བྱུང་ནི་མས། སྒེར་སྡེ་ནང་ལཱ་གཡོག་འབད་མི་དང་ལཱ་གཡོག་བྱིན་མི་གཉིས་ཆ་ར་རང་གི་དངུལ་ཕོགས་ཀྱི་གནས་སྟངས་དང་འཁྲིལ་ཏེ་གིས་ཟླ་རིམ་བཞིན་དུ་གཞི་རྟེན་དངུལ་ཕོགས་ནང་ལས་ཏེ་བརྒྱ་ཆ་5་དངུལ་ཀྲམ་འབད་བ་ཅིན་1000ལས་1025ཚུན་ཚོད་ཏེ་བསག་ནི་གི་གོ་སྐབས་ཚུ་ཕུལཝ་ཨིན། ལོ་གྲངས་ཚང་སྟེ་དགོངས་ཞུ་འབད་འགྱོ་བའི་སྐབས་ཡང་ན་ལོ་གྲངས་མ་ཚངམ་ལས་དགོངས་ཞུ་ཡི་གུ་བཙུགས་ཏེ་དགོངས་ཞུ་འབད་འགྱོ་བའི་སྐབས་ཡང་ན་གློ་བུར་ངན་སོང་ཐོན་པའི་སྐབས་ལུ་ཏེ་བསགས་ཏེ་བཞག་ཡོད་པའི་གི་མ་དངུལ་ཚུ་ཕྱེད་ཀ་བཏོན་ཞིནམ་ལས་ལྷག་ལུས་ཚུ་བསག་ནི་གི་གོ་སྐབས་ཚུ་ཕུལཝ་ཨིན་ལགས། ཡ་ཨིན་ན། NPPF གི་པི་རའི་ཝེཊ་པོ་རོ་བི་ཌེནཊ་ཕཱནཌ་འདི་ཨེམ་ཅིག་ཕན་ཐོགས་ཟེར་ང་ཤེས་ར་མ་ཤེས་ཏེ། ཤུལ་ལས་རང་གི་མ་འོངས་པ་ནང་ལུ་སྟབས་མ་བདེཝ་ཐོན་པ་ཅིན་ག་དེ་ཅིག་ཕན་ཐོགས་ནི་མས་སྨོ། ཨ་ནི་ཟེར་ད་གི་ལས་རུང་NPPF Private Provident Fund གི་དམིགས་ཡུལ་ངོ་མ་འདི་ར་ང་བཅས་ར་དགོངས་ཞུ་འབད་ལོ་ན་རྒས་སྟབས་མ་བདེཝ་ཐོནམ་ད་ཕན་ཐོགས་ནི་གི་དོན་ལུ་ཨིན་མས་པ་ཏེ། རང་གི་མི་ཚེ་འདི་དགའ་སྐྱིད་ཀྱི་ངང་ལུ་སྐྱོང་དགོ་པ་ཅིན་སྟབས་བདེ་ཏོག་ཏོ་བློ་བདེ་ཏོག་ཏོ་སྦེ་སྡོད་དགོ་པ་ཅིན་ག་ར་གིས་NPPF Private Provident Fund གི་འཐུས་མི་སྦེ་འཛུལ་ནི་གི་གོ་སྐབས་འདི་ལེན་གནང་། NPPF Private Provident Fund འདི་མ་འོངས་པ་གི་བློ་གཏད་ས་ཨིན། For more information, please visit our website nppf.org.bt. You can email us at thinley.choden@nppf.org.bt or contact +975 77 11 02 72 or visit our office located at Chubachu, Thimphu. གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་འགྲོ་འགྲུལ་སྐྱེལ་འདྲེན་ལས་ཁུངས་གསར་སྤང་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་ཀྲོང་གསར་དང་དགེ་ལེགས་ཕུག་གཞུང་ལམ་བདའ་སྟེ་ཨོ་སེ་གི་ཟུར་ལམ་བཟོ་སྐྲུན་འབད་དོ་ཡོད་མི་དང་འབྲེལ་འབྲེལ་ཡོད་བྱིན་འབྲེལ་པ་ཡོངས་ཀྱིས་གཤམ་འཁོད་ཀྱི་འགྲུལ་ཁ་དང་འགྲུལ་བཏང་གི་དུས་ཚོད་ཐུགས་ཁར་བསྣམས་གནང་ཟེར་ཨིན་མས། བྱ་སྟབས་མ་བདེཝ་བྱུང་ནི་ཨིན་མི་ལུ་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་ཨིན་མས། ཐིམ་ཕུག་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་སྒོ་ནོར་སེམས་ཅན་རྟ་དང་ནོར་ཕགཔ་བྱ་དེ་ལས་སྒོ་ནོར་སེམས་ཅན་ཚུ་ཁྲོམ་ཚོགས་ནང་འཁོད་ལུ་གསོ་སྐྱོང་འབད་ནི་ཚུ་རྩ་ལས་མི་ཆོག་ཟེར་ཨིནམ་ད་དེ་སྦེ་སྒོ་ནོར་སེམས་ཅན་ཚུ་ཁྲོམ་སྡེ་ས་ཁོངས་ནང་གསོ་སྐྱོང་འབད་མི་ལུ་བརྟེན་མི་མང་གསོ་བ་དང་གཙང་སྦྲ་འཕྲོད་བསྟེན་མཐའ་འཁོར་འཛིན་སྐྱོང་ལམ་གྱི་ཉེན་སྲུང་དེ་ལས་ཁྲོམ་ཚོགས་ཀྱི་སྤྱིར་བཏང་མཛེས་ཆ་དང་གོ་རིམ་ཅན་གྱི་གོང་འཕེལ་གྱི་ལས་སྣ་ཚུ་ལུ་གདོང་ལེན་འབྱུང་དོ་ཡོདཔ་ཨིན་མས། དེ་འབདཝ་ལས་ཐིམ་ཕུག་ཁྲོམ་སྡེ་ས་ཁོངས་ནང་སྒོ་ནོར་སེམས་ཅན་གསོ་སྐྱོང་འབད་མི་དང་བདག་འཛིན་འཐབ་མི་ག་ར་གིས་ཁྱབ་བསྒྲགས་འདི་འབད་བའི་ཉིནམ་ལས་ཟླཝ་གཅིག་གི་ནང་འཁོད་ལུ་ཁྲོམ་སྡེ་ས་མཚམས་ཀྱི་ཕྱི་ཁར་འོས་འབབ་ཅན་གྱི་ས་གནས་ཚུ་ནང་སྤོ་བཤུད་འབད་གནང་ཟེར་ཨིནམ་ད་ཟླཝ་གཅིག་གི་དུས་ཡུན་འདི་ཚང་ཞིནམ་ལས་ཁྲོམ་སྡེ་གི་འབྲེལ་ཡོད་ལམ་ལུགས་དང་སྒྲིག་གཞི་ཚུ་དང་འཁྲིལ་ཞིབ་དཔྱད་ཚུ་དམ་དམ་འབད་ནི་ཨིནམ་ལས་དེ་གི་སྐབས་ལུ་ཁྲོམ་སྡེའི་ས་ཁོངས་ནང་སྒོ་ནོར་སེམས་ཅན་རེ་མཐོང་པ་ཅིན་དབང་བཟུང་འབད་ནི་དང་གསོ་སྐྱོང་འབད་མི་ཇོ་བདག་ཚུ་ལུ་ཉེས་ཆད་ཚུ་ཡང་འབྲེལ་ཡོད་ཁྲིམས་ལུགས་དང་འཁྲིལ་བཀལ་ནི་ཟེར་ཨིན་མས། ཐིམ་ཕུག་ཁྲོམ་སྡེ་ས་ཁོངས་འདི་མི་ག་ར་གི་དོན་ལུ་གཙང་སྦྲ་དང་ཉེན་སྲུང་ལྡན་པའི་སྡོད་ཚུགས་པའི་ཁྲོམ་སྡེ་ཅིག་སྦེ་བཟོ་ཐབས་དང་བདག་འཛིན་འཐབ་ནི་ལུ་ག་ར་གིས་མཉམ་འབྲེལ་མཛད་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཁྲོམ་སྡེ་མཐའ་འཁོར་ལས་ཁུངས་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྲོང་གསར་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་ཀྲོང་གསར་དང་དགེ་ལེགས་ཕུག་གཞུང་ལམ་བདའ་སྟེ་ཀྲོང་གསར་ལས་ར་ཕི་ཚུན་གྱི་གཞུང་ལམ་རྒྱ་སྐྱེད་ཀྱི་ལཱ་ཚུ་འབད་དོ་ཡོད་མི་དང་འཁྲིལ་འགྲུལ་ཁ་དང་འགྲུལ་བཏང་གི་དུས་ཚོད་རེའུ་མིག་འདི་སྤྱི་ཟླ་6པའི་སྤྱི་ཚེས་22ལས་བསྒྱུར་བཅོས་འབད་ནི་ཨིནམ་ལས་འབྲེལ་ཡོད་བྱིན་འབྲེལ་པ་ཡོངས་ཀྱིས་བསྒྱུར་བཅོས་འབད་ཡོད་པའི་གཤམ་འཁོད་འགྲུལ་ཁ་དང་འགྲུལ་བཏང་གི་དུས་ཚོད་ཐུགས་ཁར་བསྣམས་གནང་ཟེར་ཨིན་མས། བྱ་སྟབས་མ་བདེཝ་བྱུང་ནི་ཨིན་མི་ལུ་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་ཨིན་མས། སྤ་རོ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་འབྲུག་རྒྱལ་སྡིངས་ཁ་ས་གནས་ས་ཁོངས་འཆར་གཞི་ནང་ཚུད་མི་ས་ཡི་ཇོ་བདག་ཚུ་གི་མི་མང་གྲོས་བསྟུན་ཐེངས་གསུམ་པ་དེ་ཤར་པ་རྒེད་འོག་ནང་ལུ་སྤྱི་ཟླ་6པའི་སྤྱི་ཚེས་21དྲོ་པ་ཆུ་ཚོད་9ལས་འགོ་འདྲེན་འཐབ་ནི་དང་དེ་གི་དོན་ལུ་འབྲེལ་ཡོད་ཡོངས་ཀྱིས་བཅའ་མར་གཏོགས་གནང་ཟེར་ཨིན་མས། ཐོ་བཀོད་དེ་དྲོ་པ་ཆུ་ཚོད་9ལས་འབད་ནི་ཨིནམ་ད་ག་ར་གིས་བཅའ་མར་གཏོགས་ཏེ་བཀའ་དྲིན་བསྐྱང་གནང་ཟེར་ཨིན་མས། ལོ་ངོ་དགུ་ལྷགཔ་ཅིག་གི་རིང་བསྟན་འཛིན་ཤེས་རིག་གྲོས་སྟོན་གྱིས་སྤུས་ཚད་ཅན་གྱི་རྒྱལ་སྤྱིའི་གནས་ཚད་ཁར་སློབ་ཕྲུག་ཚུ་ལུ་མ་འོངས་པའི་གནས་སྟངས་ལེགས་ཤོམ་བཟོ་ནི་ལུ་ལམ་སྟོན་འབད་དོ་ཡོདཔ་ཨིན་མས། བློ་གཏད་ཅན་གྱི་ཤེས་རིག་གྲོས་སྟོན་ལས་སྡེ་ཅིག་འབདཝ་ལས་ཨོསི་ཊྲེ་ལི་ཡ་དང་ཁེ་ན་ཌ་སིང་ག་པོར་དེ་ལས་རྒྱ་གར་རྒྱལ་ཁབ་ཚུ་གི་གཙུག་ལག་སློབ་སྡེ་ཚུ་ནང་འཛུལ་ཞུགས་དང་སློབ་ཕྲུག་གི་སྐྱེལ་ཐམ་གྱི་ཞུ་ཡིག་དེ་ལས་མི་ངོ་རྐྱང་ཚུ་ལུ་ལཱ་གཡོག་དང་འབྲེལ་བའི་བསླབ་སྟོན་ཚུ་ཡང་ཕུལ་དང་ཕུལ་བཞིན་སྦེ་ར་ཡོདཔ་ཨིན་མས། དེ་མ་ཚད་བསྟན་འཛིན་ECPF གིས་ཨའི་ཨེལ་ཊི་སི་དང་པི་ཊི་ཨི་ཆོས་རྒྱུགས་ཀྱི་འཐུས་ཚུ་ཡང་བརྒྱ་ཆ་50མར་ཕབ་སྦེ་ཕུལ་དོ་ཡོདཔ་མ་ཚད་གཙུག་སྡེ་ཚུ་དང་མཉམ་ འགྲུལ་འབད་ཐོག་སློབ་འཐུས་བརྒྱ་ཆ་50་ཚུན་སློབ་གཉེར་གྲོགས་རམ་གྱི་གོ་སྐབས་ཚུ་ཡང་བྱིན་དོ་ཡོདཔ་ཨིན་མས། ཨོསི་ཊྲེ་ལི་ཡ་གི་གཙུག་ལག་སློབ་སྡེ་གཙོ་བོ་ཚུ་གིས་ཐད་ཀར་གྱི་ངོ་ཚབ་ཅིག་ཡང་འབདཝ་ལས་བློ་གཏད་ཚུགས་པའི་ཞབས་ཏོག་ཚུ་ཕུལ་དོ་ཡོདཔ་ལས་ག་ར་གིས་གོ་སྐབས་ལེན་གནང་ཟེར་ཨིན་མས། ཝའེ་ང་ག་ཏེ་ཨིན་ན་སྨོ། རྒྱལ་ཁབ་གཞན་ཅིག་ཁར་ལྷོད་ལྷོདཔ་བཟུམ་སྦེ་ཚོར་མས་ས། ང་འབྲུག་བཟའ་ཆས་དང་སྨན་རིགས་དབང་འཛིན་ནང་ཐོ་བཀོད་འབད་ཡི་ག་སྨོ། སྨན་རིགས་ཚོང་ལཱ་འཐབ་པའི་སྐབས་རྒྱུ་མཁོ་ཚུ་ཡང་སྤུས་ཚད་དང་ལྡན་པའི་སྨན་རིགས་ཐོབ་ཐབས་ལུ་སྨན་ག་ཅི་ར་ཨིན་རུང་འབྲུག་བཟའ་ཆས་དང་སྨན་རིགས་དབང་འཛིན་དང་གཅིག་ཁར་ཐོ་བཀོད་འབད་དགོ། དེ་མ་ཚད་སྨན་རིགས་དང་འབྲེལ་བའི་ཚོང་ལཱ་ཚུ་དང་སྨན་གྱི་ཚོང་ཁང་ནང་ལཱ་འབད་མི་ཚུ་སྨན་གྱི་ཤེས་ཚད་འདི་ངེས་པར་དུ་དགོཔ་ཁག་ཆེཝ་ལས་དབང་འཛིན་དང་གཅིག་ཁར་རང་ལྕོགས་གྲུབ་ཅན་གྱི་མི་ངོམ་སྦེ་ཐོ་བཀོད་འབད་དགོ། ཝའེ་ད་རིས་ང་བདེ་ཏོག་ཏོ་ཅིག་རྩ་ལས་ར་མ་ཚོར། ཨ་རྟག་འབད་བ་ཅིན་ང་ས་གོ་གཙང་ཏོག་ཏོ་ནང་བཞག་དགོཔ་ཨིན། ང་བསིལ་དྲོད་དང་ལྡནམ་སྦེ་བཞག་ཡི་ག་སྨོ། ང་བདག་འཛིན་འབད་མི་འདི་ལྕོགས་གྲུབ་ཅན་གྱི་མི་ངོམ་ཅིག་ཨིན་ན་སྨོ། སྨན་རིགས་ཚོང་ལཱ་འཐབ་པའི་སྐབས་རྒྱུ་མཁོ་ཚུ་ཡང་སྨན་གྱི་ཚོང་ཁང་འདི་གཙང་ཏོག་ཏོ་སྦེ་བཞག་དགོཔ་མ་ཚད་སྨན་རིགས་ཚུ་རང་རང་སོ་སོའི་སྡེ་ཚན་དང་འཁྲིལ་ཏེ་བཞག་དགོ། སྤུས་ཚད་དང་མ་ལྡན་པའི་སྨན་རིགས་འདི་ཚུ་ཐོན་པའི་སྐབས་འབྲུག་བཟའ་ཆས་དང་སྨན་རིགས་དབང་འཛིན་ལུ་སྙན་ཞུ་འབད་དགོ། མི་ཚུ་གིས་རེ་ཅིག་སྐབས་དོན་དག་ག་ནི་མེད་པར་ང་ཟ་ནི་འདུག། དེ་བཟུམ་འདི་གནས་སྟངས་མ་འདྲཝ་ཅིག་ཨིན་པས། ང་མ་ཟ་བའི་ཧེ་མ་མནོ་བསམ་ཐེབས་ཅིག་ར་བཏང་དགོ། ང་དྲུང་འཚོ་མཁས་མཆོག་ཚུ་གི་བསླབ་བྱ་དང་འཁྲིལ་ཏེ་མ་གཏོགས་ཟ་ནི་མི་འོང་། སྨན་བཅོས་འབད་བའི་སྐབས་སེམས་ཁར་བཞག་དགོཔ་འདི་སྨན་ལག་ལེན་འཐབ་པའི་སྐབས་སྨན་གྱི་གནོད་ཉེན་ཚུ་ཐོན་པ་ཅིན་འབྲུག་བཟའ་ཆས་དང་སྨན་རིགས་དབང་འཛིན་ལུ་སྙན་ཞུ་འབད་དགོ། སྨན་གྱི་མཁས་མཆོག་ཚུ་གི་བསླབ་བྱ་དང་མ་འཁྲིལ་བར་སྨན་ག་ཅི་ར་ཨིན་རུང་ཟ་ནི་མི་འོང་། སྲིན་སྨན་ཨེན་ཊི་བཱའོ་ཊིཀ་ཚུ་ཟ་བའི་སྐབས་དུས་ཡུན་ཚངམ་སྦེ་ར་ཟ་དགོ། ལགས། ལེགས་བཤད་ལམ་བཟང་གི་ཏེ་ལས་རིམ་ནང་ལུ་ཏེ་ད་རིས་དམིགས་བསལ་གྱི་ཏེ་ལས་རིམ་ཅིག་ཕུལ་ནི་འགོ་བཙུགསཔ་དང་གཅིག་ཁར་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ཏེ་དམིགས་བསལ་གྱི་ཏེ་ལས་རིམ་ཟེར་རུང་ཆོས་ཀྱི་དབུ་ཁྲིད་ཏེ་སྐྱབས་རྗེ་རིན་པོ་ཆེ་གི་ཞབས་ལས་ང་བཅས་ར་གི་མི་སེར་གྱི་མཐའ་དོན་ལུ་གཟིགས་ཞིནམ་ད་བཀའ་ཁྲིད་ཁག་གཉིས་དེ་ཅིག་གནང་ནི་གི་ལས་རིམ་དེ་སྦེ་འདུག་ཟེར་ཞུ་ནི། དེ་འབདཝ་ལས་བརྟེན་ཏེ་སྦེ་ང་བཅས་ཀྱི་འབྲུག་རྒྱང་བསྒྲགས་ཁ་ཐུག་ལས་ཞུ་བ་ཕུལ་ཞིནམ་ད་ང་བཅས་ར་གི་རྡོར་གདན་བཀྲ་ཤིས་ཐང་ནང་པའི་གཙུག་ལག་སློབ་གྲྭ་གི་སྤྱི་འཛིན་ལགས་མཁན་ཆེན་ཀུན་བཟང་འཕྲིན་ལས་མཆོག་ཞུ་བ་ཕུལ་ཞིནམ་ད་དེ་སྦེ་བྱོན་གནང་ཡི། བྱོན་གནང་མི་ལུ་འབྲུག་རྒྱང་བསྒྲགས་ལས་འཛིན་གྱི་བཟའ་ཚང་ག་རའི་ཁ་ཐུག་ལས་ཧིང་དྭངས་པའི་དཀྱིལ་ལས་ར་བྱོན་པ་ལེགས་སོ་ཕུལཝ་ཨིན་ཟེར་ཞུ་ནི་ཨིན་ལགས། ལགས། ཆོས་ཀྱི་དབུ་ཁྲིད་སྐྱབས་རྗེ་རིན་པོ་ཆེ་གི་ཞབས་ལས་ཏེ་ཉིནམ་གཅིག་ནང་ལུ་བཀའ་ཁྲིད་ཁག་གཉིས་དེ་ཅིག་གནང་ནི་མས་ལགས། གསོལཝ་གི་ནང་འཁོད་ནང་ལུ་དཀྱིལ་ཆོག་རྡོ་རྗེ་ཕྲེང་བ་གི་བཀའ་ཁྲིད་གནང་ནི་ཨིན་ཟེར། ཏེ་གསོལཝ་གི་ཤུལ་ལས་ལགས། ཁྲིད་ཟེར་ཏེ་ང་བཅས་ར་གི་གོང་ལུ་ཞུ་དོ་བཟུམ་སྦེ་ར་མེད་ཐབས་མེདཔ་ཅིག་ཨིན་ཟེར། ང་བཅས་འབྲུག་རྒྱལ་ཁབ་ཀྱི་ཁྱད་ཆོས་ཐུན་མོང་མ་ཡིན་པ་ཅིག་མས་པ་ལགས། ད་ཨ་ནི་སྦེ་འབད་ནི་དེ་གིས་མང་ཤོས་ཅིག་གིས་ར་མ་མཁྱེནམ་འོང་ལགས། ག་ཅི་གི་ཆོས་ཨིན་ན་ཟེར། སངས་རྒྱས་ཀྱིས་གསུངས་མི་གི་ཆོས་ཨིན་ན། ཡང་རྗེས་འཇུག་མཁས་པ་ཟེར་སླབ་མི་སངས་རྒྱས་ཀྱི་སློབ་མ་དེ་ཚུ་གིས་གསུངས་གསུངས་པའི་གི་ཆོས་ཨིན་ན། དཀྱིལ་ཆོག་རྡོ་རྗེ་ཕྲེང་བ་དེ་ཨ་ནི་ཅིག་གསུངས་གནང་། ལགས་སོ། བཀའ་དྲིན་ཆེ། ད་དེ་ང་བཅས་ར་གི་སངས་རྒྱས་བཅོམ་ལྡན་འདས་ཀྱིས་ཏེ་འགྲོ་བ་སེམས་ཅན་རྣམས་ལུ་ཆོས་ག་དེམ་ཅིག་གསུངས་ནུག་ཟེར་བ་ཅིན། སེམས་ཅན་གྱི་རྒྱུད་ལུ་ཉོན་མོངས་པ་84000་ཡོད་ནི་དེ་གིས་ཆོས་ཀྱི་ཕུང་པོ་དེ་ལུ་84000་ཟེར་གསུངས་ཏེ་འདུག་ལགས། ཕར་དབྱེ་ན་ཆོས་ཀྱི་ཕུང་པོ་84000། ད་ཚུར་བསྡུ་ན་ད་དེ་ལས་ཏེ་མདོ་སྔགས་གཉིས་ཟེར། མདོ་ཡི་ཆོས་སྐོར་གཅིག་དང་སྔགས་ཀྱི་ཆོས་སྐོར་གཅིག་རྣམ་པ་གཉིས་གསུངས་ཏེ་འདུག། ལགས། ད་དེ་གི་ནང་ལས་ད་ལྟོ་གི་དེ་སངས་རྒྱས་བཅོམ་ལྡན་འདས་ཀྱི་གསུང་གསུངམ་ཨིན། ཏེ་ཨིན་མི་ནང་ལས་མདོ་དང་སྔགས་གཉིས་ལས་ག་ཅི་སྨོ་ཟེར་བ་ཅིན་གསང་སྔགས་རྡོ་རྗེ་ཐེག་པའི་གི་ཆོས་སྐོར་འདི་ཨིན་ཟེར། ད་ཨ་ནི་གསང་སྔགས་རྡོ་རྗེ་ཐེག་པའི་ཆོས་སྐོར་འདི་སངས་རྒྱས་ཀྱིས་ཏེ་གདུལ་བྱ་ག་ལུ་གསུངས་ཡི་ཟེར་བ་ཅིན་གདུལ་བྱ་དབང་པོ་རྣོན་པོ་ལས་ཀྱང་རྣོན་པོ། སྐལ་བ་དང་ལྡན་པ་ལས་ཀྱང་ལྡན་པ་ལུ་གནང་བ་མ་གཏོགས་གང་བྱུང་མང་བྱུང་དུ་གནང་གནངམ་མི་ཆོས་ཅིག་མེན། གདུལ་བྱའི་དབང་པོ་ད་རྟུལ་པོ་ཡོད་ས་ཅིག་ལུ་མི་གནང་། ཏེ་དབང་པོ་རྣོན་པོ་གི་ཏེ་དེ་ལས་རྟོགས་བྱ་ཨིན་པས་ལགས། དབང་པོ་རྟུལ་པོ་གིས་ཏེ་དེ་སྦེ་ཏེ་ཧ་ལམ་ཉམས་སུ་ལེན་པ་ཅིན་དེ་ལུ་ལོག་ལྟ་ལ་སོགས་པ་སྐྱེ་ནི་གི་ཉེན་ཁ་ཡོད། དེ་འབད་ནི་འདི་དབང་པོ་རྣོན་པོ་འདི་ཚུ་གི་ཏེ་སྤྱོད་ཡུལ་ཨིན་པས། ཏེ་ཚུལ་གསུམ་སྒྲོན་མེ་ཟེར་མི་གི་བསྟན་བཅོས་འདི་ནང་ལས་དོན་གཅིག་ན་ཡང་མ་རྨོངས་དང་། ཐ་མ་དཀའ་བ་མེད་པ་དང་། དབང་པོ་རྣོན་པོའི་དབང་བྱས་པའི། སྔགས་ཀྱི་ཐེག་པ་ཁྱད་པར་འཕགས་ཟེར། ཨ་ནི་སྦེ་དབང་པོ་རྣོན་པོའི་གི་རིགས་ཅན་འདི་ཚུ་གི་ཆོས་སྐད་སྦེ། ད་ཨ་ནི་སངས་རྒྱས་ཀྱིས་གསུངས་པའི་སྐབས་ནང་ལུ་དཀྱིལ་ཆོག་རྡོ་རྗེ་ཕྲེང་བ་གི་ཆོས་འདི་ད་ལྟོ་ནཱ་གསུང་དོ་བཟུམ་སྦེ་གྱངས་ཁ་དེ་སྦེ་བཅད་དེ་ཡོད་ག་ཟེར་བ་ཅིན་དེ་སྦེ་ར་ཨིན་མས་ལགས། ད་སངས་རྒྱས་ཀྱིས་ཆོས་འདི་ཚུ་ཐོར་བུ་ཐོར་བུ་དུ་གསུངས། གདུལ་བྱ་གི་རིགས་ཏེ་དབང་པོ་དང་བསྟུན་གསུངས་བཞགཔ་ད་ལུ་ལོག་བརྟུལ་ཞུགས་རྗེས་འཇུག་མཁས་པ་འདི་ཚུ་གིས་བཀའ་ཡི་དགོངས་པ་ཕར་འགྲེལཝ་ད་ལུ་ཏེ་བསྟན་བཅོས་ཟེར། ད་རེས་ནངས་པ་སླབ་པ་ཅིན་བསྟན་འགྱུར་བསྟན་འགྱུར་ཟེར་མི་འདི་ཨིན་པས། ད་ཨ་ནི་བསྟན་འགྱུར་ནང་ལུ་ཏེ་མ་འདྲཝ་ལེ་ཤ་ཡོད། ཏེ་དེ་ལས་ད་ལྟོ་རྒྱ་གར་གྱི་ཁ་ཆེ་པཎ་ཆེན་ཤཱཀྱ་ཤྲཱི་ལོ། དེ་བཟུམ་སྦེ་རཏྣ་ཤཱནྟི་ལོ་ཟེར་ཏེ་པཎྜི་ཏ་དེ་ཚུ་རེ་རེ་བཞིན་དུ་གིས་ཏེ་དེ་ལས་གྱངས་ཁ་གི་བཞེད་སྟངས་མ་འདྲཝ་ལེ་ཤ་ཡོད། ཏེ་ཨ་ནི་ཚུ་ཚུར་བསྡུ་བའི་སྐབས་ནང་ལུ་རྩ་རྒྱུད་ཏེ་དེ་ལས་རྡོ་རྗེ་ཕྲེང་བ། བཤད་རྒྱུད་རྡོ་རྗེ་ཕྲེང་བ། དཀྱིལ་ཆོག་རྡོ་རྗེ་ཕྲེང་བ་ཟེར་ཏེ་དེ་ལས་ཕྲེང་བ་སྐོར་གསུམ་ཟེར་ཏེ་ཨ་ནི་ཚུར་བསྡུ་སྟེ་སྦེ་གསུངས་བཞག་ནུག། ད་ཕྲེང་བ་སྐོར་ད་ལྟོ་ནཱ་གི་འདི་གཙོ་བོ་འདི་དཀྱིལ་ཆོག་རྡོ་རྗེ་ཕྲེང་བ་ཟེར་མི་འདི་ཏེ་ཨ་ནི་ཨིན་ཟེར་ཞུ་ནི། དེ་འབདཝ་ད་དེ་ནང་ལུ་རྩ་རྒྱུད་དང་བཤད་རྒྱུད་གཉིས་འདི་མེདཔ་འདྲས་མནོ་བ་ཅིན་ཏེ་དེ་ནང་མ་ཚུད་མི་འདུག། དེ་ཨིན་རུང་ད་ལྟོ་ང་བཅས་ར་གི་གཙོ་ཡོངས་སུ་གྲགས་པ་ད་ལྟོ་ང་བཅས་ར་ཆ་ཁྱབ་ཀྱིས་ཐོབ་ནི་འབད་མི་འདི་ག་ཅི་སྨོ་ཟེར་བ་ཅིན་དཀྱིལ་ཆོག་རྡོ་རྗེ་ཕྲེང་བ་ཟེར་མི་འདི་ཨིན། ལགས། བཀའ་དྲིན་ཆེ་ལགས། ད་དཀྱིལ་ཆོག་རྡོ་རྗེ་ཕྲེང་བ་གི་ངོ་སྤྲོད་བཟུམ་ཅིག་སྦེ་ཏེ་གསུངས་གནང་ཡི་ཟེར་ཞུ་ནི། ཏེ་མ་གཞི་ད་ང་བཅས་བཟུམ་ཅིག་གིས་ཏེ་ཧིང་སངས་ས་སྦེ་ཤེས་དགོཔ་བཟུམ་ཅིག་འབད་བ་ཅིན་ཏེ་ང་བཅས་ར་གི་ཆོས་ནང་ར་འཛུལ་ཞིནམ་ད་ར་ཏེ་བལྟ་དགོ་ནི་མས་ཟེར་ཞུ་ནི། ཏེ་དེ་བཟུམ་སྦེ་ར་ང་བཅས་ར་གི་ཆོས་ག་ནི་ཡང་མ་བལྟ་མི་དེ་ཚུ་གིས་ཏེ་ལཱ་ཁག་བཏང་ནི་མས་ལགས། ང་བཅས་ཀྱིས་ཤེས་དགོ་མི་དེ་ག་ཅི་སྨོ་ཟེར་བ་ཅིན་དཀྱིལ་ཆོག་རྡོ་རྗེ་ཕྲེང་བ་ཟེར་མི་དེ་གི་ཏེ་དོན་དག་ཅིག་མིང་ཚིག་ཅིག་ཤེས་དགོ་ཁག་ཆེ་བ་ཅིག་གསུངས་གནང་ཟེར་ཞུ་ནི། ད་དེ་མིང་གི་ཚིག་ཟེར་ཉེ་ཚིག་འདི་ཨིན། ད་དེ་ཞུ་བ་ཅིན་མཎྜལ་ཞེས་པའི་གི་སྒྲ་ལས་དྲངས་འགྲོ་བ་ཅིན་དཀྱིལ་ཞེས་བྱ་བ་འདི་དཀྱིལ་ཟེར་མི་དོན་དག་འདི་སྙིང་པོ་ཟེར་མི་ཅིག་ལུ་གོ་ནི་ཨིན་ལགས། སྙིང་པོ་ང་བཅས་འབད་བ་ཅིན་བཅུད། ཨ་ནི་བཅུད་འདི་ལེན་ནི་གི་ཆོ་ག། ད་རྡོ་རྗེ་ཟེར་མི་འདི་འགྱུར་བ་མེད་པའི་གི་དོན་དག་ལུ་གོ་ནི་མས་ལགས། དཀྱིལ་ཟེར་རུང་འདྲ་སྙིང་པོ་ཟེར་རུང་འདྲ་ཨ་ནི་འགྱུར་བ་མེད་པ་ཅིག་ཡོད་པས། དེ་ག་ཨིན་མས་ཟེར་བ་ཅིན་གཙོ་བོ་ང་བཅས་ར་གི་སེམས་ཀྱི་ཆོས་ཉིད་འདི་ཨིན་པས། ད་ཨ་ནི་མར་ལས་རིམ་པ་བཞིན་དུ་ཐོས་བསམ་སྒོམ་གསུམ་སྦེ་ཡར་ལས་དབང་བསྐུར་འདི་ཚུ་འབད་དེ་སྦེ་དབང་འདི་ལས་བརྟེན་ཏེ་སྦེ་དབང་གི་དོན་དག་ངོ་མ་འདི་ནངས་པ་གནངས་ཚེ་ག་ར་གིས་མཁྱེན་མཁྱེན་དགོ་ཞུ་ཡི། ཨ་རྟག་ར་ཞུ་སྟེ་ད་ལྟོ་ཨ་ནི་ཁར་ཐོན་ཐོནམ་མས། ད་བུམ་པ་བཟུམ་ཅིག་མགུ་ཏོ་གུ་ཏེ་ཞུ་ཆི་བ་ཅིན་ད་རིས་ང་དབང་ཐོབ་ཅི་ཟེར། པ་དབང་ཐོབ་པ་མི་ཚད་ད་ང་རའི་ཁ་ཅིག་བུམ་པ་འདི་ནཱ་ངེའི་མགུ་ཏོ་གུ་ཞུ་སྦེ་རེ་ཅིག་ང་གནམ་མེད་ས་མེད་སེམས་དགའ་ཡི་ཟེར་ཨ་ནི་སྦེ་སླབ་མི། ཏེ་ཐོནམ་མས་པ། ཏེ་དེ་འདི་ཕྱིའི་རྣམ་པ་རྫས་ཀྱི་དབང་ཨིན་པས། ཏེ་མ་ཐོབ་པ་འདི་ལེགས་ཤོམ་ཨིན། དེ་འབདཝ་ད་ཨིན་ཅི་མིན་ཅི་དེ་ཐོབ་དགོ་ཟེར་མི་ཨིན་ལགས། ང་བཅས་མི་གིས་ད་བླ་མ་གིས་ཡར་མར་ཏེ་མི་མང་དྲགས་དེ་ལས་ཡར་མར་ཏེ་དོན་ཟེར་ཨ་ནི་སྦེ་བུམ་པ་འདི་ཚུ་ཡར་མར་ཨ་ནི་སྦེ་སྟོན་པའི་སྐབས་སུ་མི་ཨ་ཙི་ཅིག་ཡིད་མི་ཆེས་པས་ལགས། ལ་ལུ་ཅིག་གིས་བསམ་པ་མི་རྫོགས་པར་སྡོད་པ། ད་རིས་དབང་འདི་ག་ནི་མ་ཐོབ་ཡ་ཨ་ནི་སྦེ་མཇལ་ནི་ཅིག་ར་མས། ཏེ་ཨ་ནི་མཇལ་ད་པ་ཅིན་དབང་ངོ་མ་འདི་ནཱ་རང་གི་སེམས་ཀྱི་ཆོས་ཉིད་འདི་ངོ་ཤེས་དགོ་མས། ཨ་ནི་སྙིང་པོ་འདི་ངོ་ཤེས་དགོ་མས། ང་བཅས་ཨ་ནི་དགོ་ནི་གི་སྙིང་པོ་འདི་ལེན་ནི་གི་དོན་ལས་དབང་ཞུ་ཁྲིད་ཞུ་འབད་དགོ་མི་དོན་དག་འདི་དེ་ཨིན་པ་མ་གཏོགས་གཞན་ནི་མི་གནམ་མེད་ས་མེད་ཏེ་ད་མི་རྒསཔ་ཨིན་རུང་ཏེ་ཨེབ་ད་རྐྱབ་འོ་བརྒྱལ་ཡི་ར་དེ་བཟུམ་ཞུ་དོན་དག་མིན་འདུག་པ་ལགས། ཏེ་ཨ་ནི་སྙིང་པོ་འདི་ལེན་ནི་གི་ཆོ་ག་འདི་ལུ་ཆོ་ག་ཟེར་རུང་ལག་ལེན་ལུ་གོ་ཡི། ཏེ་ཨ་ནི་སྙིང་པོ་འདི་ང་བཅས་ཐོབ་ནི་འདི་ཡང་བླ་མ་གིས་རིམ་པ་བཞིན་དུ་ངོ་སྤྲོདཔ་ད་ལུ་ཨ་ནི་ང་བཅས་ཀྱིས་ཏེ་ཉན། འཕྲལ་འཕྲལ་སྐབས་སུ་རང་ལྷ་སྦེ་གསལ་ལོ། དེ་ལས་ད་ལྟོ་ང་གིས་ཁྱོད་ལུ་ཨ་ནི་སྦེ་འབད་དོ། ཁྱོད་ཀྱིས་ཏེ་མནོ་བསམ་བཏང་ཟེར། དབང་ཤེས་འདི་སེམས་ཁར་བཞག། ཡར་མར་གྱི་ཞུ་ཡུལ་འདི་གནང་བ་ཉན་དགོ་པ་ལགས། ཨ་ནི་ཉན། དེ་ལས་ལ་ལུ་ཅིག་གིས་དབང་པོ་རབ་འདི་ཚུ་གི་དབང་དོན་འདི་ད་ལྟོ་ནཱ་ར་སེམས་ངོ་འཕྲོད་དེ་སྦེ་ཏེ་དེ་ལས་འགྱུར་མི་ཏེ་རུང་སྐྱེས་བུ་གྲངས་ཀྱིས་མི་ཁྱབ་པ་འདུག། ཨིན་རུང་ང་བཅས་མ་ཆོད་པས། ད་ཏེ་ང་བཅས་ཕན་ཐོགས་མེད་ནི་འདྲས་མནོ་ཟེར་མེན་ལགས། འགོ་བཙུགསཔ་ཅིག་ག་ཡེ་ཤེས་མི་ཚུགས་པར་རིམ་པ་བཞིན་དུ་མར་ལས་ངོ་འཕྲོད་དགོ། ཨ་ནི་འབདཝ་ད་དེ་གིས་ཕན་ཐོགས་ཟེར་ཞུ་ནི། ཨ་ནི་སྙིང་པོ་འདི་ངོ་ལྟ་ནི་གི་དོན་ལས་ཏེ་ཞུ་མི་འདི་དཀྱིལ་ཆོག་རྡོ་རྗེ་ཕྲེང་བ་ཟེར་བ་ཅིན་སྙིང་པོ་ལེན་པའི་གི་ཆོ་ག་ཟེར་ནི་ཅིག། སྐྱབས་རྗེ་རིན་པོ་ཆེ་གིས་གནང་ནི་ཨིན་མི་གི་ཆོ་ག་འདི་མས་སྨོ་ལགས། དཀྱིལ་ཆོག་རྡོ་རྗེ་ཕྲེང་བ་ཟེར་ལགས། འདི་ནང་ལུ་ལྷ་ལེ་ཤ་ཡོད་པའི་ལོ་རྒྱུས་མས་པ་ལགས། ལྷ་ཧ་ལམ་ཏེ་ལ་ལུ་གིས་100སྦེ་ཡོད་ཡོད་ཟེར། ལ་ལུ་གིས་60ཡོད་ཡོད་ཟེར། ལ་ལུ་གིས་40ལྷགཔ་ཅིག་ཡོད་ཡོད་ཟེར། ཨ་ནི་སྦེ་སླབ་སྲོལ་འདུག་ལགས། ལྷ་ག་དེ་ཅིག་ཡོདཔ་ལགས། མ་གཞི་རྟེན་དེ་ཅིག་ཨ་ནི་ཅིག་གསུངས་གནང་ཟེར་ཞུ་ནི། ལྷ་ག་དེམ་ཅིག་གི་དབང་གནང་ནི་སྨོ་ལགས། བཀའ་དྲིན་ཆེ། ད་ཨ་ནི་ལྷ་འདི་ག་དེམ་ཅིག་ཡོདཔ་ཟེར་ལྷ་འདི་གྱངས་ཁ་རེ་རེ་བཞིན་དུ་ཞུ་དགོ་པ་ཅིན་ལགས། ཞུ་མི་ཚུགས་ཟེར་ཞུ་ནི་ལགས། རབ་འབྱམས་རྒྱུད་སྡེའི་ལྷ་ཚོགས་ཟེར་སླབ་འོང་ལགས། ལགས། རབ་འབྱམས་ཟེར་མི་འདི་གྱངས་ཁ་ཨིན། ད་འདི་གྱངས་ཁ་མེད་པའི་ད་ལྟོ་ནཱ་འབད་བ་ཅིན་དུང་ཕྱུར་དུང་ཕྱུར་ཟེར་མི་ཚུ་གི་གྱངས་ཁ་སྦེ་མེན་ལགས། ད་འདི་ང་བཅས་ཀྱི་ཚད་ལས་བརྒལ་བ་ཨིན། ད་ཨིན་རུང་ཏེ་ད་ལྟོ་ང་བཅས་ཀྱིས་དེ་གི་ཚུར་མདོར་བསྡུས་ཏེ་སྦེ་ཞུཝ་ད་ལུ་ད་ཅི་ནཱ་ལུ་དཀྱིལ་ཆོག་རྡོ་རྗེ་ཕྲེང་བ་ཟེར་ད་ཕྲེང་བ་འདི་དོན་དག་ཞུ་གེ་ཟེར་དོ། ལགས། ཨ་ནི་ཕྲེང་བ་ཟེར་མི་འདི་ལྷ་ག་ར་གཅིག་ཁར་ལེ་ཤ་གྲལ་སྒྲིག་ཡོད་མི་འདི་ལུ་ ཕྱེངམ་བཟུམ་སྦེ་ལགས། ཕྱེངམ་བཟུམ་སྦེ་ཏེ་ཕྲེང་བ་ཟེར་མི་འདི་ཕྱེངམ་མི་དོན་དག་ལགས། ད་ཨ་ནི་རྒྱ་གར་ནང་ལུ་ཁ་ཆེ་པཎ་ཆེན་ཤཱཀྱ་ཤྲཱི་ལ་སོགས་པ་འདི་ཚུ་གི་དཀྱིལ་འཁོར་ཏེ་དེ་ལས་39ཨིན་ཟེར་བཞེད་མི་ཅིག། རཏྣ་ཤཱནྟི་ལ་སོགས་པ་འདི་ཚུ་གི་དཀྱིལ་འཁོར་27ཨིན་ཟེར་ཞུ་མི་ཅིག། དེ་ལས་ང་བཅས་རྒྱ་གར་ལྷོ་ཕྱོགས་ཀྱི་གྲུབ་ཆེན་ནགས་ཀྱི་རིན་ཆེན་གྱི་དཀྱིལ་འཁོར་45ཨིན་ཟེར་ཏེ་ཡོད། ཏེ་དེ་ལས་ད་ལྟོ་ལ་ལུ་ཅིག་གིས་རྒྱ་གར་ནང་ལུ་དཀྱིལ་འཁོར་འདི་5800ཡོད་ཟེར། དེ་འབད་བའི་སྐབས་སུ་ལུ་རྩ་བའི་གི་དཀྱིལ་འཁོར་འདི་ཨིན་པས་ལགས། རྩ་བའི་དཀྱིལ་འཁོར་5800ཡོད་ཟེར་གོ་ལས་རྩ་བའི་དཀྱིལ་འཁོར་གྱི་ནང་གསེས་དཀྱིལ་འཁོར་རེ་རེ་ནང་ར་ལ་ལུ་ཅིག་ལྷ་37 ལ་ལུ་ཅིག་ལྷ་27 ལ་ལུ་ཅིག་ལྷ་45། ལགས། འབད་བའི་སྒང་ལས་ད་ཅི་ཞུ་དོ་བཟུམ་སྦེ་ལྷ་ཁོ་རའི་གི་གྱངས་ཁ་འདི་ཨ་ནེམ་ཅིག་ཨིན་ཟེར་ཞུ་མི་ཚུགས་ཟེར། ད་ཨིན་རུང་ཚུར་སྡེ་ཚན་སྡེ་ཚན་སྦེ་སྒྲིག་བཞག་པའི་སྐབས་སུ་ང་བཅས་ད་ལྟོ་ཀུན་མཁྱེན་པདྨ་དཀར་པོ་དང་མཁས་དབང་སངས་རྒྱས་རྡོ་རྗེ་གཉིས་ཀྱིས་པཎ་ཆེན་ནགས་ཀྱི་རིན་ཆེན་གྱི་རྗེས་སུ་འབྲངས་ཏེ་སྦེ་རྩ་དཀྱིལ་47སྦེ་བཞེད་པས་ཟེར་ཨིན་གྱངས་ཁ་འདི་ལགས། ད་ཨ་ནི་47འདི་ཞུ་བའི་སྒང་ལས་འོ་ཏེ་རུང་རྒྱ་གར་ནང་ལུ་5800ལ་སོགས་པ་འདུག། དེ་འབད་བ་ཅིན་ང་བཅས་ཀྱི་དབང་འདི་མི་ཚངམ་འདྲས་ཟེར་མནོ་བ་ཅིན་མ་ཚངམ་ག་ནི་མེད། ལགས། ཨ་ནི་ག་ར་དེ་ནང་འདུ་སྟེ་སྦེ་ད་ཨ་ནི་ཞུ་ཆེ་བ་ཅིན་ཀུན་མཁྱེན་ད་ལྟོ་ང་བཅས་ཀྱི་ནཱ་འབྲུག་པ་བཀའ་བརྒྱུད་ཀྱི་ལུགས་སྲོལ་ལུ་སྒྲིག་སྟེ་ཡོད་མི་གི་དཀྱིལ་འཁོར་48འདི་གི་དབང་འདི་ཆ་ཚང་ཞུ་ཆེ་བ་ཅིན་ཏེ་ད་རྒྱ་གར་ནང་གི་ལུགས་སྲོལ་5800ལ་སོགས་པ་ཆ་ཁྱབ་དེ་ནང་འདུ་སྟེ་ར་ཡོད་ཟེར། ད་ང་བཅས་ར་གི་གོ་མི་འདི་ག་ཅི་སྨོ་ཟེར་བ་ཅིན་ལྷ་ཟེར་གོ་སྡོད་ནུག་ལགས། མི་སེར་འདི་ཚུ་གིས་དེ་སྦེ་ར་གོ་སྡོད་ནུག་ལགས། ལྷ་ལ་ལུ་གིས་40 50 60 100ལ་སྦེ་ཡོད་ཟེར། ཏེ་དེ་ནང་ལུ་ནཱ་མཁན་ཆེན་གྱིས་གསུངས་དོ་བཟུམ་ཅིག་འབད་བ་ཅིན་དཀྱིལ་འཁོར་48ཟེར། དཀྱིལ་འཁོར་48ནང་ལུ་དཀྱིལ་འཁོར་རེ་རེ་ནང་ལུ་ལྷ་30ལྷག་སྦེ་ཡོདཔ་སྦེ་ར་ལོ་རྒྱུས། ལ་ལུ་30 ལ་ལུ་60 70ཡོད། ལ་ལུ་30 60 70ཨ་ནི། ལྷ་འདི་གྱངས་ཁ་མེད་ནི་མས་སྨོ། གྱངས་ཁ་མེད། ལགས་ལགས། བཀའ་དྲིན་ཆེ་ལགས། ད་ཨ་ནི་འབདཝ་ད་ལུ་ཏེ་ལེགས་ཤོམ་སྦེ་ར་མཁྱེན་དགོཔ་བཟུམ་ཅིག་འབད་བ་ཅིན་ཏེ་ལོགས་སུ་བཏོན་ཏེ་སྦེ་ར་འདི་གི་ལས་རིམ་ཅིག་འགོ་འདྲེན་འཐབ་དགོ་ནི་མས་ཟེར་ཞུ་ནི། གོང་ལུ་ཞུ་དོ་བཟུམ་སྦེ་ལོག་སྟེ་ར་ཚར་གཅིག་འགོ་འདྲེན་འཐབ་གེ་ཟེར་ཞུ་ནི་ལགས། དཀྱིལ་འཁོར་48ནང་ལུ་ཏེ་ལྷ་གྱངས་ཁ་མེདཔ་ཅིག་ཏེ་ང་བཅས་ཀྱིས་དབང་ཐོབ་ནི་མས་པ་ལགས། ཏེ་ནངས་པ་གནངས་ཚེ་ང་བཅས་ར་གིས་དབང་ལུང་ཁྲིད་གསུམ་ག་ར་ཞུ་འབད་ཞིནམ་ལས་ཏེ་ག་ར་ཉམས་ལེན་འབད་ཚུགས་པས་ཟེར་བ་ཅིན་ཏེ་ག་དེ་སྦེ་འབད་ནི་ན་ཟེར་མི་གི་བློ་ལུ་མི་ཤོང་པས། ཨ་ནི་འབདཝ་ད་ལུ་ལྷ་གྱངས་ཁ་མེདཔ་ཅིག་ཡོད་པའི་གི་གྲས་ལས་གཅིག་སྒོམ་ད་རུང་བཏུབ་ག། ཉམས་ལེན་འབད་ཐངས་ཀྱི་རིམ་པ་ཅིག་ག་དེ་སྦེ་འོང་ག་ཟེར་ཞུ་ནི་ལགས། ཨ་ནི་འདི་ང་བཅས་མི་སྤྱིར་བཏང་གི་མནོ་བསམ་དང་བསྟུན་ཏེ་དྲི་བ་གནམ་མེད་ས་མེད་ལེགས་ཤོམ་ཅིག། ཏེ་ག་ར་དེ་སྦེ་མནོཝ་མས། ད་ལྷ་འདི་ད་ཅི་ཞུ་ཅི་ར་ཡོད་གསུངས་ཏེ། དཀྱིལ་འཁོར་48ཟེར་ཏེ་དཀྱིལ་འཁོར་ཟེར་བ་ཅིན་ཕོ་བྲང་ཨིན་པས། ལགས་སོ། ལྷ་ཡི་གཞལ་མེད་ཁང་། ཏེ་དེ་ནང་ལུ་ལྷ་གྱངས་ཁ་མ་ཆོདཔ། དཔེར་ན་ང་བཅས་ནཱ་གཡུས་ཁར་འབད་རུང་གུང་པ་28ཟེར་བ་ཅིན་ཏེ་ཁྱིམ་28ཡོད་སྨོ། ཏེ་དེ་ནང་ཁོངས་ནང་མི་ག་དེམ་ཅིག་ཡོད་ག་གྱངས་ཁ་མི་ཆོདཔ་སྨོ་ཤིག་ལགས། ཨ་ནི་གི་འདྲ་བཟུམ་སྦེ་ཏེ་ལྷ་ལེ་ཤ་ཨིན་པས། ཏེ་ཨིན་རུང་ལྷ་དེ་ཚུ་ག་ར་རིམ་པ་བཞིན་དུ་སྒྲུབ་དགོ་ག་ཟེར་འདྲི་ཅི་འབད་བ་ཅིན་རུང་བླ་མ་དང་དབང་གནང་འབད་མི་ཚུ་གིས་འདི་ཏེ་ཨ་ཙི་རེ་ཨ་ཙི་རེ་འདི་ག་ར་སྒྲུབ་གནང་། ད་ང་བཅས་ར་དབང་ཞུ་ཉམས་ལེན་འབད་འབད་མི་ཚུ་གིས་དེ་ཚུ་ག་ར་སྒྲུབ་ཡང་མི་ཚུགས་སྒྲུབ་ཡང་མི་དགོ་ཟེར། ལགས་སོ། ལྷ་གཅིག་སྒྲུབ་པས་ཀུན་གོ་ཆོད་པ་སྦེ། ད་ཨ་ནི་ལྷ་ངོ་ཤེསཔ་འདྲཝ་ཅིག་ག་ར་ལྷ་100ཡོད་རུང་གཅིག་གི་ནང་དུ་འདུཝ་ཨིན་པས་ལགས། ཏེ་དེ་འབད་བ་ཅིན་ལྷ་100ཡོད་རུང་གཅིག་གི་ནང་དུ་འདུ་བ་ཅིན་དེ་ཚུན་ཚོད་ག་ཅི་སྦེ་བཅུག་དགོཔ་ཨིན་ན་ཟེརཝ་ད་ལུ་ང་བཅས་སེམས་ཅན་གྱི་ཁམས་དབང་པོ་བསམ་པའི་བྱེ་བྲག་འདི་སོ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 ་འདུག་པ་ལགས། ཁམས་ཡང་སོ་སོ་འདུག། མོས་པ་ཡང་སོ་སོ་འདུག། དབང་པོ་ཡང་སོ་སོ་འདུག། དེ་ཡོད་པའི་རྒྱུ་མཚན་ལ་བརྟེན་ཏེ་སྦེ་ལྷ་འདི་ཚུ་གིས་ལ་ལུ་ཅིག་ཞིཝ་ལ་ལུ་ཅིག་ཁྲོ་བོ་ལ་ལུ་ཅིག་ཞི་མ་ཁྲོ་ཟེར་ཞི་བ་ཡང་མེན་ཁྲོ་བོ་ཡང་མེནམ་ཚར་ཅིག་སྦེ་ཨ་ནི་བཟུམ་རྣམ་པ་སྣ་ཚོགས་སྟོན་མི་འདི་ཨ་པ་སེམས་ཅན་གྱི་དོན་དང་བསྟུན་ནི་སྨོ་ལགས། དཔེར་ན་བྱང་ཆུབ་སེམས་དཔའ་ཕྱག་ན་རྡོ་རྗེ་བཟུམ་ཅིག་ཁོ་ས་10ལ་གནས་པའི་བྱང་ཆུབ་སེམས་དཔའ་ཨིན་པས། ཞི་བ་ལས་ཀྱང་ཞི་བ་ཨིན་པས་སེམས་ཅན། ཨིན་རུང་ད་ལྟོ་ང་བཅས་ག་ར་གིས་མཇལ་ས་ལུ་ཕྱག་ན་རྡོ་རྗེ་ཟེརཝ་ད་ལུ་ག་དེམ་ཅིག་གིས་འདྲོག་སི་སི་སྦེ་སྟོན་བཞུགས་ནུག། ལགས། ཨ་ནི་ཕར་དེ་དང་བསྟུན་པའི་གི་གདུལ་བྱ་དྲག་པོ་འདི་ཚུ་འདུལ་བའི་དོན་ལུ་ཨིན། ཨ་ནི་ཅོག་ར་འཐདཔ་སྦེ་ང་བཅས་ར་ཆ་ཁྱབ་ཀྱིས་རང་གི་རྒྱུད་ཚོད་དང་བསྟུན་ཏེ་སྦེ་ཏེ་ལྷ་ཞི་བ་ཏེ་ལྷ་ཁྲོ་བོ་ལྷ་ཞི་མ་ཁྲོ་ག་ཅི་སྒྲུབ་སྟེ་འབད་རུང་གཅིག་འདི་རང་གིས་ངོ་ཤེས་ཆི་བ་ཅིན། དཔེར་ན་མི་གཅིག་གིས་རུང་སྤྱན་རས་གཟིགས་གཅིག་འདི་ར་ངོ་ཤེས་པ་ཅིན་ཏེ་སྒྲུབ་ད་པ་ཅིན་ག་ར་དེ་གི་ནང་དུ་འདུ་ཟེར། ལགས། ག་ཅི་སྨོ་ཟེར་ག་ར་དེ་གི་སྤྲུལ་པ་བཟུམ་ཅིག་ར་ཨིན། ཨིན་མི་གི་རྒྱུ་མཚན་འདི་ད་རུང་ང་ར་གིས་སྤོབས་ཁ་གིས་ཞུཝ་མེན་པར་སངས་རྒྱས་བཅོམ་ལྡན་འདས་ཀྱིས་དམ་ཆོས་པདྨ་དཀར་པོའི་གི་མདོ་ཟེར་མི་འདི་ནང་ལུ་ག་དེ་སྦེ་གསུངས་ནུག་ཟེར་བ་ཅིན། སྐུ་གཟུགས་རྣམ་པ་མང་པོ་དེར་སྤྲུལ་ནས། འགྲོ་བ་དགེ་ལ་སྦྱོར་བའི་དོན་མཛད་དོ་ཟེར། སྐུ་གཟུགས་རྣམ་པ་སྣ་ཚོགས་ཅིག་སྤྲུལ་ཞིནམ་ལས་སེམས་ཅན་འདི་ཚུ་དགེ་བ་ལུ་སྦྱོར་ནི་གི་དོན་མཛད་ནིའི་དོན་ལུ་འདྲ་མི་འདྲ་ཅིག་ལུ་སྤྲུལ་དགོ་ཟེར། ཐ་ན་གཞན་པ་གཞན་མ་སེམས་ཅན་འདུལ་བའི་དོན་ལུ་བྱ་བྱི་ཅུང་ལུ་ཡང་སྤྲུལ། ཁྱི་དང་ཕགཔ་ལུ་ཡང་སྤྲུལ་ཏེ་སྦེ་སེམས་ཅན་གྱི་དོན་མཛད་པས་ཟེར་མས་པ། ཏེ་དེ་སྦེ་མཛད་པ་ཅིན་ཡང་ལྷ་ཞི་བ་ཁྲོ་བོ་ལ་སོགས་པ་རྣམ་པ་སྣ་ཚོགས་ཅིག་སྤྲུལ་ཏེ་ཏེ་ལུས་མཛད་སྨོ་ཤིག། ཨ་ནི་འབདཝ་ད་ང་བཅས་ཀྱིས་ལྷ་གཅིག་རང་གིས་ ད་ངེ་གི་ཡི་དམ་གྱི་ལྷ་འདི་དེ་སྒྲུབ་ནི་ཟེར་བཏོན་ད་པ་ཅིན་དེ་གིས་བཏུབ། ཡང་རྒྱ་གར་འཕགས་པའི་ཡུལ་གྱི་པཎྜི་ཏ་མང་ཆེ་བ་ཅིག་རེ་ལ་ལུ་ཅིག་རུང་རྗེ་བཙུན་སྒྲོལ་མ་སྒྲུབ་སྟེ་སྦེ་དེ་ཅིག་གིས་སངས་རྒྱས་མི། ལ་ལུ་ཅིག་སྤྱན་རས་གཟིགས་སྒྲུབ་སྟེ་སྦེ་དེ་གིས་སངས་རྒྱས་མི་ཡོད། བོད་གངས་ཅན་གྱི་ལྗོངས་ནང་འབད་རུང་ང་བཅས་ཀྱི་འབྲུག་པའི་ཤིང་རྟ་གི་ནང་བཀའ་གདམས་པ་ཟེར་མི་ཅིག་ཡོད་ཅི་མི་ཁོ་ལུ་ལྷ་བཞི་ཟེར་ལྷ་བཞི་མ་གཏོགས་མེད། ཨ་ནི་སྒྲུབ་སྟེ་སྦེ་དེ་གིས་གོ་ཆོད་པའི་ཡོད་ཟེར་ཞུ་ནི། ཨ་ནི་འབདཝ་ད་ལུ་ག་ར་སྒྲུབ་ཚུགས་ག་མ་ཟེར་སྒྲུབ་མི་ཚུགས་ནི་མས། དབང་ཞུ་དོན་དག་མིན་ནུག་ཟེར་མནོ་བསམ་བཏང་ནི་མས་ཞུ་དགོ་ལགས། ལགས། སྒྲུབ་ད་རང་གིས་གང་མོས་པ་ཅིག་རང་ག་དགའ་མི་ཅིག་ཏེ་སྒྲུབ་ད་པ་ཅིན་དེ་གིས་བཏུབ་ཟེར། ལགས། བཀའ་དྲིན་ཆེ་ལགས། དཀྱིལ་ཆོག་རྡོ་རྗེ་ཕྲེང་བ་གི་བཀའ་ཁྲིད་སྐོར་ལས་ནཱ་མཁན་ཆེན་གྱིས་མ་བཏུབ་བཏུབ་སྦེ་གསལ་བཤད་གནང་ཡི་ཟེར་ཞུ་ནི། གནང་ཚར་ཡི་ལགས། ཏེ་མང་ཤོས་ཅིག་གིས་ར་ལེགས་ཤོམ་སྦེ་ཧ་གོ་གོ་འོང་ཟེར་ཞུ་ནི། ག་ར་ཏེ་གོ་མི་ཚུགས་ལགས། ཏེ་དུམ་གྲ་ཅིག་ལགས་རྒྱ་མཚོ་ནང་ལས་ཆུ་ཐིགས་ཅིག་འཐུང་ཚུགས་པའི་གི་ལེན་ཚུགས་པའི་གི་རེ་བ་ཡོད་ཟེར་ཞུ་ནི། ང་བཅས་ར་འབྲུག་རྒྱལ་ཁབ་ནང་སྐྱེས་རེ་སྐྱེས་ཚད་ཅིག་གིས་ཁྲིད་ཟེར་མི་ཅིག་ཡོད་ཟེར། བླམ་བཟངམ་ཚུ་གིས་རྩ་ཅན་འདི་ཚུ་གིས་གནང་མི་འདི་ཁྲིད་འདི་ཨིན་ཅི་མིན་ཅི་ཞུ་དགོ་ཟེར། ཁྲིད་ཞུ་ཞུ་བ་ཅིན་ངན་སོང་ལས་གྲོལ་ཡི་ཟེར། ཆོས་ག་ནི་འབད་མ་དགོ་ཟེར་བའི་གི་སླབ་སྲོལ་ཅིག་དེ་སྦེ་འདུག་ཟེར་ཞུ་སྟེ་ད་ལྟོ་ཁྲིད་ཀྱི་སྐོར་ལས་དྲི་བ་ཅིག་ཕུལ་གེ་ཟེར་ཞུ་ནི་ཨིན་ལགས། ལགས། ཁྲིད་ཟེར་བའི་དོན་དག་འདི་ག་དེམ་ཅིག་ལུ་ཞུ་ཡི་ན་ཨ་ནི་ཅིག་གསུང་གནང་ཟེར་ཞུ་ནི་ཨིན། ལགས་སོ་བཀའ་དྲིན་ཆེ། ད་ཁྲིད་ཟེར་མི་གི་འབྱུང་ཁུངས་འདི་ག་དེམ་ཅིག་ལས་བྱུང་ཡི་ཟེར་བ་ཅིན་ད་དེ་འདི་ང་བཅས་ཀྱི་འཇིག་རྟེན་གྱི་ཁམས་ནང་ལགས། ཨ་ནེམ་ཅིག་ལས་ཟེར་ཏེ་ཞུ་མ་ཚུགས་ཅི། ག་ཅི་སྨོ་ཟེར་བ་ཅིན་ད་ལྟོ་འདས་པའི་དུས་ན་སངས་རྒྱས་བསམ་གྱིས་མི་ཁྱབ་པ་ཅིག་ཨ་ནི་ཚུ་ག་ར་ཏེ་དང་པ་དང་པ་ཡར་འཁྱིད་འགྱོ་མི་འདི་ཁྲིད་མས་པ་ལགས། འབྱུང་ཁུངས་མས་པ་ལགས། ད་ཨ་ནི་འབདཝ་ད་ཏེ་ཁྲིད་ཟེར་མི་དོན་དག་འདི་ལུ་བལྟཝ་ད་ལུ་ཁྲིད་ཟེར་མི་འདི་ཏེ་ཁ་ར་ཏ་ཁྲ་ཁྲ་གི་གུ་ཁྲིད་ད་ཁྲིད་ཟེར་ལགས། ང་བཅས་ར་གི་ཆོས་སྐད་ནང་སྨོ་ལགས། ད་ང་བཅས་ནཱ་ཕལ་སྐད་ནང་སྦེ་ཞུ་དགོཔ་འབད་བ་ཅིན་འཁྱིད་ཟེར་འཁྱིད་འགྱོ་མི་འདི་སླབ་མས་པ་ལགས། ལགས། མི་གིས་འཁྱིད་འགྱོ་མི་འདི། ད་ཨ་ནི་ལག་པ་བཤེད་འཁྱིད་མི་འདི་སླབ་ཨིན། ད་ཨ་ནི་འཁྱིད་ནི་འདི་ད་ལྟོ་ཁྲིད་ཞུ་ཟེརཝ་ད་ཁྲིད་འདི་ག་གིས་ཁྲིད་ནི་ཨིན་ན། ལགས། ག་ཁྲིད་ནི་ཨིན་ན། ག་ཏེ་འཁྱིད་ནི་ཨིན་ན་ཟེར་གསུམ། ད་ཨ་ནི་ཧ་གོ་དགོ་པས་ལགས། ད་ཨ་ནི་འབད་ནི་འདི་ཁྲིད་འདི་ཨ་ནི་ཧ་གོ་བ་ཅིན་ཏེ་ཁྲིད་འདི་ཁག་ཆེ་བའི་དོན་དག་འདི་ཨ་ནི་ལས་བརྟེན་ཏེ་ཧ་གོ་ཚུགས། ད་དང་པ་ར་ག་གིས་ཁྲིད་ནི་སྨོ་ཟེར་བ་འདྲ་ཅིག་འབད་བ་ཅིན་མཚན་ལྡན་གྱི་བླ་མ་ཅིག་གིས་འཁྱིད་དགོ་ཟེར། ལགས། དཔེར་ན་ད་ལྟོ་ང་བཅས་ར་གི་སྐྱབས་རྗེ་རྗེ་མཁན་ཡིད་བཞིན་ནོར་བུ་མཆོག་ལས་ཁྲིད་ཞུ་ནི་འབད་དོ་སྨོ་ཤིག་ལགས། ཨ་ནི་མཚན་ལྡན་གྱི་བླ་མ་ཁོང་བཟུམ་ཅིག་གིས་འཁྱིད་དགོ་ཟེར། ལགས། ག་འཁྱིད་ནི་སྨོ་ཟེརཝ་ད་སྣོད་ལྡན་གྱི་སློབ་མ་འདི་འཁྱིད་ནི་ཟེར། སྣོད་ལྡན་གྱི་སློབ་མ་ཟེར་མི་འདི་སྣོད་ལྡན་ཟེར་ནུག། ད་སྣོད་ལྡན་ཟེར་སྣོད་ཟེར་མི་འདི་ཧོད་ལུ་སླབ་མས་པ། ལགས། དཔེར་ན་ཧོད་འདི་གཙང་ཏོག་ཏོ་ཅིག་མེད་པ་ཅིན་དེ་ནང་བཅུད་ག་ཅི་བླུག་རུང་ལེགས་ཤོམ་མེད་ལགས། བླུག་བཞག་མ་གཏོགས་དེ་ལས་ལོག་སྟེ་ཆུ་དེ་ཟ་མི་བཏུབ་འཐུང་མི་བཏུབ། སྣོད་འདི་འབྱོར་རུང་ཟེར་འབད་ནི་འདི། ད་ཨ་ནི་བཟུམ་སྦེ་མ་ཡིན་པ་ཧོད་བཟང་པོ་ཅིག་ནང་ཨིན་པ་ཅིན་ཏེ་ག་ཅི་བླུག་རུང་དེ་ལོག་ཟ་བཏུབ་འཐུང་བཏུབ། དཔེ་ཨ་ནི་འདྲ་བཟུམ་སྦེ་ང་བཅས་ར་གི་ཧོད་བཟང་པོ་རྒྱུད་སྣོད་འདི་ད་ལྟོ་རྒྱུད་སླབ་ཨིན། རང་གི་རྒྱུད་ལེགས་ཤོམ་ཅིག་ད་ཅི་གོང་ལུ་ཞུ་དོ་བཟུམ་བླ་མ་ལུ་ལོག་ལྟ་དང་ཏེ་བླ་མ་ལུ་མ་དད་པ་ལ་སོགས་པ་མ་ཡིན་པའི་དད་པ་དང་དམ་ཚིག་ཡོད་མི་གི་སློབམ་ཅིག་ཏེ་ཨ་ནི་སྣོད་ལྡན་གྱི་སློབམ་ཅིག་འཁྱིད་དགོ་གསུངས་མས། ལགས། ག་ཏེ་འཁྱིད་འགྱོ་ནི་ཨིན་ན་ཟེརཝ་ད་ཡང་ཟུང་འཇུག་རྡོ་རྗེ་འཆང་གི་གོ་འཕང་ལུ་འཁྱིད་ནི་ཨིན། ཨ་ནི་ཁྲིད་ཟེར་མི་དོན་དག་འདི་ག་ཁྲིད་ནི་སྨོ། ག་གིས་ཁྲིད་ནི་སྨོ། ག་ཏེ་ཁྲིད་ནི་སྨོ། ད་ག་ཏེ་ལས་ཁྲིད་ནི་སྨོ་ཟེར་བ་ཅིན་མར་སོ་སོ་གི་ས་ནང་ང་བཅས་ར་འཁོར་བའི་གནས་ལས་འཁྱིད་དེ་སྦེ་ཡར་ཐར་པ་དང་ཐམས་ཅད་མཁྱེན་པའི་ས་ནང་འཁྱིད་འགྱོ་ནི་ཟེར། ཨ་ནི་ཁྲིད་ཅེས་པའི་དོན་དག་འདི་ཨ་ནི་ཨིན་ཟེར་ཞུ་ནི། ལགས། ད་ཆོས་ག་ཅི་ནང་འབད་དེ་འབད་རུང་མ་གཞི་སྔོན་འགྲོ་དང་དངོས་གཞི་ཟེར་མི་གཉིས་མ་པ་ལས་ར་དེ་སྦེ་འདུག་ཟེར་ཞུ་ནི། ཏེ་ཁྲིད་ཀྱི་སྐབས་ལས་སྔོན་འགྲོ་གི་ཁྲིད་དང་དངོས་གཞི་གི་ཁྲིད་ཟེར་གཉིས་འདུག་པ་ལགས། ད་ང་བཅས་ར་གི་མི་སེར་གྱིས་མཁྱེན་དགོཔ་འདི་ག་ཅི་སྨོ་ཟེར་བ་ཅིན་སྔོན་འགྲོ་གི་ཁྲིད་ཟེར་མི་འདི་ག་དེམ་ཅིག་ལུ་ཞུཝ་ཨིན་ན། ཏེ་དེ་བཟུམ་སྦེ་དངོས་གཞི་གི་ཁྲིད་ཟེར་མི་འདི་ག་དེམ་ཅིག་ལུ་ཞུཝ་ཨིན་ན་ཤེས་དགོཔ་འདི་ཁག་ཆེ་བས་ལགས། སྔོན་འགྲོ་གི་སྐབས་ལུ་ཡང་ཏེ་མི་འཛོམས་པོ་འདི་ཁག་ཆེ་བས་ལགས། ད་ཨ་ནི་འབད་འབད་ནི་འདི་དེ་གི་དབྱེ་བ་ཅིག་གསུང་གནང་ལགས། སྔོན་འགྲོ་དང་དངོས་གཞི་གི་དབྱེ་བ་ཅིག། ད་སྔོན་འགྲོ་དང་དངོས་གཞི་ཟེར་མི་ང་བཅས་ནཱ་སླབ་པ་ཅིན་སྔོན་འགྲོ་ཟེར་མི་འདི་ལག་ལེན། ལགས། བཅའ་སྒྲིག་འདི་ཨིན་པས་ལགས། ལགས། དངོས་གཞི་ཟེར་བ་ལས་ད་ནངས་པ་ངོ་མ་འདི་ལུ་སླབ་ཨིན་པས། ད་ཨ་ནི་འབདཝ་ད་ལུ་སྔོན་འགྲོ་གི་ཁྲིད་དང་དངོས་གཞི་གི་ཁྲིད་ཟེར་གཉིས་ཡོད་མི་དོན་དག་འདི་འདི་ཨིན། ད་ཨ་ནི་འབདཝ་ད་ད་ང་བཅས་ཀྱིས་ནཱ་བཅའ་སྒྲིག་རྐྱབ། ག་ཅི་གུ་ཅི་ཅིག་འབད་དགོ་པ་ཅིན་ད་རིས་བཅའ་སྒྲིག་རྐྱབ། ཉིནམ་གཉིས་གསུམ་བཞི་བཅའ་སྒྲིག་རྐྱབ། དེ་ནངས་པ་གནངས་ཚེ་ག་ཏེ་དེ་གི་དགའ་སྟོན་བརྩི་ནི་ཨིན་རུང་ག་ཅི་འབད་ནི་ཨིན་རུང་ཨ་ནི་འབད་འོང་པ་ད་སྨོ་ལགས། ལགས། ཨ་ནི་གི་འགྲོས་བཟུམ་མའི་ངོ་མ་འབད་མི་འདི་དངོས་གཞི་ཟེར་སླབ་ཨིན། ཏེ་ད་ལྟོ་ནཱ་ལས་སྔོན་འགྲོ་ཟེར་མི་འདི་སྔོན་འགྲོ་གི་ཁྲིད་འདི་ག་ཅི་སྨོ་ཟེརཝ་ད་བློ་ལྡོག་རྣམ་བཞི་གི་ཁྲིད་འདི་ཨིན་ལགས། ལགས། སྔོན་འགྲོ་འདི། ལགས། ཐུན་མོང་ཕྱིའི་སྔོན་འགྲོ་དང་ཐུན་མིན་ནང་གི་སྔོན་འགྲོ་ཟེརཝ་ད་ཐུན་མོང་ཕྱིའི་སྔོན་འགྲོ་འདི་ཨིན། ཨ་ནི་དོ་རུང་བློ་ལྡོག་རྣམ་བཞི་འདི། ལགས། ད་དང་པོ་བློ་ལྡོག་རྣམ་བཞི་འདི་ང་བཅས་ཀྱི་དལ་འབྱོར་རྙེད་དཀའ། ལགས། འཆི་བ་མི་རྟག་པ། ལས་རྒྱུ་འབྲས། འཁོར་བའི་ཉེས་དམིགས་ཟེར་ཨ་ནི་བཞི་ཡོད། ཏེ་ང་བཅས་ཀྱིས་ད་ནཱ་ཏེ་རྒྱས་ཤིང་རྒྱས་པར་ཞུ་བ་ཅིན་དོན་ཚན་མིན་འདུག་པ་ལགས། ལགས། དང་པ་དལ་འབྱོར་རྙེད་དཀའ་ཟེར་ང་བཅས་ཀྱི་མི་ལུས་རིན་པོ་ཆེ་འདི་ཐོབ་པ་གནམ་མེད་ས་མེད་དཀའ་དྲགས་འདུག། ཡོད་དེ་འབད་ས་ཅིག་རུང་ང་གིས་ཐོབ་ནུག། ད་ཐོབ་པའི་སྐབས་ནང་དེ་སྦེ་སྡོད་པ་མི་བཏུབ་པས། ཆོས་ཅིག་སྒྲུབ་དགོ་པས་ཟེར་མནོ་བསམ་བཏང་། ད་ད་ལྟོ་མདོར་བསྡུས་སྦེ་ཞུ་བཞག་གེ། དལ་འབྱོར་རྙེད་དཀའ་ཟེར། མི་ལུས་རིན་པོ་ཆེ་འདི་ལུ་སླབ་ཨིན་ལགས། དལ་འབྱོར་རྙེད་དཀའ། ལགས། ཏེ་དེ་ལས་ད་ཆོས་འདི་སྒྲུབ་དགོ་པས་ཟེར་མནོ་བསམ་བཏང་སྦེ་བཏུབ། དེ་འབདཝ་ད་ནངས་པ་གནངས་ཚེ་སྒྲུབ་ད་ནི་སང་ཕོད་ང་བཅས་ཨ་ནི་ང་བཅས་ནཱ་འདུག་པ་ལགས། ད་ཨ་ལུ་ཚུ་ག་ར་རྐང་ཐང་ཅིག་དྲངས་བཞག། དེ་ལས་ཏེ་ང་དགོན་པ་ཅིག་ཁར་འགྱོ་ཐུན་བཏང་ནི་རྒྱགས་སྐལ་བསྐྱལ་ནི་བཞག་ན་ཁོང་ར་བལྟ་འབད་འོང་། ད་དེ་བ་ནི་ཟེར། ཏེ་ཨ་ལུ་རྐང་ཐང་དྲངས་བཞག་སྦེ་ད་རུང་མ་ཤི་བར་ག་དེམ་ཅིག་སྡོད་ནི་ན་ཤི་དོ་བཟུམ་སྦེ་ཏེ་སླབ་མས་པ། ཏེ་དེ་སྦེ་མེན་པ་ལགས། ཨ་ལུ་རྐང་ཐང་མ་དྲངམ་ལས་ཤི་མི་ལེ་ཤ་ཡོད་སྨོ་ཤིག་ལགས། ཨ་ནི་ཝའི་མི་ལུས་རིན་པོ་ཆེ་ཐོབ་ཆོས་སྒྲུབ་དགོ་པས་ཟེར་ཏེ་ཕྱི་བཤོལ་འབད་དེ་ཕར་ཕུད་རྐྱབ་སྡོད་པ་མི་བཏུབ་པས། ད་ལྟོ་ཉིད་དུ་སྒྲུབ་དགོ་པས། དེ་མེན་པ་ཅིན་ང་བཅས་ཤི་བའི་རྐྱེན་འདི་མང་དྲགས་ཨིན་པས། གསོན་པའི་རྐྱེན་འདི་ཉུང་དྲགས་ཨིན་པས། དཔེར་ན་གསོན་པའི་རྐྱེན་ང་བཅས་བཞེས་སྒོ་ཟ་འབད་མི་ཚུ་གསོན་པའི་རྐྱེན་ཨིན། ཨིན་རུང་དེ་གིས་ལྟོ་སྐྱེལ་མ་ཐུབ་སྟེ་མི་ཤི་ནི་ཡོད། ཆུ་བློ་ཁ་རྐྱབ་སྟེ་མི་ཤི་ནི་ཡོད། ཨ་ནི་འབདཝ་ད་དེ་ཤི་བའི་རྐྱེན་སྦེ་འགྱོ་ཡི། དེ་འབད་ནི་འདི་ད་ལྟོ་ར་སྒྲུབ་དགོ་པས་ཟེར་མནོ་བསམ་འདི་འཆི་བ་མི་རྟག་པ་ཟེར། དེ་ལས་ཏེ་ལས་རྒྱུ་འབྲས་འདི་འོ་ཏེ་ཤི་སོང་རུང་འདའ་འོང་། ཏེ་ང་མི་ལུས་རིན་པོ་ཆེ་ཐོབ་ཆོས་སྒྲུབ་མ་ཚུགས་ཤི་སོང་རུང་འདའ་འོང་ཟེར་མནོ་བ་ཅིན་ཏེ་མེན། ལས་རྒྱུ་འབྲས་ཟེར་མི་ཅིག་ཡོད། ཨ་ནཱ་ལས་དཀར་པོ་དགེ་བའི་ལཱ་འབད་རུང་ནག་པོ་སྡིག་པའི་ལཱ་འབད་རུང་ང་བཅས་ར་ཤིཝ་ད་རང་གི་བརྟུལ་ཞུགས་དག་སྟེ་ལུས་དང་གྱིབ་མ་བཟུམ་སྦེ་འོང་ནི་ཡོད་མི་འདི་དེ་མ་གཏོགས་གཅིག་པུ་གིས་གཉེན་ཉེ་འཁོར་ཡང་མི་འོང་། བུ་གཞི་བུམོ་ཡང་མི་འོང་། ཏེ་ཨ་ནི་རྐྱངམ་ཅིག་ར་ཨིན་པས། ད་ཨ་ནི་འབདཝ་ད་ང་ད་ལྟོ་ལས་ར་ནག་པོ་སྡིག་པའི་ལས་འདི་ག་དེམ་ཅིག་ཆུང་ཀུ་སྤང་ཚུགས་ཚུགས་སྤང་། དཀར་པོ་དགེ་བའི་ལས་འདི་ག་དེམ་ཅིག་སྒྲུབ་ཚུགས་ཚུགས་ཅིག་ང་གིས་སྒྲུབ་ནི་ཨིན་ཟེར་མནོ་བསམ་བཏང་མི་འདི་ལས་རྒྱུ་འབྲས་ཟེར། ཏེ་དེ་ལས་འཁོར་བའི་ཉེས་དམིགས་ཟེར་བ་ལས་ཏེ་ལས་སྡིག་པ་འབད་རུང་འབད་དཀར་པོ་དགེ་བའི་ལཱ་འབད་རུང་འབད་ཏེ་འབད་དགོཔ་ཅིག་གནམ་མེད་ས་མེད་མིན་འདུག། ཏེ་ད་སླབ་མི་འདུག་པ། དམྱལ་བ་ལུ་འགྱོ་མི་ག་གིས་མི་མཐོང་པས། མཐོ་རིས་ལྷ་ལས་འོང་པས་ཟེར་ལྷ་ཡི་སུ་ག་གིས་མི་ཤེས་པས་ཟེར་སླབ་མི་དེ་སྦེ་འདུག། དེ་རྩ་བ་ནས་མེན། འཁོར་བ་འདི་མེའི་འོབས་དང་འདྲ་ཟེར། བཙོན་ར་དང་འདྲ་ཟེར། བདུད་ཀྱི་བཙོན་ཁང་དང་འདྲ་ཟེར་ལགས། མེའི་འོབས་ཟེར་ཅིག་མེ་ཁ་མེ་གི་ཕུག་ཕུག་ནང་ལས་འཛུལ་ཡར་ཅིག་དགའ་ཏོག་ཏོ་མེད་པ་དེ་སྨོ། ཨ་ནི་བཟུམ་ཨིན། ཏེ་དེ་འབད་ནི་འདི་ཝའི་འཁོར་བ་འདི་མཐོ་སྲིད་པའི་རྩེ་མོ་ལས་འགོ་བཙུགས་མར་མནར་མེད་ཡན་ཆད་ལུ་ག་ཏེ་སྐྱེས་ཏེ་འབད་ས་ཅིག་རུང་བདེ་བ་ཟེར་མི་འདི་རྩ་བ་ནས་མིན་འདུག། སྡུག་བསྔལ་ར་ཨིན་པས། ང་བཅས་ཀྱིས་ད་ལྟོ་ལྷ་དང་མིའི་གོ་སྐབས་ནང་སྡོད་པའི་སྐབས་ནང་བདེ་བ་ཡོདཔ་བཟུམ་སྦེ་ཚོར་ཡི་ལགས། རྒྱུ་ནོར་ལོངས་སྤྱོད་ཡོད། མི་འདི་ཕྱུགཔོ་མས། ཁྱིམ་ཨ་ནེ་སྦེ་འདུག། ག་རི་ཨ་ནེ་སྦེ་འདུག། དེ་རུང་ཕྱུགཔོ་མས། དེ་བདེ་ཏོག་ཏོ་མས་ཟེར་མར་ལས་བལྟ་མི་གིས་བལྟཝ་ད་ཨིན་མས། མི་རང་གིས་བལྟཝ་ད་འབད་བ་ཅིན་ཁོ་ར་ཁོ་ར་གི་སྡུག་བསྔལ་ལེ་ཤ་ཡོད། ཕྱུགས་ལ་ཡིད་ཀྱི་སྡུག་བསྔལ་ཟེར། དམན་པ་ཐ་མལ་རྣམས་ལ་ལུས་ཀྱི་སྡུག་བསྔལ་ཟེར། སྡུག་བསྔལ་གཉིས་ཀྱིས་འཇིག་རྟེན་འདི་ཉིན་རེ་ཉིན་རེ་འཇོམས་པར་བྱེད་ཟེར། ཡར་དྲག་མི་འདི་ཚུ་ལུ་རྒྱུ་ནོར་ལོངས་སྤྱོད། དེ་རིགས་ཀྱིས་ཏེ་སྡུག་བསྔལ་བྱེད་པ་ལགས། བསགས་དང་བསྲུང་དང་བརླག་པས་གདུངས་པ་ཡི། ནོར་ནི་ཕུང་ཁྲོལ་མཐའ་ཡས་ཤེས་པར་བྱ་ཟེར། ཏེ་གསུངས་བཞག་གནང་བ་ད་བསགས་པའི་སྡུག་བསྔལ། དེ་ལས་ཟད་པའི་སྡུག་བསྔལ། བརླག་པའི་སྡུག་བསྔལ་ཡོད། དེ་ལས་ཡོད་པ་ཅིན་བསྲུང་བའི་སྡུག་བསྔལ་ཏེ་ཨ་ནི་ཚུ་ག་ར་ཡོད། དེ་འབད་ནི་འདི་གིས་འཁོར་བ་ནང་ལུ་བདེ་བ་ཟེར་མི་རྩ་བ་ནས། ད་ལྷ་ལུ་བཟུམ་ཅིག་འབད་ནི་ལྷ་འཆི་འཕོ་ལྟུང་བྱེད་ཀྱི་སྡུག་བསྔལ་ཟེར་མི་ཅིག་ཨ་ནི་ད་ལྟོ་ཆུང་ཀུ་སྦེ་ཞུ་བཞག་ཡི་པས་ལགས། དཔེར་ན་ང་བཟུམ་ཅིག་ཤི་ནི་གི་ཞག་ལྷ་ཡི་ཞག་བདུན་མེན་མས་ལགས། ང་བཅས་མིའི་ཞག་བདུན་མེན། ལྷ་ཡི་ཞག་བདུན་ཟེར་བ་ལས་ང་བཅས་མི་ལོ་གུ་ཕར་རོལ་རྩིས་རྐྱབ་མི་ཚུ་ཅིག་འདུག། ཏེ་ཨ་ནེམ་ཅིག་ང་འཆི་གྲིབ་འདི་ཕོག་ཅི་ང་ཕར་ཟུར་ཁ་ཅིག་ཁར་བཏོན་བཏང་བཞག། ཏེ་ཆ་རོགས་ཚུ་ཕར་ཟུར་ཁ་ལས་སྨོན་ལམ་བཏབ་སྟེ་ད་ཁྱོད་འཛམ་བུ་གླིང་ལུ་སོང་། མར་ལས་ཆོས་སྒྲུབ་པའི་ལོག་སྟེ་ར་ནཱ་ཤོག་ཟེར། ཏེ་ཨ་ནེ་སྦེ་སྨོན་ལམ་བཏབ་ཡི་ཟེར། དེ་ལས་ལྷ་འདི་ཚུ་བལྟཝ་ད་རང་ལས་ངན་པ་བསགས་བཞགཔ་གིས་མར་དམྱལ་བ་ལ་སོགས་པ་སྐྱེ་ནི་ཨིནམ་ཤེས་པས། ཏེ་སྡུག་བསྔལ་གནམ་མེད་ས་མེད་འདི་གིས་ལུས་ཀྱི་སྡུག་བསྔལ་མར་དམྱལ་བ་ཆེ་ས་ཅིག་རུང་སེམས་ཀྱི་སྡུག་བསྔལ་ལྷ་འཕོ་ལྟུང་གི་སྡུག་བསྔལ་འདི་ཆེ་ས་ཨིན་པས་པ་ལགས། དེ་འབད་ནི་འདི་གིས་ལྷ་དང་མི་ལུ་སྡུག་བསྔལ་མེད་པ་བདེ་བ་མེད་པ་ཅིན་ད་དམྱལ་བ་ཡི་དྭགས་དུད་འགྲོ་ཟེར་ངན་སོང་གསུམ་ལུ་འདི་ཏེ་སླབ་ར་མི་དགོ་པས་སྨོ་ཤིག། ཨ་ནི་འབད་ནི་འདི་འཁོར་བ་འདི་ཉེས་དམིགས་ཀྱི་རང་བཞིན་ཅིག་ཨིན་པས། དེ་ལས་ཐར་ར་ཐར་སོ་ཅིག་འབད་དགོ་པས་ཟེར་མནོ་བསམ་བཏང་མི་འདི་ཏེ་འཁོར་བའི་ཉེས་དམིགས་ཟེར་ཨ་ནི་བློ་ལྡོག་རྣམ་བཞི་འདི་ཐུན་མོང་ཕྱིའི་སྔོན་འགྲོ་ཨིན་ལགས། ལགས་སོ། སྔོན་འགྲོ་སྔོན་འགྲོ་གི། ཏེ་དེ་ལས་ཐུན་མིན་ནང་གི་སྔོན་འགྲོ་ད་རུང་སྔོན་འགྲོ་འདི་མ་ཚང་པ་ལགས། ནང་གི་སྔོན་འགྲོ་འདི་ལུ་སྐྱབས་འགྲོ་སེམས་བསྐྱེད་ཀྱི་ཁྲིད་ཟེར་ཅིག་ཡོད། ཨ་ནི་དང་པ་འདི་རྒྱུད་སྣོད་དུ་རུང་བར་བྱེད་པ་ཟེར། ང་བཅས་ཧོད་ཆུ་བཤལ་རྐྱབ་དོ་བཟུམ་འདི་སྐྱབས་འགྲོ་སེམས་བསྐྱེད་ཀྱི་ཁྲིད། དེ་ལས་ང་བཅས་ར་གི་འགལ་རྐྱེན་སྡིག་སྒྲིབ་འདི་ཚུ་ཕར་སྦྱང་ནི་གི་དོན་ལུ་མདོ་སེམས་སྒོམ་བཟླས་ཀྱི་ཁྲིད་ཟེར། དེ་ལས་དེ་གིས་མི་བཏུབ་པའི་ཚོགས་བསག་དགོ་པས། ཚོགས་བསག་ནི་གི་དོན་ལུ་བླམ་མཎྜལ་གྱི་ཁྲིད་ཟེར། དེ་ལས་ཚོགས་བསགས་ཚརཝ་ད་ཏེ་རང་གི་རྒྱུད་ལུ་བྱིན་རླབས་འདི་འཇམ་ཏོང་ཏོ་སྦེ་འཇུག་འོང་པ། ཨ་ནི་འཇུག་པར་བྱེད་ནི་དོན་ལུ་བླ་མའི་རྣལ་འབྱོར་གྱི་ཁྲིད་ཟེར་བླ་མ་ལུ་གསོལཝ་བཏབ་སྦེ་ཨ་ནི་ཁྲིད་བཞི་འདི་སྒོ་ནས་སྦེ་ཏེ་ད་རེས་ང་བཅས་ཀྱིས་དང་པ་ར་སྔོན་འགྲོ་སྔོན་འགྲོ་ཟེར་མི་ཨ་ནི། ཏེ་ཨ་ནི་གི་ཁྲིད་འདི་གནང་ནི་ལགས། གནང་ནི་འདི་ད་རེས་བླམ་གིས་གནང་ནི་འདི། ཏེ་ཨ་ནི་ག་ཅི་སྦེ་ཁག་ཆེ་ན་ཟེར་མི་སྨོ་ལགས། ད་ཅི་ནཱ་ལས་མི་ག་ར་འདི་ཁག་ཆེ་བའི་ཚུལ་མི་ག་ཅི་སྦེ་ན་ཟེར་མི་འདི། ཨ་ནི་ང་བཅས་ར་གི་ཆོས་ལྡན་གྱི་རྒྱལ་ཁབ་ཅིག་ཨིན་པའི་གི་གོམས་གཤིས་མས་པ་ལགས། དེ་མེན་པ་ཅིན་ཏེ་ཁག་ཆེ་བའི་རྩིས་ར་མི་བཏུབ། ད་ཨ་ནི་སྔོན་འགྲོ་ཨ་ནི་མ་བཏང་པ་ཅིན་དཔེར་ན་ང་གིས་སྤྱན་རས་གཟིགས་བཟུམ་ཅིག་སྒྲུབ་རུང་སྒྲུབ། གུ་རུ་རིན་པོ་ཆེ་བཟུམ་ཅིག་སྒྲུབ་རུང་སྒྲུབ། ཏེ་དེ་གི་ནུས་པ་འདི་དེ་ཅིག་ཐོན་མ་ཚུགས་པས་ལགས། དང་པ་ར་ཨ་ནི་སྔོན་འགྲོ་འདི་གིས་རྒྱུད་སྦྱངས་ཏེ་སྦེ་ཡར་སོངམ་འདྲཝ་ཅིག་འབད་བ་ཅིན་དེ་ལས་ལོག་དངོས་གཞི་འདི་སྒྲུབ་པའི་སྒང་ལས་ཏེ་དེ་ལས་འཇམ་ཏོང་ཏོ་སྦེ་རྒྱུད་ལུ་བྱིན་རླབས་འདི་ཚུ་སྐྱེས་ཐོན་འོང་། ཨ་ནི་འབདཝ་ད་མཐར་ཐུག་མཐར་ཐུག་ཡོད་པའི་ང་བཅས་ཀྱི་ནང་ལུ་ཆོས་དངོས་གཞི་ཡན་ཆད་སྔོན་འགྲོ་ཟབ་ཟེར་ཐོན་ནི་ཡོད་ལགས། ཨ་མ་སྔོན་འགྲོ་འདི་གནམ་མེད་ས་མེད་ལཱ་ཁག་ཅུང་ཟད་ཅིག་རྐྱབ་སྟེ་སྦེ་དུས་རྒྱུན་སྦྱང་དགོ། ཏེ་དེ་གི་དཀའ་ལས་བཏང་ཚར་བའི་སྒང་ལས་དངོས་གཞི་འདི་ལྷོད་པའི་སྒང་ལས་ལས་སླ་སོང་མས། འཇམ་ཏོང་ཏོ་ཨིན། ལགས་སོ། ལགས་སོ། དངོས་གཞི་གི་ཁྲིད། ད་དངོས་གཞི་འདི་ཨ་ནི་ད་ལྟོ་ཅིག་སྔོན་འགྲོ་འདི་བཏང་ཚར་མས། ད་ང་ཟླཝ་བཞི་འབད་རུང་ག་དེམ་ཅིག་འབད་རུང་ཨ་ནི་བཏང་ཚར་ཡི་བསྟུན་ཞུ། དེ་ལས་ནི་བསྟུན་ཞུ་ལས་ད་ང་གིས་སྤྱན་རས་གཟིགས་བཟུམ་ཅིག་སྒྲུབ་པ་ཅིན། ལགས་སོ། ད་ཅི་ན་དཀྱིལ་ཆོག་རྡོ་རྗེ་ཕྲེང་དབང་ཐོབ་ཨིན་པ་དེ་སྨོ། ལགས་སོ། སྒྲོལ་མ་བཟུམ་ཅིག་སྒྲུབ་རུང་ཕྱག་ན་རྡོ་རྗེ་བཟུམ་ཅིག་སྒྲུབ་རུང་རྟ་མགྲིན་བཟུམ་ཅིག་སྒྲུབ་རུང་ག་ཅི་སྒྲུབ་རུང་ཏེ་ཨ་ནི་གི་ལྷ་འདི་སྒྲུབ་དགོ་ལས་ཏེ་དངོས་གཞི་ཟེར། ལགས། ད་ང་བཅས་ར་གི་མི་རྒན་ཤོས་འདི་ཚུ་གིས་ཧེ་མ་ལས་ར་ལགས་ང་བཅས་ཆུང་སུ་སྡོད་པའི་སྐབས་ལས་ར་ག་ཅི་ར་མ་ཞུ་རུང་ཁྲིད་འདི་ཨིན་ཅི་མིན་ཅི་ཞུ་དགོ་ཟེར་བའི་གི་ལོ་རྒྱུས་སྦེ་བཤདཔ་མས་ལགས། ཆོས་ག་ནི་མ་ཞུ་སྟེ་འབད་ཟེར་ཞུ་རུང་ཁྲིད་ཅིག་ཞུ་ཞུ་བ་ཅིན་དེ་གིས་བཏུབ་ག་ཟེར་ཞུ་ནི་ལགས། ཨ་ནི་བཏུབ་ལགས། ལགས། ཁྲིད་འདི་ལུ་ག་དེམ་ཅིག་ཡོདཔ་སྨོ་ཟེརཝ་ད་ལུ་ང་བཅས་ཀྱི་ནང་ལུ་གདམས་ངག་ནང་ལུ་ལགས། ལགས། གདམས་ངག་བཀའ་རྒྱ་ཅན་ལྔ་ཟེར་མི་ཅིག་ཡོད་ལགས། བསྐྱེད་རིམ་འདི་ལུ་འབད་བ་ཅིན་ཕར་བསྐྱེད་རིམ་ལྷ་དགུ་ཟེར་ཡོད། རྫོགས་རིམ་འདི་ལུ་གདམས་ངག་བཀའ་རྒྱ་ཅན་ལྔ་ཟེར། བཀའ་རྒྱ་ཅན་ལྔ་ཡི་ནང་ལས་དང་པ་འདི་ནི་ལྟ་བ་ཕྱག་རྒྱ་ཆེན་པོ་ཟེར། ཕྱག་རྒྱ་ཆེན་པོའི་ཁྲིད། སྒོམ་པ་ནཱ་རོ་ཆོས་དྲུག་ཟེར་ནཱ་རོ་ཆོས་དྲུག་གི་ཁྲིད། སྤྱོད་པ་རོ་སྙོམས་སྐོར་དྲུག་ཟེར་རོ་སྙོམས་སྐོར་དྲུག་གི་ཁྲིད། འབྲས་བུ་རྟེན་འབྲེལ་རབ་བདུན་ཟེར་རྟེན་འབྲེལ་རབ་བདུན་གྱི་ཁྲིད། ཀུན་ལ་བྱེད་པ་ལམ་ཟབ་བླ་མ་སྒྲུབ་པའི་ཁྲིད་ཟེར་ལམ་ཟབ་བླ་སྒྲུབ་ཀྱི་ཁྲིད་འབདཝ་ད་ལུ་ཨ་ནི་ལུ་གདམས་ངག་བཀའ་རྒྱ་ཅན་ལྔ་ཟེར་སླབ་ཨིན། ལགས་སོ། ཏེ་ཨ་ནི་ནང་ལས་ད་ལྟོ་ནཱ་གི་སྔོན་འགྲོ་འདི་ཞུ་མི་འདི་ག་ཅི་སྨོ་ཟེར་བ་ཅིན་ད་ཨ་ནི་ཞུ་ཚར་ཞིནམ་ལས་དེ་ལས་ང་བཅས་ཀྱིས་ཕྱག་རྒྱ་ཆེན་པོ་སྒོམ་རུང་། ལགས་སོ། ནཱ་རོ་ཆོས་དྲུག་སྒོམ་རུང་རོ་སྙོམས་སྐོར་དྲུག་སྒོམ་རུང་རྟེན་འབྲེལ་རབ་བདུན་སྒོམ་རུང་ལམ་ཟབ་བླ་སྒྲུབ་སྒྲུབ་རུང་ཏེ་བཏུབ་པས་ལགས། ཨིན་ཅི་ཨ་ནི་ཅིག་བཏུབ་པས། ཏེ་ཨ་ནི་མ་ཐོབ་པ་ཅིན་ཨ་ནི་ཚུ་འབད་མི་ཚུགས་པས། དེ་འབད་ནི་འདི་ཁྲིད་ཅིག་ཨིན་ཅི་མིན་ཅི་ཞུ་དགོ་ཟེར་སླབ་མི་འདི་གཅིག་འདི་ཨིན། གཅིག་ང་བཅས་ར་གིས་ཁྲིད་ཅིག་ཞུ་མ་བཞག་པ་ཅིན་ང་བཅས་ར་ནཱ་མི་འདི་ཤི་རནམ་ད་ཝའི་རྩ་བའི་བླམ་ག་སྨོ། ད་ཁྱོད་རྩ་བའི་བླམ་སྒོམ་ཤིག་ཟེར་དྲན་ཤིག་ཟེར་སླབ་ད་ལུ་ཁྲིད་ཅིག་ར་ཞུ་ཞུ་མེད་པ་ཅིན་རྩ་བའི་བླམ་ཡང་མིན་འདུག། ཏེ་ཨ་ནི་གི་དོན་ལས་རང་གི་རྩ་བའི་བླ་མ་ཅིག་ཡོད། དེ་གི་དོན་ལས་སྦེ་ཁྲིད་ཅིག་ཞུ་ཡི་ལགས། ཏེ་ཁྲིད་འདི་ཞུ། དེ་ལས་ད་ལྟོ་ནངས་པ་ཡང་དེ་སྦེ་ར་ཡོད་པའི་ཚུ་སྔོན་མ་འབད་བ་ཅིན་རུང་མི་ནགཔ་རང་ག་ནི་མ་ཤེས་མི་ཅིག་སྦེ་ཝའི་ང་ཁྲིད་ཞུ་ཅི་ཟེར་ཁྲིད་རྒྱབ་ཅིག་བཏང་དགོ་པས་ཟེར། ད་ང་ར་གིས་བཏང་མི་ཚུགས་པས། ཁྲིད་རྒྱབ་བཏང་མི་ཅིག་ཟེར་རུང་བླམ་ཆོསཔ་ལེན་མི་ཚུགས་པས་སྦེ་ཟླཝ་བཞི་གི་འཚོ་བའི་མཐུན་རྐྱེན་འདི་ཚུ་རང་གིས་སྤྲོད། ཏེ་ཨ་ནི་སྦེ་སྒོ་བསྡམས་ཏེ་འབད་རུང་སྔོན་འགྲོ་བཏང་བཅུག་ནི་ཡོད་ལགས། ང་བཅས་ནཱ་ཁྲིད་ཀྱི་སྔོན་འགྲོ་སྔོན་འགྲོ་ཟེར། ཏེ་ཨ་ནི་ཟླཝ་བཞི་པོ་དེ་ཚང་མ་ག་ལུ་ཏེ་ངེའི་ཁྲིད་རྒྱབ་ཚར་ཡི། ཁྲིད་རྒྱབ་ཟེར་མི་འདི་ག་ཅི་སླབ་སྨོ་ཟེརཝ་ད་དཔེར་ན་ང་བཅས་ད་རེས་ཡར་བུདྡྷ་པཱ་ཎི་ནང་ཨིན་རུང་ད་ག་ཏེ་ལས་སྐྱབས་རྗེ་རིན་པོ་ཆེ་ཞབས་ལས་ད་ཉིནམ་གཅིག་ལུ་ཏེ་དཀྱིལ་ཆོག་རྡོ་རྗེ་ཕྲེང་བ་གི་དབང་ཅིག་ཏེ་ཕྱི་རུ་ཁྲིད་ཞུ་ནི་མས་པ་ཏེ། ལགས། ད་ཨ་ནི་ཞུ་ཚར་ཏེ་ཁྲིད་རྒྱབ་བཏངམ་ཟེརཝ་ད་ཨ་ནཱ་ལུ་གཙོ་བོ་འདི་རྡོར་སེམས་སྒོམ་བཟླས་འདི་ང་བཅས་ཀྱིས་བཏང་ནི་ཡོད། ཕྱག་ཡང་འཚལ་ནི་ཡོད། ཏེ་ཨ་ནི་ང་བཅས་དམ་ཚིག་ཉམས་ཆག་འདི་བསབ་ནི་གི་བསྐང་ནི་གི་དོན་ལས་ཨིན་པས། ཏེ་དེ་ལས་དེ་མ་བསྐངས་པར་འབད་བ་ཅིན་ད་ཅི་སླབ་དོ་བཟུམ་སྦེ་ཆོས་འདི་ཟབ་དྲགས་ཨིན། ཏེ་བླ་མ་འདི་གིས་དེ་ལུ་སློབ་མ་འདི་བརྟག་དཔྱད་མ་བྱས་པར་ག་ར་ལུ་གནང་འབདཝ་ད་ལུ་སློབ་མ་འདི་སྣོད་དང་མ་ལྡནམ་ཅིག་སྦེ་ཆོས་འདི་ཟབ་ར་ཟབ་སྦེ་གནང་སྟེ་འགྱོཝ་ད་ཨ་ནི་བླམ་འདི་གི་སྐུ་ཚེ་ཞབས་པད་བརྟན་ནི་ལུ་ཨ་ཙི་གནོད་པ་ཡོད་པས་ལགས། རང་ཡང་མི་བཏུབ། ལྷག་པར་དུ་བླ་མའི་སྐུ་ཚེ་མཛད་པ་ལུ་གནམ་མེད་ས་མེད་གནོད། དེ་འབད་ནི་ཨ་ནི་གི་ཉེས་པ་འདི་གཉིས་ཆ་ལུ་བླ་མ་དང་སློབ་མ་གཉིས་ཆ་ལུ་ཨ་ནི་ཉེས་པ་འདི་མི་འབྱུང་བ་ཉེས་པ་འདི་ཕར་སྤང་ནི་གི་དོན་ལུ་ཉེས་པ་འདི་སྦྱང་ནི་གི་དོན་ལས་ཏེ་ཁྲིད་རྒྱབ་ཟེར་རུང་ཏེ་སྔོན་འགྲོ་བཏང་དགོ་མི་དོན་དག་འདི་ཨ་ནི་ཨིན། ལགས། བཀའ་དྲིན་ཆེ་ལགས། ཧེ་ལོ། སྐུ་གཟུགས་བཟང་པོ་ལགས། ཟླ་བ་ཨེ་ཇུ་ཀེ་ཤཱན་ཀོན་སལ་ཊེན་སི་ནང་ལས་ཞུ་དོ། ཨེ་ཏྲིག་ཏྲི་མས་འོ། ཧེ་མ་ཆོས་ཀྱི་སློབ་ཚན་ནང་ལུ་ལཱ་ཡང་ལེགས་ཤོམ་སྦེ་ཐོབ་ཟེར་སླབ་སྟེ་དངུལ་ཕོགས་ལེགས་ཤོམ་སྦེ་ཐོབ་ཟེར་སླབ་ཅི་མེན་ན། ང་ལྷོདཔ་ད་འདི་སི་ཀེམ་སེན་ཊར་ཅིག་ནང་ཨིན་མས་མེན་ན་འོ། ཡང་ཟ་ལོང་མེད་འཐུང་ལོང་མེད་པར་དུས་ཨ་རྟག་ར་ལཱ་འབད་དེ་གིས་སྦེ་སྡོད་དགོ་པས། དུས་ཡུན་ཆུ་ཚོད་12་བ་ལྷག་སྦེ་ལཱ་འབད་རུང་ད་རུང་གི་དངུལ་ཕོགས་དེ་དུས་ཚོད་ཁར་མི་ཐོབ་པས་ཏེ་འོ། ཨ་ཝའེ་ཁྱོད་ར་ཚ་གྱང་མ་ལང་ཤིག། ང་ཁྱོད་ལུ་ཆ་རོགས་འབད་གེ། དེ་འབདཝ་ད་ཨ་ནི་ཚུ་སྐོར་ལས་འབདན་གཞན་ག་ལུ་ཡང་མ་སླབ་སྨ་རེ། བཏུབ་ག། དེ་ལས་ང་ཡར་མར་རྐྱབ་སྟེ་གིས་སྦེ་ནཱ་མི་ལས་ཕོན་ཅིག་ཐོབ་ཅི་འོ། དེ་ཁར་ནཱ་ཕོན་ཅིག་ཐོབ་ཅི། དུས་ཚོད་ལུ་ཁྱོད་ལུ་ཀོལ་རྐྱབ་མི་འདི་ཁྱོད་ང་ལུ་ཆ་རོགས་ཅིག་འབད་དོ་འོང་ཟེར་མནོ་སྟེ་ཨིན་ཏེ་འོ། ཡར་ལས་ད་ཡང་ཆ་རོགས་ཀྱིས་བཏང་ད་མི་ལན་ཆ་རོགས་ཀྱིས་ར་ལེན་དགོ། ང་གིས་ཁྱོད་ལུ་ཆ་རོགས་འབད་དགོ་པ་ཅིན་གཞུང་གི་ལས་སྡེ་ཚུ་ལུ་འབདན་རྩ་དང་ཕུ་ལས་ཞུ་ནི་མི་འོང་མས། བཏུབ་ག། ཁྱོད་ལུ་ཕམ་ལས་འབད་ཅི་ཟེར་མི་དགོ། ང་བཅས་ག་ར་ཅོག་ར་འཐད་དེ་འོ། ནཱ་ལུ་ཡོད་པའི་གི་ཕོན་དང་པཱས་ཝརཌ་འདི་ཚུ་ག་ར་ཆོག་པ་ཡ་ཟེར་འོ། ཁོ་ཅིག་ཡང་མ་ཡ་ལས་ནེམ་ཅིག་འབད་ན། ཨ་ཝའེ་ཁྱོད་ག་དེམ་ཅིག་སླབ་རུང་ཧ་གོ་ནི་མིན་ནུག་ཟེར། དེ་འབདཝ་ད་ཁྱོད་ར་ག་དགའཝ་ལྟ་འབད་ད་ཏེ། ང་ཆ་རོགས་འབད་མི་ཚུགས། ང་ཁྱོད་ལུ་འགྲོ་ཡང་མི་ཚུགས། ཨའུ་ཨའུ་དེ་མ་འབད་ཨའུ། ཤེས་རིག་གྲོས་སྟོན་གྱིས་ཕྱི་རྒྱལ་ལཱ་གཡོག་གི་དོན་ལུ་མི་བཙུགས་ནི་དང་བཏང་ནི་ཚུ་རྩ་ལས་འབད་མི་ཆོག། སྐྱེ་བོ་ཉེས་ཚོང་འདི་ཁྲིམས་འགལ་ཨིན། ཁས་ལེན་རྫུན་མ་འདི་གིས་མི་ཚེ་མེདཔ་བཏངམ་ཨིན། འགྲོ་འགྲུལ་སྐྱེལ་འདྲེན་ལས་ཁུངས་གསར་སྤང་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་ཨོ་སེ་དང་བོགསི་ཀཊ་ཨའི་སི་ལིབ་དེ་ལས་བླ་མ་བླ་མའི་གནས་ཀྱི་ས་གནས་བརྒྱུད་དེ་ཕྱི་རུ་ཆུ་ཚོད་6་ལས་འགྲོ་འགྲུལ་འབད་མ་གནང་ཟེར་མས། དེ་ཡང་ས་ཁོངས་དེ་ཚུ་ནང་ལས་ཕར་གནམ་བྱཱར་ཆར་ཆུ་འབེལ་བའི་དུས་ཚོད་འདི་ཁར་ས་རུད་ཆད་དེ་འོང་ནིའི་ཉེན་ཁ་ཡོདཔ་མ་ཚད་འཁོར་ལམ་ཚུ་བསུབ་པའི་སྒང་ལས་ཕྱི་རུ་ལམ་སེལ་གྱི་ལཱ་འབད་ནི་ལུ་ཡང་ཉེན་ཁ་འདུག་ཟེར་མས། དེ་འབདཝ་ལས་འབྲེལ་ཡོད་འགྲོ་འགྲུལ་པ་ཚུ་གིས་རང་གི་ཚེ་སྲོག་ཉེན་སྲུང་གི་དོན་ལུ་དུས་ཚོད་བདེ་སྒྲིག་བཟོ་སྟེ་རྒྱུན་འགྲུལ་འཐབ་གནང་ཟེར་མས། འབྲུག་བཟའ་སྤྱོད་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ལོ་2026་ལོའི་ཀེ་བ་དང་ཚོད་བསྲེ་ཚུ་གི་གོང་ཚད་རིན་བསྡུར་དེ་སྤྱི་ཟླ་6་པའི་སྤྱི་ཚེས་24་ལས་ཕུན་ཚོགས་གླིང་གི་རིན་བསྡུར་ཁང་ནང་ལུ་སྦེ་འགོ་འདྲེན་འཐབ་ནི་ཟེར་མས། ཀེ་བ་འཛུགས་སྐྱོང་འབད་མི་མི་སེར་སོ་ནམ་པ་ཚུ་གིས་རང་སོའི་ཐོན་སྐྱེད་ཚུ་གཤམ་འཁོད་ཀྱི་དུས་ཚོད་དང་བསྟུན་འབག་ཞིནམ་ལས་ཞབས་ཏོག་ཚུ་ལེན་གནང་ཟེར་ཨིནམ་ད་སོ་ནམ་ཐོན་སྐྱེད་ཀྱི་རིན་བསྡུར་དེ་སྤྱི་ཟླ་11་པ་མཇུག་བསྡུ་ཁམས་ཅིག་ཁར་སྒོ་བསྡམ་བཞག་ནི་ཟེར་མས། ཁ་གསལ་གྱི་དོན་ལུ་17525568་ཀྱི་ནང་ལུ་འབྲེལ་བ་འཐབ་གནང་ཟེར་མས། ཝེ་རྟ་མགྲིན། རང་གི་མི་ཚེ་ནང་ལུ་ག་ར་ཨིན་རུང་ག་ཅི་ར་ཨིན་རུང་ཧེ་མ་ལས་འཆར་གཞི་བརྩམས་བཞག་དགོ་པས་མས། ཤུལ་ལས་ཧང་སྟོང་མ་ག་ཅི་འབད་འོང་ག་ག་གིས་སླབ་མི་ཤེས་པས་ཏེ། ཡ་ཨིན་མས་ཏེ་སྨོ། ཏེ་ལྟ་མི་ཏེ་མ་འོངས་པའི་སྐོར་ལས་འཆར་གཞི་བརྩམ་དགོཔ་འདི་ཁག་ཆེ། དེ་ནང་དེ་ནང་ལས་ལྟ་མི་རང་ལོ་ན་རྒས་ཨང་རྒས་ཐལ། དེ་ལས་དགོངས་ཞུ་འབད་འགྱོ་བའི་སྐབས་ཀྱི་ཚ་གྱང་འདི་ལང་དགོ་པས་སྨོ། ཨོ་དེ་འབདཝ་ད་ང་བཅས་རྒྱལ་སྡེ་ནང་ལཱ་འབད་མི་འདི་ཚུ་འདི་གཞིས་འོག་ནང་ལཱ་འབད་མི་གོ་སྐབས་ག་ནི་ཡང་མིན་འདུག་སྟེ། གོ་སྐབས་ཟེར་རུང་རང་བེངཀ་ནང་འགྱོ་རེ་ཀོཌ་ཨོ་པཱན་འབད་ཟེར་མི་ནི་རྐྱངམ་ཅིག་མས་ཏེ། ཨིན་པས་ཏེ་སྨོ། ཝེ། དེ་འབདཝ་ད་ཁྱོད་ཀྱིས་NPPF Private Provident Fund གི་སྐོར་ལས་ཧ་གོ་ཡི་ག། མ་པ་ག་དེ་གོ་ཏེ་ང་ཡང་ད་ཅི་ཅིག་ཁར་ཧ་གོ་ཅི་ཟེར། ང་ནཱ་འཛུལ་ཞུགས་འབད་བ་ཨ་ནཱ་འབད་བ་ཅིན་ང་བཅས་སྒེར་སྡེ་དང་ངོ་རྐྱང་གི་ལཱ་འབད་མི་ཚུ་ལུ་གནམ་མེད་ས་མེད་ཕན་ཐོགས་སྦོམ་སྦེ་འདུག་མས། NPPF Private Provident Fund འདི་དམིགས་བསལ་གྱིས་ཏེ་ང་བཅས་ར་འབྲུག་གི་སྒེར་སྡེ་དང་ངོ་རྐྱང་ནང་ལུ་ཕྱག་ལཱ་གནང་མི་ཚུ་ལུ་ཕན་ཐོགས་ནི་གི་དོན་ལུ་དམིགས་པ་བསྐྱེད་དེ་བཟོ་བཟོཝ་ཨིན། NPPF Private Provident Fund འདི་སྟབས་བདེ་ཏོག་ཏོ་ཡོད་པའི་ཁར་ལུ་ཏེ་རང་གིས་བསགས་ཏེ་བཞག་ཡོད་པའི་གི་མ་དངུལ་འདི་ལོ་གྲངས་ཚང་སྟེ་དགོངས་ཞུ་འབད་འགྱོ་བའི་སྐབས་དང་ཡང་ན་ཏེ་ལོ་གྲངས་མ་ཚངམ་ལས་དགོངས་ཞུ་ཡི་གུ་བཙུགས་ཏེ་དགོངས་ཞུ་འབད་འགྱོ་བའི་སྐབས་ལུ་བཏོན་བཏུབ་ཨིན། NPPF Private Provident Fund གིས་རང་གི་མི་ཚེ་ནང་ལུ་སྟབས་མ་བདེཝ་རེ་ཐོན་ཡང་ན་རྐྱེན་ངན་རེ་བྱུང་སྟེ་འབད་བ་ཅིན་རང་གིས་བསགས་ཏེ་བཞག་ཡོད་པའི་གི་མ་དངུལ་འདི་ཕྱེད་ཀ་སྦེ་བཏོན་བཏུབ་མ་ཚད་ཏེ་རང་གི་བདེ་སྡུག་དང་འཁྲིལ་ཏེ་ཏེ་ནམ་ར་དགོ་རུང་བཏོན་བཏུབ་པའི་གི་ཞབས་ཏོག་ཚུ་ཕུལ་ཏེ་ཡོདཔ་ཨིན། མནོ་བསམ་བཏང་ད་རང་གི་མི་ཚེ་ནང་ལུ་ཧང་སྟོང་མ་རང་ལུ་སྟབས་མ་བདེཝ་སྦོམ་ཅིག་ཐོནམ་འདྲཝ་ཅིག་འབད་བ་ཅིན་NPPF Private Provident Fund དང་གཅིག་ཁར་བསགས་བཞག་ཡོད་པའི་མ་དངུལ་འདི་གིས་ཏེ་རང་ལུ་ཕན་ཐོགས་ག་དེམ་ཅིག་བྱུང་ནི་མས། སྒེར་སྡེ་ནང་ལཱ་གཡོག་འབད་མི་དང་ལཱ་གཡོག་བྱིན་མི་གཉིས་ཆ་ར་རང་གི་དངུལ་ཕོགས་ཀྱི་གནས་སྟངས་དང་འཁྲིལ་ཏེ་གིས་ཟླ་རིམ་བཞིན་དུ་གཞི་རྟེན་དངུལ་ཕོགས་ནང་ལས་ཏེ་བརྒྱ་ཆ་5་དངུལ་ཀྲམ་འབད་བ་ཅིན་1000་ལས་25000་ཚུན་ཚོད་ཏེ་བསག་ནི་གི་གོ་སྐབས་ཚུ་ཕུལཝ་ཨིན། ལོ་གྲངས་ཚང་སྟེ་དགོངས་ཞུ་འབད་འགྱོ་བའི་སྐབས་ཡང་ན་ལོ་གྲངས་མ་ཚངམ་ལས་དགོངས་ཞུ་ཡི་གུ་བཙུགས་ཏེ་དགོངས་ཞུ་འབད་འགྱོ་བའི་སྐབས་ཡང་ན་གློ་བུར་ངན་སོང་ཐོན་པའི་སྐབས་ལུ་ཏེ་བསགས་ཏེ་བཞག་ཡོད་པའི་གི་མ་དངུལ་ཚུ་ཕྱེད་ཀ་བཏོན་ཞིནམ་ལས་ལྷག་ལུས་ཚུ་བསག་ནི་གི་གོ་སྐབས་ཚུ་ཕུལཝ་ཨིན་ལགས། ཡ་ཨིན་ན། NPPF གི་པི་རའི་ཝེཊ་པོ་རོ་བི་ཌེནཊ་ཕཱནཌ་འདི་ཨམ་ཅིག་ཕན་ཐོགས་ཟེར་ང་ཤེས་ར་མ་ཤེས་ཏེ། ཤུལ་ལས་རང་གི་མ་འོངས་པ་ནང་ལུ་སྟབས་མ་བདེཝ་ཐོན་པ་ཅིན་ག་དེ་ཅིག་ཕན་ཐོགས་ནི་མས་སྨོ། ཨ་ནི་ཟེར་ད་གི་ལས་རུང་NPPF Private Provident Fund གི་དམིགས་ཡུལ་ངོ་མ་འདི་ར་ང་བཅས་ར་དགོངས་ཞུ་འབད་ལོ་ན་རྒས་སྟབས་མ་བདེཝ་ཐོནམ་ད་ཕན་ཐོགས་ནི་གི་དོན་ལུ་ཨིན་མས་པ་ཏེ། རང་གི་མི་ཚེ་འདི་དགའ་སྐྱིད་ཀྱི་ངང་ལུ་སྐྱོང་དགོ་པ་ཅིན་སྟབས་བདེ་ཏོག་ཏོ་བློ་བདེ་ཏོག་ཏོ་སྦེ་སྡོད་དགོ་པ་ཅིན་ག་ར་གིས་NPPF Private Provident Fund གི་འཐུས་མི་སྦེ་འཛུལ་ནི་གི་གོ་སྐབས་འདི་ལེན་གནང་། NPPF Private Provident Fund འདི་མ་འོངས་པ་གི་བློ་གཏད་ས་ཨིན། For more information, please visit our website nppf.org.bt. You can email us at thinley.choden@nppf.org.bt or contact +975 77 11 0272 or visit our office located at Chubachu, Thimphu. གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་འགྲོ་འགྲུལ་སྐྱེལ་འདྲེན་ལས་ཁུངས་གསར་སྤང་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་ཀྲོང་གསར་དང་དགེ་ལེགས་ཕུག་གཞུང་ལམ་བདའ་སྟེ་ཨོ་སེ་གི་ཟུར་ལམ་བཟོ་སྐྲུན་འབད་དོ་ཡོད་མི་དང་འབྲེལ་འབྲེལ་ཡོད་རྒྱུན་འགྲུལ་པ་ཡོངས་ཀྱིས་གཤམ་འཁོད་ཀྱི་འགྲུལ་ཁ་དང་འགྲུལ་སྟངས་ཀྱི་དུས་ཚོད་ཐུགས་ཁར་བསྣམས་གནང་ཟེར་ཨིན་མས། བྱ་སྟབས་མ་བདེཝ་བྱུང་ནི་ཨིན་མི་ལུ་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་ཨིན་མས། ཐིམ་ཕུག་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་སྒོ་ནོར་སེམས་ཅན་སྟག་དང་ནོར་ཕགཔ་བྱ་དེ་ལས་སྒོ་ནོར་སེམས་ཅན་ཚུ་ཁྲོམ་ཚོགས་ནང་འཁོད་ལུ་གསོ་སྐྱོང་འབད་ནི་ཚུ་རྩ་ལས་མི་ཆོག་ཟེར་ཨིནམ་ད་དེ་སྦེ་སྒོ་ནོར་སེམས་ཅན་ཚུ་ཁྲོམ་སྡེ་ས་ཁོངས་ནང་གསོ་སྐྱོང་འབད་མི་ལུ་བརྟེན་མི་མང་གསོ་བ་དང་གཙང་སྦྲ་འཕྲོད་བསྟེན་མཐའ་འཁོར་འཛིན་སྐྱོང་ལམ་གྱི་ཉེན་སྲུང་དེ་ལས་ཁྲོམ་ཚོགས་ཀྱི་སྤྱིར་བཏང་མཛེས་ཆ་དང་གོ་རིམ་ཅན་གྱི་གོང་འཕེལ་གྱི་ལས་སྣ་ཚུ་ལུ་གདོང་ལེན་འབྱུང་དོ་ཡོདཔ་ཨིན་མས། དེ་འབདཝ་ལས་ཐིམ་ཕུག་ཁྲོམ་སྡེ་ས་ཁོངས་ནང་སྒོ་ནོར་སེམས་ཅན་གསོ་སྐྱོང་འབད་མི་དང་བདག་འཛིན་འཐབ་མི་ག་ར་གིས་ཁྱབ་བསྒྲགས་འདི་འབད་བའི་ཉིནམ་ལས་ཟླཝ་གཅིག་གི་ནང་འཁོད་ལུ་ཁྲོམ་སྡེ་ས་མཚམས་ཀྱི་ཕྱི་ཁར་འོས་འབབ་ཅན་གྱི་ས་གནས་ཚུ་ནང་སྤོ་བཤུད་འབད་གནང་ཟེར་ཨིནམ་ད་ཟླཝ་གཅིག་གི་དུས་ཡུན་འདི་ཚང་ཞིནམ་ལས་ཁྲོམ་སྡེ་གི་འབྲེལ་ཡོད་ལམ་ལུགས་དང་སྒྲིག་གཞི་ཚུ་དང་འཁྲིལ་ཞིབ་དཔྱད་ཚུ་དམ་དམ་འབད་ནི་ཨིནམ་ལས་དེ་གི་སྐབས་ལུ་ཁྲོམ་སྡེའི་ས་ཁོངས་ནང་སྒོ་ནོར་སེམས་ཅན་རེ་མཐོང་པ་ཅིན་དབང་བཟུང་འབད་ནི་དང་གསོ་སྐྱོང་འབད་མི་ཇོ་བདག་ཚུ་ལུ་ཉེས་ཆད་ཚུ་ཡང་འབྲེལ་ཡོད་ཁྲིམས་ལུགས་དང་འཁྲིལ་བཀལ་ནི་ཟེར་ཨིན་མས། ཐིམ་ཕུག་ཁྲོམ་སྡེ་ས་ཁོངས་འདི་མི་ག་ར་གི་དོན་ལུ་གཙང་སྦྲ་དང་ཉེན་སྲུང་ལྡན་པའི་སྡོད་ཚུགས་པའི་ཁྲོམ་སྡེ་ཅིག་སྦེ་བཟོ་ཐབས་དང་བདག་འཛིན་འཐབ་ནི་ལུ་ག་ར་གིས་མཉམ་འབྲེལ་མཛད་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཁྲོམ་སྡེ་མཐའ་འཁོར་ལས་ཁུངས་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྲོང་གསར་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་ཀྲོང་གསར་དང་དགེ་ལེགས་ཕུག་གཞུང་ལམ་བདའ་སྟེ་ཀྲོང་གསར་ལས་ར་ཕི་ཚུན་གྱི་གཞུང་ལམ་རྒྱ་སྐྱེད་ཀྱི་ལཱ་ཚུ་འབད་དོ་ཡོད་མི་དང་འཁྲིལ་འགྲུལ་བཀག་དང་འགྲུལ་བཏང་གི་དུས་ཚོད་རེའུ་མིག་འདི་སྤྱི་ཟླ་6པའི་སྤྱི་ཚེས་22ལས་བསྒྱུར་བཅོས་འབད་ནི་ཨིནམ་ལས་འབྲེལ་ཡོད་རྒྱུན་འགྲུལ་པ་ཡོངས་ཀྱིས་བསྒྱུར་བཅོས་འབད་ཡོད་པའི་གཤམ་འཁོད་འགྲུལ་བཀག་དང་འགྲུལ་བཏང་གི་དུས་ཚོད་ཐུགས་ཁར་བསྣམས་གནང་ཟེར་ཨིན་མས། བྱ་སྟབས་མ་བདེཝ་འབྱུང་ནི་ཨིན་མི་ལུ་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་ཨིན་མས། སྤ་རོ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་འབྲུག་རྒྱལ་སྡིངས་ཁ་ས་གནས་ས་ཁོངས་འཆར་གཞི་ནང་ཚུད་མི་ས་ཡི་ཇོ་བདག་ཚུ་གི་མི་མང་གྲོས་བསྟུན་ཐེངས་གསུམ་པ་དེ་ཤར་པ་རྒེད་འོག་ནང་ལུ་སྤྱི་ཟླ་6པའི་སྤྱི་ཚེས་21དྲོ་པ་ཆུ་ཚོད་9ལས་འགོ་འདྲེན་འཐབ་ནི་དང་དེ་གི་དོན་ལུ་འབྲེལ་ཡོད་ཡོངས་ཀྱིས་བཅའ་མར་གཏོགས་གནང་ཟེར་ཨིན་མས། ཐོ་བཀོད་དེ་དྲོ་པ་ཆུ་ཚོད་9ལས་འབད་ནི་ཨིནམ་ད་ག་ར་གིས་བཅའ་མར་གཏོགས་ཏེ་བཀའ་དྲིན་བསྐྱང་གནང་ཟེར་ཨིན་མས། ལོ་ངོ་དགུ་ལྷགཔ་ཅིག་གི་རིང་བསྟན་འཛིན་ཤེས་རིག་གྲོས་སྟོན་གྱིས་སྤུས་ཚད་ཅན་གྱི་རྒྱལ་སྤྱིའི་གནས་ཚད་ཁར་སློབ་ཕྲུག་ཚུ་ལུ་མ་འོངས་པའི་གནས་སྟངས་ལེགས་ཤོམ་བཟོ་ནི་ལུ་ལམ་སྟོན་འབད་དོ་ཡོདཔ་ཨིན་མས། བློ་གཏད་ཅན་གྱི་ཤེས་རིག་གྲོས་སྟོན་ལས་སྡེ་ཅིག་འབདཝ་ལས་ཨོསྟྲེ་ལི་ཡ་དང་ཀེ་ན་ཌ་སིང་ག་པོར་དེ་ལས་རྒྱ་གར་རྒྱལ་ཁབ་ཚུ་གི་གཙུག་ལག་སློབ་སྡེ་ཚུ་ནང་འཛུལ་ཞུགས་དང་སློབ་ཕྲུག་གི་སྐྱེལ་ཐམ་གྱི་ཞུ་ཡིག་དེ་ལས་མི་ངོ་རྐྱང་ཚུ་ལུ་ལཱ་གཡོག་དང་འབྲེལ་བའི་བསླབ་སྟོན་ཚུ་ཡང་ཕུལ་དང་ཕུལ་བཞིན་སྦེ་ར་ཡོདཔ་ཨིན་མས། དེ་མ་ཚད་བསྟན་འཛིན་ECPF་གིས་ཨའི་ཨེལསི་དང་PTE་ཆོས་རྒྱུགས་ཀྱི་འཐུས་ཚུ་ཡང་བརྒྱ་ཆ་50མར་ཕབ་སྦེ་ཕུལ་དོ་ཡོདཔ་མ་ཚད་གཙུག་སྡེ་ཚུ་དང་མཉམ་འབྲེལ་འབད་ཐོག་སློབ་འཐུས་བརྒྱ་ཆ་50ཚུན་སློབ་གཉེར་གྲོགས་རམ་གྱི་གོ་སྐབས་ཚུ་ཡང་བྱིན་དོ་ཡོདཔ་ཨིན་མས། ཨོསྟྲེ་ལི་ཡ་གི་གཙུག་ལག་སློབ་སྡེ་གཙོ་བོ་ཚུ་གི་ཐད་ཀར་གྱི་ངོ་ཚབ་ཅིག་ཡང་འབདཝ་ལས་བློ་གཏད་ཚུགས་པའི་ཞབས་ཏོག་ཚུ་ཕུལ་དོ་ཡོདཔ་ལས་ག་ར་གིས་གོ་སྐབས་ལེན་གནང་ཟེར་ཨིན་མས། ཝའེ། ང་ག་ཏེ་ཨིན་ན་སྨོ། རྒྱལ་ཁབ་གཞན་ཅིག་ཁར་ལྷོད་ལྷོདཔ་བཟུམ་སྦེ་ཚོར་མས་ས། ང་འབྲུག་བཟའ་ཆས་དང་སྨན་རིགས་དབང་འཛིན་ནང་ཐོ་བཀོད་འབད་ཡི་ག་སྨོ། སྨན་རིགས་ཚོང་ལཱ་འཐབ་པའི་སྐབས་དགོས་མཁོ་ཚུ་ཡང་སྤུས་ཚད་དང་ལྡན་པའི་སྨན་རིགས་ཐོབ་ཐབས་ལུ་སྨན་ག་ཅི་ར་ཨིན་རུང་འབྲུག་བཟའ་ཆས་དང་སྨན་རིགས་དབང་འཛིན་དང་གཅིག་ཁར་ཐོ་བཀོད་འབད་དགོ། དེ་མ་ཚད་སྨན་རིགས་དང་འབྲེལ་བའི་ཚོང་ལཱ་ཚུ་དང་སྨན་གྱི་ཚོང་ཁང་ནང་ལཱ་འབད་མི་ཚུ་སྨན་གྱི་ཤེས་ཚད་འདི་ངེས་པར་དུ་དགོཔ་ཁག་ཆེཝ་ལས་དབང་འཛིན་དང་གཅིག་ཁར་རང་ལྕོགས་གྲུབ་ཅན་གྱི་མི་ངོམ་སྦེ་ཐོ་བཀོད་འབད་དགོ། ཝའེ། ད་རིས་ང་བདེ་ཏོག་ཏོ་ཅིག་རྩ་ལས་ར་མ་ཚོར། ཨ་རྟག་འབད་བ་ཅིན་ང་ས་གོ་གཙང་ཏོག་ཏོ་ནང་བཞག་དགོཔ་ཨིན། ང་བསིལ་དྲོད་དང་ལྡནམ་སྦེ་བཞག་ཡི་ག་སྨོ། ང་བདག་འཛིན་འབད་མི་འདི་ལྕོགས་གྲུབ་ཅན་གྱི་མི་ངོམ་ཅིག་ཨིན་ན་སྨོ། སྨན་རིགས་ཚོང་ལཱ་འཐབ་པའི་སྐབས་དགོས་མཁོ་ཚུ་ཡང་སྨན་གྱི་ཚོང་ཁང་འདི་གཙང་ཏོག་ཏོ་སྦེ་བཞག་དགོཔ་མ་ཚད་སྨན་རིགས་ཚུ་རང་རང་སོ་སོའི་སྡེ་ཚན་དང་འཁྲིལ་ཏེ་བཞག་དགོ། སྤུས་ཚད་དང་མ་ལྡན་པའི་སྨན་རིགས་འདི་ཚུ་ཐོན་པའི་སྐབས་འབྲུག་བཟའ་ཆས་དང་སྨན་རིགས་དབང་འཛིན་ལུ་སྙན་ཞུ་འབད་དགོ། མི་ཚུ་གིས་རེ་ཅིག་སྐབས་དོན་དག་ག་ནི་ཡང་མེད་པར་ང་ཟ་ནི་འདུག། དེ་བཟུམ་འདི་གནས་སྟངས་མ་འདྲཝ་ཅིག་ཨིན་པས། ང་མ་ཟ་བའི་ཧེ་མ་མནོ་བསམ་ཐེབས་ཅིག་ར་བཏང་དགོ། ང་དྲུང་འཚོ་མཁས་མཆོག་ཚུ་གི་བསླབ་བྱ་དང་འཁྲིལ་ཏེ་མ་གཏོགས་ཟ་ནི་མི་འོང་། སྨན་བཅོས་འབད་བའི་སྐབས་སེམས་ཁར་བཞག་དགོཔ་འདི་སྨན་ལག་ལེན་འཐབ་པའི་སྐབས་སྨན་གྱི་གནོད་ཉེན་ཚུ་ཐོན་པ་ཅིན་འབྲུག་བཟའ་ཆས་དང་སྨན་རིགས་དབང་འཛིན་ལུ་སྙན་ཞུ་འབད་དགོ། སྨན་གྱི་མཁས་མཆོག་ཚུ་གི་བསླབ་བྱ་དང་མ་འཁྲིལ་བར་སྨན་ག་ཅི་ར་ཨིན་རུང་ཟ་ནི་མི་འོང་། སྲིན་སྨན་ཨེན་ཊི་བའི་ཡོ་ཊིཀ་ཚུ་ཟ་བའི་སྐབས་དུས་ཡུན་ཚངམ་སྦེ་ར་ཟ་དགོ། འབྲུག་རྒྱང་བསྒྲགས་ཀྱི་རྒྱང་མཐོང་གི་ལས་རིམ་གཟིགས་བཞུགས་མི་ག་ར་ལུ་དགེ་ལེགས་དཔལ་འབྱོར་གྱིས་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། འབྲུག་ལུ་སྤྱི་ལོ་2021དང་2025གི་བར་ན་ལུ་ཏེ་གསོ་བའི་འགྲོ་སོང་འདི་དྲུག་ལྡབ་ཀྱིས་ཡར་སེང་སོང་སྟེ་ཡོདཔ་ལས་གསོ་བའི་ཐོན་ཁུངས་ཚུ་ལེགས་ཤོམ་སྦེ་ལག་ལེན་འཐབ་ནི་ལུ་ཏེ་ཐབས་ལམ་ཚུ་སྟོན་ནི་གི་དོན་ལས་ད་རིས་ཐིམ་ཕུག་ལུ་གསོ་བའི་ལྷན་ཁག་དང་འཛམ་གླིང་དངུལ་ཁང་ཏེ་དེ་ལས་འབྲེལ་ཡོད་ལས་སྡེ་ཚུ་གིས་གྲོས་བསྡུར་ཚུ་འབད་ནུག། ཕུན་ཚོགས་གླིང་ཨ་མོ་ཆུ་ལུ་ཏེ་ཆུ་རུད་ཐོན་མི་དེ་གིས་རྡོ་ཕྱིར་ཚོང་འཐབ་མི་དང་ཏེ་ལཱ་འབད་མི་ཚུ་གིས་ཆོག་ཐམ་ལེན་ནི་ལུ་གདོང་ལེན་བྱུང་དོ་ཡོདཔ་ཨིན་མས། ད་གནས་ཚུལ་ཁ་གསལ། འཛམ་གླིང་དངུལ་ཁང་དང་འཁྲིལཝ་ད་ལུ་ཏེ་འཛམ་གླིང་ནང་འཁོད་ལུ་གསོ་བའི་ལམ་ལུགས་ཀྱི་ནང་ལུ་གདོང་ལེན་སྦོམ་ཤོས་འདི་ར་ཏེ་གསོ་བའི་མ་དངུལ་མ་ལང་པའི་དཀའ་ངལ་འདི་ཨིན་མས་ཟེར་བཤད་ཅི། ཏེ་རྒྱལ་ཡོངས་གསོ་བའི་རྩིས་ཁྲ་དང་འཁྲིལ་བ་ཅིན་ཏེ་འབྲུག་ལུ་སྤྱི་ལོ་2021དང་2025གི་བར་ན་གསོ་བའི་འགྲོ་སོང་འདི་ཏེ་དྲུག་ལྡབ་ཀྱིས་ཡར་སེང་སོང་ནུག་ཟེར་མས། དེ་གིས་སྦེ་ཏེ་གསོ་བའི་ཐོན་ཁུངས་ཚུ་ལེགས་ཤོམ་སྦེ་ལག་ལེན་འཐབ་ནི་ལུ་ཐབས་ལམ་ཚུ་སྟོན་ནི་གི་དོན་ལས་ཏེ་ད་རིས་ཐིམ་ཕུག་ལུ་གསོ་བའི་ལྷན་ཁག་དང་འཛམ་གླིང་དངུལ་ཁང་ཏེ་དེ་ལས་འབྲེལ་ཡོད་ལས་སྡེ་ཚུ་གིས་གྲོས་བསྡུར་ཚུ་འབད་ནུག། འཛམ་གླིང་གསོ་བའི་ཚོགས་པ་དང་འཁྲིལ་བ་ཅིན་རྒྱལ་ཁབ་ཚུ་གིས་གསོ་བའི་ལམ་ལུགས་ནང་མ་དངུལ་ཚུ་ལེགས་ཤོམ་སྦེ་ལག་ལེན་མ་འཐབ་མི་ལུ་བརྟེན་འགྲོ་སོང་བརྒྱ་ཆ་20དང་40གི་བར་ན་འཕྲོ་བརླག་བཏངམ་མས་ཟེར་ཨིན་མས། དེ་ལུ་འཛམ་གླིང་དངུལ་ཁང་གིས་བཀོད་མི་ནང་མ་དངུལ་ཚུ་ཡང་གསོ་བའི་ཞབས་ཏོག་ཚུ་ཚུལ་མཐུན་སྦེ་ལག་ལེན་མ་འཐབ་མི་དང་གོང་ཚད་མཐོ་སུ་སྦེ་ཡོད་པའི་ཅ་ཆས་ཚུ་མཁོ་སྒྲུབ་འབད་མི་ལུ་བརྟེན་འཕྲོ་བརླག་བྱུང་ཟེར་ཨིན་མས། For example, there are countries where people stay དཔེ་འབད་བ་ཅིན་རྒྱལ་ཁབ་ལ་ལུ་ཅིག་ནང་ནདཔ་ཚུ་སྨན་ཁང་ཚུ་ནང་དུས་ཡུན་རིངམོ་སྦེ་སྡོད་དགོཔ་མེད་རུང་སྡོད་མི་ཚུ་འདུག། དེ་གིས་སྦེ་ནད་ཁྲི་དང་གསོ་བའི་ལས་བྱེདཔ་ཚུ་དེཝ་མེད་པར་སྡོད་དགོཔ་ཐོནམ་ཨིན་མས། དེ་ཡང་གསོ་བའི་ཞབས་ཏོག་ཚུ་ངེས་པར་དུ་དགོཔ་ཡོད་མི་ནདཔ་ཚུ་ལུ་ཐོ་ཕོགཔ་ཨིན་མས། So we might want to have efficiencies in terms of length of stay. དེ་གིས་སྦེ་འཛམ་གླིང་དངུལ་ཁང་གིས་སྨན་གྱི་རིགས་དང་གསོ་བའི་ཅ་ཆས་ཚུ་ཚུལ་མཐུན་སྦེ་མཁོ་སྒྲུབ་འབད་ནི་དང་གསོ་བའི་ཐོན་ཁུངས་ཚུ་ལེགས་ཤོམ་སྦེ་བགོ་བཀྲམ་འབད་དགོ་པའི་རྒྱབ་སྣོན་འབདཝ་ཨིན་མས། There's also something called allocative efficiency, where we look at both resources ཐོན་ཁུངས་དང་མ་དངུལ་ཚུ་བལྟ་ནི་གི་དོན་ལས་བགོ་བཀྲམ་གྱི་ལམ་ལུགས་ཅིག་ཡོད། དེ་གིས་སྦེ་གསོ་བའི་མཐུན་རྐྱེན་ཚུ་དང་ཁྱད་རིག་དང་ཁྱད་ཆོས་ཚུ་ལངམ་སྦེ་ཡོད་ག་མེད་ག་ཚུ་ཧ་གོ་དགོཔ་ཁག་ཆེ། ཏེ་མཐུན་རྐྱེན་ག་ཏེ་ལུ་ལས་བྱེདཔ་མངམ་དགོཔ་འདུག་ག་དང་ཚད་གཞི་འབད་དགོཔ་ཡོད་མེད་ཚུ་བལྟ་དགོ། From other countries' experience, this is something that we might be worth looking at. དེ་ལས་གཞན་མི་རྒྱབ་སྣོན་ཅིག་འདི་འབུ་ཉེན་མེད་པའི་ནད་གཞི་ཚུ་སྔོན་འགོག་འབད་ནི་ནང་མ་རྩ་གཞི་བཙུགས་འབད་དགོ་མི་འདི་ཨིནམ་ལས་མ་འོངས་པའི་ནང་སྨན་བཅོས་ཚུ་གི་དོན་ལས་འགྲོ་སོང་གཏང་དགོཔ་མི་ཐོན་ནི་ཨིན་མས། དེ་དང་གཅིག་ཁར་གསོ་བའི་ལྷན་ཁག་གིས་གྲོས་འདེབས་ལ་ལུ་ཅིག་གོ་རིམ་སྦེ་བསྟར་ཞིབ་འབད་ཚུགས་ནི་ཨིན་རུང་གསོ་བའི་མ་དངུལ་གྱི་ཐད་ཁར་འབྲེལ་ཡོད་ལས་སྡེ་ག་རའི་ཧོངས་ལས་མཉམ་འབྲེལ་གྱི་བརྩོན་ཤུགས་དགོཔ་འདུག་ཟེར་ཨིན་མས། འབད་དགོཔ་འདི་ལེ་ཤ་ཅིག་ར་འདུག། ཏེ་དེའི་འབྲེལ་བ་འདི་ཏེ་ལས་སྡེ་དང་ལས་ཁུངས་ལེ་ཤ་ཅིག་དང་ར་འཐབ་དགོཔ་འདུག། ང་བཅས་ར་གི་གསོ་བ་རྐྱངམ་ཅིག་གིས་ཏེ་གྲུབ་འབྲས་ཐོན་ཚུགས་ནི་གི་མེན་པས། ཏེ་འདི་ག་ར་ང་བཅས་ཀྱིས་སྤྱི་རུབ་སྦེ་ལཱ་འབད་དགོ་ནི་མེན་པས། ཏེ་སྙན་ཞུ་ཚུ་དང་འཁྲིལ་བ་ཅིན་ཧེ་མའི་ལོ་ཚུ་ནང་ལས་གྲོགས་རམ་མཉམ་འབྲེལ་པ་ཚུ་གིས་མ་དངུལ་རྒྱབ་སྐྱོར་འབད་ནི་འདི་ཕྱེད་ཀ་དེ་ཅིག་གིས་མར་ཕབ་སོང་སྟེ་ཡོདཔ་ལས་མ་དངུལ་ཚུ་གཙོ་བོ་ར་གཞུང་གིས་འབད་དོ་ཡོདཔ་ཨིན་མས། དེ་གིས་སྦེ་གསོ་བའི་འགྲོ་སོང་ཚུ་ཡར་སེང་འགྱོ་དོ་ཡོད་རུང་གྲོགས་རམ་ཚུ་མར་ཕབ་སོང་སྟེ་ཡོདཔ་ལས་གསོ་བའི་ཞབས་ཏོག་ཚུ་ཡུན་བརྟན་སྦེ་བཞག་དགོ་པ་ཅིན་འཇོན་ཐང་ཚུ་ཡར་དྲག་གཏང་དགོཔ་ཁག་ཆེ་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སེང་གེ་སྒྲོལམ་གྱི་གནས་ཚུལ་འདི་འཇམ་དབྱངས་བློ་གྲོས་ཀྱིས་སྙན་ཞུ་ཕུལཝ་ཨིན། ཐིམ་ཕུག་ཁྲོམ་སྡེ་གིས་ཏེ་ཁྲོམ་དཔོན་གྱི་དོན་ལས་དོ་འགྲན་འབད་མི་འདེམས་ངོ་གཉིས་འོང་ནི་ཨིན་མས། ཏེ་གདམ་ངོའི་འཛོམས་འདུ་འདི་ད་རིས་མཇུག་བསྡུ་ནུག། དེ་ཡང་ཧེ་མའི་ཁྲོམ་དཔོན་ཨོ་རྒྱན་རྡོ་རྗེ་གིས་ཏེ་འབྱུང་བཞི་ནང་ཁ་བ་བྱང་ས་འདེམས་ཁོངས་ཀྱི་ནང་ལས་དོ་འགྲན་འབད་ནི་ཨིནམ་ད་ཏེ་ཁོ་གིས་ཚོགས་རྒྱན་བཙུགས་མི་108འོང་ས་ལས་སྒོ་ཟེར་བའི་ཚོགས་རྒྱན་107ཐོབ་ནུག། ཏེ་འདེམས་ཁོངས་འདི་ནང་ཁྱད་ཚད་ལྡན་པའི་ཚོགས་རྒྱན་བཙུགས་མི་1660ལྷགཔ་ཅིག་ཡོདཔ་ཨིན་མས། དེ་བཟུམ་སྦེ་ཏེ་ལྕང་སྒང་ཁ་འདེམས་ཁོངས་ཀྱི་ནང་ལས་ཏེ་ཧེ་མའི་གྲོང་གསེབ་ཚོང་ལས་གོང་འཕེལ་ལས་འཛིན་གྱི་མདོ་ཆེན་འོམ་བསོད་ནམས་ཆོས་སྒྲོན་གྱིས་དོ་འགྲན་འབད་ནི་ཨིན་མས། ཏེ་མོ་གིས་ཏེ་ཚོགས་རྒྱན་བཙུགས་མི་དགུ་འོང་ས་ལས་སྒོ་ཟེར་བའི་ཚོགས་རྒྱན་བདུན་ཐོབ་ནུག། ཏེ་འདེམས་ཁོངས་འདི་ནང་ལུ་ཁྱད་ཚད་ལྡན་པའི་ཚོགས་རྒྱན་བཙུགས་མི་780ལྷགཔ་ཅིག་ཡོདཔ་ཨིན་མས། ཨིན་རུང་ཏེ་གཞན་མི་འདེམས་ཁོངས་ལྔ་གི་ནང་ལས་ཏེ་ཁྲོམ་དཔོན་གྱི་དོན་ལུ་གདམ་ངོ་ག་ཡང་མ་ཐོནམ་ཨིན་མས། དེ་དང་གཅིག་ཁར་ལུ་ཏེ་ཁྲོམ་སྡེ་ཚོགས་སྡེ་ཚོགས་པ་གི་དོན་ལུ་ཨམ་སྲུ་གཉིས་དང་ཏེ་ཕོ་སྐྱེས་དྲུག་བརྩིས་ཏེ་འདེམས་ངོ་བརྒྱད་ཀྱིས་དོ་འགྲན་འབད་ནི་མས། ཏེ་ཁྲོམ་སྡེའི་བཙག་འཐུ་ཐེངས་བཞི་པ་འདི་ཤུལ་མའི་ཟླཝ་གི་སྤྱི་ཚེས་15གི་ཚེ་འགོ་འདྲེན་འཐབ་ནིའི་ལས་རིམ་འདུག། ཆོས་སྡེ་གཞི་ཚོགས་ཚུ་གིས་ཏེ་གཞུང་ལུ་འབྲུག་གི་ལམ་སྲོལ་དང་ཏེ་ཆོས་དང་འབྲེལ་བའི་གི་ཏེ་གསོལ་མཆོད་ཚུ་ཉམས་སྲུང་འབད་ནི་གི་དོན་ལས་ལོ་ལྟར་རྒེད་འོག་གནང་སྦྱིན་མ་དངུལ་འདི་ཡར་སེང་འབད་དགོ་པའི་ཞུ་བ་ཕུལ་དོ་ཡོདཔ་ཨིན་མས། ཏེ་ད་ལྟོའི་གནང་སྦྱིན་མ་དངུལ་འདི་གིས་ཉམས་བཅོས་དང་འབྲེལ་བའི་ལཱ་ཚུ་འབད་བའི་སྐབས་ལང་མ་ཚུགས་མི་ལུ་བརྟེན་ཏེ་སྦེ་ཁ་ཙ་ཐིམ་ཕུག་ལུ་འགོ་འདྲེན་འཐབ་མི་ཆོས་སྡེ་ལྷན་ཚོགས་ཀྱི་ལོ་ལྟར་གཙོ་འཛིན་ཞལ་འཛོམས་ཐེངས་དགུ་པའི་སྐབས་ལུ་ཏེ་ཡར་སེང་འབད་དགོ་པའི་ཞུ་བ་ཕུལ་ནུག། རྒེད་འོག་འདི་ཚུ་ལུ་ལོ་ལྟར་གནང་སྦྱིན་མ་དངུལ་སྦེ་མཐོ་ཤོས་ར་དངུལ་ཀྲམ་ས་ཡ་23མ་ལངམ་ཅིག་བགོ་བཀྲམ་འབད་དོ་ཡོདཔ་ད་ས་གནས་གཞུང་གིས་ལོ་ལྟར་གནང་སྦྱིན་མ་དངུལ་ལམ་སྟོན་2024དང་འཁྲིལ་བ་ཅིན་རྒེད་འོག་ཚུ་གིས་ལམ་སྲོལ་དང་གསོལ་མཆོད་ཚུ་ཉམས་སྲུང་འབད་ནི་གི་དོན་ལས་མ་དངུལ་བརྒྱ་ཆ་10ཚུན་བགོ་བཀྲམ་འབད་ཆོག་ནི་ཨིན་མས། ཨིན་རུང་ཁྲི་འཛིན་ཚུ་གིས་འབད་བ་ཅིན་ད་ལྟོའི་བགོ་བཀྲམ་ལམ་ལུགས་འདི་གིས་ལྷ་ཁང་དགོན་སྡེ་དང་གཞན་མི་གསོལ་མཆོད་ས་ཁོངས་ཚུ་ཉམས་བཅོས་འབད་ནི་དང་ཉམས་གསོ་ཞུ་ནི་གི་དོན་ལས་ལང་མི་ཚུགས་པས་ཟེར་ཨིན་མས། རྒྱལ་ཡོངས་རྣམ་རྒྱལ་མ་དངུལ་གྱིས་ད་བརྒྱ་ཆ་ལས་10ལྷག་མི་ཐོབ་པས་ལགས། ཏེ་ད་བརྒྱ་ཆ་ལས་10ལྷག་མ་ཐོབ་པའི་སྐབས་སུ་ལུ་དེ་ལས་ང་བཅས་རའི་དགོན་པ་འདི་ཏེ་ཉམས་བཅོས་རེ་འབད་བའི་སྐབས་སུ་ཏེ་ཅ་ལ་རེ་ཉོ། དེ་ལས་ལཱ་གི་ཡང་གླ་འཐུས་འདི་ཚུ་འབདཝ་ད་དེ་ལས་མ་ལང་པར་སྦེ་ཏེ་ལཱ་འདི་ཚུ་ག་ཅི་ར་ཕྱེད་ཀ་ཕྱེད་ཀ་ལུས་ལུས་མས་པ་ལགས། ཏེ་འདི་ལུ་བརྟེན་ཏེ་གིས་སྦེ་ཏེ་ལཱ་ད་ཆ་ཚང་ཅིག་སྒྲུབ་ནིའི་དོན་དག་ལུ་ཏེ་ལྷ་ཁང་ག་ཅི་དང་ག་ཅི་ར་འབད་རུང་ར་ཏེ་རྒྱལ་ཡོངས་གནང་སྦྱིན་མ་དངུལ་ཏེ་བརྒྱ་ཆ་ལས་20དེ་ཅིག་བཏང་ཚུགས་པ་ཅིན་ཏེ་ལོ་རེ་རེ་བཞིན་དུ་ཏེ་ལྷ་ཁང་རེ་རེ་ཏེ་ཉམས་བཅོས་འབད་ཚུགས་ནི་མས་ཟེར་ཞུ་ནི་སྦེ། ཏེ་ད་ལྟོ་གི་ཚད་གཞི་འདི་གིས་ཁོང་གིས་ཕྱག་ལཱ་མཛད་ནི་འདི་ལུ་ཨ་ཙི་ཙི་ཏེ་མ་ལངམ་ལས་བརྟེན་ཏེ་འབད་ཞིནམ་ད་དཀའ་ངལ་ད་ཨ་ནི་ཕོག་སྟེ་གིས་སྦེ་འདུག། ད་ཨ་ནི་འབད་ནི་གིས་ད་ཨ་ནི་དཀའ་ངལ་སེལ་ཐབས་ཅིག་འབད་བ་ཅིན་ཏེ་དྲག་ནི་མས་མནོ་སྟེ་གིས་འབད་ཞིནམ་ལས་ཏེ་ང་ར་གིས་ད་ཅི་ག་ཅི་ཞུ་ཡི་ཟེར་བ་ཅིན་ཏེ་ད་ང་བཅས་ཀྱི་ཆེ་མཐོའི་ཁ་ཐུག་ལས་ཏེ་ཐོབ་ལམ་སྦེ་རྩིཝ་མེན་པར་འབད་ཞིནམ་ལས་ཏེ་གཞུང་གིས་ད་ཨ་ནི་བཟུམ་གྱི་སྲིད་བྱུས་འདི་ཨ་ཙི་རེ་བསྒྱུར་བཅོས་འབད་དེ་གིས་འབད་ཞིནམ་ལས་ད་ང་བཅས་ཀྱིས་ཕན་ཐབས་ཅིག་མཛད་ཚུགསཔ་འདྲ་ཅིག་འབད་བ་ཅིན་སྤྱིར་བཏང་འདི་ག་ལུ་ཕན་སྨོ་ཟེར་བ་ཅིན་ང་བཅས་འབྲུག་པའི་མི་སེར་ད་ཉམ་ཆུང་འདི་ཚུ་ལུ་ར་ད་ཕན་ཐོགས་ནི་ཨིན་པས་ཟེར། དེ་མ་ཚད་ཆོས་སྡེ་ལྷན་ཚོགས་ཀྱི་ཁྲི་འཛིན་ནང་སྲིད་བློན་པོ་གིས་འབད་བ་ཅིན་གནད་དོན་འདི་རྫོང་ཁག་ཚོགས་འདུ་དང་བར་མཚམས་བསྐྱར་ཞིབ་དེ་བཟུམ་སྦེ་རྒྱལ་ཡོངས་ཚོགས་འདུ་དང་ཚོགས་སྡེ་ནང་ལས་ཕར་ཡང་ལོག་ཅི་ར་གསལ་ཞུ་ཕུལ་ཡོདཔ་ཨིན་མས། ད་རུང་བློན་པོ་གིས་གསུངས་མི་ནང་གྲོས་འཆར་འདི་བློན་ཆེན་ཡིག་ཚང་དང་དངུལ་རྩིས་ལྷན་ཁག་ལུ་ཕུལ་ཡོདཔ་ཨིན་མས། ཏེ་ལོ་ལྟར་ཞལ་འཛོམས་འདི་ནང་རྒྱལ་ཁབ་ནང་འཁོད་ལས་ཆོས་སྡེ་གཞིས་ཚོགས་108ལས་ངོ་ཚབ་ཚུ་གིས་གྲོས་ཞུ་གནང་ཡོདཔ་ད་དེ་ཡང་དཀའ་ངལ་སེལ་ཐབས་དང་འབྲེལ་བ་ཡོད་པའི་ལས་སྡེ་ཚུ་དང་གཅིག་ཁར་མཉམ་འབྲེལ་ཡར་དྲག་གཏང་ནི་གི་དོན་ལས་འགོ་འདྲེན་འཐབ་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་དབང་འདུས་ཀྱི་སྙན་ཞུ་འདི་བཀྲ་ཤིས་སྒྲོལ་དཀར་གྱིས་བསྡུ་ལེན་འབདཝ་ཨིན། ཕུན་ཚོགས་གླིང་ཨ་མོ་ཆུ་ལུ་ཆུ་རུད་ཐོན་མི་དེ་གིས་ཏེ་རྡོ་ཕྱིར་ཚོང་འཐབ་མི་དང་ལཱ་འབད་མི་ཚུ་གིས་ཆོག་ཐམ་ལེན་ནི་ལུ་གདོང་ལེན་བྱུང་དོ་ཡོདཔ་ཨིན་མས། དེ་མ་ཚད་ཏེ་སྣུམ་འཁོར་བརྒྱ་ལས་བཅད་དེ་ཐོག་ལུས་དོ་ཡོདཔ་ད་ལཱ་འབད་མི་དང་ཕྱིར་ཚོང་འཐབ་མི་ཚུ་ཆོག་ཐམ་ལེན་ནི་གི་དོན་ལས་ཏེ་དུས་ཡུན་རིངམོ་སྦེ་ར་ལམ་འགྱོ་དགོཔ་ཐོན་དོ་ཡོདཔ་མ་ཚད་འཕྲལ་འཕྲལ་ཏེ་ཉིནམ་ལས་བཅད་དེ་ཡང་སྒུག་དགོ་པའི་གནས་སྟངས་ལུ་ཡང་ཤར་དོ་ཡོདཔ་ཨིན་མས། ཆུ་རུད་དེ་ལས་བརྟེན་ཉིན་ལྟར་བཞིན་དུ་ར་སྣུམ་འཁོར་ཚུ་ཐོག་ལུས་དོ་ཡོདཔ་ཨིན་མས། མ་གཞི་ས་གནས་དེ་ནང་ས་བརྐོ་འཕྲུལ་ཆས་དེ་ཚུ་ས་རུབ་རྡོ་རུབ་བསལ་དོ་ཡོདཔ་ཨིན་རུང་ས་གོ་རྒྱ་ཆེ་བའི་སྟབས་ཀྱིས་དུས་ཡུན་མང་སུ་སྦེ་འགོར་དོ་ཡོདཔ་ཨིན་མས། ཏེ་དུས་ཅི་སྤྱི་ཟླ་དྲུག་པའི་སྤྱི་ཚེས་8ཚུན་ཕུན་ཚོགས་གླིང་ཁྲོམ་སྡེ་གིས་ས་གོ་བསལ་ནི་དང་འབྲེལ་བའི་ལཱ་གི་དོན་ལུ་འགྲོ་སོང་དངུལ་ཀྲམ་ས་ཡ་གཉིས་དེ་ཅིག་བཏང་ཡོདཔ་ཨིན་མས། ཨིན་རུང་འཁོར་ལམ་ཚུ་ལོག་ཅི་ར་བསུབ་མི་ལུ་བརྟེན་ཕྱིར་ཚོང་འཐབ་མིའི་སྣུམ་འཁོར་དེ་ཚུ་དུས་ཡུན་ཆུ་ཚོད་ལས་བཅད་དེ་སྒུག་སྡོད་དགོཔ་ཐོན་ཡོདཔ་མ་ཚད་འཕྲལ་འཕྲལ་དེ་ཉིནམ་ལས་བཅད་དེ་སྡོད་དགོ་པའི་གནས་སྟངས་ཡང་ཤར་ཡོདཔ་ཨིན་མས། ཏེ་འབྲུག་ཕྱིར་ཚོང་ཚོགས་པ་གིས་འབད་བ་ཅིན་རྒྱ་གར་གྱི་སྣུམ་འཁོར་དེད་གཡོགཔ་ཚུ་དུས་ཡུན་ཆུ་ཚོད་24གི་ནང་འཁོད་འབྲུག་ལས་ཕྱིར་ཐོན་འགྱོ་དགོ་ནི་དེ་གིས་ཕྱིར་ཚོང་འཐབ་མི་ཚུ་ལུ་གདོང་ལེན་སྦོམ་སྦེ་ར་བྱུང་དོ་ཡོདཔ་ཨིན་མས། 24 ཨ་ཝརསི་ནང་ལུ་འཛུལ་ཟེར་མས་པ་ལགས། དེ་འབདཝ་ད་ལུ་སྐབས་སྐབས་འདི་ག་རི་ནཱ་ལྷོདཔ་ཅིག་དེ་ལས་འདི་ཡར་ལས་ད་རུང་ནཱ་ཨ་ནི་ག་ཅི་ལོ་ཆུ་རུད་དང་འདི་སོང་པ་ལས་ཏེ་ནཱ་ལམ་ཨ་ནི་སྦུག་ནང་ལུ་ཏེ་རོགས་ཨ་ནི་སྡོད་དགོཔ་ཐོན་པའི་སྒང་ལས་དེ་ལས་ག་རི་འདི་ཚུ་ནཱ་བཀོ་བཞག་དེ་ལས་ཕར་ཕྱིར་ཐོན་འགྱོ་དགོ་པས། ཏེ་ཨ་ནི་འདི་ཚུ་ཏེ་ཨ་ཙི་ཅིག་ད་ཁྲིམས་དང་སྒྲིག་གཞི་ནང་ལུ་བཀོད་དེ་ཡོད་རུང་ར་ད་ནཱ་ཨ་ནི་བཟུམ་མའི་གི་གནམ་བྱཱར་ལུ་བྱ་སྟབས་མ་བདེཝ་ཏེ་ཐོནམ་ད་ལུ་འདི་ག་གི་རྐྱེན་གྱིས་ཁེངས་ས་ཨིན། དེ་བཟུམ་སྦེ་ར་འབྲུག་ལུ་འོང་མི་ལས་མི་དེ་ཚུ་ཡང་ཆོག་ཐམ་ལེན་ནིའི་དོན་ལས་ཨ་ནི་ལམ་བདའ་སྟེ་ར་འགྱོ་དགོ་དོ་ཡོདཔ་ཨིན་མས། ཏེ་ལས་མི་ཆོག་ཐམ་ཡིག་ཚང་འདི་ཨ་མོ་ཆུ་ལུ་གཞི་བཙུགས་འབད་ཡོད་མི་དེ་གིས་འཕྲལ་འཕྲལ་འབད་ཡི་ར་འཁོར་ལམ་བསུབ་མི་དང་ཆུ་རུད་ལས་བརྟེན་ལས་མི་དང་ལས་སྡེ་གཉིས་ཆ་ར་ལུ་ཁག་ཆེ་བའི་ཡིག་ཆ་དང་འབྲེལ་བའི་ལཱ་ཚུ་དུས་ཚོད་ཁར་འབད་མི་ཚུགས་དོ་ཡོདཔ་ཨིན་མས། ད་ལྟོ་འདི་སྐབས་ཅིག་ལགས་ནཱ་ལས་ཕར་ད་ཁྲོམ་ཁ་ལས་ཕར་ ཏེ་ཡིག་ཚང་ཅིག་ད་ཨ་ཙི་ཙི་ནཱ་བཟོ་སྦེ་འབད་བ་ཅིན་ལགས་ང་བཅས་ལུ་ཡང་ཨ་ཙི་ཙི་དཀའ་ངལ་མི་ཐོན་ནི་མས་པ་ལགས། ཏེ་ད་ལྟོ་དཀའ་ངལ་འདི་ར་སྦོམ་ཤོས་ར་ཨ་ནི་ལམ་གྱི་དཀའ་ངལ་འདི་ཨིན་ལགས། ཏེ་ང་བཅས་རྐྱངམ་ཅིག་མེན་པར་ང་བཅས་འདི་བཏུབ་པས་ལགས། ཕར་རོགས་ཕྱི་ལས་མི་འདི་ཚུ་གནམ་མེད་ས་མེད་ནང་དོག་མས་པ་ལགས། སྒལ་ཏོ་གུ་ཁུར་ཆ་འབག་ནཱ་ལས་རྐང་སྟོང་སྦེ་འགྱོ་དགོ་པས། ག་རི་མ་ཐོབ་པར་ཏེ་ཕར་ལྷོདཔ་ད་ལུ་གནམ་མེད་ས་མེད་ཚེབ་ཚེ་ཨ་ནི་སྦེ། ད་ག་ཅི་སྨོ་ཟེར་བ་ཅིན་ད་ལྟོ་གི་འདི་ལུ་འདི་གནམ་མེད་ས་མེད་ཁོ་འདི་ཚུ་ཕྱི་མི་ལས་མི་གནམ་མེད་ས་མེད་འོང་མི་འདི་ཚུ་ཨིན་པ་ལགས། स्टाफहरू डेली यहाँ आयो बिहान टाइम 7:30, 8। དྲོ་པ་ཨ་རྟག་ར་ང་བཅས་ཀྱི་ལས་བྱེདཔ་ཚུ་ཆུ་ཚོད་8དེ་ཅིག་ལུ་ནཱ་ལྷོད་དོ་ཡོད་རུང་ལམ་བསུབ་མི་ལས་བརྟེན་ཐོག་ལུས་དོ་ཡོདཔ་ཨིན། དེ་འབད་ནི་འདི་གིས་ཡིག་ཚང་ནང་ཡང་དུས་ཚོད་ཁར་ལྷོད་མི་ཚུགས་པས། དེ་མ་ཚད་ད་རེས་ཕུན་ཚོགས་གླིང་ལུ་འདི་གནམ་མེད་ས་མེད་ཚེབ་ཚ་བའི་དུས་ཚོད་ཨིནམ་ལས་སྒུག་སྡོད་ནི་ཡང་ལཱ་ཁག་འདུག། ཨིན་རུང་ཡིག་ཚང་འདི་ཨ་མོ་ཆུ་ལུ་ཆགས་ཏེ་ཡོད་ནི་འདི་གིས་ལས་མི་ཚུ་གནམ་མེད་ས་མེད་ལཱ་ཁག་བཏངམ་མས། त्यही माथि लेबरहरूलाई पुरा डिफिकल्ट हुँदैछ, किनकि इमिग्रेसन टाढो भयो र। Labour འདི་ཚུ་ཁོ་ཨ་ནི་པཱསི་ཨ་ནི་ཨི་མི་གེ་རེ་ཤཱན་གྱི་སྦེ་པཱསི་ཨ་ནི་བསྟན་པར་འོངམ་ད་ལུ་ཁོ་མི་ནི་མམ་2-3 days time take འབད་དོ་པ་ལགས། ཨ་ནི་འབད་ནི་འདི་གིས་ད་ལྟོ་ང་བཅས་ཨ་ནི་ཨེ་ཇེནཊ་འདི་ཚུ་ལུ་ཡང་གནམ་མེད་ས་མེད་དཀའཝ་སྤྱད་དེ་གི་སྦེ་ཡོད་ལགས། ཊེག་སི་ཕེར་འདི་ཚུ་ཡང་མངམ་ལེནམ་མས་པ་ལགས། ཨ་ནི་འབད་ནི་འདི་གིས་ཧེ་མ་འདི་འབད་བ་ཅིན་300ལེན་དོ་པ་ལགས། ད་ལྟོ་འདི་500ལེནམ་མས་པ་ལགས། ཨ་ནི་འབད་ནི་འདི་གིས་ཨ་ནི་པོརོབ་ལེམ་ཨ་ནི་རོཌ་ཀྱི་འདི་ཨ་ནི་རོཌ་བོལོ་ཀེཇ་ཀྱི་འདི་གནམ་མེད་ས་མེད་ང་བཅས་ལུ་རྐྱངམ་ཅིག་མེན་པར་ག་ར་ལེ་བར་དགོ་མི་ག་ར་ལུ་ད་ལྟོ་པོརོབ་ལེམ་ནང་ཚུད་དེ་ཡོད་པ་ལགས། हम 2 दिन से यहाँ पे रुका हुआ है, रास्ता जाम की वजह से। ང་བཅས་ཚུ་ལམ་བསུབ་མི་ལུ་བརྟེན་ཉིནམ་གཉིས་དེ་ཅིག་གི་རིང་ལུ་དེ་སྦེ་ར་ཐོག་ལུས་སོ་ཡི། དེ་ཡོདཔ་ཅིག་གིས་འདི་ལམ་བསུབ་སྟེ་ཡོད་ས་ཚུ་དངུལ་ཀྲམ་400ཕོག་ནི་དང་ནཱ་ལས་ཡོད་ས་ལྷོད་ལྷོད་ད་རུང་དངུལ་ཀྲམ་200ཐེབས་ཕོག་ཟེར་སླབ་སྟེ། དེ་འབདཝ་ད་ད་ལྟོ་ལམ་འདི་བསུབ་སྟེ་ཡོདཔ་ལས་ང་བཅས་འགྲོ་འགྲུལ་ར་འབད་མི་ཚུགས་པས། हम लोग को वापस बंगाल छोड़ दीजिए। ཏེ་ཕུན་ཚོགས་གླིང་ཁྲོམ་སྡེའི་བཀོད་ཁྱབ་དྲུང་ཆེན་གྱིས་བཤད་མི་ནང་སྔོན་འགྲོའི་བརྟག་ཞིབ་ཅིག་དང་འཁྲིལ་བ་ཅིན་གནས་སྟངས་དེ་སྦེ་བྱུང་མི་དེ་ཡང་ཆུའི་རྐ་ཁ་ཐུག་ས་རུད་ཆད་དེ་ར་ཡོད་མི་ལུ་བརྟེན་ཨིནམ་སྦེ་བཤད་ཅི། ད་རེས་ས་གནས་དེ་ནང་ཆུ་རུད་ལས་བརྟེན་པའི་གདོང་ལེན་ཚུ་བྱུང་དོ་ཡོད་མི་དེ་གིས་ཚོང་འབྲེལ་དང་དཔལ་འབྱོར་ལྷག་པར་དུ་མི་ཚེའི་ཉེན་སྲུང་གི་ཐད་ལུ་ཡང་ཚ་གྱང་ཚུ་ལང་དགོ་པའི་དུས་ཅིག་སྦེ་ཐོན་ཏེ་འདུག། ད་རུང་ད་རིས་དྲོ་པ་ཡང་རྒྱལ་ཡོངས་ཁྱིམ་བཟོ་གོང་འཕེལ་ལས་འཛིན་གྱི་ས་ཁོངས་ནང་ཡང་ས་རུད་ཀྱི་གནོད་པ་ཚུ་རྐྱབ་ཡོདཔ་སྦེ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུན་ཚོགས་གླིང་ལས་ཀུན་ལེགས་སྒྲོལམ་གྱི་གནས་ཚུལ་འདི་སྐལ་བཟང་ཆོས་འཕེལ་གྱིས་སྙན་ཞུ་ཕུལཝ་ཨིན། 2026ལོའི་ཏེ་ན་གཞོན་འཕྲུལ་རིག་གསར་གཏོད་ཀྱི་ལས་རིམ་སྐབས་ཏེ་ན་གཞོན་ཚུ་གིས་དེང་སང་གི་གནས་སྟངས་དང་མཐུན་པའི་ཡོངས་འབྲེལ་གྱི་ཏེ་ཐབས་ལམ་འདི་ཚུ་གསལ་སྟོན་འབད་ཡོདཔ་ཨིན་མས། ཏེ་ལས་རིམ་འདི་ནང་རྒྱལ་ཁབ་ནང་འཁོད་ལས་སྡེ་ཚན་21གིས་ཏེ་འབྲུག་གི་མ་འོངས་པའི་གནས་སྟངས་ལུ་ལྷན་ཐབས་འབད་ཚུགས་པའི་ཡོངས་འབྲེལ་གྱི་ཐབས་ལམ་ཚུ་གསལ་སྟོན་འབད་ནུག། ལས་རིམ་འདི་གི་སྐབས་ན་གཞོན་ལྟེ་བ་དང་སློབ་གྲྭ་དེ་ལས་ཆེད་རིམ་སྤེལ་ཁང་13ལས་ན་གཞོན་900དེ་ཅིག་གིས་ཁོང་རའི་གནས་སྐབས་དང་མོ་བཏབ་ལས་འགུལ་དེ་བཟུམ་སྦེ་ཐབས་ཤེས་ཚུ་གསལ་སྟོན་འབད་ནུག། ང་བཅས་ཀྱི་ན་གཞོན་འདི་ཚུ་ལུ་ཨ་ནི་བཟུམ་རིག་རྩལ་ད་ལྟོ་འཕྲུལ་རིག་དང་དེ་ལས་གློག་རིག་དང་འབྲེལ་བའི་གི་ཏེ་ད་རིས་ནངས་པ་གི་དེང་སང་གི་འདི་ལུ་ཏེ་གནམ་མེད་ས་མེད་ཕན་ཐོགས་པའི་གི་དེང་སང་གི་འདི་ལུ་རྐྱངམ་ཅིག་མེན་པར་མ་འོངས་པ་ལུ་ཡང་ཕན་ཐོགས་ཚུགས་པའི་གི་རིག་རྩལ་འདི་ཚུ་ང་བཅས་ཀྱིས་སྤྲོད་ཚུགས་པ་ཅིན་ཏེ་ང་བཅས་ལུ་གནམ་མེད་ས་མེད་ཐོགས་ནི་མས་ཟེར། རྒྱལ་ཁབ་ལུ་ཡང་གནམ་མེད་ས་མེད་ཕན་སྦོམ་སྦེ་ར་ཐོགས་ནི་མས་ཟེར་མནོ་སྟེ་གིས་སྦེ་ཏེ་ང་བཅས་གཞུང་གི་ཧོངས་ཐོག་ལས་ཏེ་ག་དེ་མང་མང་ང་བཅས་ཀྱི་ན་གཞོན་འདི་ཚུ་ལུ་ཨ་ནི་བཟུམ་ཅིག་གོ་སྐབས་སྤྲོད་ནི་གི་ནང་ལུ་ང་བཅས་རྩ་འགེངས་དོ་ཟེར་ཞུ་ནི་ལགས། ཏེ་ལས་རིམ་འདི་ཡང་གནས་རིམ་གསུམ་གྱི་སྒོ་ལས་འགོ་འདྲེན་འཐབ་ཡོདཔ་ཨིན། དེ་ཡང་གནས་རིམ་གཉིས་པའི་དབྱེ་ཁག་ནང་འབད་བ་ཅིན་ཚན་རིག་དང་འཕྲུལ་རིག་མཐོ་རིམ་སློབ་གྲྭ་གི་ཨི་ཡོན་སྡེ་ཚན་ཟེར་མི་གིས་ཁོང་རའི་གསར་གཏོད་ཨེ་ཌུ་མོས་ཟེར་ཨིན་ཊར་ནེཊ་གི་མཐུད་འབྲེལ་མ་དགོཔ་སྦེ་ཤེས་ཡོན་ལྷབ་སྦྱང་འབད་ཚུགས་པའི་རིམ་ལུགས་དེ་གིས་ཨང་དང་པ་ཐོབ་ཡོདཔ་ཨིན། ཏེ་སྤྱིར་བཏང་དབྱེ་ཁག་ནང་འབད་བ་ཅིན་ཇི་ན་སྡེ་ཚན་ཟེར་མི་དེ་གིས་གནས་སྡུད་མང་སུ་བཟོ་ཚུགས་ནིའི་དོན་ལས་རིན་སྤྲོད་དེ་བརྟག་ཞིབ་ཀྱི་གནས་སྡུད་བསྡུ་ལེན་གྱི་རིམ་ལུགས་ཅིག་བཟོ་མི་དེ་གིས་ཨང་དང་པ་ཐོན་ནུག། དེ་བཟུམ་སྦེ་ར་ཚན་རིག་དང་འཕྲུལ་རིག་མཐོ་རིམ་སློབ་གྲྭ་གི་ཕེར་ཀོཌ་སྡེ་ཚན་ཟེར་མི་གིས་གནས་རིམ་གསུམ་པའི་དབྱེ་ཁག་ནང་ལས་ཨང་དང་པ་ཐོན་ཡོདཔ་ཨིན་མས། ཏེ་སྡེ་ཚན་འདི་གིས་དཔྱད་རིག་ལག་ལེན་འཐབ་སྟེ་ལེགས་སྦྱར་བ་དང་སློབ་ཕྲུག་ཚུ་གི་སློབ་སྟོན་དང་ལས་འགུལ་ཚུ་དབྱེ་ཞིབ་དང་བརྟག་ཞིབ་འབད་ཚུགས་པའི་མཉམ་འབྲེལ་གྱི་སྒྲིག་གཞི་རིམ་ལུགས་ཅིག་བཟོ་ཡོདཔ་ཨིན་མས། ནེ་ཤ་ནཱལ་ལེ་ཝེལ་ཧེ་ཀ་ཐོན་གྱི་ཤུལ་ལས་སྦེ་ང་བཅས་ཀྱི་ད་ཡུཐ་འདི་ཚུ་ལུ་ག་ཅི་འདུག་ཟེར་བ་ཅིན་ཏེ་ཁོང་ར་ལའིཀ་ནཱ་ལུ་འོང་མི་ག་ལས་ཏེ་ཊིམ་སྦེ་འོང་མི་པ་ལགས། ཊིམ་སྦེ་འོང་མི་ག་ལས་ཨ་ལུ་ཊིམ་ནང་ལུ་ཨ་ལུ་མ་འདྲཝ་མ་འདྲཝ་ལེ་ཤ་འོང་ཟེར་ཞུ་ནི་སྦེ་ལགས། ཨ་ནི་འབདཝ་ད་ཁོང་ཁོང་ར་གི་ནང་དོག་ནང་ལུ་སི་ཀིལསི་དང་དེ་ལས་ཀོ་ཌིང་དེ་ལས་ཨ་ནི་བཟུམ་ག་ཅི་གུ་ཅི་ཨེགསི་པི་རི་ཡེནསི་ཡོད་མི་འདི་ཚུ་ག་ར་གཅིག་གིས་གཅིག་ལའིཀ་ཨེགསི་ཅེནཇ་འབད་ཚུགས་ནི་དེ་གིས་ཁོང་གིས་ they will be able to spend ཨ་ནི་ཁོང་གི་ཝེ་ཀེ་ཤཱན་འདི་ལེགས་ཤོམ་སྦེ་སི་པེནཌ་འབད་ཚུགས་ཞུ་ནི་སྦེ་ཨིན་ལགས། ལས་རིམ་འདི་ཡང་ཤེས་རིག་ལྷན་ཁག་གི་ལས་རིམ་དང་ན་གཞོན་མཉམ་འབྲེལ་སྡེ་ཚན་གྱིས་འཛམ་གླིང་སྤྱི་ཚོགས་ཨ་ལུའི་མ་དངུལ་དང་མཉམ་འབྲེལ་ཐོག་ན་གཞོན་ཚུ་རིག་རྩལ་དང་ལྡནམ་སྦེ་བཟོ་ནི་ལུ་དམིགས་གཏད་བསྐྱེད་དེ་འགོ་འདྲེན་འཐབ་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཨ་ནི་ཏ་ཆེ་ཏྲི་གི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། རྐྱེན་རེ་བྱུང་བའི་སྐབས་མི་སེར་ཚུ་ལུ་ཏེ་གནས་ཚུལ་དང་བརྡ་དོན་ཚུ་དུས་ཚོད་ཁར་ལུ་སྤེལ་ནི་འདི་ཁག་ཆེ་ཤོས་ཅིག་ཨིན་མས། དེ་སྤ་རོ་ལུ་འགོ་འདྲེན་འཐབ་མིའི་གྲོས་འཛོམས་ཀྱི་སྐབས་ལུ་ཨེ་ཤི་ཡ་པེ་སི་ཕིག་ལུང་ཕྱོགས་ཀྱི་ཏེ་བརྡ་བརྒྱུད་ལས་ཁང་ཚུ་གིས་གོ་བརྡ་དང་ཏེ་གནས་ཚུལ་ཚུ་འཛོལ་བ་མེདཔ་སྦེ་ཏེ་མགྱོགས་སུ་ཅིག་སྦེ་སྤེལ་ནི་གི་དོན་ལུ་བཅོས་རིག་དང་ཏེ་འཕྲུལ་རིག་ཚུ་ལག་ལེན་འཐབ་སྟེ་མཉམ་སྡེབ་འབད་ནི་གི་གོ་སྐབས་དང་ཏེ་འོས་འབབ་ཀྱི་ཐད་གྲོས་བསྡུར་ཚུ་འབད་ནུག། གྲོས་འཛོམས་ཀྱི་སྐབས་ལུ་ཁོང་བཅའ་མར་གཏོགས་མི་ཚུ་གིས་རྐྱེན་ངན་འདི་ཚུ་མང་སུ་སྦེ་ཐོན་དོ་ཡོདཔ་ཨིནམ་ད་དེ་སྒང་མི་སྡེ་བརྡ་བརྒྱུད་ཚུ་ནང་ལས་ཕར་ཆ་བཞག་མ་ཚུགས་པའི་ཉེན་བརྡ་དང་བརྡ་དོན་ཚུ་དེ་འཕྲོ་ལས་སྤེལ་ཏེ་འོངམ་མས་ཟེར་ཨིན་མས། དེ་ལས་བརྟེན་གོ་བརྡ་འཛོལ་བ་ཚུ་སྤེལ་སྲིད་དོ་ཡོདཔ་ལས་མི་སེར་ཚུ་བཅའ་བསྡུ་འཐབ་ནི་དང་གནས་སྟངས་དང་མཐུན་པའི་གདོང་ལེན་དང་རྒྱབ་སྐྱོར་ཚུ་འབད་ནི་ལུ་ཡང་བར་ཆད་འབྱུང་ནིའི་ཉེན་ཁ་སྦོམ་ཡོདཔ་ཨིན་མས། ད་རུང་ཁོང་གིས་སླབ་མི་ནང་བཅོས་རིག་ལས་བརྟེན་བརྡ་བརྒྱུད་ལས་ཁང་འདི་ཚུ་གིས་སྤེལ་དགོ་པའི་གནས་ཚུལ་ཚུ་དང་བརྡ་དོན་ཚུ་ཁ་སྐད་མ་འདྲཝ་ནང་སྐད་སྒྱུར་འབད་དེ་དོན་དཔྱད་འབད་ཞིནམ་ལས་འཛོལ་བ་མེདཔ་སྦེ་སྤེལ་ནི་ནང་ལྷན་ཐབས་འབད་འོང་ཟེར་ཨིན་མས། ཏེ་བརྡ་བརྒྱུད་ལས་ཁང་ལ་ལུ་ཅིག་གིས་སྐད་སྒྱུར་དང་གཞན་མི་བཅོས་རིག་གི་ཞབས་ཏོག་ཚུ་མཉམ་སྡེབ་འབད་དེ་ཡོད་རུང་འབྲུག་གི་མི་མང་བརྡ་བརྒྱུད་ལས་ཁང་ཚུ་ནང་ལུ་ཡང་མཉམ་སྡེབ་འབད་ནིའི་གོ་སྐབས་ཚུ་ལྟ་བའི་སྒང་ར་ཡོདཔ་ཨིན་མས། Communicate more quickly and effectively. Thai PBS use the AI in the disaster crisis is ང་བཅས་ཐའི་རྒྱང་བསྒྲགས་ཞབས་ཏོག་ལས་ཁང་ནང་འབད་བ་ཅིན་རྐྱེན་ངན་གྱི་སྐབས་ལུ་བཅོས་རིག་ལག་ལེན་འཐབ་སྟེ་གནས་སྡུད་ཚུ་དུས་མཐུན་བཟོ་སྟེ་གོ་བརྡ་སྤེལ་དོ། དེ་ལས་བརྟེན་ཉེན་སྲུང་དང་རྐྱེན་ངན་འཛིན་སྐྱོང་ལུ་ཕན་ཐོགས་ཚུགས་པས། So AI will analyze and དེ་མ་ཚད་ཆུ་རུད་དང་ས་རུད་ས་ཡོམ་དང་ཁྱེགས་མཚོ་འབད་འོང་ནིའི་རྐྱེན་ངན་ཚུ་འབྱུང་ས་འབྲུག་བཟུམ་སྦེ་རྒྱལ་ཁབ་ལུ་འབད་བ་ཅིན་བཅོས་རིག་ལས་བརྟེན་གནས་སྡུད་དང་ཉེན་བརྡའི་ལམ་ལུགས་ཚུ་དུས་མཐུན་བཟོ་སྟེ་ད་ལྟོ་ཡོད་པའི་རྐྱེན་ངན་གྲ་སྒྲིག་དང་གདོང་ལེན་ལམ་ལུགས་ཡར་དྲག་ལུ་ལྷན་ཐབས་སྦོམ་སྦེ་ར་འབད་ཚུགས་པའི་འོས་འབབ་ཡོདཔ་ཨིན་མས། ཏེ་འབྲུག་ཉེན་འབྲེལ་སྡེ་ཚོགས་ལས་ངོ་ཚབ་ཚུ་གིས་འབད་བ་ཅིན་གློ་བུར་ཞབས་ཏོག་བྱིན་མི་ཚུ་དང་ས་གནས་གཞུང་སྐྱོང་དང་རྐྱེན་ངན་འཛིན་སྐྱོང་ལས་ཁུངས་གཉིས་མཉམ་སྡེབ་འབད་དེ་རྐྱེན་ངན་འཛིན་སྐྱོང་གི་དོན་ལུ་བཅོས་རིག་མཉམ་སྡེབ་འབད་ནིའི་ཐབས་ལམ་ཚུ་བལྟ་དོ་ཡོདཔ་ཨིན་མས། ཏེ་གདོང་ལེན་ཚུ་འབདཝ་ད་ལུ་ད་ཐོ་ཕོག་སའི་ས་གོ་ནང་འབད་བ་ཅིན་ག་དེ་སྦེ་ཐོ་ཕོག་ཅི་ག་དེ་བཟུམ་སྦེ་གནོད་སྐྱོན་འདི་ཚུ་ག་དེ་སྦེ་བྱུང་ཡི་ག་ཏེ་ཨ་ནི་ཚུ་ནང་ལུ་ཕན་ཐོགས་ནི་དང་གཅིག་ཁར་ལུ་ང་བཅས་ར་དང་ལེན་གྱི་བརྡ་སྐུལ་ཟེར་ཨེན་ཊི་སི་པེ་ཊོ་རི་ཨེག་ཤཱན་ཟེར་ང་བཅས་ཀྱི་ན་ཧིང་བཟུམ་ཅིག་འབད་བ་ཅིན་འབྲུག་ཉེན་འབྲེལ་སྡེ་ཚོགས་ཀྱིས་ཏེ་མཁས་ཤིང་དང་མཉམ་འབྲེལ་ཐོག་ལས་སྦེ་ཏེ་རྐྱེན་ངན་འཛིན་སྐྱོང་ལས་ཁུངས་དང་གཅིག་ཁར་ལས་འབད་ཡི་ལགས། ཨེན་ཊི་སི་པེ་ཊོ་རི་ཨེག་ཤཱན་ཟེར་དང་ལེན་གྱི་བརྡ་སྐུལ་ཟེར་ཨ་ནི་ཚུ་ནང་ལུ་ཏེ་ང་བཅས་ཀྱིས་ཏེ་རྐྱེན་ངན་འདི་ཚུ་མ་འོངམ་ལས་གྲ་སྒྲིག་ག་དེ་སྦེ་རྐྱབ་ན་རྐྱེན་ངན་ཚུ་འོངམ་ད་ལུ་ཏེ་ང་བཅས་ཀྱིས་ཕྱག་དང་ཞབས་ཏོག་ཚུ་ཞུཝ་ད་ལུ་ཏེ་ས་ནང་ལུ་ཏེ་ང་བཅས་ཀྱིས་ཏེ་ལག་ལེན་འཐབ་ཚུགས་པས་ཟེར་མནོཝ་མས་ལགས། No longer avoid the growing complexity of disaster communication. ཨིན་རུང་ཁོང་བཅའ་མར་གཏོགས་མི་ཚུ་གིས་འབད་བ་ཅིན་བཅོས་རིག་འདི་གིས་གནས་སྡུད་དོན་དཔྱད་འབད་ནི་ནང་ལྷན་ཐབས་འབད་དོ་ཡོད་རུང་གོ་བ་ཕྱི་འགྱུར་སྦེ་སྤེལ་སྲིད་ཟེར་བའི་ཚ་གྱང་ཚུ་བཤད་ཅི། ཏེ་བརྡ་བརྒྱུད་ལས་ཁང་འདི་ཚུ་གིས་བཅོས་རིག་ལས་བརྟེན་ནང་དོན་ཐེབས་བཙུགས་ཏེ་གནས་ཚུལ་མགྱོགས་སུ་སྦེ་སྤེལ་ནི་ནང་ལྷན་ཐབས་འབད་དོ་ཡོད་རུང་རྩོམ་སྒྲིག་པའི་བདག་དབང་འདི་ཡང་མེད་ཐབས་མེདཔ་ཅིག་ཨིནམ་འདི་སེམས་ཁར་བཞག་དགོཔ་ཁག་ཆེ་ཟེར་ཨིན་མས། The city is flooded and there are alligators everywhere. Can help you to make a benefit content, but ད་རིས་འདི་ལུ་གནས་སྡུད་དོན་དཔྱད་འབད་དགོཔ་འདི་ཁག་ཆེ་ཤོས་ཅིག་ཨིན། མ་གཞི་བཅོས་རིག་འདི་གིས་ནང་དོན་ཚུ་བཟོ་ནི་ནང་ལྷན་ཐབས་འབད་དོ་ཡོད་རུང་གོ་བ་ཕྱི་འགྱུར་སྦེ་ཡང་སྤེལ་སྲིད། དེ་འབད་ནི་འདི་གིས་མི་མང་གིས་གནས་སྡུད་དོན་དཔྱད་འབད་དགོཔ་འདི་གལ་ཆེ། About the fact checking. དཀའ་ངལ་ཟེར་མཇལ་བ་ཅིན་ད་ལྟོ་ནངས་པ་ཏེ་རང་གིས་ཕར་ད་ང་བཅས་ར་གིས་ཏེ་དེ་ཚུ་ཏེ་མི་གིས་བཟོ་བཟོཝ་མེན་ནི་དེ་གིས་ནཱ་ལས་ག་ཅི་བཙུགས་མི་འདི་ཕར་ལས་གྲུབ་འབྲས་ཐོན་ནི་དེ་གིས་ད་གྲུབ་འབྲས་འདི་ག་དེ་སྦེ་ཏེ་ད་ཐད་ཀར་དུ་ཕོག་དོ་ག། དེ་བཟུམ་སྦེ་ཏེ་ང་བཅས་ཀྱིས་བརྡ་སྐུལ་འབད་མི་འདི་ཚུ་ག་དེ་སྦེ་ར་ཏེ་ངེས་ཏིག་ཡོད་ག་གི་དེ་ཚུ་དེ་སྦེ་ཏེ་ང་བཅས་ཞིབ་བཤེར་འདི་མ་འབད་བར་འབད་བ་ཅིན་འབདན་ཏེ་དེ་སྒང་ལས་ཉེན་ཁ་སྦོམ་ར་འདུག་ཟེར་མནོཝ་མས་ལགས། Team can use the program to fact checking, use the high འཛམ་གླིང་ནང་བཅོས་རིག་འདི་གོང་འཕེལ་དང་ཡར་དྲག་ཐོན་དོ་ཡོད་མི་དང་བསྟུན་བཅའ་མར་གཏོགས་མི་ཚུ་གིས་འབད་བ་ཅིན་བཅོས་རིག་འདི་རྐྱེན་ངན་འཛིན་སྐྱོང་གི་དོན་ལུ་ག་དེ་སྦེ་མཉམ་སྡེབ་འབད་ཚུགས་ག་གི་ཐད་ཁར་ཚ་གྱང་ཚུ་བཤད་ཅི། ཏེ་གནམ་གཤིས་འགྱུར་འགྲོས་ལས་བརྟེན་པའི་རྐྱེན་ངན་ཚུ་མང་སུ་སྦེ་འབྱུང་དོ་ཡོད་མི་དེ་གིས་མི་མང་བརྡ་བརྒྱུད་ལས་ཁང་ཚུ་གིས་ཉེན་བརྡ་དང་གློ་བུར་ཞབས་ཏོག་བྱིན་མི་ཚུ་གིས་ར་འབད་རུང་གནས་སྡུད་ཚུ་འཛོལ་བ་མེདཔ་སྦེ་སྤེལ་ནིའི་དོན་ལུ་གྲ་སྒྲིག་ཚུ་འབད་དགོཔ་འདི་ཁག་ཆེ་ཤོས་ཅིག་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སངས་རྒྱས་ཆོས་འཛོམས་ཀྱིས་སྙན་ཞུ་ཕུལཝ་ཨིན། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ལུ་གཙོ་དོན་ཚུ་ལོག་ཚར་ཅིག་ཞུ་གེ། འབྲུག་ལུ་སྤྱི་ལོ་2021དང་2025གི་བར་ན་ལུ་གསོ་བའི་འགྲོ་སོང་འདི་ཏེ་དྲུག་ལྡབ་ཀྱིས་ཡར་སེང་སོང་ཡོདཔ་ལས་གསོ་བའི་ཐོན་ཁུངས་ཚུ་ལེགས་ཤོམ་སྦེ་ལག་ལེན་འཐབ་ནི་ལུ་ཐབས་ལམ་ཚུ་སྟོན་ནི་གི་དོན་ལས་ད་རིས་ཐིམ་ཕུག་ལུ་ཏེ་གསོ་བའི་ལྷན་ཁག་དང་འཛམ་གླིང་དངུལ་ཁང་དེ་ལས་འབྲེལ་ཡོད་ལས་སྡེ་ཚུ་གིས་གྲོས་བསྡུར་ཚུ་འབད་ནུག། ཕུན་ཚོགས་གླིང་ཨ་མོ་ཆུ་ལུ་ཆུ་རུད་ཐོན་མི་དེ་གིས་རྡོ་ཕྱིར་ཚོང་འཐབ་མི་དང་ལཱ་འབད་མི་ཚུ་གིས་ཆོག་ཐམ་ལེན་ནི་ལུ་གདོང་ལེན་བྱུང་དོ་ཡོདཔ་ཨིན་པས། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་དང་ཏེ་ལྷོ་དང་དབུས་ཕྱོགས་ཀྱི་ས་གནས་ཚུ་ནང་ལུ་ཆརཔ་རན་ཏོག་ཏོ་དང་ཡང་ཏེ་ཤུགས་སྦེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་པས། དེ་ལས་ས་གནས་ལ་ལུ་ཅིག་ནང་ལུ་གློག་བཀྱེམ་ནི་དང་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། རྒྱང་བསྒྲགས་འཕྲུལ་ཁང་ནང་ལས་ཏེ་གནས་ཚུལ་དང་གནམ་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། གཞན་མི་ལས་རིམ་ཚུ་འཕྲོ་མཐུད་དེ་སྦེ་ར་གཟིགས་གནང་། བཀའ་དྲིན་ཆེ་ལགས། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་འགྲོ་འགྲུལ་སྐྱེལ་འདྲེན་ལས་ཁུངས་གསར་སྤང་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་ཀྲོང་གསར་དང་དགེ་ལེགས་ཕུག་གཞུང་ལམ་བདའ་སྟེ་ཨོ་སེ་གི་ཟུར་ལམ་བཟོ་སྐྲུན་འབད་དོ་ཡོད་མི་དང་འབྲེལ་འབྲེལ་ཡོད་བྱིན་འབྲེལ་པ་ཡོངས་ཀྱིས་གཤམ་འཁོད་ཀྱི་འགྲུལ་ཁ་དང་འགྲུལ་བཏང་གི་དུས་ཚོད་ཐུགས་ཁར་བསྣམས་གནང་ཟེར་ཨིན་པས། བྱ་སྟབས་མ་བདེཝ་བྱུང་ནི་ཨིན་མི་ལུ་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་ཨིན་མས། ཐིམ་ཕུག་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་སྒོ་ནོར་སེམས་ཅན་རྟ་དང་ནོར་ཕགཔ་བྱ་དེ་ལས་སྒོ་ནོར་སེམས་ཅན་ཚུ་ཁྲོམ་ཚུ་ནང་འཁོད་ལུ་གསོ་སྐྱོང་འབད་ནི་ཚུ་རྩ་ལས་མི་ཆོག་ཟེར་ཨིནམ་ད་དེ་སྦེ་སྒོ་ནོར་སེམས་ཅན་ཚུ་ཁྲོམ་སྡེ་ས་ཁོངས་ནང་གསོ་སྐྱོང་འབད་མི་ལུ་བརྟེན་མི་མང་གསོ་བ་དང་གཙང་སྦྲ་འཕྲོད་བསྟེན་མཐའ་འཁོར་འཛིན་སྐྱོང་ལམ་གྱི་ཉེན་སྲུང་དེ་ལས་ཁྲོམ་ཚུ་གི་སྤྱིར་བཏང་མཛེས་ཆ་དང་གོ་རིམ་ཅན་གྱི་གོང་འཕེལ་གྱི་ལས་སྣ་ཚུ་ལུ་གདོང་ལེན་འབྱུང་དོ་ཡོདཔ་ཨིན་མས། དེ་འབདཝ་ལས་ཐིམ་ཕུག་ཁྲོམ་སྡེ་ས་ཁོངས་ནང་སྒོ་ནོར་སེམས་ཅན་གསོ་སྐྱོང་འབད་མི་དང་བདག་འཛིན་འཐབ་མི་ག་ར་གིས་ཁྱབ་བསྒྲགས་འདི་འབད་བའི་ཉིནམ་ལས་ཟླཝ་གཅིག་གི་ནང་འཁོད་ལུ་ཁྲོམ་སྡེ་ས་མཚམས་ཀྱི་ཕྱི་ཁར་འོས་འབབ་ཅན་གྱི་ས་གནས་ཚུ་ནང་སྤོ་བཤུད་འབད་གནང་ཟེར་ཨིནམ་ད་ཟླཝ་གཅིག་གི་དུས་ཡུན་འདི་ཚང་ཞིནམ་ལས་ཁྲོམ་སྡེ་གི་འབྲེལ་ཡོད་ལམ་ལུགས་དང་སྒྲིག་གཞི་ཚུ་དང་འཁྲིལ་ཞིབ་དཔྱད་ཚུ་དམ་དམ་འབད་ནི་ཨིནམ་ལས་དེ་གི་སྐབས་ལུ་ཁྲོམ་སྡེའི་ས་ཁོངས་ནང་སྒོ་ནོར་སེམས་ཅན་རེ་མཐོང་པ་ཅིན་དབང་བཟུང་འབད་ནི་དང་གསོ་སྐྱོང་འབད་མི་ཇོ་བདག་ཚུ་ལུ་ཉེས་ཆད་ཚུ་ཡང་འབྲེལ་ཡོད་ཁྲིམས་ལུགས་དང་འཁྲིལ་བཀལ་ནི་ཟེར་ཨིན་མས། ཐིམ་ཕུག་ཁྲོམ་སྡེ་ས་ཁོངས་འདི་མི་ག་ར་གི་དོན་ལུ་གཙང་སྦྲ་དང་ཉེན་སྲུང་ལྡན་པའི་སྡོད་ཚུགས་པའི་ཁྲོམ་སྡེ་ཅིག་སྦེ་བཟོ་ཐབས་དང་བདག་འཛིན་འཐབ་ནི་ལུ་ག་ར་གིས་མཉམ་འབྲེལ་མཛད་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཁྲོམ་སྡེ་མཐའ་འཁོར་ལས་ཁུངས་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྲོང་གསར་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་ཀྲོང་གསར་དང་དགེ་ལེགས་ཕུག་གཞུང་ལམ་བདའ་སྟེ་ཀྲོང་གསར་ལས་ར་ཕི་ཚུན་གྱི་གཞུང་ལམ་རྒྱ་སྐྱེད་ཀྱི་ལཱ་ཚུ་འབད་དོ་ཡོད་མི་དང་འཁྲིལ་འགྲུལ་ཁ་དང་འགྲུལ་བཏང་གི་དུས་ཚོད་རེའུ་མིག་འདི་སྤྱི་ཟླ་དྲུག་པའི་སྤྱི་ཚེས་22ལས་བསྒྱུར་བཅོས་འབད་ནི་ཨིནམ་ལས་འབྲེལ་ཡོད་བྱིན་འབྲེལ་པ་ཡོངས་ཀྱིས་བསྒྱུར་བཅོས་འབད་ཡོད་པའི་གཤམ་འཁོད་འགྲུལ་ཁ་དང་འགྲུལ་བཏང་གི་དུས་ཚོད་ཐུགས་ཁར་བསྣམས་གནང་ཟེར་ཨིན་མས། བྱ་སྟབས་མ་བདེཝ་བྱུང་ནི་ཨིན་མི་ལུ་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་ཨིན་མས། སྤ་རོ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་འབྲུག་རྒྱལ་སྡིངས་ཁ་ས་གནས་ས་ཁོངས་འཆར་གཞི་ནང་ཚུད་མི་ས་ཡི་ཇོ་བདག་ཚུ་གི་མི་མང་གྲོས་བསྟུན་ཐེངས་གསུམ་པ་དེ་ཤར་པ་རྒེད་འོག་ནང་ལུ་སྤྱི་ཟླ་དྲུག་པའི་སྤྱི་ཚེས་21དྲོ་པ་ཆུ་ཚོད་9ལས་འགོ་འདྲེན་འཐབ་ནི་དང་དེ་གི་དོན་ལུ་འབྲེལ་ཡོད་ཡོངས་ཀྱིས་བཅའ་མར་གཏོགས་གནང་ཟེར་ཨིན་མས། ཐོ་བཀོད་འདི་དྲོ་པ་ཆུ་ཚོད་9ལས་འབད་ནི་ཨིནམ་ད་ག་ར་གིས་བཅའ་མར་གཏོགས་ཏེ་བཀའ་དྲིན་བསྐྱང་གནང་ཟེར་ཨིན་མས། ལོ་ངོ་དགུ་ལྷགཔ་ཅིག་གི་རིང་བསྟན་འཛིན་ཤེས་རིག་གྲོས་སྟོན་གྱིས་སྤུས་ཚད་ཅན་གྱི་རྒྱལ་སྤྱིའི་གནས་ཚད་ཁར་སློབ་ཕྲུག་ཚུ་ལུ་མ་འོངས་པའི་གནས་སྟངས་ལེགས་ཤོམ་བཟོ་ནི་ལུ་ལམ་སྟོན་འབད་དོ་ཡོདཔ་ཨིན་མས། བློ་གཏད་ཅན་གྱི་ཤེས་རིག་གྲོས་སྟོན་ལས་སྡེ་ཅིག་འབདཝ་ལས་ཨོསི་ཊྲེ་ལི་ཡ་དང་ཁེ་ན་ཌ་སིང་ག་པོར་དེ་ལས་རྒྱ་གར་རྒྱལ་ཁབ་ཚུ་གི་གཙུག་ལག་སློབ་སྡེ་ཚུ་ནང་འཛུལ་ཞུགས་དང་སློབ་ཕྲུག་གི་སྐྱེལ་ཐམ་གྱི་ཞུ་ཡིག་དེ་ལས་མི་ངོ་རྐྱང་ཚུ་ལུ་ལཱ་གཡོག་དང་འབྲེལ་བའི་བསླབ་སྟོན་ཚུ་ཡང་ཕུལ་དང་ཕུལ་བཞིན་སྦེ་ར་ཡོདཔ་ཨིན་མས། དེ་མ་ཚད་བསྟན་འཛིན་ECPFགིས་ཨའི་ཨེལསི་དང་PTEཆོས་རྒྱུགས་ཀྱི་འཐུས་ཚུ་ཡང་བརྒྱ་ཆ་50མར་ཕབ་སྦེ་ཕུལ་དོ་ཡོདཔ་མ་ཚད་གཙུག་སྡེ་ཚུ་དང་མཉམ་འབྲེལ་འབད་ཐོག་སློབ་འཐུས་བརྒྱ་ཆ་50ཚུན་སློབ་གཉེར་གྲོགས་རམ་གྱི་གོ་སྐབས་ཚུ་ཡང་བྱིན་དོ་ཡོདཔ་ཨིན་མས། ཨོསི་ཊྲེ་ལི་ཡ་གི་གཙུག་ལག་སློབ་སྡེ་གཙོ་བོ་ཚུ་གི་ཐད་ཀར་གྱི་ངོ་ཚབ་ཅིག་ཡང་འབདཝ་ལས་བློ་གཏད་ཚུགས་པའི་ཞབས་ཏོག་ཚུ་ཕུལ་དོ་ཡོདཔ་ལས་ག་ར་གིས་གོ་སྐབས་ལེན་གནང་ཟེར་ཨིན་མས། ཝའེ། ང་ག་ཏེ་ཨིན་ན་སྨོ། རྒྱལ་ཁབ་གཞན་ཅིག་ཁར་ལྷོད་ལྷོདཔ་བཟུམ་སྦེ་ཚོར་མས་ས། ང་འབྲུག་བཟའ་ཆས་དང་སྨན་རིགས་དབང་འཛིན་ནང་ཐོ་བཀོད་འབད་ཡི་ག་སྨོ། སྨན་རིགས་ཚོང་ལཱ་འཐབ་པའི་སྐབས་དགོས་མཁོ་ཚུ་ཡང་སྤུས་ཚད་དང་ལྡན་པའི་སྨན་རིགས་ཐོབ་ཐབས་ལུ་སྨན་ག་ཅི་ར་ཨིན་རུང་འབྲུག་བཟའ་ཆས་དང་སྨན་རིགས་དབང་འཛིན་དང་གཅིག་ཁར་ཐོ་བཀོད་འབད་དགོ། དེ་མ་ཚད་སྨན་རིགས་དང་འབྲེལ་བའི་ཚོང་ལཱ་ཚུ་དང་སྨན་གྱི་ཚོང་ཁང་ནང་ལཱ་འབད་མི་ཚུ་སྨན་གྱི་ཤེས་ཚད་འདི་ངེས་པར་དུ་དགོཔ་ཁག་ཆེཝ་ལས་དབང་འཛིན་དང་གཅིག་ཁར་རང་ལྕོགས་གྲུབ་ཅན་གྱི་མི་ངོམ་སྦེ་ཐོ་བཀོད་འབད་དགོ། ཝའི་ད་རིས་ང་བདེ་ཏོག་ཏོ་ཅིག་རྩ་ལས་ར་མ་ཚོར། ཨ་རྟག་འབད་བ་ཅིན་ང་ས་གོ་གཙང་ཏོག་ཏོ་ནང་བཞག་དགོཔ་ཨིན། ང་སྲིད་གྲོས་དང་ལྡནམ་སྦེ་བཞག་ཡི་ག་སྨོ། ང་བདག་འཛིན་འབད་མི་འདི་ལྕོགས་གྲུབ་ཅན་གྱི་མི་ངོམ་ཅིག་ཨིན་ན་སྨོ། སྨན་རིགས་ཚོང་ལཱ་འཐབ་པའི་སྐབས་དགོས་མཁོ་ཚུ་ཡང་སྨན་གྱི་ཚོང་ཁང་འདི་གཙང་ཏོག་ཏོ་སྦེ་བཞག་དགོཔ་མ་ཚད་སྨན་རིགས་ཚུ་རང་རང་སོ་སོའི་སྡེ་ཚན་དང་འཁྲིལ་ཏེ་བཞག་དགོ། སྤུས་ཚད་དང་མ་ལྡན་པའི་སྨན་རིགས་འདི་ཚུ་ཐོན་པའི་སྐབས་འབྲུག་བཟའ་ཆས་དང་སྨན་རིགས་དབང་འཛིན་ལུ་སྙན་ཞུ་འབད་དགོ། མི་ཚུ་གིས་རེ་ཅིག་སྐབས་དོན་དག་ག་ནི་ཡང་མེད་པར་ང་ཟ་ནི་འདུག། དེ་བཟུམ་འདི་གནས་སྟངས་མ་འདྲཝ་ཅིག་ཨིན་པས། ང་མ་ཟ་བའི་ཧེ་མ་མནོ་བསམ་ཐེབས་ཅིག་ར་བཏང་དགོ། ང་དྲུང་འཚོ་མཁས་མཆོག་ཚུ་གི་བསླབ་བྱ་དང་འཁྲིལ་ཏེ་མ་གཏོགས་ཟ་ནི་མི་འོང་། སྨན་བཅོས་འབད་བའི་སྐབས་སེམས་ཁར་བཞག་དགོཔ་འདི་སྨན་ལག་ལེན་འཐབ་པའི་སྐབས་སྨན་གྱི་གནོད་ཉེན་ཚུ་ཐོན་པ་ཅིན་འབྲུག་བཟའ་ཆས་དང་སྨན་རིགས་དབང་འཛིན་ལུ་སྙན་ཞུ་འབད་དགོ། སྨན་གྱི་མཁས་མཆོག་ཚུ་གི་བསླབ་བྱ་དང་མ་འཁྲིལ་བར་སྨན་ག་ཅི་ར་ཨིན་རུང་ཟ་ནི་མི་འོང་། སྲིན་སྨན་ཨེན་ཊི་བཱའོ་ཊིཀ་ཚུ་ཟ་བའི་སྐབས་དུས་ཡུན་ཚངམ་སྦེ་ར་ཟ་དགོ། ཧེ་ལོ། སྐུ་གཟུགས་བཟང་པོ་ལགས། ཟླ་བ་ཨེ་ཇུ་ཀེ་ཤཱན་ཀོན་སལ་ཊེན་སི་ནང་ལས་ཞུ་དོ། ཏིག་ཏིག་མེན་འོ། ཧེ་མ་ཁྱོད་ཀྱིས་སླབ་ས་ནང་ལུ་ལཱ་ཡང་ལེགས་ཤོམ་སྦེ་ཐོབ་ཟེར་སླབ་སྟེ་དངུལ་བུན་ལེགས་ཤོམ་སྦེ་ཐོབ་ཟེར་སླབ་ཅི་མེན་ན་འོ། ནཱ་ལྷོདཔ་ད་འདི་སི་ཀེམ་སེན་ཊར་ཅིག་ནང་ཨིན་མས་མེན་ན་འོ། ཡང་ཟ་ལོང་མེད་འཐུང་ལོང་མེད་པར་དུས་ཨ་རྟག་ར་ལཱ་འབད་དེ་གིས་སྦེ་སྡོད་དགོ་པས། དུས་ཡུན་ཆུ་ཚོད་12་བ་ལྷག་སྦེ་ལཱ་འབད་རུང་ད་རིས་ཀྱི་དངུལ་བུན་འདི་དུས་ཚོད་ཁར་མི་ཐོབ་པས་ཏེ་འོ། ཝེ། ཁྱོད་ར་ཚ་གྱང་མ་ལང་ཤིག། ང་ཁྱོད་ལུ་ཆ་རོགས་འབད་གེ། དེ་འབདཝ་ད་ཨ་ནི་ཚུ་སྐོར་ལས་འབདན་གཞན་ག་ལུ་ཡང་མ་སླབ་སྨ་རེ། བཏུབ་ག། ད་རིས་ང་ཡར་མར་རྐྱབ་སྟེ་གིས་སྦེ་ནཱ་མི་ལས་ཕོན་ཅིག་ཐོབ་ཅི་འོ། དེ་ཁར་ནཱ་ཕོན་ཅིག་ཐོབ་ཅི། དུས་ཚོད་ལུ་ཁྱོད་ལུ་ཀོལ་རྐྱབ་མི་འདི་ཁྱོད་ང་ལུ་ཆ་རོགས་ཅིག་འབད་དོ་འོང་ཟེར་མནོ་སྟེ་ཨིན་ཏེ་འོ། ཡར་ལས་བཏང་ཡང་ཁྱོད་ར་གིས་བཏང་ད་མི་ལེན་ཡང་ཁྱོད་ར་གིས་ར་ལེན་དགོ། ང་གིས་ཁྱོད་ལུ་ཆ་རོགས་འབད་དགོ་པ་ཅིན་གཞུང་གི་ལས་སྡེ་ཚུ་ལུ་འབདན་རྩ་དང་ཕུ་ལས་ཞུ་ནི་མི་འོང་མས། བཏུབ་ག། ཁྱོད་ལུ་ཕམ་ལས་འབད་ཅི་ཟེར་མི་དགོ། ང་བཅས་ག་ར་ཅོག་ར་འཐད་དེ་འོ། ནཱ་ལུ་ཡོད་པའི་གི་ཕོན་དང་པཱ་སི་ཝརཌ་འདི་ཚུ་ག་ར་ཁྱོད་ཁར་ཡར་སོ་ཡི་འོ། སྐུ་མཁྱེན་ང་ཡར་ལས་ཉན་ཅི་མེན་ན། སྐུ་གཟུགས་བཟང་པོ། ད་རྒྱང་བསྒྲགས་འཕྲུལ་ཁང་ནང་ལས་སོ་ནམ་རིག་འཕེལ་གྱི་ལས་རིམ་ཕུལཝ་ད་གཅིག་ཁར་ལུ་ཏེ་ལས་རིམ་གཟིགས་གནང་མི་དང་སྙན་གསན་གནང་མི་ག་ར་ལུ་དང་པ་ར་ཏེ་རྒྱང་བསྒྲགས་འཕྲུལ་ཁང་ནང་ལཱ་འབད་མི་ཚུ་གི་ཁ་ཐུག་ལས་ཚེ་དབང་ང་གིས་སྦེ་སྐུ་གཟུགས་བཟང་པོ་དང་བྱོན་པ་ལེགས་སོ་ཞུ་གེ་ལགས། ད་ད་རིས་ང་བཅས་སོ་ནམ་རིག་འཕེལ་གྱི་ལས་རིམ་ནང་ལུ་ཏེ་གནད་དོན་འདི་ག་ཅི་བཞག་སྟེ་ཡོད་ཟེར་བ་ཅིན་གནད་དོན་འདི་གཙོ་བོ་ར་ད་ད་རིས་ནངས་པ་ག་ར་གིས་མཁྱེན་ས་དང་གཟིགས་ས་ཨིན། ང་བཅས་སོ་ནམ་གྱི་ལཱ་འདི་ཚུ་གནམ་མེད་ས་མེད་ཤུགས་ལང་མི་ག་ཨིན་ལགས། ཨ་ནི་འབདཝ་ད་ལུ་ཏེ་ལོ་ལྟར་བཞིན་དུ་ང་བཅས་ཀྱི་ཏེ་གནམ་གཤིས་འདི་འགྱུར་བཅོས་འགྱོ་སྟེ་ར་སྡོདཔ་མས་ལགས། ཨ་ནི་འབདཝ་ད་ལུ་ད་ཨ་ནི་བཟུམ་གནམ་གཤིས་འགྱུར་བ་ལས་བརྟེན་ཏེ་གིས་སྦེ་ཏེ་ང་བཅས་ར་སོ་ནམ་པ་ཚུ་ལུ་ཏེ་གནོད་ཉེན་འདི་ཚུ་ག་དེ་སྦེ་ར་བྱུང་དོ་ག། ཏེ་གནམ་གཤིས་ཀྱི་འགྱུར་བ་འདི་ག་དེ་སྦེ་ར་འོང་དོ་ག། ལོ་ལྟར་བཞིན་དུ་ཏེ་གནམ་གཤིས་འགྱུར་བ་གི་ཚད་གཞི་འདི་ཚུ་མ་འདྲཝ་མ་འདྲཝ་སྦེ་འོངམ་མས་ལགས། ཨ་ནི་འབདཝ་ད་ལུ་དེ་ལས་བརྟེན་ཏེ་གིས་སྦེ་ང་བཅས་སོ་ནམ་པ་ཚུ་ལུ་ཐོ་ག་དེ་སྦེ་ཕོག་ནི་ཨིན་ན། དེ་ཚུ་གི་སྔོན་འགོག་དང་ཉེན་སྲུང་འབད་དགོཔ་འདྲཝ་ཅིག་འབད་བ་ཅིན་འབད་ཐབས་ཀྱི་ལམ་ལུགས་ཅིག་ག་དེ་སྦེ་ཡོད་ག། ཏེ་འདི་གུ་གཞི་བཞག་ཞིནམ་ལས་སྦེ་ཏེ་ང་བཅས་ཀྱིས་གྲོས་བསྡུར་གྱི་ལས་རིམ་ཅིག་འབད་གེ་ཟེར་ཞུ་ནི། ད་ལས་རིམ་འདི་གི་དོན་ལུ་ད་རེས་ང་བཅས་རྒྱང་བསྒྲགས་ཀྱི་ཞུ་བ་འབདཝ་བཞིན་དུ་སྦེ་ཏེ་ང་དང་གཅིག་ཁར་ལུ་ཁོང་གུ་འབད་ནི་ནཱ་བྱོན་ཏེ་ཡོད་ལགས། ད་ང་བཅས་ར་ནཱ་སོ་ནམ་ལས་ཁུངས་ནང་ལས་ཏེ་མདོ་ཆེན་ཏེ་ཡོན་ཏན་རྒྱ་མཚོ་ནཱ་བྱོན་ཏེ་ཡོད། དེ་བཟུམ་སྦེ་ར་ཏེ་ང་བཅས་ར་སོ་ནམ་ལས་ཁུངས་ནང་ལས་ར་ཏེ་སོ་ནམ་གཙོ་འཛིན་འགོ་དཔོན་ཏེ་རིག་འཛིན་དབང་ཕྱུག་ཏེ་ཁོང་གཉིས་ད་རེས་ང་བཅས་རྒྱང་བསྒྲགས་ཀྱི་ཞུ་བ་འབདཝ་བཞིན་དུ་སྦེ་ཏེ་དུས་ཚོད་བཏོན་བྱོན་གནང་མི་འདི་ལུ་བཀའ་དྲིན་ཆེ་བཀའ་དྲིན་ཆེ་ཟེར་ཞུ་གེ་ལགས། དང་པ་ར་ནཱ་མདོ་ཆེན་ལུ་ཨ་ནི་ཅིག་ཞུ་གེ་ལགས། ད་ལྟོ་ང་གིས་ཞུ་དོ་བཟུམ་ཨིན་ལགས། ད་ང་བཅས་སོ་ནམ་གྱི་ལཱ་འདི་ཤུགས་ལང་རན་འདུག། ཨ་ནི་འབདཝ་ད་ལུ་ཏེ་ལོ་ལྟར་བཞིན་དུ་ང་བཅས་ར་ཚན་རིག་པ་ཚུ་གི་ཁ་ཐུག་ལས་ཏེ་ང་བཅས་ར་གནམ་གཤིས་དང་འབྲེལ་བའི་གི་ལོ་རྒྱུས་མ་འདྲཝ་མ་འདྲཝ་ཏེ་གནམ་མེད་ས་མེད་ཏེ་ཨ་ནི་ཐོན་སྦེ་འབདཝ་ད་ལུ་ད་ང་བཅས་འབྲུག་པའི་སོ་ནམ་པ་ཚུ་གིས་དེ་ཚུ་གི་སྐོར་ལས་ཧ་གོ་དགོ། ད་ཁོང་ར་སོ་ནམ་གྱི་ཐོན་ཤུགས་འདི་ཚུ་ཡར་རྒྱས་བཏང་ནི་དང་ཡང་ཅིན་དེ་ལས་བརྟེན་ཏེ་གིས་སྦེ་སྔོན་འགོག་འབད་དགོ། སྟབས་བདེཝ་མ་བདེཝ་ཐོན་ནི་གི་ལོ་རྒྱུས་འདི་ཚུ་ཧ་གོ་དགོཔ་ཁག་ཆེ་བས་ལགས། ཨ་ནི་འབདཝ་ད་ལུ་ད་འདི་ཚུ་ཅིག་དུས་ཅི་བཟུམ་ཅིག་འབད་བ་ཅིན་ག་དེ་སྦེ་ཡོད་ག། གནམ་གཤིས་ལས་བརྟེན་ཏེ་གིས་སྦེ་ཉེན་ཁ་འདི་ཚུ་ཡོད་ག་མེད་ག། དང་པ་ར་ཨ་ནི་གི་ཅིག་ངོ་སྤྲོད་ཅིག་གསུང་གནང་ཟེར་ཞུ་ནི་སྦེ་ཨིན་ལགས། ལགས་ལགས། ལེགས་པའི་ཚེ་དབང་མཇུག་འདི་གིས་སྦེ་འབྲུག་རྒྱང་བསྒྲགས་ལས་འཛིན་ལུ་ཏེ་ཨ་ནི་བཟུམ་ང་བཅས་སོ་ནམ་ལས་ཁུངས་ལུ་གོ་སྐབས་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་སྦེ་ཨིན་ལགས། ཏེ་འདི་དང་འཁྲིལ་ཏེ་གིས་སྦེ་ནཱ་གིས་གསུང་དོ་བཟུམ་ཨིན། ང་བཅས་ར་གི་སོ་ནམ་གྱི་ལོ་ཐོག་འདི་ཚུ་ཏེ་གནམ་གཤིས་ལུ་གནམ་མེད་ས་མེད་འཁྲིལ་དགོ་ཟེར་ཞུ་ནི། གནམ་གཤིས་ལེགས་ཤོམ་ཡོད་པ་ཅིན་རྐྱངམ་ཅིག་ལོ་ཐོག་འདི་ཚུ་ལེགསཔ་སོན་ནི་མས། དེ་མེན་ཏེ་གནམ་མེད་ས་མེད་ང་བཅས་ར་གི་མི་སེར་སོ་ནམ་པ་འདི་ཚུ་དཀའཝ་སྤྱད་དེ་གིས་སྦེ་གནམ་མེད་ས་མེད་ལཱ་ཁག་བཏང་དོ་ཟེར། ཏེ་འདི་གུ་ལུ་ཏེ་དུས་ཅི་གི་གནམ་གཤིས་གནས་སྟངས་བཟུམ་ཅིག་ཨིན་པ་ཅིན་ང་བཅས་ར་གི་གནམ་གཤིས་གནས་སྟངས་ཀྱི་མིང་འདི་ཡང་ཨེལ་ནི་ནོ་ཟེར་མི་འདི་ཏེ་དུས་ཅི་འོང་ནི་གི་རོགས་ཀྱི་པི་རི་ཌིག་ཤཱན་ཟེར་ཏེ་ཨ་ནི་སྔོན་དཔག་དང་ཨ་ནི་སྔོན་བཤད་ཅིག་འབད་དེ་འདུག་ཟེར་ཞུ་ནི། ཨ་ནི་གི་ནང་ལུ་ཁ་གསལ་ཅིག་ཞུ་འདྲཝ་ཅིག་འབད་བ་ཅིན་ཏེ་ཨེལ་ནི་ནོ་ཟེར་མི་འདི་མ་པ་རྒྱ་མཚོ་ཆེན་མོ་ཕར་པེ་སི་ཕིག་ལུ་ང་བཅས་ར་གི་རླུང་ཁམས་འདི་ནང་ལུ་དྲོད་གཤེར་ཨ་ཙི་ཅིག་ཡར་འཕར་འགྱོ། ལགས། ཏེ་དྲོད་གཤེར་ཡར་འཕར་འདི་ཧ་ལམ་ཏེ་ཌིག་རི་སེལ་ཤི་ཡས་ནང་ཨིན་པ་ཅིན་ཌིག་རི་སེལ་ཤི་ཡས་1.5་དང་2་ཀྱི་བར་ན་ལུ་འགྱོ་ནི་ཨིན་མས་ལགས། ཏེ་ཨ་ནི་སྔོན་འགོག་དང་འཁྲིལ་ཏེ་གིས་སྦེ་ཏེ་ཨ་ནི་གི་འཇམ་ཤུགས་ཀྱིས་སྦེ་ང་བཅས་ར་གི་ལུང་ཕྱོགས་འབྲུག་རྒྱལ་ཁབ་རྩིས་ཏེ་གིས་སྦེ་ནཱ་ལུ་ཡང་ཏེ་གནས་སྟངས་ག་བཟུམ་ཅིག་འོང་ནི་མས་ཟེར་བ་ཅིན་ཏེ་ང་བཅས་ནཱ་ལུ་ཆར་ཆུ་འདི་ཨ་ཙི་ཅིག་དཀོན་སུ་ཅིག། ཏེ་དྲོད་ཤུགས་འདི་ཨིན་པ་ཅིན་ཨ་ཙི་ཅིག་ཨ་རྟག་དང་ཕྱདཔ་ད་ལུ་ཨ་ཙི་ཅིག་ཆེ་སུ་ཅིག་སྦེ་འོང་ནི་གི་གནས་སྟངས་ཨིན་མས་ཟེར་ཞུ་ནི་སྦེ་ཨིན་ལགས། ཨ་ནི་ཨིནམ་ད་ལུ་ད་ཅི་ཞུ་དོ་བཟུམ་སྦེ་ང་བཅས་ར་གི་གནམ་གཤིས་གནས་སྟངས་དང་འཁྲིལ་ཏེ་གིས་སྦེ་ལོ་ཐོག་ལེགསཔ་དང་མ་ལེགསཔ་ཀྱི་ཏེ་འགྱོ་ནི་ཨིན་མས་ཟེར། ཏེ་ད་རེས་ཨ་ནི་བཟུམ་ཅིག་གོ་སྐབས་ཅིག་གནང་སྦེ་འབདཝ་ད་ལུ་ཏེ་ང་བཅས་ར་གི་མི་སེར་སོ་ནམ་པ་འདི་ཚུ་ལུ་གནས་སྟངས་ཨ་ནི་བཟུམ་ཅིག་འདུག། སྔོན་འགོག་ཨ་ནི་བཟུམ་ཅིག་འབད་དགོ་པས། ཐབས་ཤེས་ཨ་ནི་བཟུམ་ཅིག་འབད་དགོ་པས་ཟེར་མི་གི་ང་བཅས་ར་གི་གྲོས་བསྟུན་བཟུམ་ཅིག་དང་ལགས། གྲོས་བཤད་བཟུམ་ཅིག་ང་བཅས་ར་གིས་ཕུལ་ནི་གི་གོ་སྐབས་ད་རེས་བསྟུན་གྲོས་ནང་ལུ་ཕུལ་གེ་ཟེར་ཞུ་ནི་སྦེ་ཨིན་ལགས། ལགས། ད་ལོག་སྟེ་ར་ནཱ་རྡོ་ཤིང་ལུ་ཞུ་དགོ་ལགས། ད་གནམ་གཤིས་ད་ལྟོ་ནཱ་གིས་གསུང་དོ་བཟུམ་སྦེ་ཨེལ་ནི་ནོ་ཟེར་མི་འདི་ཏེ་ང་བཅས་ར་འབྲུག་པའི་གི་སོ་ནམ་པ་འདི་ཚུ་སོ་ནམ་ལས་བརྟེན་སྡོད་མི་འདི་ཚུ་གི་ཚ་གྱང་ལང་དགོ་པའི་གི་གཞི་ཅིག་ཨིན་ན་ལགས། ལགས་ལགས། མ་པ་ད་ཅི་ཞུ་དོ་བཟུམ་ཨིན། ང་བཅས་ར་གི་གནམ་གཤིས་ཀྱི་གནས་སྟངས་དང་འཁྲིལ་ཏེ་འབད་དགོཔ་ད་ལུ་ཏེ་ཆར་ཆུ་འདི་ཉུང་སུ་ཅིག། དེ་ལས་ང་བཅས་ར་གི་དྲོད་གཤེར་འདི་མང་སུ་ཅིག་ཨ་རྟག་དང་ཕྱདཔ་ད་ལགས། ཏེ་ཨ་ནི་བཟུམ་འོངམ་ད་ར་ང་བཅས་ར་གི་ལོ་ཐོག་ནང་ལུ་འདི་ཚད་གཞི་ལྡན་ཏོག་ཏོ་སྦེ་དགོ་པས་ལགས། གནམ་གཤིས་གནས་སྟངས་འདི་ཚུ་ཏེ་ཆུ་དཔེ་མ་ཤེས་ཆུ་འདི་ཏེ་དགོ་པའི་གི་ཚད་གཞི་ཅིག་ཡོདཔ་ལས་ཏེ་ཆར་ཆུ་འདི་ཉུང་སུ་སྦེ་འོང་པ་ཅིན་འདི་ཨ་ནཱ་ལུ་གནོད་སྐྱོན་འདི་ཚུ་ལེ་ཤ་ར་འབྱུང་ནི་གི་ཉེན་ཁ་ཡོད། ཨ་ནི་ཨིནམ་ལས་བརྟེན་ཐབས་ཤེས་འདི་ཚུ་ག་ཅི་འབདཝ་དྲག་ག། དཔེ་མ་ཤེས་ཆར་ཆུ་ད་རེས་བཟུམ་ཅིག་རྐྱབ་སྟེ་ནངས་པ་གནངས་ཚེ་སོན་བཏབ་ནི་གི་འཆར་གཞི་ཡོདཔ་འདྲཝ་ཅིག་འབད་བ་ཅིན་ད་ལྟོ་སྔོན་འགོག་ནང་ལས་ར་ཏེ་ཆར་ཆུ་ཨ་ཙི་དཀོན་སུ་འོང་ནི་མས། ནངས་པ་གནངས་ཚེ་འབད་བ་འདི་དུས་ཅི་ད་ལྟོ་ཆར་ཆུ་རྐྱབ་པའི་སྒང་ལུ་འབད་བ་ཅིན་མི་དྲག་ག་ཟེར་གྱི་ལམ་སྟོན་དང་གྲོས་བསྟུན་འདི་ཚུ་ཕུལ་ནི་སྦེ་ཨིན་ཟེར་ཞུ་ནི་སྦེ་ཨིན་ལགས། ལགས། སོ་ནམ་གཙོ་འཛིན་ལུ་ཅིག་ཨ་ནི་ཞུ་ད་གེ་ལགས། ད་ང་བཅས་ར་གི་ཨ་ནི་ད་རེས་ད་ལྟོ་ནཱ་རྡོ་ཤིང་གིས་གསུངས་མི་གི་ཨེལ་ནི་ནོ་གནམ་གཤིས་ཨ་ནི་གི་འགྱུར་བ་འདི་འོངམ་འདྲཝ་ཅིག་འབད་བ་ཅིན་ང་བཅས་ར་རྒྱལ་ཁབ་ནང་ལུ་ད་ང་བཅས་ར་ནཱ་སོ་ནམ་པ་ཟེར་རུང་ང་བཅས་ར་རྒྱལ་ཁབ་ལུང་ཕྱོགས་ཚུ་ནང་ལུ་ཕར་དེ་གི་གནོད་ཉེན་འདི་ཚུ་འོང་ནི་གི་ཉེན་ཁ་ཅིག་ག་དེ་བཟུམ་ཅིག་འོང་ནི་བཟུམ་སྦེ་ཚོར་སྨོ་ག་ལགས། ལགས་བཀའ་དྲིན་ཆེ་ལགས། ཏེ་མ་པ་ད་ཅི་ངེའི་རྡོ་ཤིང་གི་ནང་ལུ་ཞུ་དོ་བཟུམ་སྦེ་ཨིན་ལགས། ཏེ་ང་བཅས་ར་ནཱ་འཛམ་གླིང་ནང་གི་གནམ་གཤིས་ཀྱི་རོགས་ཁྱད་ཆོས་འདི་ཚུ་དང་དེ་ལས་ང་བཅས་ར་རྒྱལ་ཁབ་ནང་འཁོད་ནང་ལུ་བཟུམ་ཅིག་འབད་དེ་འབད་རུང་ཡང་གནམ་གཤིས་དང་ཆུ་དཔྱད་རིག་པའི་ལྟེ་བ་གིས་ཁོང་གིས་སྔོན་བརྡ་འབད་དེ་གིས་སྦེ་ད་ལྟོ་ད་གིས་དོ་བཟུམ་འབདཝ་འདྲཝ་ཅིག་འབད་བ་ཅིན་ཡོདཔ་ཅིག་ཧ་ལམ་ཅིག་82%་དེ་ཅིག་གི་རྩིས་ད་ཁོང་གིས་སྔོན་བརྡ་དང་འཁྲིལ་བ་ཅིན་ད་ཨ་ནི་ཨེལ་ནི་ནོ་འདི་ཐོན་ནི་གི་ད་ཡོདཔ་ཅིག་ཧ་ལམ་ཅིག་གཏན་འཁེལ་སོང་སྟེ་གིས་སྦེ་ཡོད་ཟེར་ཨིན་པས། ཏེ་འདི་ག་དེམ་ཅིག་སྦེ་ཐོནམ་འདྲཝ་ཅིག་འབད་བ་ཅིན་ད་ང་བཅས་ར་སོ་ནམ་པ་ཚུ་ལུ་ཟེརཝ་ད་ལུ་ད་སོ་ནམ་གྱི་ལོ་ཐོག་ལུ་ད་གནོད་སྐྱོན་ཁག་མ་པ་རྐྱབ་ནི་འདི་ལེ་ཤ་ར་རྐྱབ་དོ། འདི་ནང་ནི་ལས་ཁག་ཆེ་ཤོས་འདི་གཉིས་སྦེ་ང་བཅས་ཀྱིས་ངོས་འཛིན་འབད་དེ་སྦེ་ཡོད་ཟེར་ཞུ་ནི། གཅིག་འདི་ད་ཆར་ཆུ་འདི་ད་ལྟོ་ད་རེས་ནངས་པ་འདི་མ་པ་ད་ཆར་ཆུ་འབད་བའི་གི་དུས་ཚོད་ཨིན་མས་སྨོ་ཤིག་ལགས། ཏེ་ནཱ་ལས་ཕར་ད་དབྱིན་ཟླ་བདུན་པ་བརྒྱད་པ་དགུ་པ་དེ་ཅིག་ཁར་ཏེ་ཆར་ཆུ་འདི་མངམ་སྦེ་དགོ་པའི་ནམ་དུས་ལུ་བརླན་གཤེར་འདི་མངམ་སྦེ་དགོ་པའི་ནམ་དུས་ལུ་ཆརཔ་འདི་དུས་ཚོད་ཁར་མ་རྐྱབ་སྦེ་ཏེ་སྐམ་སུ་ཚར་ཅིག་སྦེ་སྡོད་ནི་ཉེན་ཁ་འདུག་ལགས། དེ་ལས་བརྟེན་ཏེ་གིས་སྦེ་ཏེ་སྐམ་སུ་སྦེ་སྡོད་དཔ་འདྲཝ་ཅིག་འབད་བ་ཅིན་ནད་འབུབ་དང་དེ་ཚུ་དེ་ལས་ཏེ་ནད་གཞི་དང་དེ་ཚུ་ཐོན་ནི་གི་ཉེན་ཁ་འདུག་པ་ལགས། སོ་ཨ་ནི་ལས་བརྟེན་ཏེ་གིས་སྦེ་ཏེ་ང་བཅས་ར་གི་སོ་ནམ་ཐོན་ཤུགས་ལུ་ཏེ་གནོད་སྐྱོན་ཕོག་ནི་གི་ཉེན་ཁ་ཡོད་ཟེར་ཞུ་ནི་ཨིན་ལགས། ལགས། ད་ད་ལྟོ་ནཱ་གིས་གསུངས་དོ་བཟུམ་སྦེ་ང་བཅས་ར་ད་ཆརཔ་དགོ་ས་ལུ་ཆརཔ་མ་ལྷོད། མ་དགོ་ས་ལུ་ཆརཔ་ཤུགས་སྦེ་རྐྱབ་སྦེ་གནམ་གཤིས་ཏེ་ད་ང་བཅས་སོ་ནམ་པ་ཚུ་གི་ཁ་ཐུག་ལས་འདི་གི་སྔོན་འགོག་འབད་རུང་འདྲ་ཐབས་ཤེས་འདི་ཚུ་ད་ལྟོ་ལས་ར་ག་ཅི་བཏོན་དགོཔ་ཡོད་ལགས། ལགས་ལགས། མ་པ་གཙོ་བོ་ར་ང་བཅས་སོ་ནམ་ལྷན་ཁག་གི་ཧོངས་ཏོ་ལས་སོ་ནམ་དང་སྒོ་ནོར་ལྷན་ཁག་གི་ཧོངས་ཏོ་ལས་འབད་དེ་འབད་རུང་ཡང་དུས་དང་དུས་མཐུན་གྱི་ནང་ལས་མར་ད་ང་བཅས་ཀྱི་གསལ་བསྒྲགས་འདི་ཚུ་ད་གནམ་གཤིས་དང་བསྟུན་པའི་གི་ང་བཅས་ལུ་སྔོན་བརྡ་ཐོབ་པའི་གི་སྙན་ཞུ་འདི་ཚུ་གསལ་བསྒྲགས་འདི་ཚུ་ཁྱབ་བསྒྲགས་འདི་ཚུ་ཕུལ་ཕུལ་ས་ར་སྡོད་འོང་ཟེར་ཞུ་ནི་ལགས། ཨིནམ་ད་ང་བཅས་ར་ མི་སེར་སོ་ནམ་པ་ཚུ་གིས་ཐུགས་ཁར་བསྣམས་ཏེ་གིས་སྦེ་ད་ལྟོ་ལས་ར་ཡོདཔ་ཅིག་ཧ་ལམ་ཅིག་ད་གཞུང་གིས་འབད་འོང་ད་ཏེ་གྲོགས་རམ་དེ་སྦེ་ཐོན་འོང་ཟེར་མ་སྡོད་པར་འབད་ཞིནམ་ད་ལྟོ་ལས་ར་བཅའ་སྒྲིག་རྐྱབ་དགོཔ་འདི་ད་གཅིག་འདི་དང་པ་ཚུ་ད་ལུ་ད་རེས་བྱ་ལཱ་འབད་བའི་ནམ་དུས་ཨིན་པས་ལགས། ད་བྱ་ལཱ་འབད་བའི་ནམ་དུས་འབདཝ་ད་ལུ་ད་ང་བཅས་ཡར་ཁ་སྟོད་བྱང་ཁ་ཐུག་ལུ་བཟུམ་ཅིག་འབད་བ་ཅིན་ཧ་ལམ་ཅིག་བྱ་ལཱ་ད་ལྕང་ལཱ་རྐྱབ་ཚར་ཡི་ལགས། ད་མར་ལྷོ་ཁ་ཐུག་ལུ་བཟུམ་ཅིག་འབད་བ་ཅིན་ད་ལྟོ་ལྕང་ལཱ་མ་རྐྱབ་ལགས། ལྕང་ལཱ་ད་རྐྱབ་ནི་གྲ་སྒྲིག་འབད་བའི་སྒང་ཨིན། ཏེ་ཡར་ལུ་ཅིག་ཁ་ལུ་རྐྱབ་སྟེ་ཡོད། ཏེ་ཨ་ནི་འབདཝ་ད་ལུ་ཏེ་ད་ནཱ་ལས་ཕར་ད་བདུན་ཕྲག་གཉིས་གསུམ་ཅིག་གི་རྒྱབ་ཁ་ལས་ད་ག་དེམ་ཅིག་སྦེ་ཆར་ཆུ་འདི་མ་ལྷོདཔ་འདྲཝ་ཅིག་འབད་བ་ཅིན་ཏེ་དེ་ལས་འདི་ནང་ལུ་ལྕང་ལཱ་རྐྱབ་ནི་གི་ནང་ལུ་གནམ་མེད་ས་མེད་ཐོ་ཕོག་ནི་གི་ཉེན་ཁ་ཡོད་ལགས། ཏེ་ཨ་ནི་འབདཝ་ད་རང་གི་ནང་ལས་ལྕོགས་ལྕོགསཔ་ཅིག་ཏེ་ད་དམ་ཆུ་འདི་ཚུ་འཐེན་སྦེ་འབད་ནི་གི་པམཔ་དང་འདི་ཚུ་འཕྲུལ་ཆས་འདི་ཚུ་གྲ་སྒྲིག་རྐྱབ་དགོཔ་ཡོད་ཟེར་ཞུ་ནི། དེ་མ་ཚད་ད་ཚོད་བསྲེ་དང་གཞན་མི་གེ་ཛ་དང་ཏེ་ད་གཞན་མི་ལོ་ཐོག་ཚུ་ནང་ལུ་ད་ང་བཅས་ར་གི་ཆུ་ཕར་དང་ཚུར་ལས་ཡོདཔ་འདྲཝ་ཅིག་འབད་བ་ཅིན་འཐེན་ནི་གི་གྲ་སྒྲིག་འབད་དགོཔ་འདི་གལ་ཆེ་ཁར་ལུ་ཏེ་དེ་ལས་མ་པ་ལས་ར་ད་ཆུ་ཨ་ཙི་ཅིག་དཀོན་སུ་ཚར་ཅིག་སྦེ་ཏེ་ཉུང་སུ་ཅིག་ལས་བརྒལ་མེད་འབད་བ་ཅིན་ང་བཅས་ར་ད་རེས་ཌིརིཔ་ཨི་རི་གེ་ཤཱན་ལོ་སི་པིརིང་ཀ་ལར་ལོ་ཟེར་མི་ཚུ་ཡང་ཨ་ཙི་རེ་ལག་ལེན་འཐབ་ནི་གི་དཔའ་བཅམ་དགོ་ཟེར་ཨ་ནི་ཅིག་ཞུ་ནི། ལགས། ལགས། དོ་ཤིན་ཨ་ནི་ཅིག་ཞུ་ད་གེ་ལགས། ད་ད་ལྟོ་ང་བཅས་ར་ནཱ་གཙོ་འཛིན་གྱིས་གསུངས་དོ་བཟུམ་སྦེ་ད་ཧ་ལམ་བརྒྱ་ཆ་81་དེ་ལས་ཨེལ་ནི་ནོ་ཟེར་མི་འདི་འོང་ནི་གི་ད་ང་བཅས་ཚན་རིག་པ་ཚུ་གིས་ད་སྔོན་བརྟག་འབད་ཚར་ནུག་པ་ལགས། ཨ་ནི་འབདཝ་ད་ལུ་འདི་འོང་པ་ཅིན་འདི་ལས་བརྟེན་ཏེ་གིས་གནོད་སྐྱོན་དུམ་གྲ་རེ་འབྱུང་ནི་འདི་ཏེ་སྲིད་ནི་མས། ད་ཨ་ནི་འབདཝ་ད་ང་བཅས་ར་རྫོང་ཁག་20་ནང་ལས་ཕར་རྒེད་འོག་25་ནང་ལས་ཕར་ང་བཅས་སོ་ནམ་འགོ་དཔོན་དང་འདི་ཚུ་ད་འདི་ཚུ་ལུ་གོ་བརྡ་གི་ལས་རིམ་འདི་ཚུ་འདི་ཚུ་ལུ་བརྟེན་ཏེ་གིས་སྦེ་ཏེ་ང་བཅས་ར་མི་སེར་ཚུ་ལུ་གོ་བརྡ་གི་ལས་རིམ་འདི་ཚུ་ག་དེ་སྦེ་སྤེལ་ཚར་ཡི་ག་ཟེར་ལགས། ད་ད་རེས་ང་བཅས་ནཱ་ལས་ལས་རིམ་ཅིག་འདི་བཏང་དོ་ཨིན་རུང་ད་ང་བཅས་ནཱ་ལས་རིམ་འདི་ད་གཟིགས་མི་དང་ད་སྙན་གསན་མི་ག་དེ་སྦེ་ཡོད་དེ་འབད་རུང་ད་འདི་སོ་ནམ་འགོ་དཔོན་ཚུ་གིས་ཧ་གོ་དགོཔ་ཁག་ཆེ་བས་ལགས། ཨ་ནི་གི་བཅའ་སྒྲིག་ཅིག་ག་དེ་སྦེ་ཚུད་དེ་ཡོད་ག་ཟེར་ལགས། ལགས། མ་པ་ནཱ་ང་གིས་མཉམ་རོགས་ཀྱིས་ཞུ་དོ་བཟུམ་ཅིག་ར་ཨིན། ང་བཅས་ཀྱི་རྫོང་ཁག་20་ནང་ལུ་ཉེན་བརྡ་འདི་ཚུ་ག་ར་གནམ་གཤིས་ཀྱི་གནས་སྟངས་ཨ་ནི་བཟུམ་ཅིག་འོང་ནི་མས། བཅའ་སྒྲིག་རྐྱབ་དགོ་པའི་གི་བཅའ་སྒྲིག་ག་ཅི་ག་ཅི་ར་རྐྱབ་དགོཔ་ཨིན་ན་གི་སྐོར་ལས་རྫོང་ཁག་20་གི་དྲག་ཤོས་ནང་འདི་ཚུ་ལུ་ཏེ་གསལ་བསྒྲགས་དང་ཨ་ནེམ་ཡིག་ཐོག་གི་ཁ་ཐུག་ལས་སྦེ་ང་བཅས་ཀྱིས་བཏང་ཚར་ཡི། ལགས། ཏེ་འདི་གིས་མ་དོ་བར་ང་བཅས་ར་གི་སོ་ནམ་རྒྱ་སྐྱེད་དང་ང་བཅས་ར་གི་སོ་ནམ་འགོ་དཔོན་དང་གཅིག་ཁར་འདི་ཚུ་ནང་འདི་ཨ་རྟག་ར་ང་བཅས་ར་གི་གནམ་གཤིས་ཨ་ནི་བཟུམ་ཅིག་འགྱོ་ནི་ཨིན་མས། ཏེ་ང་བཅས་ར་གི་ལོ་ཐོག་འདི་ཚུ་མེདཔ་འགྱོ་ནི་གི་ཉེན་ཁ་ཡོད། ཏེ་ཨ་ནི་འབདཝ་ད་ར་རྒྱལ་ཁབ་ཀྱི་བཟའ་འཐུང་སྲུང་སྐྱོབ་ལུ་གནོད་ནི་གི་གནམ་མེད་ས་མེད་ཉེན་ཁ་ཡོད། ཨ་ནི་འབད་ནི་གིས་ང་བཅས་གྲ་སྒྲིག་འབད་དགོཔ་འདི་ག་ཅི་ག་ཅི་ར་ཡོདཔ་ཨིན་ན། ཏེ་ད་ཅི་ནཱ་མཉམ་རོགས་ཀྱིས་ཞུ་དོ་བཟུམ་སྦེ་ཏེ་གྲ་སྒྲིག་ཟེར་རུང་ར་ང་བཅས་ཀྱི་ཆུ་གི་ཡུར་བ་འདི་ཚུ་ལེགས་ཤོམ་སྦེ་བསལ། ཏེ་ཆུ་ཧིང་སངས་ས་སྦེ་འོང་ནི་གི་ཅིག་དང་ཏེ་མར་ཞིང་ཁ་ལུ་ལྷོད་མི་ཆུ་འདི་ཧེ་མ་འབད་བ་ཅིན་ཨ་རྟག་ཧ་ལུགས་སྦེ་དེ་སྦེ་ཆུ་སྤགས་ཏེ་གིས་སྦེ་ཏེ་ཁ་བ་རི་བ་སྦེ་སྤགས་བཞག་ནི་མེན་པར་ཞིནམ་ལས་ང་བཅས་ཀྱི་ཌིརིཔ་ཨི་རི་གེ་ཤཱན་ཟེར་ཨ་ནི་གི་ཐོག་ལས་འབད་བ་ཅིན་རོགས་ལོ་ཐོག་ལུ་དགོ་པའི་གི་ཆུ་འདི་དགོཔ་སྦེ་ཏེ་གནམ་མེད་ས་མེད་མེདཔ་མ་འགྱོ་ཅིག་སྦེ་བཏང་ནི་གི་ལས་རིམ་ཨིན་པས་ལགས། ཨ་ནི་བཟུམ་འདི་ཏེ་ཨ་ནི་བཟུམ་ཅིག་དང་དེ་ལས་ང་བཅས་ར་གི་གནམ་གཤིས་ཀྱི་དྲོད་ཤུགས་འདི་ཡར་འཕར་འགྱོཝ་ད་ལུ་ཆུ་གི་རླན་གཤེར་འདི་མར་ས་ནང་ཡོད་དེ་ར་འབད་རུང་ར་ཨ་ནི་དྲོད་ཤུགས་འདི་གིས་སྦེ་ཡར་ནམ་མཁའ་ལུ་ཡལ་འགྱོ་ནི་གི་ཉེན་ཁ་ཡོད་མི་འདི་ཚུ་ཡང་ང་བཅས་ར་གི་ཡུར་མ་ཡུར་ཐང་འདི་ཚུ་དེ་ལས་འདི་ནང་ལུ་ཏེ་ཆུ་ཡར་དང་ཡར་མི་འགྱོ་ནི་གི་ཕྱིར་དུ་ང་བཅས་ར་གི་མལ་ཆིང་ཟེར་ཡོད་པ་ལགས། ཨ་ནི་པ་ལཱསི་ཊིག་གི་བཀབ་སྦེ་འབད་བ་ཅིན་ཆུ་གི་རླན་འདི་ས་ནང་ཁོ་ན་ར་སྡོད། དེ་ལས་ང་བཅས་ར་གི་ལོ་ཐོག་འདི་ཚུ་ལུ་ཕན་ཐོགས་སྦེ་འབད་ནི་གི་ཐབས་ཤེས་འདི་ཚུ་ག་ར་སྒྲིག་སྟེ་གིས་སྦེ་རྫོང་ཁག་རྫོང་བདག་འདི་ཚུ་ལུ་ཕུལཝ་གིས་མ་ཚད་པར་ང་བཅས་ར་གི་ཆ་རོགས་འདི་ཚུ་ལུ་ག་ར་སླབ་སྟེ་གིས་སྦེ་ཡོད་ཟེར། གཅིག་འདི་ཆུ་མེད་པའི་གི་ནམ་དུས་ལུ་ཏེ་ང་བཅས་ར་གི་ནད་འབུབ་འདི་ཚུ་སྤེལ་ནི་གི་གནམ་མེད་ས་མེད་ཉེན་ཁ་ཡོད་ཟེར་ཞུ་ནི་ལགས། ཏེ་ང་བཅས་ར་ནད་འབུབ་སྤེལ་ནི་གི་འདི་ཆར་ཆུ་མེད་པའི་གི་ནང་ལུ་སྤེལ་ནི་གི་གཅིག་དང་དེ་ལས་ཆར་ཆུ་འབདཝ་ད་ལུ་སྤེལ་ནི་གི་སྦེ་ཁག་གཉིས་དེ་ཅིག་ཡོདཔ་ད་ལུ་ཆར་ཆུ་དཀོན་པའི་གི་ནམ་དུས་དང་དྲོད་ཨ་ཙི་ཅིག་ཡར་འཕར་འགྱོཝ་ད་གི་སྤེལ་ནི་གི་རིགས་རྣམས་འདི་ཚུ་ཡང་ཏེ་ཨ་ནཱ་ལུ་བཀག་ཐབས་ཀྱི་སྨན་འདི་ཚུ་གྲ་སྒྲིག་རྐྱབ་དགོཔ་དང་ཨ་ནི་འདི་ཚུ་ཡང་ག་ར་ང་བཅས་ཀྱིས་བསྟུན་གྲོས་རྐྱབ་སྦེ་ཁོང་འདི་ཚུ་ལུ་འབད་འབདཝ་ཨིན། ཏེ་ཨ་ནི་ཨིནམ་ད་ལུ་ང་བཅས་ར་གི་སོ་ནམ་པ་མི་སེར་ཆ་ཁྱབ་ཀྱིས་འབད་རུང་ར་ཚ་གྱང་ཅིག་བསྣམས། ཏེ་ང་བཅས་ར་སོ་ནམ་རྒྱ་སྐྱེད་འདི་ཚུ་དང་སོ་ནམ་འགོ་དཔོན་དང་འདི་ཚུ་དང་གཅིག་ཁར་ལུ་གྲོས་བསྟུན་འབད་སྦེ་ཏེ་ཉེན་འགོག་ལས་ར་གྲ་སྒྲིག་རྐྱབ་དགོཔ་འདི་གནམ་མེད་ས་མེད་གལ་ཆེ་ནི་མས་ཟེར་ཞུ་ནི་ཨིན། ལགས། དོ་ཤིན་ལུ་ལོག་འཕྲོ་མཐུད་དེ་ར་ཞུ་གེ་ལགས། ད་ང་བཅས་ར་སྔོན་འགོག་གི་ལྕགས་རིགས་འདི་ཚུ་དང་འདི་ཚུ་གི་འདི་ཚུ་ད་ང་བཅས་རའི་ཁ་ཐུག་ལས་བཀོད་སྒྲིག་འབད་དགོཔ་ཡོད་དེ་འབད་རུང་ཉེན་བརྡ་འབད་དགོཔ་ཡོད་དེ་འབད་རུང་ཁ་སྐད་བསླབ་བྱ་གནང་དགོཔ་ཡོད་རུང་ག་ར་གནང་ཚར་ནུག། གལ་སྲིད་ག་དེམ་ཅིག་སྦེ་ད་ཨ་ནི་ཨེལ་ནི་ནོ་འདི་ང་བཅས་ར་ནང་ལུ་ཐོན་ཏེ་ཡར་སོངམ་འདྲཝ་ཅིག་འབད་བ་ཅིན་དེ་ལས་བརྟེན་ཏེ་གིས་སྦེ་ང་བཅས་ཀྱི་སོ་ནམ་གྱི་ཐོན་ཤུགས་དང་འདི་ཚུ་ལུ་གནོད་པ་འདི་ཚུ་ག་དེ་སྦེ་བྱུང་ལགས། ལགས། མ་པ་ང་བཅས་ར་གི་ཨ་ནི་བཟུམ་ཅིག་མ་པ་འོང་སྲིད་ནི་གི་བརྒྱ་ཆ་80་དང་82་དེ་ཅིག་གི་དཔག་ཚད་བཀལ་ནུག། ཏེ་ཨིནམ་ད་ལུ་ང་བཅས་ར་གི་ལོ་དེ་པ་པ་ཅིག་གཅིག་འདི་ང་བཅས་ར་ནཱ་རྒྱལ་ཁབ་འདི་གངས་རི་གི་རྒྱལ་ཁབ་ཅིག་ནང་སྦེ་འབདཝ་ད་ལུ་རོགས་ཀྱིས་ཕར་ལས་ཉེན་བརྡ་སྤྲོད་དོ་བཟུམ་ཅིག་སྦེ་ར་མི་འོང་མེན་ན་ཟེར་གྱི་རེ་ཆེ་ཨིན་ཟེར་ཞུ་ནི་སྦེ་ཨིན་ལགས། ཏེ་ཨིནམ་ད་ལུ་ཏེ་ག་དེམ་ཅིག་སྦེ་ཐོན་འོངམ་འདྲཝ་ཅིག་འབད་བ་ཅིན་ཏེ་ང་བཅས་ར་གིས་དབྱེ་ཞིབ་ཅིག་རྐྱབ་ད་ཡི་ཟེར་ཞུ་ནི་སྦེ་ཨིན་ལགས། རྫོང་ཁག་ག་ཏེ་ལུ་གནོད་སྐྱོན་མངམ་འབྱུང་ནི་ཨིན་མས་ག། ལོ་ཐོག་འདི་ཚུ་ག་ཏེ་ལུ་མངམ་འབྱུང་ནི་ཨིན་མས་ག་ག་ར་ང་བཅས་ར་གིས་དབྱེ་ཞིབ་ཅིག་འབད་འབད་བལྟཝ་ད་ལུ་ཏེ་ཧ་ལམ་མེ་ཊིག་ཊོན་ནང་ལས་སྦེ་ཚད་གཞི་ཅིག་ཞུ་འདྲཝ་ཅིག་འབད་བ་ཅིན་ང་བཅས་ཀྱི་ལོ་ཐོག་འབྲུ་སྣ་གི་དང་ཚོད་བསྲེ་གི་རིགས་ནང་ལས་ཨིན་པ་ཅིན་མེ་ཊིག་ཊོན་ཧ་ལམ་མེ་ཊིག་ཊོན་40000་དང་ཅིག་གི་འགྱོ་ནི་ཨིན་མས་ཟེར། ཏེ་དངུལ་གུ་ལུ་རྩིས་ཕབ་སྟེ་གི་སྦེ་ཨིན་པ་ཅིན་ཐེར་འབུམ་ཕྱེད་དང་གཉིས་དང་ཅིག་གི་རྒུད་ཅིག་འོང་ནི་མས་ཟེར། ཏེ་ཨ་ནི་དང་འཁྲིལ་ཏེ་གི་སྦེ་སྔོན་འགོག་གི་ལས་རིམ་ག་ཅི་འབད་བ་ཅིན་དྲག་ག་ཟེར། ཨ་ནི་ལས་གནོད་སྐྱོན་ཨ་ཙི་ཅིག་མར་ཕབ་འབད་ནི་གི་སྔོན་འགོག་གི་ལས་རིམ་འདི་ཚུ་ཡང་བཅའ་སྒྲིག་རྐྱབ་པའི་སྒང་ཡོད་ཟེར་ཞུ་ནི་སྦེ་ཨིན་ལགས། ལགས་ལགས་བཀའ་དྲིན་ཆེ། ལགས་གཙོ་འཛིན་ལུ་ཨ་ནི་ཅིག་ཞུ་ད་གེ་ལགས། ད་ནཱ་མདོ་ཆེན་གྱིས་གསུངས་ཏེ་ང་བཅས་ར་རྫོང་ཁག་གི་དབྱེ་བ་འདི་ཚུ་ཅིག་བལྟ་སྟེ་གི་སྦེ་ཡོད། དེ་ལས་ཨ་ནི་འབདཝ་ད་ལུ་ད་ང་བཅས་ར་རྫོང་ཁག་གི་དབྱེ་བ་འདི་ཚུ་བལྟ་འབདཝ་ད་ལུ་ད་ཉེན་ཁ་ཆེ་སུ་ཅིག་ཡོད་མི་དེ་ལས་འདི་གིས་གནོད་པ་མང་སུ་ཅིག་འོང་ནི་གི་ཡོད་པའི་གི་ཉེན་ཁ་ཡོད་པའི་གི་རྫོང་ཁག་འདི་ཚུ་ག་དང་ག་ར་ཚུདཔ་ཨིན་ན། ད་ང་བཅས་ཁ་མ་ཚུད་པར་ཨ་ཙི་མང་སུ་ཅིག་ཡོདཔ་ཨིན་ན། མཐོ་ས་ལས་ཕར་ཨིན་ན། ད་ཧ་ལམ་ང་བཅས་ཚ་དྲོད་རན་ཏོག་ཏོ་སྦེ་ཡོད་སའི་རྫོང་ཁག་ཚུ་ནང་ལས་ཕར་ཨིན་ན། ཨ་ནི་ཅིག་ག་དེ་སྦེ་འདུག་ལགས། ལགས་ལགས། མ་པ་ང་བཅས་ཀྱིས་དབྱེ་ཞིབ་ཅིག་འབད་འབདཝ་ད་ལུ་ད་མ་པ་ད་རེས་སོ་ནམ་གྱི་ལཱ་འབད་བའི་གི་དུས་ཚོད་དང་འཁྲིལ་འབད་འབད་ད་ཆར་ཆུ་དང་འདི་ཚུ་འབོ་དེ་ག་དེ་སྦེ་ཡོདཔ་ཨིན་ན་འདི་ཚུ་དང་འཁྲིལ་ཏེ་གི་སྦེ་བལྟཝ་འདྲཝ་ཅིག་འབད་བ་ཅིན་ཏེ་ད་ཅི་གོང་ལུ་ཞུ་དོ་བཟུམ་སྦེ་ཨིན། ཏེ་མར་ལྷོ་ཕྱོགས་རྫོང་ཁག་ཚུ་དང་ཏེ་དེ་ལས་ཏེ་ང་བཅས་ར་གི་དབུས་ཕྱོགས་རྫོང་ཁག་ཚུ་ནང་ལུ་ཡང་ཡོདཔ་ཆ་ལམ་ཅིག་གནོད་སྐྱོན་ཕོག་ནི་མས་ཟེར་ལགས། ཏེ་དེ་དང་འཁྲིལ་ཏེ་གི་སྦེ་དེ་འབདཝ་ད་ལུ་ག་དེམ་ཅིག་སྦེ་ད་ཉེན་ཁ་སྦོམ་སྦེ་ར་འབྱུང་འོངམ་འདྲཝ་ཅིག་འབད་བ་ཅིན་ཏེ་ང་བཅས་ར་ད་ག་ར་ལུ་ཕོག་དོ་ཨིནམ་ད་ད་ལྟོ་ང་བཅས་ཀྱི་ནང་ལུ་གཙོ་རིམ་ཅིག་སྒྲིག་སྦེ་བལྟཝ་ད་ལུ་ད་ལྷོ་ཕྱོགས་རྫོང་ཁག་དང་དབུས་ཕྱོགས་རྫོང་ཁག་ནང་ལུ་རྫོང་ཁག་10གྱི་ནང་ལུ་དེ་སྦེ་ཐོན་ནི་མས་ཟེར་ང་བཅས་ཀྱིས་ཨ་ནི་སྦེ་དབྱེ་ཞིབ་ཅིག་འབད་ད་ཡི་ཟེར་ཞུ་ནི། ལགས་ལགས་ལགས། འདི་གུ་མདོ་ཆེན་ཁ་ཐུག་ལས་ཁ་སྐོང་ཡོད་པ་ཅིན་ལགས། མ་པ་ང་བཅས་ར་གི་དབྱེ་བ་ཕྱེཝ་ད་ལགས། མར་ལྷོ་ཕྱོགས་རྫོང་ཁག་ཤར་ཕྱོགས་རྫོང་ཁག་དབུས་ཕྱོགས་རྫོང་ཁག་ཟེར་དབྱེ་བ་ཕྱེ་མི་འདི་གཙོ་བོ་ར་ཏེ་མ་པ་གནོད་སྐྱོན་འདི་འདྲན་འདྲ་ཙམ་ཅིག་སྦེ་འབད་ར་གནོན་ཤུགས་འདི་ཨ་ནི་ག་ཅི་ལོ་ལགས། ཨ་ནི་འདི་འདྲན་འདྲ་ཙམ་ཅིག་འོང་སྟེ་ར་འབད་རུང་ར་ང་བཅས་ཀྱིས་དབྱེ་ཞིབ་རྐྱབ་མི་འདི་ང་བཅས་ར་དཔེ་མ་ཤེས་ཆུ་གི་ཡུར་བ་འདི་ཚུ་ནཱ་ནུབ་ཕྱོགས་ཁ་ཐུག་ཨིན་པ་ཅིན་ཨ་ཙི་ཅིག་དྲག་པའི་གི་ཁ་ཐུག་ཡོད་པ་ལགས། ཆུ་གི་ཡུར་བ་འདི་ཚུ་ལེགས་ཤོམ་སྦེ་རྐྱབ་སྟེ་གི་སྦེ་ཡོད། ཏེ་མར་ལྷོ་ཕྱོགས་ཁ་ཐུག་ཨིན་པ་ཅིན་ཨ་ནི་འདི་ཚུ་མེད་ཟེར་ཞུ་ནི། ང་བཅས་ར་གཙོ་བོ་ར་ལོ་ཐོག་འདི་ཚུ་ཆར་ཆུ་ལུ་བརྟེན་ཏེ་གི་སྦེ་སྡོད་མི་གི་རྫོང་ཁག་རྐྱངམ་ཅིག་ཨིན་པ་ལས་བརྟེན་ཏེ་གི་སྦེ་ཏེ་གནོད་སྐྱོན་ཤུགས་སྦེ་མར་ལྷོ་མཚམས་ཁ་ཐུག་ལུ་ཏེ་ཤུགས་སྦེ་འོང་ནི་མས་ཟེར་མི་གི་དབྱེ་བ་གི་གནད་དོན་འདི་དེ་ལས་བརྟེན་ཏེ་ཨིན་ཟེར། ཏེ་སྤྱིར་བཏང་ལུ་ང་བཅས་ར་གི་ཆུ་གི་ཡུར་བ་ཨ་ནི་འདི་ཚུ་སྒྲིང་སྒྲིང་སྦེ་གཞི་རྟེན་མཁོ་ཆས་འདི་ཚུ་མེད་མི་གི་རྫོང་ཁག་འདི་ཚུ་ནང་ལུ་ཨ་ཙི་ཅིག་ཚ་གྱང་ཆེ་སུ་ཅིག་བསྣམས་ཏེ་གི་སྦེ་གྲ་སྒྲིག་རྐྱབ་དགོཔ་འདི་གལ་ཆེ་ནི་ཨིན་མས་ཟེར། རོགས་ཨ་ནི་བཟུམ་ཆུ་གི་སྐྱོན་འདི་ར་འབད་རུང་ར་ང་བཅས་ནང་ལུ་ཆུ་གི་ཡུར་བ་འདི་ཚུ་གི་ད་མཐུན་རྐྱེན་འདི་ཚུ་ལེགས་ཤོམ་སྦེ་ཡོདཔ་འདྲཝ་ཅིག་འབད་བ་ཅིན་ཏེ་ཨ་ནི་ནང་ལུ་གནོད་སྐྱོན་ཨ་ཙི་ཅིག་ཉུང་སུ་སྦེ་འབྱུང་ནི་གི་གོ་སྐབས་ཅིག་ཨིན་ཟེར་ཞུ་ནི་ཨིན། ལགས། ལགས། ད་མ་པ་ད་ང་བཅས་ར་གི་ད་ལྟོ་ལོ་རྒྱུས་འདི་ཚུ་ཉན་ན་ད་ཁྱད་ཆོས་ཚུ་ཁ་ཐུག་ལས་བདེན་པས་འབདཝ་ད་ལུ་ད་འདི་གནམ་གཤིས་འགྱུར་བ་ལས་བརྟེན་ཏེ་གི་སྦེ་ཏེ་ཚ་དྲོད་ཀྱི་བར་ན་ལུ་ཏེ་ད་དྲོད་གཞི་མ་མཉམ་འབྱུང་ནི་འདི་ངེས་བདེན་ར་ཨིན་མས་ལགས། ཨ་ནི་ལོ་ལྟར་བཞིན་དུ་ར་དེ་སྦེ་འབྱུང་དོ་བཟུམ་སྦེ་ར་ཚོར་ཡི་ལགས། ཨ་ནི་འབདཝ་ད་ལུ་ད་འདི་གི་ཐབས་ཤེས་གནས་སྐབས་ཅིག་ད་ཆར་ཆུ་འབུད་དེ་ཡར་སོང་པ་ཅིན་ར་འདི་ཐབས་ཤེས་གནས་སྐབས་རེ་ཡང་ཡོདཔ་འོང་། ད་ག་དེམ་ཅིག་སྦེ་ཆར་ཆུ་དཀོན་ཏེ་གི་ཡར་སོངམ་འདྲཝ་ཅིག་འབད་བ་ཅིན་ད་ཆུ་མ་པ་ལས་མེད་མི་གི་ས་ཁར་འབད་བ་ཅིན་འདི་གི་ཐབས་ལམ་ཅིག་སྒྲིག་དགོཔ་ཁག་ཆེ་ནི་མས། འདི་ཚུ་ཅིག་ག་དེ་སྦེ་ཅིག་ད་སོ་ནམ་ལས་ཁུངས་ཀྱི་ཁ་ཐུག་ལས་འབད་རུང་ལྷན་ཁག་གི་ཁ་ཐུག་ལས་འབད་རུང་འདི་ཚུ་གིས་ང་བཅས་ར་མི་སེར་ཚུ་དང་གཅིག་ཁར་ལུ་སོ་ནམ་པ་ཚུ་དང་གཅིག་ཁར་ག་དེ་སྦེ་ཅིག་ཐབས་ཤེས་བཏོན་དོ་ག་ཟེར་ལགས། ལགས་ལགས། མ་པ་ད་ཆུ་ཡོད་ར་མེད་པའི་གི་ས་གོ་ནང་བཟུམ་ཅིག་འབད་བ་ཅིན་ད་གནམ་མེད་ས་མེད་ཐབས་ཤེས་སྒྲིག་པ་ཐབས་ཤེས་གནམ་མེད་ས་མེད་མེདཔ་བཟུམ་སྦེ་ད་མ་པ་ད་ནངས་པ་རིག་པ་གསརཔ་གི་ཐོག་ཁ་ལས་འོང་དོ་འོང་། ཨིནམ་ད་ད་རེས་ཆར་ཆུ་དཀོན་སྦེ་ཆུ་ཨ་ཙི་དཀོན་དྲགས་ས་ཅིག་སྦེ་ཡོད་གི་ས་གོ་ནང་བཟུམ་ཅིག་འབད་བ་ཅིན་ཏེ་ད་ཅི་ཞུ་དོ་བཟུམ་སྦེ་ཨིན། ཏེ་ཌིརིཔ་ཨི་རི་གེ་ཤཱན་ཟེར་སླབ་སྦེ་ཨ་ནི་སྦེ་ཆུ་འདི་ གནམ་མེད་ས་མེད་འབོལ་ཏོག་ཏོ་སྦེ་སྦེ་མ་བླུག་པར་འབད་ཞིན་ན་ཐིགས་པ་རེ་ཐིགས་པ་རེ་སྦེ་སྦེ་བཟའ་མི་གི་དེ་སྦེ་འདི་ནང་ལུ་བླུག་ནི་གི་གོ་སྐབས་ཡོད་ལགས། ཏེ་དེ་མ་ཚད་དེ་ལས་འདི་ཆརཔ་རྐྱབ་པའི་ནམ་དུས་ལུ་ཆུ་རྫིང་འདི་ཚུ་ཡང་ང་བཅས་ར་གིས་ཡུལ་བཅོས་མ་འབད་དེ་གིས་སྦེ་ད་ཆུ་ཤོག་གི་ཨ་ནི་ཚུ་མར་ས་དོང་བརྐོ་ཞིན་ན་འདི་ནང་ལུ་གཏིང་སྦེ་སྦེ་འདི་ནང་ལུ་ཆུ་བསགས་བཞག་ཆུ་རྫིང་འདི་ཚུ་བཟོ་སྦེ་སྦེ་དེ་སྦེ་འབད་ཞིན་ན་འདི་ནང་ལས་ཏེ་གོ་རེ་གོ་རེ་བལྟ་སྟེ་གིས་སྦེ་ཏེ་རང་གི་ཞིང་ཁ་ལུ་བླུག་ནི་གི་འདི་ཚུ་ཡང་ཡོད་ལགས། ཏེ་ད་ཅི་ངེའི་མདོ་ཆེན་གྱིས་ཞུ་དོ་བཟུམ་སྦེ་ར་ཨིན། གཅིག་འདི་ཏེ་དེ་ལས་ང་བཅས་ར་ད་ས་ནང་ལས་བརླན་གཤེར་འདི་ཡར་འཐེན་ཏེ་གིས་སྦེ་ནམ་མཁའ་ལུ་མ་འགྱོ་ནི་གི་ཐབས་ལམ་གཅིག་འདི་ཨ་ནི་ཆུ་ཤོག་འདི་མར་ས་གུ་ལུ་ང་བཅས་ར་སིཌ་ཀྱི་བེཌ་སྨོ་ལགས། ད་མར་ལུ་ཨ་ནི་བཏིང་སྟེ་གིས་སྦེ་དེ་ནང་ལས་མར་ལས་ཆུ་ཡར་ལངམ་ཡར་འཐོན་མི་འགྱོ་ནི་གི་ཐབས་ཤེས་དང་འདི་ཚུ་དེ་སྦེ་སྒྲིག་ནི་གི་ཨ་ནི་སྦེ་ང་བཅས་ཀྱིས་ད་ལྟོ་ང་བཅས་འཆར་གཞི་ད་དབྱེ་ཁག་གསུམ་ནང་ལུ་སྦེ། ལགས། དང་པ་འདི་གྲ་སྒྲིག་གི་འཆར་གཞི། གཉིས་པ་ཏེ་དེ་ལས་ཏེ་དེ་བཟུམ་ག་དེམ་ཅིག་སྦེ་འབྱུང་རྐྱེན་ཨ་ནི་བཟུམ་སྦེ་ཐོནམ་འདྲཝ་ཅིག་འབད་བ་ཅིན་གདོང་ལེན་ག་དེ་འབད་ནི་ཨིན་ན། དེ་གི་ཤུལ་ལས་དེ་ལས་ཏེ་གདོང་ལེན་འབད་ཚར་ཞིནམ་ལས་ད་རུང་ཤུལ་ལས་ཀྱི་དབྱེ་ཞིབ་འདི་ཚུ་ག་དེ་འབད་ནི་ཨིན་ན་གི་འཆར་གཞི་གསུམ་སྦེ་སྒྲིག་སྟེ་ཡོད་ཟེར་ཞུ་ནི། དང་པ་གི་ད་གྲ་སྒྲིག་གི་ནང་ལུ་འདི་གཙོ་བོ་ར་གོ་བ་བརྡ་སྤྲོད་འདི་ལགས། ཏེ་དེ་ལས་གཉིས་ཟེརཝ་ད་ལུ་གོ་བ་བརྡ་སྤྲོད་ཀྱི་མ་གཏོགས་འབད་ཞིན་ན་ད་རེས་ང་བཅས་སོ་ནམ་དང་སྒོ་ནོར་ལྷན་ཁག་གི་ཧོངས་ལས་ཏེ་ང་བཅས་ར་གི་ཉེན་བཅོལ་གྱི་ལོ་ཐོག་དང་སྒོ་ནོར་སེམས་ཅན་གྱི་ཉེན་བཅོལ་གྱི་ལས་རིམ་ཅིག་ཡང་རྒྱལ་ཡོངས་ཀྱི་གནས་ཚད་ཁར་ལུ་བཙུགས་ཏེ་ཡོད་པ་ལགས། ད་ལོ་ཐོག་འབད་ས་ལོ་ཐོག་བཞི་ཏེ་དེ་ལས་ཏེ་བྱ་གེ་ཛ་དེ་ལས་ཏེ་ཀེ་བ་དང་ཚོད་བསྲེ་ཏེ་དེ་ལས་འདི་གུ་ལུ་རོགས་སྒོ་ནོར་གྱི་ཡོད་ལགས། ཏེ་ནོར་དང་འདི་ཚུ་འབད་འབདཝ་ད་ལུ་ཏེ་ཨ་ནི་བཟུམ་ནང་ལུ་ཡང་ད་ལྟོ་མི་གི་གོ་བ་བརྡ་སྤྲོད་ལེགས་ཤོམ་སྦེ་མ་ལྷོད་པར་འབད་ཞིན་ན་འདི་བཟུམ་གྱི་ཉེན་ཁ་བྱུང་པ་ཅིན་ཏེ་འདི་གི་ཕན་ཐབས་ག་དེ་སྦེ་ཡོདཔ་ཨིན་ན་ཨ་ཙི་ལེགས་ཤོམ་སྦེ་མ་མཁྱེན་ནི་འདི་གིས་ད་རེས་ནངས་པ་གནམ་མེད་ས་མེད་ཅིག་ཏེ་འདི་ལུ་ལག་ལེན་འཐབ་མི་ཅིག་འདི་ལུ་གདོང་བཟང་སྟེ་གིས་སྦེ་འོང་མི་ཨ་ཙི་ཉུང་སུ་ཚར་ཅི་ཡོད་པས་ལགས། ད་འདི་བཟུམ་གྱི་རྐྱེན་ངན་དང་ཆུ་དང་བརླན་གཤེར་ལངམ་སྦེ་མེད་པའི་གི་སྐབས་སུ་ལུ་ཡང་ཅིན་རླུང་འཚུབ་ཀྱི་གནོད་སྐྱོན་རྐྱབ་པའི་སྐབས་སུ་ལུ་ཡང་ནད་གཞི་དང་འདི་ཚུ་ཐོན་པའི་སྐབས་སུ་ལུ་ད་ཉེན་བཅོལ་འདི་གཅིག་འདི་བློ་གཏད་ས་ཅིག་ཨིན་མས་པ་ལགས། ད་ཨ་ནི་འབདཝ་ལས་བརྟེན་ཏེ་གིས་སྦེ་འདི་ལས་རིམ་ཅིག་བཙུགས་ཏེ་ད་ཨ་ནི་འབདཝ་ད་ལུ་ཏེ་མི་སེར་ཚུ་གིས་ད་ཨ་ནི་ཉེན་བཅོལ་གྱི་ལས་རིམ་ནང་ལུ་འཛུལ་ཞུགས་འབད་དགོཔ་འདི་གནམ་མེད་ས་མེད་གལ་ཆེ་ཟེར་ཞུ་ནི། ཏེ་ཨ་ནི་འདི་སྔོན་འགོག་གི་ནང་ལུ་ཨིན་ལགས། ཏེ་གཉིས་ཟེརཝ་ད་ལུ་ད་ང་བཅས་ཀྱིས་གདོང་ལེན་འབད་བའི་སྐབས་སུ་ལུ་བཟུམ་ཅིག་འབད་བ་ཅིན་ད་ཐད་རི་བ་རི་ར་ཐོན་འོངམ་འདྲཝ་ཅིག་འབད་བ་ཅིན་མ་པ་ང་བཅས་ནཱ་ལས་གཞུང་ང་བཅས་ར་གི་ལྷན་ཁག་ནང་ལས་ལས་རིམ་བརྩམས་ཏེ་གིས་སྦེ་ལས་འགུལ་ཕར་དང་ཚུར་ལས་མ་དངུལ་ཕར་དང་ཚུར་ལས་བསྡུ་འཛོམས་འབད་དེ་གིས་སྦེ་ད་ད་ཅི་གོང་ལུ་ཞུ་མི་གི་རིག་པ་གནས་སྐབས་འདི་ཚུ་མར་ལུ་མི་སེར་ལུ་ལྷོདཔ་སྦེ་བཀྲམ་སྟེ་གིས་སྦེ་དེ་སྦེ་འབད་ནི་གི་ལཱ་དང་ལས་རིམ་ཚུ་ཡང་ཡོད་ལགས། དཔེར་ན་ད་ཆུ་མ་ལྷོདཔ་འདྲཝ་ཅིག་ཆུ་ད་ག་དེམ་ཅིག་སྦེ་ལྷོད་ནི་གི་དོན་ལུ་མར་ལས་པམཔ་རྐྱབ་སྟེ་གིས་འཐེན་དགོཔ་ཨིན་མས་ག། ཡང་ཏེ་ཌིརིཔ་ཨི་རི་གེ་ཤཱན་འདི་ཚུ་གི་སེཊ་འདི་ཚུ་བཀྲམ་དགོཔ་ཨིན་མས་ག། ཏེ་འདི་ཚུ་ཡང་དེ་ལས་ཏེ་མལ་ཆིང་པ་ལཱསི་ཊིཀ་འདི་ཚུ་ཡང་བྱིན་དགོཔ་ཨིན་མེན་ན། འདི་ཚུ་གནས་སྟངས་བལྟ་སྦེ་འོས་འབབ་དང་འཁྲིལ་ཏེ་གིས་སྦེ་འབད་ནི་གི་འཆར་གཞི་བརྩམས་ཏེ་ཡོད་ཟེར་ཞུ་ནི། ཏེ་འདི་གི་ཤུལ་ལས་ད་ག་དེམ་ཅིག་སྦེ་འཐོན་ཚར་སྦེ་གནོད་སྐྱོན་འདི་ཚུ་ག་དེམ་ཅིག་བྱུང་ནུག་ག། ད་རུང་ཉེན་བཅོལ་ནང་ལས་ཐོབ་ལམ་འདི་ཚུ་ག་དེ་སྦེ་འདུག་ག་འདི་ཚུ་ལྷན་ཐབས་འབད་ནི་གི་ལས་རིམ་འདི་ཚུ་ཡང་དེ་སྦེ་སྒྲིག་སྟེ་ཡོད་ཟེར་ཞུ་ནི། ལགས། ཅིག་ད་ང་ར་གི་བསམ་འཆར་བཟུམ་སྦེ་ཨིན་ལགས། ད་ག་དེམ་ཅིག་སྦེ་ད་ང་བཅས་རའི་གནམ་གཤིས་ལས་བརྟེན་ཏེ་གིས་འདི་ཚུ་འོངམ་འདྲཝ་ཅིག་འབད་བ་ཅིན་ད་ང་བཅས་ལོ་ཐོག་གི་རིམ་པ་འདི་ཚུ་འགྱུར་བཅོས་རྐྱབ་སྟེ་གིས་སྦེ་ཏེ་ང་བཅས་ར་ད་ཆར་ཆུ་དཀོན་སུ་ཅིག་འདྲཝ་ཅིག་འདི་དང་རིགས་འགྲེ་བའི་གི་ཏེ་སོན་འདི་ཚུ་བཀྲམ་ནི་དང་ཏེ་ཆར་ཆུ་འབད་བ་ཅིན་འདི་དང་རིགས་འགྲེ་ཨ་ནི་བཟུམ་གྱི་ཐབས་ཤེས་གནས་སྐབས་མེད་ག་ལགས། ག་དེ་སྦེ་ཡོད་ལགས། ལགས། མ་པ་ཨ་ནི་ཞུ་ནི་སྦེ་ར་འདུག། ད་ཅི་ནཱ་ཉམས་རོགས་ཀྱིས་ཞུ་མི་གི་ཁ་སྐོང་བཟུམ་ཅིག་སྦེ་ཏེ་ཆར་ཆུ་ག་དེམ་ཅིག་སྦེ་མ་པ་ལས་ར་མ་འོངམ་འདྲཝ་ཅིག་འབད་བ་ཅིན་ཏེ་ང་བཅས་ར་གི་ཧེ་མ་གི་སོས་ཡང་ཡོད། ཏེ་ང་བཅས་ར་གི་སྐམ་ཐོག་ཟེར་བཙུགས་ནི་ཡོད། ཏེ་ད་ཨ་ནི་གི་རིགས་རྣམས་ཅིག་འདི་ཚུ་ཡང་ང་བཅས་ར་གི་སོན་རིགས་འདི་ཚུ་ལེ་ཤ་ར་ཡོད་ཟེར། ལགས། ང་བཅས་ར་གི་སོ་ནམ་རྒྱ་སྐྱེད་པ་དང་སོ་ནམ་རྫོང་ཁག་གི་སོ་ནམ་སྡེ་ཚན་དང་གཅིག་ཁར་འབྲེལ་བ་འཐབ་སྦེ་འབད་བ་ཅིན་ཨ་ནི་གི་སོན་རིགས་འདི་ཚུ་ཡང་ང་བཅས་ཀྱིས་བཀྲམ་སྤེལ་འབད་ནི་གི་གྲ་སྒྲིག་རྐྱབ་དོ་ཟེར། ཏེ་ང་བཅས་ར་གི་ཐབས་ཤེས་སྟོན་འོང་། ཨ་ནི་འདི་ཚུ་ཡང་ང་བཅས་ར་གི་མི་སེར་སོ་ནམ་པ་འདི་ཚུ་གིས་འབྲེལ་བ་འཐབ་གནང་སྟེ་བཀའ་དྲིན་བསྐྱང་གནང་ཟེར་ཅིག་ཨ་ནི་ཞུ་ནི་སྦེ་ཨིན་ལགས། ཏེ་ད་ཅི་ང་གི་ཆ་རོགས་ཀྱིས་ཞུ་མི་གི་ནང་ལུ་ཏེ་དཔེ་མ་ཤེས་ན་ཨ་ནི་པ་ལཱསི་ཊིཀ་བཀབ་ནི་གི་ཐབས་ཤེས་འདི་ཚུ་སྟོན་གནངམ་ད་ལུ་སོ་ནམ་པ་འདི་ཚུ་ཝའི་པ་ལཱསི་ཊིཀ་ག་ཏེ་ལས་འབག་འོང་ནི་ག་འབག་འོང་ནི་ན་ཟེར་ང་བཅས་པ་ལཱསི་ཊིཀ་མེད་ཟེར་ཐུགས་བསམ་བཞེས་དོ་འོང་། ཏེ་ཐབས་ཤེས་ཟེར་རུང་ར་པ་ལཱསི་ཊིཀ་གིས་ར་བཀབ་སྟེ་གིས་སྦེ་ར་ཆུ་ནང་ཁོག་ནང་ཡོད་མི་འདི་ཏེ་ཡར་ནམ་མཁའ་ཡར་མ་སོང་པར་ཏེ་བཀབ་ནི་གི་མེན་པར་ཞིནམ་ལས་ང་བཅས་ར་གི་སོ་ནམ་པ་འདི་ཚུ་གིས་ག་དེམ་ཅིག་མཁྱེན་ཟེར་ཞུ་ནི་ལགས། ཨ་ནི་ནང་ལུ་ཏེ་རག་རོག་ང་བཅས་ར་གི་གོ་མ་ཆོད་པའི་གི་རྩྭ་དང་ནེམ་འདི་ཚུ་གིས་ཏེ་ཨ་ནི་ནང་ལུ་བཀབ་བཞག་སྦེ་འབད་བ་ཅིན་ཆུ་གི་ཨ་ནི་བརླན་གཤེར་འདི་ཏེ་ནམ་མཁའ་འགྱོ་མ་བཅུག་ནི་གི་ཐབས་ཤེས་ཅིག་ཨིན། མི་སེར་འདི་ཚུ་གིས་ཨ་ནི་འདི་ཚུ་ཡང་ཐུགས་ཁར་བསྣམས་ཏེ་གིས་སྦེ་རང་གི་ ལྕོགས་གྲུབ་ག་ཡོད་མི་འདི་ཏེ་གྲ་སྒྲིག་རྐྱབ་སྟེ་གི་སྦེ་འབད་དེ་གི་སྦེ་བཀའ་དྲིན་བསྐྱང་གནང་། ང་བཅས་ཀྱི་གཞུང་གི་ཁ་ཐུག་ལས་འབད་རུང་ར་གཅིག་འདི་ག་ཏེ་ང་བཅས་ར་གི་རོང་ཆུ་ཡོད་ས་གི་ནང་ལུ་ཏེ་ཆུ་ཡར་འཐེན་ནི་གི་པམཔ་འདི་ཚུ་ཡང་ཏེ་གྲ་སྒྲིག་འབད་ནི་གི་ཐབས་ཤེས་ཅིག་ང་བཅས་ཀྱིས་སྒྲིག་དོ། ཏེ་ཨ་ནི་བཟུམ་སྦེ་ཐབས་ཤེས་ལེ་ཤ་ར་འོང་། ཏེ་ང་བཅས་ཀྱིས་ཞུ་མ་ཤེས་འདི་ར་འབད་རུང་ར་ཁོང་འདི་ཚུ་གི་ཁ་ཐུག་ལས་འོང་པ་ལགས། ལགས། ཏེ་ཨ་ནི་འདི་ཚུ་ཏེ་ཚ་གྱང་ཅིག་བསྣམས་སྦེ་ང་བཅས་ར་གི་ལོ་ཐོག་སྲུང་སྐྱོབ་འབད་ནི་གི་ཏེ་གྲ་སྒྲིག་ཅིག་རྐྱབ་གནང་ཟེར་གྱི་ང་བཅས་ར་གི་གོ་བརྡ་ཅིག་ཨིན་ཟེར་ཞུ་ནི། ལགས་སོ། ད་ང་བཅས་ར་མི་སེར་སོ་ནམ་པ་ཚུ་གི་ཁ་ཐུག་ལས་ད་འདི་གྲ་སྒྲིག་རྐྱབ་དགོཔ་ད་དུས་ཚོད་ཡང་ལེ་ཤ་འདུག་ལགས། ཨིན་རུང་ད་ལྟོ་ང་བཅས་ར་ནཱ་ཐབས་ལམ་འདི་ཚུ་སླབ་ད་ཉེན་བཅོལ་གྱི་ལོ་རྒྱུས་ཅིག་སླབ་ཨིན་མས། ད་ད་རེས་གནམ་གཤིས་འདི་བཟུམ་ལས་བརྟེན་ཏེ་གིས་སྦེ་ད་ང་བཅས་ར་ཉེན་བཅོལ་འདི་ཚུ་འབད་མི་ཐོན་དགོ་ཡང་སླབ་མི་ཤེས་ལགས། ཨིན་དེ་འབད་ཟེར་རུང་ད་ཨ་ནི་ཉེན་བཅོལ་འདི་ད་ང་བཅས་ར་ལོ་ཐོག་མེད་པའི་གི་ལོ་ཐོག་གནོད་སྐྱོན་གྱི་མས། ཨ་ནི་གི་ཏེ་ཁོང་ལུ་འདི་ར་འདི་འཐུས་ཤིག་ཐོབ་ནི་མས། དེ་འབདཝ་ད་དེ་ལས་བརྟེན་ཏེ་གིས་སྦེ་ང་བཅས་འབྲུག་པའི་མི་སེར་ལུ་སྤྱིར་བཏང་གི་མི་སེར་དང་ང་བཅས་ར་བཟའ་འཐུང་གི་ཉེན་སྲུང་ལུ་དེ་ལས་ཀྱི་གནོད་ཉེན་དང་སྐུ་གྱོང་ཅིག་ག་དེ་སྦེ་འོང་ག་ཟེར་སྐུ་གྱོང་སྦོམ་སྦེ་ར་ཕོག་ནི་བཟུམ་སྦེ་ང་ར་གིས་འདི་ཨ་ནི་སྦེ་ཚོརཝ་མས་ལགས། འདི་ཚུ་ཅིག་ལགས་མདོ་ཆེན་ཁ་ཐུག་ལས་ལགས། མ་པ་སྐུ་གྱོང་ཟེརཝ་ད་ལུ་ཏེ་ད་ཅི་ཞུ་དོ་བཟུམ་སྦེ་ལོ་ཐོག་ནང་ལུ་གནོད་སྐྱོན་བྱུང་། དེ་ལས་ང་བཅས་ར་གི་ལོ་ཐོག་ག་ཅི་ལོ་གྲུབ་འབྲས་འདི་ཚུ་ཉུང་སུ་ཅིག་སྦེ་ཐོན། འབད་བའི་སྒང་ལས་ཏེ་ང་བཅས་ར་བཟའ་འཐུང་སྲུང་སྐྱོབ་ལུ་ཐོ་ཕོག། ཏེ་ཨ་ནི་གི་གནས་སྟངས་ག་དེམ་ཅིག་སྦེ་ལྷོདཔ་འདྲཝ་ཅིག་འབད་བ་ཅིན་ཏེ་ང་བཅས་ར་གི་ནང་འདྲེན་ལུ་རེ་ནི་བ་ལས་ཐབས་ཤེས་གནམ་མེད་ས་མེད་ཅིག་མེད། ཏེ་ཨ་ནི་འབད་ནི་གི་ང་བཅས་ར་གི་ལྷན་ཁག་གི་ཁ་ཐུག་ལས་ང་བཅས་ར་ལས་ཁུངས་ཀྱི་ཁ་ཐུག་ལས་མ་འབད་དེ་ར་འབད་རུང་ར་ང་བཅས་ར་གི་ཐད་ཀར་དུ་འབྲེལ་བ་ཡོད་མི་གི་ལས་ཁུངས་ཅིག་གིས་སྦེ་ནང་འདྲེན་འབད་ནི་གི་བཟའ་འཐུང་འདི་ཚུ་འདི་ཏེ་གྲ་སྒྲིག་ཅིག་གི་ཕྱག་ལཱ་མཛད་དོ་ཟེར་ཞུ་ནི་སྦེ་ཨིན། ལགས་སོ། ད་ཧ་ལམ་ང་བཅས་དུས་ཚོད་ཚང་ཡར་ར་འགྱོ་དོ། ཨ་ནི་འབདཝ་ད་ལུ་ད་ང་རའི་ཁ་ཐུག་ལས་ཞུ་དགོ་མི་དྲི་བ་སྤྱིར་བཏང་ད་གནམ་མེད་ས་མེད་རྒྱས་ཤིང་རྒྱས་སྦེ་ཞུ་སྡོད་པ་ལུ་ང་བཅས་མི་སེར་ཚུ་གིས་འདི་གི་ད་ག་ཅི་ར་ད་མང་མི་ག་མནོ་བསམ་མི་གི་གཞི་ཅིག་ར་ཨིན་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ད་བཅུད་བསྡུ་སུ་ཅིག་སྦེ་ད་ང་བཅས་ར་ད་མི་སེར་གྱིས་ཏན་ཏན་སྦེ་མཁྱེན་དགོཔ་ད་ད་རེས་ཨ་ནི་བཟུམ་གྱི་གནམ་གཤིས་སྟབས་མ་བདེཝ་ཐོན་པ་ཅིན་ད་མི་སེར་གྱི་ཁ་ཐུག་ལས་གྲ་སྒྲིག་རྐྱབ་སྟེ་གིས་སྦེ་དེ་ལས་མཛད་དགོཔ་བཞག་དགོཔ་ག་ཅི་ཡོད་ག་ཨ་ནི་བཅུད་བསྡུ་སྟེ་གིས་སྦེ་དང་པ་ར་ནཱ་ལས་སྐར་མ་2་དེ་ཅིག་ལགས། ལགས། བཀའ་དྲིན་ཆེ་ལགས། ཏེ་མ་པ་ད་ཅི་གོང་ལུ་ཞུ་དོ་བཟུམ་སྦེ་ད་བརྒྱ་ཆ་82་དེ་ཅིག་ཐོན་ནི་གི་སྔོན་བརྡ་བཀོད་དེ་གིས་སྦེ་འདུག་ལགས། ད་ག་དེམ་ཅིག་སྦེ་ཤུགས་སྦེ་ར་ཐོན་ཡར་སོངམ་འདྲཝ་ཅིག་འབད་བ་ཅིན་ཐད་རི་བ་རི་ར་ད་སུ་པར་ཨེལ་ནི་ནོ་འདི་ནཱ་ཐོན་ཐོནམ་འདྲཝ་ཅིག་འབད་བ་ཅིན་འདི་ཏེ་གནམ་མེད་ས་མེད་ཏེ་ཆུ་ཡང་མེད་སྦེ་ཏེ་དེ་ལས་ཏེ་ས་སྐམ་རྡོ་སྐམ་སྦེ་ཡར་སོངམ་འདྲཝ་ཅིག་འབད་བ་ཅིན་འདི་ང་བཅས་ར་རྒྱལ་ཡོངས་ཀྱི་གནས་ཚད་ཁ་ལུ་ཡང་ང་བཅས་ར་གི་རྐྱེན་ངན་འཛིན་སྐྱོང་གི་ཏེ་ཁྲིམས་ལུགས་དང་འཁྲིལ་ཏེ་གིས་སྦེ་ཏེ་ད་ང་བཅས་ར་རྐྱེན་ངན་གྱི་གྲངས་སུ་ཡང་དེ་སྦེ་རོགས་གསལ་བསྒྲགས་འབད་འོང་ག་ཡང་མི་ཤེས་ཟེར་ཞུ་ནི། ཏེ་ཨ་ནི་སྦེ་ཡར་སོངམ་འདྲཝ་ཅིག་འབད་བ་ཅིན་འདི་དང་འཁྲིལ་ཏེ་གིས་སྦེ་ཏེ་དེ་ལས་འདི་གི་གདོང་ལེན་དང་འོས་འབབ་འདི་ཚུ་ཏེ་ལག་ལེན་འཐབ་ནི་འདི་ཚུ་ག་ར་འདི་དང་འཁྲིལ་ཏེ་གིས་སྦེ་འཐབ་ཡར་འོང་ཟེར་ཞུ་ནི་ལགས། ཨིནམ་ད་ད་ལྟོ་ང་བཅས་ནཱ་གྲ་སྒྲིག་འབད་བའི་སྐབས་སུ་ལུ་ད་རྐྱེན་ངན་འབད་དེ་གིས་སྦེ་རྒྱལ་ཡོངས་ཀྱི་གནས་ཚད་ཁ་ལུ་ར་མ་ཐོན་ཏེ་འབད་རུང་ཡང་ད་སྤྱིར་བཏང་ས་གོ་སོ་སོ་ནང་ལས་ཕར་དེ་སྦེ་ཐོན་ཡར་སོངམ་འདྲཝ་ཅིག་འབད་བ་ཅིན་འདི་གི་གྲ་སྒྲིག་འབད་ནི་གི་དོན་ལུ་ད་མི་སེར་ཚུ་གིས་ད་རང་གི་ཐོ་བཙུགསཔ་ད་ལུ་ད་རེས་མ་པ་ང་ད་ཅི་གོང་ལུ་ཞུ་དོ་བཟུམ་སྦེ་ཨིན་ལགས། ད་རེས་སྐབས་ཅིག་གི་བདུན་ཕྲག་ནང་གཟིགསཔ་འདྲཝ་ཅིག་འབད་བ་ཅིན་ནཱ་ལས་ཕར་གནམ་གཤིས་སྔོན་བརྡ་དང་འཁྲིལ་ཏེ་འབད་རུང་ཡང་ཆརཔ་རྐྱབ་པའི་གི་དུས་ཚོད་འབད་དེ་གིས་སྦེ་ཡོད། ཆར་ཆུ་འབེབས་པའི་དུས་ཚོད་འབད་དེ་སྦེ་ཡོད། ཏེ་ཨིནམ་ད་ནཱ་ལས་ཕར་ད་དབྱིན་ཟླ་11པ་12པ་སང་ཕོད་ཀྱི་དབྱིན་ཟླ་2པ་ཚུན་ཚོད་ད་ཨེལ་ནི་ནོ་གི་གནོད་སྐྱོན་འདི་ཨ་ནི་སྦེ་ཐོན་ནི་གི་སྦེ་སྔོན་བརྡ་འབད་དེ་འདུག་པ་ལགས། ད་ཨ་ནི་འབདཝ་ད་ལུ་ད་ང་བཅས་ར་མི་སེར་ཚུ་གིས་ནཱ་གཟིགས་གནང་དགོཔ་འདི་དང་པ་འདི་གཅིག་འདི་རང་གི་ཞིང་ཁ་ལུ་ལྟ་རྟོག་འབད་ནི་འདི་གནམ་མེད་ས་མེད་གལ་ཆེ་ལགས། ཏེ་གཉིས་ཟེརཝ་ད་ལུ་ཏེ་གནམ་གཤིས་ཀྱི་སྔོན་བརྡ་དང་འདི་ཚུ་ནཱ་ལས་ཕར་ད་ཏེ་འབྲུག་རྒྱང་བསྒྲགས་ལས་འཛིན་གྱི་ཧོངས་ཐོག་ལས་ཡང་གསལ་བསྒྲགས་འབད་ནི་འདུག། ཏེ་དེ་མ་ཚད་ང་བཅས་སོ་ནམ་ལས་ཁུངས་དང་གནམ་གཤིས་དང་ཆུ་དཔྱད་རིག་པའི་ལྟེ་བ་གི་ཧོངས་ཐོག་ལས་ཡང་དེ་ནང་ལས་སོ་སོ་འབད་དེ་གིས་སྦེ་ར་ཡོདཔ་ཅིག་ཧ་ལམ་ཅིག་དེ་ནང་ལུ་སྔོན་བརྡ་འདི་ཚུ་འབད་ནི་ཡོད་ལགས། ཏེ་ཨ་ནི་ཚུ་ལུ་ཡང་ལེགས་ཤོམ་སྦེ་གཟིགས་དགོཔ་འདི་གལ་ཆེ་ཟེར། ཏེ་དེ་ལས་གཅིག་འདི་ད་ཅི་ཞུ་དོ་བཟུམ་སྦེ་ཉེན་བཅོལ་ནང་འཛུལ་ཞུགས་མ་འབད་བར་ཡོདཔ་འདྲཝ་ཅིག་འབད་བ་ཅིན་ཉེན་བཅོལ་ནང་འཛུལ་ཞུགས་འབད་དེ་གིས་སྦེ་བཀའ་དྲིན་བསྐྱང་གནང་། འདི་གིས་ང་བཅས་ར་གི་མི་སེར་འཚེ་བ་སྐྱོང་ཐབས་ལུ་ལྷན་ཐབས་འབད་འོང་ཟེར་ལགས། ཏེ་དེ་ལས་ད་མཇུག་ར་ཏེ་ད་རྫོང་ཁག་གི་ནང་ལུ་ཕྱག་ལཱ་གནང་མི་སོ་ནམ་གྱི་ལས་བྱེདཔ་ཚུ་དང་དེ་ལས་ཏེ་རྒེད་འོག་ནང་ལུ་ཕྱག་ལཱ་གནང་མི་སོ་ནམ་རྒྱ་སྐྱེདཔ་ཚུ་དང་གཅིག་ཁར་ཏེ་རང་གི་ཞིང་ཁ་ལུ་ལྟ་རྟོག་འབད་ཞིན་ན་ད་ཆར་ཆུ་དཀོན་ཏེ་དེ་ལས་ཚ་དྲོད་འདི་ཡར་སེང་སྦེ་འབད་བའི་སྐབས་སུ་ལུ་ནད་འབུབ་དང་འདི་ཚུ་ཐོན་ནི་ཉེན་ཁ་ཡོད་ལགས། ནད་འབུབ་དང་འདི་ཚུ་ཐོན་དོ་ག་མི་ཐོན་དོ་ག་ཏེ་མར་བལྟཝ་ད་ར་ཤེས་པས་ལགས། ཏེ་དེ་ལས་འདི་ཚུ་ཐོནམ་འདྲཝ་ཅིག་འབད་བ་ཅིན་སོ་ནམ་འགོ་དཔོན་འདི་ཚུ་ལུ་དྲན་སྐུལ་འབད་དེ་གིས་སྦེ་སྨན་དང་འདི་ཚུ་ལེན་ཏེ་གིས་སྦེ་མ་པ་སྨན་བཏོན་ནི་འདི་ལེགས་ཤོམ་ཅིག་མེན། ཨིན་རུང་ད་ཨིནམ་ད་ད་མར་ལུ་ནད་གཞི་ཐོན་སྦེ་ལོ་ཐོག་གུ་ལུ་གནོད་སྐྱོན་རྐྱབ་པའི་གི་དབང་དུ་ལུ་ཐོན་སོངམ་འདྲཝ་ཅིག་འབད་བ་ཅིན་ད་ཐབས་ར་མིན་འདུག་ལགས། ཏེ་འདི་ཚུ་ར་ཨིན་རུང་ཡང་གྲ་སྒྲིག་རྐྱབ་སྟེ་གིས་འབད་ནི་གི་དོན་ལུ་ཏེ་ད་མར་ལུ་ལེགས་ཤོམ་སྦེ་རང་གིས་ལྟ་རྟོག་འབད་ཞིན་ན་ཏེ་དེ་ལས་སོ་ནམ་འགོ་དཔོན་འདི་ཚུ་དང་གཅིག་ཁར་འབྲེལ་བ་འཐབ་སྟེ་གིས་སྦེ་བཀའ་དྲིན་བསྐྱང་གནང་ཟེར་དེ་སྦེ་ཞུ་ནི། ལགས་ལགས། མཇུག་ར་ནཱ་རྡོར་ཤིང་ཁ་ཐུག་ལས་ལགས། ལགས། མ་པ་མཇུག་ཟེར་རུང་ར་ནཱ་ང་བཅས་ར་གི་འབྲུག་གི་མི་སེར་སོ་ནམ་པ་འདི་ཚུ་གིས་ཐུགས་ཁར་བསྣམ་དགོཔ་འདི་ར་དུས་ཅི་གི་གནམ་གཤིས་གནས་སྟངས་འདི་ཏེ་ད་འཁྲིལ་བ་ཅིན་ཏེ་ཨ་རྟག་དང་ཕྱདཔ་ད་ལུ་ཆར་ཆུ་ཨ་ཙི་ཅིག་དཀོན་ནི་ཅིག་དང་དེ་ལས་དྲོད་ཤུགས་འདི་ཨིན་པ་ཅིན་ཨ་ཙི་ཅིག་ཡར་མཐོ་སྦེ་སྦེ་འོང་ནི་གི་ཨིན་མས་ཟེར། ཏེ་ཨ་ནི་ཐུགས་ཁར་བསྣམ་གནང་ཟེར། ཨ་ནི་དང་འཁྲིལ་ཏེ་གིས་སྦེ་སྦེ་ར་ཏེ་ཕར་ལུ་སྔོན་འགོག་འབད་དགོ་མི་གི་རིགས་རྣམས་འདི་ཚུ་མ་པ་ང་བཅས་ར་སོ་ནམ་པ་གིས་ག་དེམ་ཅིག་མཁྱེན། ཏེ་ང་བཅས་ཁ་ཐུག་ལས་ཞུ་རོགས་ཅིག་འབད་བ་ཅིན་ཆར་ཆུ་དཀོནམ་ད་ར་ང་བཅས་ར་གི་ད་ལྟོ་ཆུ་ཡོད་མི་ཆ་ཁྱབ་ཞིང་ཆུ་དང་ཞིང་ཆུ་འབད་རུང་འདྲ་ཏེ་གཞན་ཁ་ལས་ཆུ་ཆམ་ཆིམ་ཐོན་མི་ཆ་ཁྱབ་བདག་འཛིན་འཐབ་དགོཔ་འདི་གནམ་མེད་ས་མེད་གལ་ཆེ་ནི་མས་ཟེར། འདི་དང་འཁྲིལ་ཏེ་གིས་སྦེ་ང་བཅས་ར་གི་ནད་གཞི་ནད་འབུབ་འདི་ཚུ་ལེ་ཤ་ར་ཐོན་ནི་གི་ཉེན་ཁ་ཅིག་འདུག། ཨ་ནི་གི་ནང་ལས་གྲ་སྒྲིག་ཅིག་འབད་གནང་ཟེར་ཞུ་བ་ཕུལ་ནི་ཅིག་དང་ཏེ་མཇུག་ར་ཏེ་མ་པ་སོ་ནམ་པ་འདི་ཚུ་ལུ་ཚ་གྱང་འདི་བསྣམས་ཏེ་གིས་སྦེ་སྦེ་ཚ་གྱང་ལང་མ་ཆེ་ཟེར། ང་བཅས་ར་གི་ཡང་ཏེ་ང་བཅས་ད་ཅི་ཞུ་དོ་བཟུམ་སྦེ་ཨིན། ང་བཅས་ཀྱི་གངས་རི་གི་ནང་ཁུག་ནང་ལུ་ཡོད་མི་གི་རྒྱལ་ཁབ་བཟུམ་ཅིག་ཨིན་པ་ལས་བརྟེན་ཏེ་གིས་སྦེ་སྦེ་ཏེ་ཨ་ནི་ཨེལ་ནི་ནོ་འདི་ཐད་རི་བ་རི་འོང་ག་ཡང་མི་འོང་ག་མི་ཤེས། ག་དེམ་ཅིག་སྦེ་འོང་པ་ཅིན་ཚ་གྱང་བསྣམས་ཏེ་གིས་སྦེ་སྦེ་ཏེ་ཚ་གྱང་ག་ཅི་ལོ་ལགས་རྣམ་རྟོག་མ་ལངས་པར་བཅའ་སྒྲིག་འདི་སྒྲིང་སྒྲི་སྦེ་སྦེ་འབད་གནང་ཟེར་ཞུ་ནི་སྦེ་ཨིན། ལགས་ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ད་རེས་ནཱ་འགོ་དཔོན་གཉིས་ནཱ་བྱོན་ཏེ་གིས་སྦེ་ཏེ་ང་བཅས་ར་སོ་ནམ་གྱི་ཁ་ཐུག་ལས་ཀྱི་ད་ཉེན་སྲུང་འབད་དགོཔ་དང་ཐབས་ལམ་སྟོན་དགོཔ་འདི་ཚུ་གུ་ལེགས་ཤོམ་སྦེ་གསུང་གནང་མི་ལུ་བཀའ་དྲིན་ཆེ་ཟེར་ཞུ་ནི་དང་གཅིག་ཁར་ལུ་ད་ང་རའི་ཁ་ཐུག་ལས་ཏེ་ལོགས་སུ་ཞུ་ནི་ག་ནི་མེད། ལས་རིམ་གཟིགས་མི་དང་སྙན་གསན་གནང་མི་ཚུ་ལུ་ད་གཙོ་བོ་ར་ད་ད་ལས་ཕར་རོགས་ད་འཛམ་གླིང་ནང་མཁས་མཆོག་ཚུ་གི་ཁ་ཐུག་ལས་ཏེ་གནམ་གཤིས་འགྱུར་བ་ལས་བརྟེན་ཏེ་གིས་སྦེ་གནོད་ཉེན་འོང་ནི་བཟུམ་ཅིག་འདུག་ཟེར་མི་མས། ཨ་ནི་འབདཝ་ད་ལུ་ང་བཅས་ར་མི་སེར་སོ་ནམ་པ་ཚུ་རྣམ་རྟོག་ལང་ནི་མེན་པར་འབད་ཞིནམ་ལས་འདི་དང་གདོང་ལེན་འབད་ནི་གི་དོན་ལུ་གྲ་སྒྲིག་སྦེ་བཞུགས་གནང་ཟེར། ག་དེམ་ཅིག་སྦེ་འདི་ཐོནམ་འདྲཝ་ཅིག་འབད་བ་ཅིན་ད་འདི་གི་ཐབས་ལམ་འདི་ཚུ་ག་དེ་སྦེ་བསྟེན་དགོ་འདི་རང་སོ་གི་རྫོང་ཁག་དང་རྒེད་འོག་ནང་ཡོད་མི་གི་སོ་ནམ་འགོ་དཔོན་ཚུ་གི་ཁ་ཐུག་ལས་ཏེ་བསླབ་བྱ་དང་ལམ་སྟོན་འདི་ཚུ་མ་བཏུབ་སྦེ་གནང་མི་འདི་ལེགས་ཤོམ་སྦེ་ཏེ་འདི་དང་རིགས་བསྒྲེས་ཏེ་གིས་སྦེ་ཕྱག་ལཱ་མཛད་གནང་འོང་མནོ་བའི་གི་རེ་བ་དང་གཅིག་ཁར་ལུ་ཏེ་ད་རེས་ཀྱི་ལས་རིམ་གཟིགས་མི་དང་སྙན་གསན་མི་ག་ར་ལུ་བཀའ་དྲིན་ཆེ་ཟེར་ཞུ་གེ། ཧེ་ལོ། སྐུ་གཟུགས་བཟང་པོ་ལགས། ཟླ་བ་ཨེ་ཇུ་ཀེ་ཤཱན་ཀོན་སལ་ཊེན་སི་ནང་ལས་ཞུ་དོ། ཨེ་ཏྲིག་ཏྲི་མས་འོ། ཧེ་མ་ཆོས་རིག་སློབ་ཚན་ནང་ལུ་ལཱ་ཡང་ལེགས་ཤོམ་སྦེ་ཐོབ་ཟེར་སླབ་སྟེ་དངུལ་ཕོགས་ལེགས་ཤོམ་སྦེ་ཐོབ་ཟེར་སླབ་ཅི་མེན་ན་འོ། ང་ལྷོདཔ་ད་འདི་སི་ཀེམ་སེན་ཊར་ཅིག་ནང་ཨིན་མས་མེན་ན་འོ། ཡང་ཟ་ལོང་མེད་འཐུང་ལོང་མེད་པར་དུས་ཨ་རྟག་ར་ལཱ་འབད་དེ་གིས་སྦེ་སྡོད་དགོ་པས། དུས་ཡུན་ཆུ་ཚོད་12་བ་ལྷག་སྦེ་ལཱ་འབད་རུང་ད་རུང་གི་དངུལ་ཕོགས་འདི་དུས་ཚོད་ཁར་མི་ཐོབ་པས་ཏེ་འོ། ཝེ། ཁྱོད་ར་ཚ་གྱང་མ་ལང་ཤིག། ང་ཁྱོད་ལུ་ཆ་རོགས་འབད་གེ། དེ་འབདཝ་ད་ཨ་ནི་ཚུ་སྐོར་ལས་འབདན་གཞན་ག་ལུ་ཡང་མ་སླབ་སྨ་རེ། བཏུབ་ག། ད་རེས་ང་ཡར་མར་རྐྱབ་སྟེ་གིས་སྦེ་ནཱ་མི་ལས་ཕོན་ཅིག་ཐོབ་ཅི་འོ། ཏེ་ང་ནཱ་ཕོན་འདི་ཐོབ་ཅི། དུས་ཚོད་ལུ་ཕྱི་རུ་སྐོར་རྐྱབ་མི་འདི་ཁྱོད་ང་ལུ་ཆ་རོགས་ཅིག་འབད་དོ་འོང་ཟེར་མནོ་སྟེ་ཨིན་ཏེ་འོ། ཡར་ལས་བཏང་ཡང་ཁྱོད་ར་གིས་བཏང་བཏངམ་ཨིན། ལེན་ཡང་ཁྱོད་ར་གིས་ར་ལེན་དགོ། ང་གིས་ཁྱོད་ལུ་ཆ་རོགས་འབད་དགོ་པ་ཅིན་གཞུང་གི་ལས་སྡེ་ཚུ་ལུ་འབདན་རྩ་དང་ཕུ་ལས་ཞུ་ནི་མི་འོང་མས། བཏུབ་ག། ཁྱོད་ལུ་ཕམ་ལུ་སྦེ་ཅིག་ཟེར་མི་དགོ། ང་བཅས་ག་ར་ཅོག་ར་འཐད་དེ་འོ། ནཱ་ལུ་ཡོད་པའི་གི་ཕོན་དང་པ་སི་ཝརཌ་འདི་ཚུ་ག་ར་ཁྱོད་འབག་ཡར་སོ་འོ། སྐུ་མཁྱེན་ང་ཡར་ལས་ནེམ་ཅིག་འབད་གནང་། ཝེ། ཁྱོད་ག་དེམ་ཅིག་སླབ་རུང་ཧ་གོ་ནི་མིན་ནུག་ཟེར། དེ་འབདཝ་ད་ཁྱོད་ར་ག་དགའཝ་བལྟ་འབད་ད་ཏེ། ང་ཆ་རོགས་འབད་མི་ཚུགས། ང་ཁྱོད་ལུ་འགྲོ་མི་ཚུགས། ཨའུ་ཨའུ་དེ་མ་འབད་ཨའུ། ཤེས་རིག་འཕྲོད་བསྟེན་གྱིས་ཕྱི་རྒྱལ་ལཱ་གཡོག་གི་དོན་ལུ་མི་བཙུགས་ནི་དང་བཏང་ནི་ཚུ་རྩ་ལས་འབད་མི་ཆོག། སྐྱེ་བོ་ཉེས་ཚོང་འདི་ཁྲིམས་འགལ་ཨིན། ཁས་ལེན་རྫུན་མ་འདི་གིས་མི་ཚེ་མེདཔ་བཏངམ་ཨིན། འགྲོ་འགྲུལ་སྐྱེལ་འདྲེན་ལས་ཁུངས་གསར་སྤང་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་ཨོ་སེ་དང་བོགས་ཀཊ་ཨའི་སི་ལིབ་དེ་ལས་བླ་མ་བླ་མའི་གནས་ཀྱི་ས་གནས་བརྒྱུད་དེ་ཕྱི་རུ་ཆུ་ཚོད་6་ལས་འགྲོ་འགྲུལ་འབད་མ་གནང་ཟེར་མས། དེ་ཡང་ས་ཁོངས་དེ་ཚུ་ནང་ལས་ཕར་གནམ་བྱཱར་ཆར་ཆུ་འབེལ་བའི་དུས་ཚོད་འདི་ཁར་ས་རུད་ཆད་དེ་འོང་ནིའི་ཉེན་ཁ་ཡོདཔ་མ་ཚད་འཁོར་ལམ་ཚུ་བསུབ་པའི་སྒང་ལས་ཕྱི་རུ་ལམ་སེལ་གྱི་ལཱ་འབད་ནི་ལུ་ཡང་ཉེན་ཁ་འདུག་ཟེར་མས། དེ་འབདཝ་ལས་འབྲེལ་ཡོད་འགྲོ་འགྲུལ་པ་ཚུ་གིས་རང་གི་ཚེ་སྲོག་ཉེན་སྲུང་གི་དོན་ལུ་དུས་ཚོད་བདེ་སྒྲིག་བཟོ་སྟེ་རྒྱུན་འགྲུལ་འཐབ་གནང་ཟེར་མས། འབྲུག་བཟའ་སྤྱོད་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ལོ་2026ལོའི་ཀེ་བ་དང་ཚོད་བསྲེ་ཚུ་གི་གོང་ཚད་རིན་བསྡུར་དེ་སྤྱི་ཟླ་དྲུག་པའི་སྤྱི་ཚེས་24ལས་ཕུན་ཚོགས་གླིང་གི་རིན་བསྡུར་ཁང་ནང་ལུ་སྦེ་འགོ་འདྲེན་འཐབ་ནི་ཟེར་མས། ཀེ་བ་འཛུགས་སྐྱོང་འབད་མི་མི་སེར་སོ་ནམ་པ་ཚུ་གིས་རང་སོའི་ཐོན་སྐྱེད་ཚུ་གཤམ་འཁོད་ཀྱི་དུས་ཚོད་དང་བསྟུན་འབག་ཞིནམ་ལས་ཞབས་ཏོག་ཚུ་ལེན་གནང་ཟེར་ཨིནམ་ད་སོ་ནམ་ཐོན་སྐྱེད་ཀྱི་རིན་བསྡུར་དེ་སྤྱི་ཟླ་11པ་མཇུག་བསྡུ་ཁམས་ཅིག་ཁར་སྒོ་བསྡམ་བཞག་ནི་ཟེར་མས། ཁ་གསལ་གྱི་དོན་ལུ་17525568ཀྱི་ནང་ལུ་འབྲེལ་བ་འཐབ་གནང་ཟེར་མས། ཝེ་རྟ་མགྲིན། རང་གི་མི་ཚེ་ནང་ལུ་ག་ར་ཨིན་རུང་ག་ཅི་ར་ཨིན་རུང་ཧེ་མ་ལས་འཆར་གཞི་བརྩམས་བཞག་དགོ་པས་མས། ཤུལ་ལས་ཧང་ཐོག་མ་ག་ཅི་འབད་འོང་ག་ག་གིས་སླབ་མི་ཤེས་པས་ཏེ། ཡ་ཨིན་མས་ཏེ་སྨོ། ཏེ་ད་མི་ཏེ་མ་འོངས་པའི་སྐོར་ལས་འཆར་གཞི་བརྩམ་དགོཔ་འདི་ཁག་ཆེ། ཏེ་ འབྲུག་རྒྱང་བསྒྲགས་ཀྱི་རྒྱང་མཐོང་གི་ལས་རིམ་གཟིགས་བཞུགས་མི་ག་ར་ལུ་དགེ་ལེགས་དཔལ་འབྱོར་གྱིས་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། འབྲུག་ལུ་སྤྱི་ལོ་2021དང་2025གི་བར་ན་ལུ་ཏེ་གསོ་བའི་འགྲོ་སོང་འདི་དྲུག་ལྡབ་ཀྱིས་ཡར་སེང་སོང་སྟེ་ཡོདཔ་ལས་གསོ་བའི་ཐོན་ཁུངས་ཚུ་ལེགས་ཤོམ་སྦེ་ལག་ལེན་འཐབ་ནི་ལུ་ཏེ་ཐབས་ལམ་ཚུ་སྟོན་ནི་གི་དོན་ལས་ད་རིས་ཐིམ་ཕུག་ལུ་གསོ་བའི་ལྷན་ཁག་དང་འཛམ་གླིང་དངུལ་ཁང་ཏེ་དེ་ལས་འབྲེལ་ཡོད་ལས་སྡེ་ཚུ་གིས་གྲོས་བསྡུར་ཚུ་འབད་ནུག། ཕུན་ཚོགས་གླིང་ཨ་མོ་ཆུ་ལུ་ཏེ་ཆུ་རུད་ཐོན་མི་དེ་གིས་དུག་ཆུ་ཚོང་འཐབ་མི་དང་ཏེ་ལཱ་འབད་མི་ཚུ་གིས་ཆོག་ཐམ་ལེན་ནི་ལུ་གདོང་ལེན་བྱུང་དོ་ཡོདཔ་ཨིན་མས། ད་གནས་ཚུལ་ཁ་གསལ། འཛམ་གླིང་དངུལ་ཁང་དང་འཁྲིལཝ་ད་ལུ་ཏེ་འཛམ་གླིང་ནང་འཁོད་ལུ་གསོ་བའི་ལམ་ལུགས་ཀྱི་ནང་ལུ་གདོང་ལེན་སྦོམ་ཤོས་འདི་ར་ཏེ་གསོ་བའི་མ་དངུལ་མ་ལང་པའི་དཀའ་ངལ་འདི་ཨིན་མས་ཟེར་བཤད་ཅི། ཏེ་རྒྱལ་ཡོངས་གསོ་བའི་རྩིས་ཁྲ་དང་འཁྲིལ་བ་ཅིན་ཏེ་འབྲུག་ལུ་སྤྱི་ལོ་2021དང་2025གི་བར་ན་གསོ་བའི་འགྲོ་སོང་འདི་ཏེ་དྲུག་ལྡབ་ཀྱིས་ཡར་སེང་སོང་ནུག་ཟེར་མས། དེ་གིས་སྦེ་ཏེ་གསོ་བའི་ཐོན་ཁུངས་ཚུ་ལེགས་ཤོམ་སྦེ་ལག་ལེན་འཐབ་ནི་ལུ་ཐབས་ལམ་ཚུ་སྟོན་ནི་གི་དོན་ལས་ཏེ་ད་རིས་ཐིམ་ཕུག་ལུ་གསོ་བའི་ལྷན་ཁག་དང་འཛམ་གླིང་དངུལ་ཁང་ཏེ་དེ་ལས་འབྲེལ་ཡོད་ལས་སྡེ་ཚུ་གིས་གྲོས་བསྡུར་ཚུ་འབད་ནུག། འཛམ་གླིང་གསོ་བའི་ཚོགས་པ་དང་འཁྲིལ་བ་ཅིན་རྒྱལ་ཁབ་ཚུ་གིས་གསོ་བའི་ལམ་ལུགས་ནང་མ་དངུལ་ཚུ་ལེགས་ཤོམ་སྦེ་ལག་ལེན་མ་འཐབ་མི་ལུ་བརྟེན་འགྲོ་སོང་བརྒྱ་ཆ་20དང་40གི་བར་ན་འཕྲོ་བརླག་བཏངམ་མས་ཟེར་ཨིན་མས། དེ་ལུ་འཛམ་གླིང་དངུལ་ཁང་གིས་བཀོད་མི་ནང་མ་དངུལ་ཚུ་ཡང་གསོ་བའི་ཞབས་ཏོག་ཚུ་ཚུལ་མཐུན་སྦེ་ལག་ལེན་མ་འཐབ་མི་དང་གོང་ཚད་མཐོ་སུ་སྦེ་ཡོད་པའི་ཅ་ཆས་ཚུ་མཁོ་སྒྲུབ་འབད་མི་ལུ་བརྟེན་འཕྲོ་བརླག་བྱུང་ཟེར་ཨིན་མས། For example, there are countries where people stay དཔེ་འབད་བ་ཅིན་རྒྱལ་ཁབ་ལ་ལུ་ཅིག་ནང་ནདཔ་ཚུ་སྨན་ཁང་ཚུ་ནང་དུས་ཡུན་རིངམོ་སྦེ་སྡོད་དགོཔ་མེད་རུང་སྡོད་མི་ཚུ་འདུག། དེ་གིས་སྦེ་ནད་ཁྲི་དང་གསོ་བའི་ལས་བྱེདཔ་ཚུ་དེཝ་མེད་པར་སྡོད་དགོཔ་ཐོནམ་ཨིན་མས། དེ་ཡང་གསོ་བའི་ཞབས་ཏོག་ཚུ་ངེས་པར་དུ་དགོཔ་ཡོད་མི་ནདཔ་ཚུ་ལུ་ཐོ་ཕོགཔ་ཨིན་མས། So we might want to have efficiencies in terms of length of stay. དེ་གིས་སྦེ་འཛམ་གླིང་དངུལ་ཁང་གིས་སྨན་གྱི་རིགས་དང་གསོ་བའི་ཅ་ཆས་ཚུ་ཚུལ་མཐུན་སྦེ་མཁོ་སྒྲུབ་འབད་ནི་དང་གསོ་བའི་ཐོན་ཁུངས་ཚུ་ལེགས་ཤོམ་སྦེ་བགོ་བཀྲམ་འབད་དགོ་པའི་རྒྱབ་སྣོན་འབདཝ་ཨིན་མས། There's also something called allocative efficiency, where we look at both resources ཐོན་ཁུངས་དང་མ་དངུལ་ཚུ་བལྟ་ནི་གི་དོན་ལས་བགོ་བཀྲམ་གྱི་ལམ་ལུགས་ཅིག་ཡོད། དེ་གིས་སྦེ་གསོ་བའི་མཐུན་རྐྱེན་ཚུ་དང་ཁྱད་རིག་དང་ཁྱད་ཆོས་ཚུ་ལངམ་སྦེ་ཡོད་ག་མེད་ག་ཚུ་ཧ་གོ་དགོཔ་ཁག་ཆེ། ཏེ་མཐུན་རྐྱེན་ག་ཏེ་ལུ་ལས་བྱེདཔ་མངམ་དགོཔ་འདུག་ག་དང་ཚད་གཞི་འབད་དགོཔ་ཡོད་མེད་ཚུ་བལྟ་དགོ། From other countries' experience, this is something that we might be worth looking at. དེ་ལས་གཞན་མི་རྒྱབ་སྣོན་ཅིག་འདི་འབུ་ཉེན་མེད་པའི་ནད་གཞི་ཚུ་སྔོན་འགོག་འབད་ནི་ནང་མ་རྩ་གཞི་བཙུགས་འབད་དགོ་མི་འདི་ཨིནམ་ལས་མ་འོངས་པའི་ནང་སྨན་བཅོས་ཚུ་གི་དོན་ལས་འགྲོ་སོང་གཏང་དགོཔ་མི་ཐོན་ནི་ཨིན་མས། དེ་དང་གཅིག་ཁར་གསོ་བའི་ལྷན་ཁག་གིས་གྲོས་འདེབས་ལ་ལུ་ཅིག་གོ་རིམ་སྦེ་བསྟར་ཞིབ་འབད་ཚུགས་ནི་ཨིན་རུང་གསོ་བའི་མ་དངུལ་གྱི་ཐད་ཁར་འབྲེལ་ཡོད་ལས་སྡེ་ག་རའི་ཧོངས་ལས་མཉམ་འབྲེལ་གྱི་བརྩོན་ཤུགས་དགོཔ་འདུག་ཟེར་ཨིན་མས། འབད་དགོཔ་འདི་ལེ་ཤ་ཅིག་ར་འདུག། ཏེ་དེའི་འབྲེལ་བ་འདི་ཏེ་ལས་སྡེ་དང་ལས་ཁུངས་ལེ་ཤ་ཅིག་དེ་ར་འཐབ་དགོཔ་འདུག། ང་བཅས་ར་གི་གསོ་བ་རྐྱངམ་ཅིག་གིས་ཏེ་གྲུབ་འབྲས་ཐོན་ཚུགས་ནི་གི་མེན་པས། ཏེ་འདི་ག་ར་ང་བཅས་ཀྱིས་སྤྱི་རུབ་སྦེ་ལཱ་འབད་དགོ་ནི་མེན་པ། ཏེ་སྙན་ཞུ་ཚུ་དང་འཁྲིལ་བ་ཅིན་ཧེ་མའི་ལོ་ཚུ་ནང་ལས་གྲོགས་རམ་མཉམ་འབྲེལ་པ་ཚུ་གིས་མ་དངུལ་རྒྱབ་སྐྱོར་འབད་ནི་འདི་ཕྱེད་ཀ་དེ་ཅིག་གིས་མར་ཕབ་སོང་སྟེ་ཡོདཔ་ལས་མ་དངུལ་ཚུ་གཙོ་བོ་ར་གཞུང་གིས་འབད་དོ་ཡོདཔ་ཨིན་མས། དེ་གིས་སྦེ་གསོ་བའི་འགྲོ་སོང་ཚུ་ཡར་སེང་འགྱོ་དོ་ཡོད་རུང་གྲོགས་རམ་ཚུ་མར་ཕབ་སོང་སྟེ་ཡོདཔ་ལས་གསོ་བའི་ཞབས་ཏོག་ཚུ་ཡུན་བརྟན་སྦེ་བཞག་དགོ་པ་ཅིན་འཇོན་ཐང་ཚུ་ཡར་དྲག་གཏང་དགོཔ་ཁག་ཆེ་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སེང་གེ་སྒྲོལམ་གྱི་གནས་ཚུལ་འདི་འཇམ་དབྱངས་བློ་གྲོས་ཀྱིས་སྙན་ཞུ་ཕུལཝ་ཨིན། ཐིམ་ཕུག་ཁྲོམ་སྡེ་གིས་ཏེ་ཁྲོམ་དཔོན་གྱི་དོན་ལས་དོ་འགྲན་འབད་མི་འདེམས་ངོ་གཉིས་འོང་ནི་ཨིན་མས། ཏེ་གདམ་ངོའི་འཛོམས་འདུ་འདི་ད་རིས་མཇུག་བསྡུ་ནུག། དེ་ཡང་ཧེ་མའི་ཁྲོམ་དཔོན་ཨོ་རྒྱན་རྡོ་རྗེ་གིས་ཏེ་འབྱུང་བཞི་ནང་ཁ་བ་བྱང་ས་འདེམས་ཁོངས་ཀྱི་ནང་ལས་དོ་འགྲན་འབད་ནི་ཨིནམ་ད་ཏེ་ཁོ་གིས་ཚོགས་རྒྱན་བཙུགས་མི་108འོང་ས་ལས་གོ་སེལ་བའི་ཚོགས་རྒྱན་107ཐོབ་ནུག། ཏེ་འདེམས་ཁོངས་འདི་ནང་ཁྱད་ཚད་ལྡན་པའི་ཚོགས་རྒྱན་བཙུགས་མི་1660ལྷགཔ་ཅིག་ཡོདཔ་ཨིན་མས། དེ་བཟུམ་སྦེ་ཏེ་ལྕང་སྒང་ཁ་འདེམས་ཁོངས་ཀྱི་ནང་ལས་ཏེ་ཧེ་མའི་གྲོང་གསེབ་ཚོང་ལས་གོང་འཕེལ་ལས་འཛིན་གྱི་མདོ་ཆེན་འོམ་བསོད་ནམས་ཆོས་སྒྲོན་གྱིས་དོ་འགྲན་འབད་ནི་ཨིན་མས། དེ་མོ་གིས་ཏེ་ཚོགས་རྒྱན་བཙུགས་མི་དགུ་འོང་ས་ལས་དགུ་ཟེར་བའི་ཚོགས་རྒྱན་བདུན་ཐོབ་ནུག། ཏེ་འདེམས་ཁོངས་འདི་ནང་ལུ་ཁྱད་ཚད་ལྡན་པའི་ཚོགས་རྒྱན་བཙུགས་མི་780ལྷགཔ་ཅིག་ཡོདཔ་ཨིན་མས། ཨིན་རུང་ཏེ་གཞན་མི་འདེམས་ཁོངས་ལྔ་གི་ནང་ལས་ཏེ་ཁྲོམ་དཔོན་གྱི་དོན་ལུ་གདམ་ངོ་ག་ཡང་མ་ཐོནམ་ཨིན་མས། དེ་དང་གཅིག་ཁར་ལུ་ཏེ་ཁྲོམ་སྡེ་ཚོགས་སྡེ་ཚོགས་པ་གི་དོན་ལུ་ཨམ་སྲུ་གཉིས་དང་ཏེ་ཕོ་སྐྱེས་དྲུག་བརྩིས་ཏེ་འདེམས་ངོ་བརྒྱད་ཀྱི་དོ་འགྲན་འབད་ནི་ཨིན་མས། ཏེ་ཁྲོམ་སྡེའི་བཙག་འཐུ་ཐེངས་བཞི་པ་འདི་ཤུལ་མའི་ཟླཝ་གི་སྤྱི་ཚེས་15གི་ཚེ་འགོ་འདྲེན་འཐབ་ནིའི་ལས་རིམ་འདུག། ཆོས་སྡེ་གཞི་ཚོགས་ཚུ་གིས་ཏེ་གཞུང་ལུ་འབྲུག་གི་ལམ་སྲོལ་དང་ཏེ་ཆོས་དང་འབྲེལ་བའི་གི་ཏེ་གསོལ་མཆོད་ཚུ་ཉམས་སྲུང་འབད་ནི་གི་དོན་ལས་ལོ་ལྟར་རྒེད་འོག་གནང་སྦྱིན་མ་དངུལ་འདི་ཡར་སེང་འབད་དགོ་པའི་ཞུ་བ་ཕུལ་དོ་ཡོདཔ་ཨིན་མས། ཏེ་ད་ལྟོའི་གནང་སྦྱིན་མ་དངུལ་འདི་གིས་ཉམས་བཅོས་དང་འབྲེལ་བའི་ལཱ་ཚུ་འབད་བའི་སྐབས་ལང་མ་ཚུགས་མི་ལུ་བརྟེན་ཏེ་སྦེ་ཁ་ཙ་ཐིམ་ཕུག་ལུ་འགོ་འདྲེན་འཐབ་མི་ཆོས་སྡེ་ལྷན་ཚོགས་ཀྱི་ལོ་ལྟར་གཙོ་འཛིན་ཞལ་འཛོམས་ཐེངས་དགུ་པའི་སྐབས་ལུ་ཏེ་ཡར་སེང་འབད་དགོ་པའི་ཞུ་བ་ཕུལ་ནུག། རྒེད་འོག་འདི་ཚུ་ལུ་ལོ་ལྟར་གནང་སྦྱིན་མ་དངུལ་སྦེ་མཐོ་ཤོས་ར་དངུལ་ཀྲམ་ས་ཡ་23མ་ལངམ་ཅིག་བགོ་བཀྲམ་འབད་དོ་ཡོདཔ་ད་ས་གནས་གཞུང་གིས་ལོ་ལྟར་གནང་སྦྱིན་མ་དངུལ་ལམ་སྟོན་2024དང་འཁྲིལ་བ་ཅིན་རྒེད་འོག་ཚུ་གིས་ལམ་སྲོལ་དང་གསོལ་མཆོད་ཚུ་ཉམས་སྲུང་འབད་ནི་གི་དོན་ལས་མ་དངུལ་བརྒྱ་ཆ་10ཚུན་བགོ་བཀྲམ་འབད་ཆོག་ནི་ཨིན་མས། ཨིན་རུང་ཁྲི་འཛིན་ཚུ་གིས་འབད་བ་ཅིན་ད་ལྟོའི་བགོ་བཀྲམ་ལམ་ལུགས་འདི་གིས་ལྷ་ཁང་དགོན་སྡེ་དང་གཞན་མི་གསོལ་མཆོད་ས་ཁོངས་ཚུ་ཉམས་བཅོས་འབད་ནི་དང་ཉམས་གསོ་ཞུ་ནི་གི་དོན་ལས་ལང་མི་ཚུགས་པས་ཟེར་ཨིན་མས། རྒེད་འོག་གནང་སྦྱིན་མ་དངུལ་གྱིས་ད་བརྒྱ་ཆ་ལས་10ལྷག་མི་ཐོབ་པས་ལགས། ཏེ་ད་བརྒྱ་ཆ་ལས་10ལྷག་མ་ཐོབ་པའི་སྐབས་སུ་ལུ་དེ་ལས་ང་བཅས་རའི་དགོན་པ་འདི་ཏེ་ཉམས་བཅོས་རེ་འབད་བའི་སྐབས་སུ་ཏེ་ཅ་ལ་རེ་ཉོ། དེ་ལས་ལཱ་གི་ཡང་གླ་འཐུས་འདི་ཚུ་འབདཝ་ད་དེ་ལས་མ་ལངམ་སྦེ་ཏེ་ལཱ་འདི་ཚུ་ག་ཅི་ར་ཕྱེད་ཀ་ཕྱེད་ཀ་ལུས་ལུས་མས་པ་ལགས། ཏེ་འདི་ལུ་བརྟེན་ཏེ་གིས་སྦེ་ཏེ་ལཱ་ད་ཆ་ཚང་ཅིག་སྒྲུབ་ནིའི་དོན་དག་ལུ་ཏེ་ལྷ་ཁང་ག་ཅི་དང་ག་ཅི་ར་འབད་རུང་ར་ཏེ་རྒེད་འོག་གནང་སྦྱིན་མ་དངུལ་ཏེ་བརྒྱ་ཆ་ལས་20དེ་ཅིག་བཏང་ཚུགས་པ་ཅིན་ཏེ་ལོ་རེ་རེ་བཞིན་དུ་ཏེ་ལྷ་ཁང་རེ་རེ་ཏེ་ཉམས་བཅོས་འབད་ཚུགས་ནི་མས་ཟེར་ཞུ་ནི་སྦེ། ཏེ་ད་ལྟོ་གི་ཚད་གཞི་འདི་གིས་ཁོང་གིས་ཕྱག་ལཱ་མཛད་ནི་འདི་ལུ་ཨ་ཙི་ཙི་ཏེ་མ་ལངམ་ལས་བརྟེན་ཏེ་འབད་ཞིནམ་ད་དཀའ་ངལ་ད་ནི་ཕོག་སྟེ་གིས་སྦེ་འདུག། ད་ཨ་ནི་འབད་ནི་གིས་ད་ནི་དཀའ་ངལ་སེལ་ཐབས་ཅིག་འབད་བ་ཅིན་ཏེ་དྲག་ནི་མས་མནོ་སྟེ་གིས་འབད་ཞིནམ་ལས་ཏེ་ང་ར་གིས་ད་ཅི་ག་ཅི་ཞུ་ཡི་ཟེར་བ་ཅིན་ཏེ་ད་ང་བཅས་ཀྱི་སྤྱི་འཐུས་ཁ་ཐུག་ལས་ཏེ་ཐོབ་ལམ་སྦེ་རྩིཝ་མེན་པར་འབད་ཞིནམ་ལས་ཏེ་གཞུང་གིས་ད་ཨ་ནི་བཟུམ་གྱི་སྲིད་བྱུས་འདི་ཨ་ཙི་རེ་བསྒྱུར་བཅོས་འབད་དེ་གིས་འབད་ཞིནམ་ལས་ད་ང་ཚུ་གིས་ཕན་ཐབས་ཅིག་མཛད་ཚུགསཔ་འདྲ་ཅིག་འབད་བ་ཅིན་སྤྱིར་བཏང་འདི་ག་ལུ་ཕན་མ་ཚུགས་པ་ཅིན་ང་བཅས་འབྲུག་པའི་མི་སེར་ད་ཉམ་ཆུང་འདི་ཚུ་ལུ་ར་ད་ཕན་ཐོགས་ནི་ཨིན་པས་ཟེར། དེ་མ་ཚད་ཆོས་སྡེ་ལྷན་ཚོགས་ཀྱི་ཁྲི་འཛིན་ནང་སྲིད་བློན་པོ་གིས་འབད་བ་ཅིན་གནད་དོན་འདི་རྫོང་ཁག་ཚོགས་འདུ་དང་བར་མཚམས་བསྐྱར་ཞིབ་དེ་བཟུམ་སྦེ་རྒྱལ་ཡོངས་ཚོགས་འདུ་དང་ཚོགས་སྡེ་ནང་ལས་ཕར་ཡང་ལོག་ཅི་ར་གསལ་ཞུ་ཕུལ་ཡོདཔ་ཨིན་མས། ད་རུང་བློན་པོ་གིས་གསུངས་མི་ནང་གྲོས་འཆར་འདི་བློན་ཆེན་ཡིག་ཚང་དང་དངུལ་རྩིས་ལྷན་ཁག་ལུ་ཕུལ་ཡོདཔ་ཨིན་མས། ཏེ་ལོ་ལྟར་ཞལ་འཛོམས་འདི་ནང་རྒྱལ་ཁབ་ནང་འཁོད་ལས་ཆོས་སྡེ་གཞི་ཚོགས་108ལས་ངོ་ཚབ་ཚུ་གིས་གྲོས་ཞུ་གནང་ཡོདཔ་ད་དེ་ཡང་དཀའ་ངལ་སེལ་ཐབས་དང་འབྲེལ་བ་ཡོད་པའི་ལས་སྡེ་ཚུ་དང་གཅིག་ཁར་མཉམ་འབྲེལ་ཡར་དྲག་གཏང་ནི་གི་དོན་ལས་འགོ་འདྲེན་འཐབ་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་དབང་འདུས་ཀྱི་སྙན་ཞུ་འདི་བཀྲ་ཤིས་སྒྲོལ་དཀར་གྱིས་བསྡུ་ལེན་འབདཝ་ཨིན། ཕུན་ཚོགས་གླིང་ཨ་མོ་ཆུ་ལུ་ཆུ་རུད་ཐོན་མི་དེ་གིས་ཏེ་རྡོ་ཕྱེ་ཚོང་འཐབ་མི་དང་ལཱ་འབད་མི་ཚུ་གིས་ཆོག་ཐམ་ལེན་ནི་ལུ་གདོང་ལེན་བྱུང་དོ་ཡོདཔ་ཨིན་མས། དེ་མ་ཚད་ཏེ་སྣུམ་འཁོར་བརྒྱ་ལས་བཅད་དེ་ཐོག་ལུས་དོ་ཡོདཔ་ད་ལཱ་འབད་མི་དང་ཕྱེ་ཚོང་འཐབ་མི་ཚུ་ཆོག་ཐམ་ལེན་ནི་གི་དོན་ལས་ཏེ་དུས་ཡུན་རིངམོ་སྦེ་ར་ལམ་འགྱོ་དགོཔ་ཐོན་དོ་ཡོདཔ་མ་ཚད་འཕྲལ་འཕྲལ་ཏེ་ཉིནམ་ལས་བཅད་དེ་ཡང་སྒུག་དགོ་པའི་གནས་སྟངས་ལུ་ཡང་ཤར་དོ་ཡོདཔ་ཨིན་མས། ཆུ་རུད་དེ་ལས་བརྟེན་ཉིན་ལྟར་བཞིན་དུ་ར་སྣུམ་འཁོར་ཚུ་ཐོག་ལུས་དོ་ཡོདཔ་ཨིན་མས། མ་གཞི་ས་གནས་དེ་ནང་ས་བརྐོ་འཕྲུལ་ཆས་དེ་ཚུ་ས་རུབ་རྡོ་རུབ་བསལ་དོ་ཡོདཔ་ཨིན་རུང་ས་གོ་རྒྱ་ཆེ་བའི་སྟབས་ཀྱིས་དུས་ཡུན་མང་སུ་སྦེ་འགོར་དོ་ཡོདཔ་ཨིན་མས། ཏེ་དུས་ཅི་སྤྱི་ཟླ་དྲུག་པའི་སྤྱི་ཚེས་8ཚུན་ཕུན་ཚོགས་གླིང་ཁྲོམ་སྡེ་གིས་ས་གོ་བསལ་ནི་དང་འབྲེལ་བའི་ལཱ་གི་དོན་ལུ་འགྲོ་སོང་དངུལ་ཀྲམ་ས་ཡ་གཉིས་དེ་ཅིག་བཏང་ཡོདཔ་ཨིན་མས། ཨིན་རུང་འཁོར་ལམ་ཚུ་ལོག་ཅི་ར་བསུབ་མི་ལུ་བརྟེན་ཕྱིར་ཚོང་འཐབ་མིའི་སྣུམ་འཁོར་དེ་ཚུ་དུས་ཡུན་ཆུ་ཚོད་ལས་བཅད་དེ་སྒུག་སྡོད་དགོཔ་ཐོན་ཡོདཔ་མ་ཚད་འཕྲལ་འཕྲལ་དེ་ཉིནམ་ལས་བཅད་དེ་སྡོད་དགོ་པའི་གནས་སྟངས་ཡང་ཤར་ཡོདཔ་ཨིན་མས། ཏེ་འབྲུག་ཕྱིར་ཚོང་ཚོགས་པ་གིས་འབད་བ་ཅིན་རྒྱ་གར་གྱི་སྣུམ་འཁོར་དེད་གཡོགཔ་ཚུ་དུས་ཡུན་ཆུ་ཚོད་24གི་ནང་འཁོད་འབྲུག་ལས་ཕྱིར་ཐོན་འགྱོ་དགོ་ནི་དེ་གིས་ཕྱིར་ཚོང་འཐབ་མི་ཚུ་ལུ་གདོང་ལེན་སྦོམ་སྦེ་ར་བྱུང་དོ་ཡོདཔ་ཨིན་མས། 24ཨ་ཝརསི་ནང་ལུ་འཛུལ་ཟེར་མས་པ་ལགས། དེ་འབདཝ་ད་ལུ་སྐབས་སྐབས་འདི་ག་རི་ནཱ་ལྷོདཔ་ཅིག་དེ་ལས་འདི་ཡར་ལས་ད་རུང་ནཱ་ཨ་ནི་ག་ཅི་ལོ་ཆུ་རུད་དང་འདི་སོང་པ་ལས་ཏེ་ནཱ་ལམ་ཨ་ནི་སྦུག་ནང་ལུ་ད་རུང་ཨ་ནི་སྡོད་དགོཔ་ཐོན་པའི་སྒང་ལས་དེ་ལས་ག་རི་འདི་ཚུ་ནཱ་བཀོ་བཞག་དེ་ལས་ཕར་ཕྱིར་འཐེན་འགྱོ་དགོ་པས། ཏེ་ཨ་ནི་འདི་ཚུ་ཏེ་ཨ་ཙི་ཅིག་ད་ཁྲིམས་དང་སྒྲིག་གཞི་ནང་ལུ་བཀོད་དེ་ཡོད་རུང་ར་ད་ནཱ་ཨ་ནི་བཟུམ་མའི་གི་གནམ་བྱཱར་ལུ་བྱ་སྟབས་མ་བདེཝ་ཏེ་ཐོནམ་ད་ལུ་འདི་ག་གི་རྐྱེན་གྱིས་ཁྱད་མཚར་ཨིན། དེ་བཟུམ་སྦེ་ར་འབྲུག་ལུ་འོང་མི་ལས་མི་དེ་ཚུ་ཡང་ཆོག་ཐམ་ལེན་ནིའི་དོན་ལས་ཨ་ནི་ལམ་བདའ་སྟེ་ར་འགྱོ་དགོ་དོ་ཡོདཔ་ཨིན་མས། ཏེ་ལས་མི་ཆོག་ཐམ་ཡིག་ཚང་འདི་ཨ་མོ་ཆུ་ལུ་གཞི་བཙུགས་འབད་ཡོད་མི་དེ་གིས་འཕྲལ་འཕྲལ་སྦེ་ར་འཁོར་ལམ་བསུབ་མི་དང་ཆུ་རུད་ལས་བརྟེན་ལས་མི་དང་ལས་སྡེ་གཉིས་ཆ་ར་ལུ་ཁག་ཆེ་བའི་ཡིག་ཆ་དང་འབྲེལ་བའི་ལཱ་ཚུ་དུས་ཚོད་ཁར་འབད་མི་ཚུགས་དོ་ཡོདཔ་ཨིན་མས། ད་ལྟོ་འདི་སྐབས་ཅིག་ལགས་ནཱ་ལས་ཕར་ད་ཁྲོམ་ཁ་ལས་ཕར་ཏེ་ཡིག་ཚང་ཅིག་ད་ཨ་ཙི་ཅིག་ནཱ་བཟོ་སྦེ་འབད་བ་ཅིན་ལགས་ང་བཅས་ལུ་ཡང་ཨ་ཙི་ཅིག་དཀའ་ངལ་མི་ཐོན་ནི་མས་པ་ལགས། ཏེ་ད་ལྟོ་དཀའ་ངལ་འདི་ར་སྦོམ་ཤོས་ར་ཨ་ནི་ལམ་གྱི་དཀའ་ངལ་འདི་ཨིན་ལགས། ཏེ་ང་བཅས་ཙམ་ཅིག་མེན་པར་ང་བཅས་འདི་ལྟོས་པས་ལགས། ཕར་རོགས་ཕྱི་ལས་མི་འདི་ཚུ་གནམ་མེད་ས་མེད་ནང་དོག་མས་པ་ལགས། སྒལ་ཏོ་གུ་ཁུར་ཆ་འབག་ནཱ་ལས་རྐང་སྟོང་སྦེ་འགྱོ་དགོ་པས། ག་རི་མ་ཐོབ་པར་ཏེ་ཕར་ལྷོདཔ་ད་ལུ་གནམ་མེད་ས་མེད་ཚིག་ཚིག་ཨ་ནི་སྦེ། ད་ག་ཅི་སྨོ་ཟེར་བ་ཅིན་ད་ལྟོ་གི་འདི་ལུ་འདི་གནམ་མེད་ས་མེད་ཁོ་འདི་ཚུ་ཕྱི་མི་ལས་མི་གནམ་མེད་ས་མེད་འོང་མི་འདི་ཚུ་ཨིན་པ་ལགས། स्टाफहरू डेली यहाँ आयो बिहान टाइम 7:30, 8। དྲོ་པ་ཨ་རྟག་ར་ང་བཅས་ཀྱི་ལས་བྱེདཔ་ཚུ་ཆུ་ཚོད་8དེ་ཅིག་ལུ་ནཱ་ལྷོད་དོ་ཡོད་རུང་ལམ་བསུབ་མི་ལས་བརྟེན་ཐོགས་ལུས་དོ་ཡོདཔ་ཨིན། དེ་འབད་ནི་འདི་གིས་ཡིག་ཚང་ནང་ཡང་དུས་ཚོད་ཁར་ལྷོད་མི་ཚུགས་པས། དེ་མ་ཚད་ད་རེས་ཕུན་ཚོགས་གླིང་ལུ་འདི་གནམ་མེད་ས་མེད་ཚདཔ་ཚ་བའི་དུས་ཚོད་ཨིནམ་ལས་སྒུག་སྡོད་ནི་ཡང་ལཱ་ཁག་འདུག། ཨིན་རུང་ཡིག་ཚང་འདི་ཨ་མོ་ཆུ་ལུ་ཆགས་ཏེ་ཡོད་ནི་འདི་གིས་ལས་མི་ཚུ་གནམ་མེད་ས་མེད་ལཱ་ཁག་བཏངམ་མས། त्यही माथि लेबरहरूलाई पुरा डिफिकल्ट हुँदैछ, किनकि इमिग्रेसन टाढो भयो र। ལེ་བར་འདི་ཚུ་ཁོ་ཨ་ནི་པཱསི་ཨ་ནི་ཨི་མི་གི་རེ་ཤཱན་གྱི་སྦེ་པཱསི་ཨ་ནི་སྟོན་པར་འོངམ་ད་ལུ་ཁོ་མི་ནི་མམ་2-3 days time take འབད་དོ་པ་ལགས། ཨ་ནི་འབད་ནི་འདི་གིས་ད་ལྟོ་ང་བཅས་ཨ་ནི་ཨེ་ཇེནཊ་འདི་ཚུ་ལུ་ཡང་གནམ་མེད་ས་མེད་དཀའཝ་སྤྱད་དེ་གི་སྦེ་ཡོད་ལགས། ཊེག་སི་ཕེར་འདི་ཚུ་ཡང་མངམ་ལེན་མས་པ་ལགས། ཨ་ནི་འབད་ནི་འདི་གིས་ཧེ་མ་འདི་འབད་བ་ཅིན་300ལེན་དོ་པ་ལགས། ད་ལྟོ་འདི་500ལེན་མས་པ་ལགས། ཨ་ནི་འབད་ནི་འདི་གིས་ཨ་ནི་པོརོབ་ལེམ་ཨ་ནི་རོཌ་ཀྱི་འདི་ཨ་ནི་རོཌ་བོལོ་ཀེཇ་ཀྱི་འདི་གནམ་མེད་ས་མེད་ང་བཅས་ལུ་ཙམ་ཅིག་མེན་པར་ག་ར་ལེ་བར་དགོ་མི་ག་ར་ལུ་ད་ལྟོ་པོརོབ་ལེམ་ནང་ཚུད་དེ་ཡོད་པ་ལགས། हम 2 दिन से यहाँ पे रुका हुआ है, रास्ता जाम की वजह से। ང་བཅས་ཚུ་ལམ་བསུབ་མི་ལུ་བརྟེན་ཉིནམ་གཉིས་དེ་ཅིག་གི་རིང་ལུ་དེ་སྦེ་ར་ཐོགས་ལུས་སོ་ཡི། དེ་ཡོདཔ་ཅིག་གིས་འདི་ལམ་བསུབ་སྟེ་ཡོད་ས་ཚུ་དངུལ་ཀྲམ་400ཕོག་ནི་དང་ནཱ་ལས་ཡུདཔ་ཅིག་ལྷོད་ལྷོད་ད་རུང་དངུལ་ཀྲམ་200ཐེབས་ཕོག་ཟེར་སླབ་སྟེ། དེ་འབདཝ་ད་ད་ལྟོ་ལམ་འདི་བསུབ་སྟེ་ཡོདཔ་ལས་ང་བཅས་འགྲོ་འགྲུལ་ར་འབད་མི་ཚུགས་པས། हम लोग को वापस बंगाल छोड़ दीजिए। ཏེ་ཕུན་ཚོགས་གླིང་ཁྲོམ་སྡེའི་བཀོད་ཁྱབ་དྲུང་ཆེན་གྱིས་བཤད་མི་ནང་སྔོན་འགྲོའི་བརྟག་ཞིབ་ཅིག་དང་འཁྲིལ་བ་ཅིན་གནས་སྟངས་དེ་སྦེ་བྱུང་མི་དེ་ཡང་ཆུའི་རྐ་ཁ་ཐུག་ས་རུད་ཆད་དེ་ར་ཡོད་མི་ལུ་བརྟེན་ཨིནམ་སྦེ་བཤད་ཅི། ད་རེས་ས་གནས་དེ་ནང་ཆུ་རུད་ལས་བརྟེན་པའི་གདོང་ལེན་ཚུ་བྱུང་དོ་ཡོད་མི་དེ་གིས་ཚོང་འབྲེལ་དང་དཔལ་འབྱོར་ལྷག་པར་དུ་མི་ཚེའི་ཉེན་སྲུང་གི་ཐད་ལུ་ཡང་ཚ་གྱང་ཚུ་ལང་དགོ་པའི་དུས་ཅིག་སྦེ་ཐོན་ཏེ་འདུག། ད་རུང་ད་རིས་དྲོ་པ་ཡང་རྒྱལ་ཡོངས་ཁྱིམ་བཟོ་གོང་འཕེལ་ལས་འཛིན་གྱི་ས་ཁོངས་ནང་ཡང་ས་རུད་ཀྱི་གནོད་པ་ཚུ་རྐྱབ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུན་ཚོགས་གླིང་ལས་ཀུན་ལེགས་སྒྲོལམ་གྱི་གནས་ཚུལ་འདི་སྐལ་བཟང་ཆོས་འཕེལ་གྱིས་སྙན་ཞུ་ཕུལཝ་ཨིན། 2026ལོའི་ཏེ་ན་གཞོན་འཕྲུལ་རིག་གསར་གཏོད་ཀྱི་ལས་རིམ་སྐབས་ཏེ་ན་གཞོན་ཚུ་གིས་དེང་སང་གི་གནས་སྟངས་དང་མཐུན་པའི་ཡོངས་འབྲེལ་གྱི་ཏེ་ཐབས་ལམ་འདི་ཚུ་གསལ་སྟོན་འབད་ཡོདཔ་ཨིན་མས། ཏེ་ལས་རིམ་འདི་ནང་རྒྱལ་ཁབ་ནང་འཁོད་ལས་སྡེ་ཚན་21གིས་ཏེ་འབྲུག་གི་མ་འོངས་པའི་གནས་སྟངས་ལུ་ལྷན་ཐབས་འབད་ཚུགས་པའི་ཡོངས་འབྲེལ་གྱི་ཐབས་ལམ་ཚུ་གསལ་སྟོན་འབད་ནུག། ལས་རིམ་འདི་གི་སྐབས་ན་གཞོན་ལྟེ་བ་དང་སློབ་གྲྭ་དེ་ལས་ཆེད་རིམ་སྤེལ་ཁང་13ལས་ན་གཞོན་900དེ་ཅིག་གིས་ཁོང་རའི་གནས་སྐབས་དང་མོ་བཏབ་ལས་འགུལ་དེ་བཟུམ་སྦེ་ཐབས་ཤེས་ཚུ་གསལ་སྟོན་འབད་ནུག། ང་བཅས་ཀྱི་ན་གཞོན་འདི་ཚུ་ལུ་ཨ་ནི་བཟུམ་རིག་རྩལ་ད་ལྟོ་འཕྲུལ་རིག་དང་དེ་ལས་གློག་རིག་དང་འབྲེལ་བའི་གི་ཏེ་ད་རིས་ནངས་པ་གི་དེང་སང་གི་འདི་ལུ་ཏེ་གནམ་མེད་ས་མེད་ཕན་ཐོགས་པའི་གི་དེང་སང་གི་འདི་ལུ་རྐྱངམ་ཅིག་མེན་པར་མ་འོངས་པ་ལུ་ཡང་ཕན་ཐོགས་ཚུགས་པའི་གི་རིག་རྩལ་འདི་ཚུ་ང་བཅས་ཀྱིས་སྤྲོད་ཚུགས་པ་ཅིན་ཏེ་ང་བཅས་ལུ་གནམ་མེད་ས་མེད་ཕན་ཐོགས་ནི་མས་ཟེར་རྒྱལ་ཁབ་ལུ་ཡང་གནམ་མེད་ས་མེད་ཕན་སྦོམ་སྦེ་ར་ཐོགས་ནི་མས་ཟེར་མནོ་སྟེ་གིས་སྦེ་ཏེ་ང་བཅས་གཞུང་གི་ཧོངས་ཐོག་ལས་ཏེ་ག་དེ་མང་མང་ང་བཅས་ཀྱི་ན་གཞོན་འདི་ཚུ་ལུ་ཨ་ནི་བཟུམ་ཅིག་གོ་སྐབས་སྤྲོད་ནི་གི་ནང་ལུ་ང་བཅས་རྩ་འགེངས་དོ་ཟེར་ཞུ་ནི་ལགས། ཏེ་ལས་རིམ་འདི་ཡང་གནས་རིམ་གསུམ་གྱི་སྒོ་ལས་འགོ་འདྲེན་འཐབ་ཡོདཔ་ཨིན། དེ་ཡང་གནས་རིམ་གཉིས་པའི་དབྱེ་ཁག་ནང་འབད་བ་ཅིན་ཚན་རིག་དང་འཕྲུལ་རིག་མཐོ་རིམ་སློབ་གྲྭ་གི་ཨི་ཨོན་སྡེ་ཚན་ཟེར་མི་གིས་ཁོང་རའི་གསར་གཏོད་ཨེ་ཌུ་མོསི་ཟེར་ཨིན་ཊར་ནེཊ་གི་མཐུད་འབྲེལ་མ་དགོཔ་སྦེ་ཤེས་ཡོན་ལྷབ་སྦྱང་འབད་ཚུགས་པའི་རིམ་ལུགས་འདི་གིས་ཨང་དང་པ་ཐོབ་ཡོདཔ་ཨིན། ཏེ་སྤྱིར་བཏང་དབྱེ་ཁག་ནང་འབད་བ་ཅིན་ཇི་ན་སྡེ་ཚན་ཟེར་མི་འདི་གིས་གནས་སྡུད་མང་སུ་བཟོ་ཚུགས་ནིའི་དོན་ལས་རིན་སྤྲོད་དེ་བརྟག་ཞིབ་ཀྱི་གནས་སྡུད་བསྡུ་ལེན་གྱི་རིམ་ལུགས་ཅིག་བཟོ་མི་འདི་གིས་ཨང་དང་པ་ཐོན་ནུག། དེ་བཟུམ་སྦེ་ར་ཚན་རིག་དང་འཕྲུལ་རིག་མཐོ་རིམ་སློབ་གྲྭ་གི་ཕེར་ཀོཌ་སྡེ་ཚན་ཟེར་མི་གིས་གནས་རིམ་གསུམ་པའི་དབྱེ་ཁག་ནང་ལས་ཨང་དང་པ་ཐོན་ཡོདཔ་ཨིན་མས། ཏེ་སྡེ་ཚན་འདི་གིས་དཔྱད་རིག་ལག་ལེན་འཐབ་སྟེ་ལེགས་སྦྱར་བ་དང་སློབ་ཕྲུག་ཚུ་གི་སློབ་སྟོན་དང་ལས་འགུལ་ཚུ་དབྱེ་ཞིབ་དང་བརྟག་ཞིབ་འབད་ཚུགས་པའི་མཉམ་འབྲེལ་གྱི་སྒྲིག་གཞི་རིམ་ལུགས་ཅིག་བཟོ་ཡོདཔ་ཨིན་མས། ནེ་ཤ་ནཱལ་ལེ་ཝེལ་ཧེ་ཀ་ཐོན་གྱི་ཤུལ་ལས་སྦེ་ང་བཅས་ཀྱིས་ད་ཡུཐ་འདི་ཚུ་ལུ་ག་ཅི་འདུག་ཟེར་བ་ཅིན་ཏེ་ཁོང་ར་ལའིཀ་ནཱ་ལུ་འོང་མི་ག་ལས་ཏེ་ཊིམ་སྦེ་འོང་མི་པ་ལགས། ཊིམ་སྦེ་འོང་མི་ག་ལས་ཨ་ལུ་ཊིམ་ནང་ལུ་ཨ་ལུ་མ་འདྲཝ་མ་འདྲཝ་ལེ་ཤ་འོང་ཟེར་ཞུ་ནི་སྦེ་ལགས། ཨ་ནི་འབདཝ་ད་ཁོང་ཁོང་ར་གི་ནང་དོན་ནང་ལུ་སི་ཀིལསི་དང་དེ་ལས་ཀོ་ཌིང་དེ་ལས་ཨ་ནི་བཟུམ་ག་ཅི་གུ་ཅི་ཨེགསི་པི་རི་ཡེནསི་ཡོད་མི་འདི་ཚུ་ག་ར་གཅིག་གིས་ ཅིག་ལའིཀ་ཨེགསི་ཅེནཇ་འབད་ཚུགས་ནི་དེ་གིས་ཁོང་གིས་they will be able to spend ཨ་ནི་ཁོང་གི་ཝེ་ཀེ་ཤཱན་འདི་ལེགས་ཤོམ་སྦེ་སི་པེནཌ་འབད་ཚུགས་ཞུ་ནི་སྦེ་ཨིན་ལགས། ལས་རིམ་འདི་ཡང་ཤེས་རིག་ལྷན་ཁག་གི་ལས་རིམ་དང་ན་གཞོན་མཉམ་འབྲེལ་སྡེ་ཚན་གྱིས་འཛམ་གླིང་སྤྱི་ཚོགས་ཨ་ལུའི་མ་དངུལ་དང་མཉམ་འབྲེལ་ཐོག་ན་གཞོན་ཚུ་རིག་རྩལ་དང་ལྡནམ་སྦེ་བཟོ་ནི་ལུ་དམིགས་གཏད་བསྐྱེད་དེ་འགོ་འདྲེན་འཐབ་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཨ་ནི་ཏ་ཆེ་ཏྲི་གི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། རྐྱེན་རེ་བྱུང་བའི་སྐབས་མི་སེར་ཚུ་ལུ་ཏེ་གནས་ཚུལ་དང་བརྡ་དོན་ཚུ་དུས་ཚོད་ཁར་ལུ་སྤེལ་ནི་འདི་ཁག་ཆེ་ཤོས་ཅིག་ཨིན་མས། དེ་སྤ་རོ་ལུ་འགོ་འདྲེན་འཐབ་མི་གྲོས་འཛོམས་ཀྱི་སྐབས་ལུ་ཨེ་ཤི་ཡ་པེ་སི་ཕིག་ལུང་ཕྱོགས་ཀྱི་ཏེ་བརྡ་བརྒྱུད་ལས་ཁག་ཚུ་གིས་གོ་བརྡ་དང་ཏེ་གནས་ཚུལ་ཚུ་འཛོལ་བ་མེདཔ་སྦེ་ཏེ་མགྱོགས་སུ་ཅིག་སྦེ་སྤེལ་ནི་གི་དོན་ལུ་བཅོས་རིག་དང་ཏེ་འཕྲུལ་རིག་ཚུ་ལག་ལེན་འཐབ་སྟེ་མཉམ་སྡེབ་འབད་ནི་གི་གོ་སྐབས་དང་ཏེ་འོས་འབབ་ཀྱི་ཐད་ཁར་ལུ་གྲོས་བསྡུར་ཚུ་འབད་ནུག། གྲོས་འཛོམས་ཀྱི་སྐབས་ལུ་ཁོང་བཅའ་མར་གཏོགས་མི་ཚུ་གིས་རྐྱེན་ངན་འདི་ཚུ་མང་སུ་སྦེ་ཐོན་དོ་ཡོདཔ་ཨིནམ་ད་དེ་སྒང་མི་སྡེ་བརྡ་བརྒྱུད་ཚུ་ནང་ལས་ཕར་ཆ་བཞག་མ་ཚུགས་པའི་ཉེན་བརྡ་དང་བརྡ་དོན་ཚུ་དེ་འཕྲོ་ལས་སྤེལ་ཏེ་འོངམ་མས་ཟེར་ཨིན་མས། དེ་ལས་བརྟེན་གོ་བརྡ་འཛོལ་བ་ཚུ་སྤེལ་སྲིད་དོ་ཡོདཔ་ལས་མི་སེར་ཚུ་བཅའ་བསྡུ་འཐབ་ནི་དང་གནས་སྟངས་དང་མཐུན་པའི་གདོང་ལེན་དང་རྒྱབ་སྐྱོར་ཚུ་འབད་ནི་ལུ་ཡང་བར་ཆད་འབྱུང་ནིའི་ཉེན་ཁ་སྦོམ་ཡོདཔ་ཨིན་མས། ད་རུང་ཁོང་གིས་སླབ་མི་ནང་བཅོས་རིག་ལས་བརྟེན་བརྡ་བརྒྱུད་ལས་ཁང་འདི་ཚུ་གིས་སྤེལ་དགོ་པའི་གནས་ཚུལ་ཚུ་དང་བརྡ་དོན་ཚུ་ཁ་སྐད་མ་འདྲཝ་ནང་སྐད་སྒྱུར་འབད་དེ་དོན་དཔྱད་འབད་ཞིནམ་ལས་འཛོལ་བ་མེདཔ་སྦེ་སྤེལ་ནི་ནང་ལྷན་ཐབས་འབད་འོང་ཟེར་ཨིན་མས། ཏེ་བརྡ་བརྒྱུད་ལས་ཁང་ལ་ལུ་ཅིག་གིས་སྐད་སྒྱུར་དང་གཞན་མི་བཅོས་རིག་གི་ཞབས་ཏོག་ཚུ་མཉམ་སྡེབ་འབད་དེ་ཡོད་རུང་འབྲུག་གི་མི་མང་བརྡ་བརྒྱུད་ལས་ཁང་ཚུ་ནང་ལུ་ཡང་མཉམ་སྡེབ་འབད་ནིའི་གོ་སྐབས་ཚུ་ལྟ་བའི་སྒང་ར་ཡོདཔ་ཨིན་མས། Communicate more quickly and effectively. Thai PBS use the AI in the disaster crisis is ང་བཅས་ཐའི་རྒྱང་བསྒྲགས་ཞབས་ཏོག་ལས་ཁང་ནང་འབད་བ་ཅིན་རྐྱེན་ངན་གྱི་སྐབས་ལུ་བཅོས་རིག་ལག་ལེན་འཐབ་སྟེ་གནས་སྡུད་ཚུ་དུས་མཐུན་བཟོ་སྟེ་གོ་བརྡ་སྤེལ་དོ། དེ་ལས་བརྟེན་ཉེན་སྲུང་དང་རྐྱེན་ངན་འཛིན་སྐྱོང་ལུ་ཕན་ཐོགས་ཚུགས་པས། So AI will analyze and དེ་མ་ཚད་ཆུ་རུད་དང་ས་རུད་ས་ཡོམ་དང་ཁྱེགས་མཚོ་འབད་འོང་ནིའི་རྐྱེན་ངན་ཚུ་འབྱུང་ས་འབྲུག་བཟུམ་སྦེ་རྒྱལ་ཁབ་ལུ་འབད་བ་ཅིན་བཅོས་རིག་ལས་བརྟེན་གནས་སྡུད་དང་ཉེན་བརྡའི་ལམ་ལུགས་ཚུ་དུས་མཐུན་བཟོ་སྟེ་ད་ལྟོ་ཡོད་པའི་རྐྱེན་ངན་གྲ་སྒྲིག་དང་གདོང་ལེན་ལམ་ལུགས་ཡར་དྲག་ལུ་ལྷན་ཐབས་སྦོམ་སྦེ་ར་འབད་ཚུགས་པའི་འོས་འབབ་ཡོདཔ་ཨིན་མས། ཏེ་འབྲུག་ཉེན་འབྲེལ་སྡེ་ཚོགས་ལས་ངོ་ཚབ་ཚུ་གིས་འབད་བ་ཅིན་གློ་བུར་ཞབས་ཏོག་བྱིན་མི་ཚུ་དང་ས་གནས་གཞུང་སྐྱོང་དང་རྐྱེན་ངན་འཛིན་སྐྱོང་ལས་ཁུངས་གཉིས་མཉམ་སྡེབ་འབད་དེ་རྐྱེན་ངན་འཛིན་སྐྱོང་གི་དོན་ལུ་བཅོས་རིག་མཉམ་སྡེབ་འབད་ནིའི་ཐབས་ལམ་ཚུ་བལྟ་དོ་ཡོདཔ་ཨིན་མས། ཏེ་གདོང་ལེན་ཚུ་འབདཝ་ད་ལུ་ད་ཐོ་ཕོག་སའི་ས་གོ་ནང་འབད་བ་ཅིན་ག་དེ་སྦེ་ཐོ་ཕོག་ཅི་ག་དེ་བཟུམ་སྦེ་གནོད་སྐྱོན་འདི་ཚུ་ག་དེ་སྦེ་བྱུང་ཡི་ག་ཏེ་ཨ་ནི་ཚུ་ནང་ལུ་ཕན་ཐོགས་ནི་དང་གཅིག་ཁར་ལུ་ང་བཅས་ར་དང་ལེན་གྱི་བརྡ་སྐུལ་ཟེར་ཨེན་ཊི་སི་པེ་ཊོ་རི་ཨེག་ཤཱན་ཟེར་ང་བཅས་ཀྱིས་ན་ཧིང་བཟུམ་ཅིག་འབད་བ་ཅིན་འབྲུག་ཉེན་འབྲེལ་སྡེ་ཚོགས་ཀྱིས་ཏེ་མཁས་ཤིང་དང་མཉམ་འབྲེལ་ཐོག་ལས་སྦེ་ཏེ་རྐྱེན་ངན་འཛིན་སྐྱོང་ལས་ཁུངས་དང་གཅིག་ཁར་ལས་འབད་ཡི་ལགས། ཨེན་ཊི་སི་པེ་ཊོ་རི་ཨེག་ཤཱན་ཟེར་དང་ལེན་གྱི་བརྡ་སྐུལ་ཟེར་ཨ་ནི་ཚུ་ནང་ལུ་ཏེ་ང་བཅས་ཀྱིས་ཏེ་རྐྱེན་ངན་འདི་ཚུ་མ་འོངམ་ལས་གྲ་སྒྲིག་ག་དེ་སྦེ་རྐྱབ་ན་རྐྱེན་ངན་ཚུ་འོངམ་ད་ལུ་ཏེ་ང་བཅས་ཀྱིས་ཕྱག་དང་ཞབས་ཏོག་ཚུ་ཞུཝ་ད་ལུ་དེ་ཚུ་ནང་ལུ་ཏེ་ང་བཅས་ཀྱིས་ཏེ་ལག་ལེན་འཐབ་ཚུགས་པས་ཟེར་མནོཝ་མས་ལགས། No longer avoid the growing complexity of disaster communication. ཨིན་རུང་ཁོང་བཅའ་མར་གཏོགས་མི་ཚུ་གིས་འབད་བ་ཅིན་བཅོས་རིག་དེ་གིས་གནས་སྡུད་དོན་དཔྱད་འབད་ནི་ནང་ལྷན་ཐབས་འབད་དོ་ཡོད་རུང་གོ་བ་ཕྱི་འགྱུར་སྦེ་སྤེལ་སྲིད་ཟེར་བའི་ཚ་གྱང་ཚུ་བཤད་ཅི། ཏེ་བརྡ་བརྒྱུད་ལས་ཁང་འདི་ཚུ་གིས་བཅོས་རིག་ལས་བརྟེན་ནང་དོན་ཐེབས་བཙུགས་ཏེ་གནས་ཚུལ་མགྱོགས་སུ་སྦེ་སྤེལ་ནི་ནང་ལྷན་ཐབས་འབད་དོ་ཡོད་རུང་རྩོམ་སྒྲིག་པའི་བདག་དབང་འདི་ཡང་མེད་ཐབས་མེདཔ་ཅིག་ཨིནམ་འདི་སེམས་ཁར་བཞག་དགོཔ་ཁག་ཆེ་ཟེར་ཨིན་མས། The city is flooded and there are alligators everywhere. Can help you to make a benefit content, but ད་རེས་ཀྱི་འདི་ལུ་གནས་སྡུད་དོན་དཔྱད་འབད་དགོཔ་འདི་ཁག་ཆེ་ཤོས་ཅིག་ཨིན། མ་གཞི་བཅོས་རིག་འདི་གིས་ནང་དོན་ཚུ་བཟོ་ནི་ནང་ལྷན་ཐབས་འབད་དོ་ཡོད་རུང་གོ་བ་ཕྱི་འགྱུར་སྦེ་ཡང་སྤེལ་སྲིད། དེ་འབད་ནི་འདི་གིས་མི་མང་གིས་གནས་སྡུད་དོན་དཔྱད་འབད་དགོཔ་འདི་གལ་ཆེ། About the fact checking. དཀའ་ངལ་ཟེར་མཇལ་བ་ཅིན་ད་ལྟོ་ནངས་པ་ཏེ་རང་གིས་ཕར་ད་ང་བཅས་ར་གིས་ཏེ་དེ་ཚུ་ཏེ་མི་གིས་བཟོ་བཟོཝ་མེན་ནི་དེ་གིས་ནཱ་ལས་ག་ཅི་བཙུགས་མི་འདི་ཕར་ལས་གྲུབ་འབྲས་ཐོན་ནི་དེ་གིས་ད་གྲུབ་འབྲས་འདི་ག་དེ་སྦེ་ཏེ་ད་ཐད་ཀར་དུ་ཕོག་དོ་ག། དེ་བཟུམ་སྦེ་ཏེ་ང་བཅས་ཀྱིས་བརྡ་སྐུལ་འབད་མི་འདི་ཚུ་ག་དེ་སྦེ་ར་ཏེ་ངེས་ཏིག་ཡོད་ག་གི་དེ་ཚུ་དེ་སྦེ་ཏེ་ང་བཅས་ཞིབ་བཤེར་འདི་མ་འབད་བར་འབད་བ་ཅིན་འབདན་ཏེ་དེ་སྒང་ལས་ཉེན་ཁ་སྦོམ་ར་འདུག་ཟེར་མནོཝ་མས་ལགས། Team can use the program to fact checking, use the high འཛམ་གླིང་ནང་བཅོས་རིག་འདི་གོང་འཕེལ་དང་ཡར་དྲག་ཐོན་དོ་ཡོད་མི་དང་བསྟུན་བཅའ་མར་གཏོགས་མི་ཚུ་གིས་འབད་བ་ཅིན་བཅོས་རིག་འདི་རྐྱེན་ངན་འཛིན་སྐྱོང་གི་དོན་ལུ་ག་དེ་སྦེ་མཉམ་སྡེབ་འབད་ཚུགས་ག་གི་ཐད་ཁར་ཚ་གྱང་ཚུ་བཤད་ཅི། ཏེ་གནམ་གཤིས་འགྱུར་འགྲོས་ལས་བརྟེན་པའི་རྐྱེན་ངན་ཚུ་མང་སུ་སྦེ་འབྱུང་དོ་ཡོད་མི་དེ་གིས་མི་མང་བརྡ་བརྒྱུད་ལས་ཁང་ཚུ་གིས་ཉེན་བརྡ་དང་གློ་བུར་ཞབས་ཏོག་བྱིན་མི་ཚུ་གིས་ར་འབད་རུང་གནས་སྡུད་ཚུ་འཛོལ་བ་མེདཔ་སྦེ་སྤེལ་ནིའི་དོན་ལུ་གྲ་སྒྲིག་ཚུ་འབད་དགོཔ་དེ་ཁག་ཆེ་ཤོས་ཅིག་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སངས་རྒྱས་ཆོས་འཛོམས་ཀྱིས་སྙན་ཞུ་ཕུལཝ་ཨིན། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ལུ་གཙོ་དོན་ཚུ་ལོག་ཚར་ཅིག་ཞུ་གེ། འབྲུག་ལུ་སྤྱི་ལོ་2021དང་2025གི་བར་ན་ལུ་གསོ་བའི་འགྲོ་སོང་འདི་ཏེ་དྲུག་ལྡབ་ཀྱིས་ཡར་སེང་སོང་ཡོདཔ་ལས་གསོ་བའི་ཐོན་ཁུངས་ཚུ་ལེགས་ཤོམ་སྦེ་ལག་ལེན་འཐབ་ནི་ལུ་ཐབས་ལམ་ཚུ་སྟོན་ནི་གི་དོན་ལས་ད་རིས་ཐིམ་ཕུག་ལུ་ཏེ་གསོ་བའི་ལྷན་ཁག་དང་འཛམ་གླིང་དངུལ་ཁང་དེ་ལས་འབྲེལ་ཡོད་ལས་སྡེ་ཚུ་གིས་གྲོས་བསྡུར་ཚུ་འབད་ནུག། ཕུན་ཚོགས་གླིང་ཨ་མོ་ཆུ་ལུ་ཆུ་རུད་ཐོན་མི་དེ་གིས་རྡོ་ཕྱིར་ཚོང་འཐབ་མི་དང་ལཱ་འབད་མི་ཚུ་གིས་ཆོག་ཐམ་ལེན་ནི་ལུ་གདོང་ལེན་བྱུང་དོ་ཡོདཔ་ཨིན་པས། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་དང་ཏེ་ལྷོ་དང་དབུས་ཕྱོགས་ཀྱི་ས་གནས་ཚུ་ནང་ལུ་ཆརཔ་རན་ཏོག་ཏོ་དང་ཡང་ཏེ་ཤུགས་སྦེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་པས། དེ་ལས་ས་གནས་ལ་ལུ་ཅིག་ནང་ལུ་གློག་བཀྱེམ་ནི་དང་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། རྒྱང་བསྒྲགས་འཕྲུལ་ཁང་ནང་ལས་ཏེ་གནས་ཚུལ་དང་གནམ་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། གཞན་མི་ལས་རིམ་ཚུ་འཕྲོ་མཐུད་དེ་སྦེ་ར་གཟིགས་གནང་། བཀའ་དྲིན་ཆེ་ལགས། ཧེ་ལོ། སྐུ་གཟུགས་བཟང་པོ་ལགས། ཟླ་བ་ཨེ་ཇུ་ཀེ་ཤཱན་ཀོན་སཱལ་ཊེན་སི་ནང་ལས་ཞུ་དོ། ཏིག་ཏིག་མེན་འོ། ཧེ་མ་ཆོས་ཀྱི་སློབ་ཚན་ནང་ལུ་ལཱ་ཡང་ལེགས་ཤོམ་སྦེ་ཐོབ་ཟེར་སླབ་སྟེ་དངུལ་བུན་ལེགས་ཤོམ་སྦེ་ཐོབ་ཟེར་སླབ་ཅི་མེན་ན། ང་ལྷོདཔ་ད་འདི་སི་ཀེམ་སེན་ཊར་ཅིག་ནང་ཨིན་མས་མེན་ན། ཡང་ཟ་ལོང་མེད་འཐུང་ལོང་མེད་པར་དུས་ཨ་རྟག་ར་ལཱ་འབད་དེ་གིས་སྦེ་སྡོད་དགོ་པས། དུས་ཡུན་ཆུ་ཚོད་12བ་ལྷག་སྦེ་ལཱ་འབད་རུང་ད་རུང་གི་དངུལ་བུན་དེ་དུས་ཚོད་ཁར་མི་ཐོབ་པས་ཏེ། ཝེ། ཁྱོད་ར་ཚ་གྱང་མ་ལང་ཤིག། ང་ཁྱོད་ལུ་ཆ་རོགས་འབད་གེ། དེ་འབདཝ་ད་ཨ་ནི་ཚུ་སྐོར་ལས་འབདན་གཞན་ག་ལུ་ཡང་མ་སླབ་སྨ་རེ། བཏུབ་ག། ད་རིས་ང་ཡར་མར་རྐྱབ་སྟེ་གིས་སྦེ་ནཱ་མི་ལས་ཕོན་ཅིག་ཐོབ་ཅི་འོ། ཏེ་ང་ནཱ་ཕོན་ཅིག་ཐོབ་ཅི། དུས་ཚོད་ལུ་ཕྱི་རུ་ཀོལ་རྐྱབ་མི་འདི་ཁྱོད་ང་ལུ་ཆ་རོགས་ཅིག་འབད་དོ་འོང་ཟེར་མནོ་སྟེ་ཨིན་ཏེ་འོ། ཡང་ན་ད་ཡང་ཆ་རོགས་ཀྱིས་བཏང་ད་མི་ལན་ཆ་རོགས་ཀྱིས་ར་ལེན་དགོ། ང་གིས་ཁྱོད་ལུ་ཆ་རོགས་འབད་དགོ་པ་ཅིན་གཞུང་གི་ལས་སྡེ་ཚུ་ལུ་འབདན་རྩ་དང་ཕུ་ལས་ཞུ་ནི་མི་འོང་མས། བཏུབ་ག། ཁྱོད་ལུ་ཕམ་ལུ་སྦེ་ཅིག་ཟེར་མི་དགོ། ང་བཅས་ག་ར་ཅོག་ར་འཐད་དེ་འོ། ནཱ་ལུ་ཡོད་པའི་གི་ཕོན་དང་པཱསི་ཝརཌ་འདི་ཚུ་ག་ར་ཆོག་པ་ཡ་ཟེར་འོ། སྐུ་མཁྱེན་ང་ཡང་ལན་ལེནམ་ཅིག་འབད་ན། ཝེ། ཁྱོད་ག་དེམ་ཅིག་སླབ་རུང་ཧ་གོ་ནི་མིན་ནུག་ཟེར། དེ་འབདཝ་ད་ཁྱོད་ར་ག་དགའཝ་བལྟ་འབད་ད་ཏེ། ང་ཆ་རོགས་འབད་མི་ཚུགས། ང་འགྲོ་ལུ་འགྲོ་ཡང་མི་ཚུགས། ཨའུ་ཨའུ་དེ་མ་འབད་ཨའུ། ཤེས་རིག་གྲོས་སྟོན་གྱིས་ཕྱི་རྒྱལ་ལཱ་གཡོག་གི་དོན་ལུ་མི་བཙུགས་ནི་དང་བཏང་ནི་ཚུ་རྩ་ལས་འབད་མི་ཆོག། སྐྱེ་བོ་ཉེས་ཚོང་འདི་ཁྲིམས་འགལ་ཨིན། ཁས་ལེན་རྫུན་མ་འདི་གིས་མི་ཚེ་མེདཔ་བཏངམ་ཨིན། འགྲོ་འགྲུལ་སྐྱེལ་འདྲེན་ལས་ཁུངས་གསར་སྤང་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་ཨོ་སེ་དང་བོགས་ཀཊ་ཨའི་སི་ལིབ་དེ་ལས་བླ་མ་བླ་མའི་གནས་ཀྱི་ས་གནས་བརྒྱུད་དེ་ཕྱི་རུ་ཆུ་ཚོད་6ལས་འགྲོ་འགྲུལ་འབད་མ་གནང་ཟེར་མས། དེ་ཡང་ས་ཁོངས་དེ་ཚུ་ནང་ལས་ཕར་གནམ་བྱཱར་ཆར་ཆུ་འབེལ་བའི་དུས་ཚོད་འདི་ཁར་ས་རུད་ཆད་དེ་འོང་ནིའི་ཉེན་ཁ་ཡོདཔ་མ་ཚད་འཁོར་ལམ་ཚུ་བསུབ་པའི་སྒང་ལས་ཕྱི་རུ་ལམ་སེལ་གྱི་ལཱ་འབད་ནི་ལུ་ཡང་ཉེན་ཁ་འདུག་ཟེར་མས། དེ་འབདཝ་ལས་འབྲེལ་ཡོད་འགྲོ་འགྲུལ་པ་ཚུ་གིས་རང་གི་ཚེ་སྲོག་ཉེན་སྲུང་གི་དོན་ལུ་དུས་ཚོད་བདེ་སྒྲིག་བཟོ་སྟེ་རྒྱུན་འགྲུལ་འཐབ་གནང་ཟེར་མས། འབྲུག་བཟའ་སྤྱོད་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ལོ་2026ལོའི་ཀེ་བ་དང་ཚོད་བསྲེ་ཚུ་གི་གོང་ཚད་རིན་བསྡུར་དེ་སྤྱི་ཟླ་དྲུག་པའི་སྤྱི་ཚེས་24ལས་ཕུན་ཚོགས་གླིང་གི་རིན་བསྡུར་ཁང་ནང་ལུ་སྦེ་འགོ་འདྲེན་འཐབ་ནི་ཟེར་མས། ཀེ་བ་འཛུགས་སྐྱོང་འབད་མི་མི་སེར་སོ་ནམ་པ་ཚུ་གིས་རང་སོའི་ཐོན་སྐྱེད་ཚུ་གཤམ་འཁོད་ཀྱི་དུས་ཚོད་དང་བསྟུན་འབག་ཞིནམ་ལས་ཞབས་ཏོག་ཚུ་ལེན་གནང་ཟེར་ཨིནམ་ད་སོ་ནམ་ཐོན་སྐྱེད་ཀྱི་རིན་བསྡུར་དེ་སྤྱི་ཟླ་11པ་མཇུག་བསྡུ་ཁམས་ཅིག་ཁར་སྒོ་བསྡམ་བཞག་ནི་ཟེར་མས། ཁ་གསལ་གྱི་དོན་ལུ་17525568ཀྱི་ནང་ལུ་འབྲེལ་བ་འཐབ་གནང་ཟེར་མས། ཝེ་རྟ་མགྲིན། རང་གི་མི་ཚེ་ནང་ལུ་ག་ར་ཨིན་རུང་ག་ཅི་ར་ཨིན་རུང་ཧེ་མ་ལས་འཆར་གཞི་བརྩམས་བཞག་དགོ་པས་མས། ཤུལ་ལས་བང་ཐོག་མ་ག་ཅི་འབད་འོང་ག་ག་གིས་ཡང་སླབ་མི་ཤེས་པས་ཏེ། ཡ་ཨིན་མས་ཏེ་སྨོ། ཏེ་ལྟ་མི་ཏེ། མ་འོངས་པའི་སྐོར་ལས་འཆར་གཞི་བརྩམ་དགོཔ་འདི་ཁག་ཆེ། དེ་ནང་ཏེ་ནཱ་ལས་ལྟ་མི་རང་ལོ་ན་རྒས་ཨང་རྒས་ཐལ། དེ་ལས་དགོངས་ཞུ་འབད་འགྱོ་བའི་སྐབས་ཀྱི་ཚ་གྱང་འདི་ལང་དགོ་པས་སྨོ། ཨོ་དེ་འབདཝ་ད་ང་བཅས་རྒྱལ་སྡེ་ནང་ལཱ་འབད་མི་འདི་ཚུ་འདི་གཞུང་གཡོག་ནང་ལཱ་འབད་མི་གོ་སྐབས་ག་ནི་ཡང་མིན་འདུག་སྟེ། གོ་སྐབས་ཟེར་རུང་རང་བེངཀ་ནང་འགྱོ་རེ་ཀོཌ་ཨོ་པཱན་འབད་སེམས་འབད་ནི་རྐྱངམ་ཅིག་མས་ཏེ། ཨིན་པས་ཏེ་སྨོ། ཝེ། དེ་འབདཝ་ད་ཁྱོད་ཀྱིས་NPPF Private Provident Fund གི་སྐོར་ལས་ཧ་གོ་ཡི་ག། མ་པ་ག་དེ་གོ་ཏེ་ང་ཡང་ད་ཅི་ཅིག་ཁར་ཧ་གོ་ཅི་ཟེར། ང་ནཱ་འཛུལ་ཞུགས་འབད་བ་ཨ་ནཱ་འབད་བ་ཅིན་ང་བཅས་སྒེར་སྡེ་དང་ངོ་རྐྱང་གི་ལཱ་འབད་མི་ཚུ་ལུ་གནམ་མེད་ས་མེད་ཕན་ཐོགས་སྦོམ་སྦེ་འདུག་མས། NPPF Private Provident Fund འདི་དམིགས་བསལ་གྱིས་ཏེ་ང་བཅས་ར་འབྲུག་གི་སྒེར་སྡེ་དང་ངོ་རྐྱང་ནང་ལུ་ཕྱག་ལཱ་གནང་མི་ཚུ་ལུ་ཕན་ཐོགས་ནི་གི་དོན་ལུ་དམིགས་པ་བསྐྱེད་དེ་བཟོ་བཟོཝ་ཨིན། NPPF Private Provident Fund འདི་སྟབས་བདེ་ཏོག་ཏོ་ཡོད་པའི་ཁར་ལུ་ཏེ་རང་གིས་བསགས་ཏེ་བཞག་ཡོད་པའི་གི་མ་དངུལ་འདི་ལོ་གྲངས་ཚང་སྟེ་དགོངས་ཞུ་འབད་འགྱོ་བའི་སྐབས་དང་ཡང་ན་ཏེ་ལོ་གྲངས་མ་ཚངམ་ལས་དགོངས་ཞུ་ཡི་གུ་བཙུགས་ཏེ་དགོངས་ཞུ་འབད་འགྱོ་བའི་སྐབས་ལུ་བཏོན་བཏུབ་ཨིན། NPPF Private Provident Fund གིས་རང་གི་མི་ཚེ་ནང་ལུ་སྟབས་མ་བདེཝ་རེ་ཐོན་ཡང་ན་རྐྱེན་ངན་རེ་བྱུང་སྟེ་འབད་བ་ཅིན་རང་གིས་བསགས་ཏེ་བཞག་ཡོད་པའི་གི་མ་དངུལ་འདི་ཕྱེད་ཀ་སྦེ་བཏོན་བཏུབ་མ་ཚད་ཏེ་རང་གི་བདེ་སྡུག་དང་འཁྲིལ་ཏེ་ཏེ་ནམ་ར་དགོ་རུང་བཏོན་བཏུབ་པའི་གི་ཞབས་ཏོག་ཚུ་ཕུལ་ཏེ་ཡོདཔ་ཨིན། མནོ་བསམ་བཏང་ད་རང་གི་མི་ཚེ་ནང་ལུ་ཧང་ཏོ་མ་རང་ལུ་སྟབས་མ་བདེཝ་སྦོམ་ཅིག་ཐོནམ་འདྲཝ་ཅིག་འབད་བ་ཅིན་NPPF Private Provident Fund དང་གཅིག་ཁར་བསགས་བཞག་ཡོད་པའི་མ་དངུལ་འདི་གིས་ཏེ་རང་ལུ་ཕན་ཐོགས་ག་དེམ་ཅིག་བྱུང་ནི་མས། སྒེར་སྡེ་ནང་ལཱ་གཡོག་འབད་མི་དང་ལཱ་གཡོག་བྱིན་མི་གཉིས་ཆ་ར་རང་གི་དངུལ་ཕོགས་ཀྱི་གནས་སྟངས་དང་འཁྲིལ་ཏེ་གིས་ཟླ་རིམ་བཞིན་དུ་གཞི་རྟེན་དངུལ་ཕོགས་ནང་ལས་ཏེ་བརྒྱ་ཆ་5་དངུལ་ཀྲམ་འབད་བ་ཅིན་1000ལས་25000ཚུན་ཚོད་ཏེ་བསག་ནི་གི་གོ་སྐབས་ཚུ་ཕུལཝ་ཨིན། ལོ་གྲངས་ཚང་སྟེ་དགོངས་ཞུ་འབད་འགྱོ་བའི་སྐབས་ཡང་ན་ལོ་གྲངས་མ་ཚངམ་ལས་དགོངས་ཞུ་ཡི་གུ་བཙུགས་ཏེ་དགོངས་ཞུ་འབད་འགྱོ་བའི་སྐབས་ཡང་ན་གློ་བུར་ངན་སོང་ཐོན་པའི་སྐབས་ལུ་ཏེ་བསགས་ཏེ་བཞག་ཡོད་པའི་གི་མ་དངུལ་ཚུ་ཕྱེད་ཀ་བཏོན་ཞིནམ་ལས་ལྷག་ལུས་ཚུ་བསག་ནི་གི་གོ་སྐབས་ཚུ་ཕུལཝ་ཨིན་ལགས། ཡ་ཨིན་ན། NPPF གི་Private Provident Fund འདི་ཨེམ་ཅིག་ཕན་ཐོགས་ཟེར་ང་ཤེས་ར་མ་ཤེས་ཏེ། ཤུལ་ལས་རང་གི་མ་འོངས་པ་ནང་ལུ་སྟབས་མ་བདེཝ་ཐོན་པ་ཅིན་ག་དེ་ཅིག་ཕན་ཐོགས་ནི་མས་སྨོ། ཨ་ནི་ཟེར་ད་གི་ལས་རོགས་NPPF Private Provident Fund གི་དམིགས་ཡུལ་ངོ་མ་འདི་ར་ང་བཅས་ར་དགོངས་ཞུ་འབད་ལོ་ན་རྒས་སྟབས་མ་བདེཝ་ཐོནམ་ད་ཕན་ཐོགས་ནི་གི་དོན་ལུ་ཨིན་མས་པ་ཏེ། རང་གི་མི་ཚེ་འདི་དགའ་སྐྱིད་ཀྱི་ངང་ལུ་སྐྱོང་དགོ་པ་ཅིན་སྟབས་བདེ་ཏོག་ཏོ་བློ་བདེ་ཏོག་ཏོ་སྦེ་སྡོད་དགོ་པ་ཅིན་ག་ར་གིས་NPPF Private Provident Fund གི་འཐུས་མི་སྦེ་འཛུལ་ནི་གི་གོ་སྐབས་འདི་ལེན་གནང་། NPPF Private Provident Fund འདི་མ་འོངས་པ་གི་བློ་གཏད་ས་ཨིན། For more information, please visit our website nppf.org.bt. You can email us at thinley.choden@nppf.org.bt or contact +975 7711 0272 or visit our office located at Chubachu, Thimphu. སྐུ་གཟུགས་བཟང་པོ། ད་རྒྱང་བསྒྲགས་འཕྲུལ་ཁང་ནང་ལས་སོ་ནམ་རིག་འཕེལ་གྱི་ལས་རིམ་ཕུལཝ་ད་གཅིག་ཁར་ལུ་ཏེ་ལས་རིམ་གཟིགས་གནང་མི་དང་སྙན་གསན་གནང་མི་ག་ར་ལུ་དང་པ་ར་ཏེ་རྒྱང་བསྒྲགས་འཕྲུལ་ཁང་ནང་ལཱ་འབད་མི་ཚུ་གི་ཁ་ཐུག་ལས་ཚེ་དབང་ང་གིས་སྐུ་གཟུགས་བཟང་པོ་དང་བྱོན་པ་ལེགས་སོ་ཞུ་གེ་ལགས། ད་ད་རིས་ང་བཅས་སོ་ནམ་རིག་འཕེལ་གྱི་ལས་རིམ་ནང་ལུ་ཏེ་གནད་དོན་འདི་ག་ཅི་བཞག་སྟེ་ཡོད་ཟེར་བ་ཅིན་གནད་དོན་འདི་གཙོ་བོ་ར་ད་ད་རིས་ནངས་པ་ག་ར་གིས་མཁྱེན་ས་དང་གཟིགས་ས་ཨིན། ང་བཅས་སོ་ནམ་གྱི་ལཱ་འདི་ཚུ་གནམ་མེད་ས་མེད་ཤུགས་ལང་མི་ག་ཨིན་ལགས། ཨ་ནི་འབདཝ་ད་ལུ་ཏེ་ལོ་ལྟར་བཞིན་དུ་ང་བཅས་ཀྱི་ཏེ་གནམ་གཤིས་འདི་འགྱུར་བཅོས་འགྱོ་སྟེ་ར་སྡོདཔ་མས་ལགས། ཨ་ནི་འབདཝ་ད་ལུ་ད་ཨ་ནི་བཟུམ་གནམ་གཤིས་འགྱུར་བ་ལས་བརྟེན་ཏེ་གིས་སྦེ་ཏེ་ང་བཅས་ར་སོ་ནམ་པ་ཚུ་ལུ་ཏེ་གནོད་ངན་འདི་ཚུ་ག་དེ་སྦེ་ར་བྱུང་དོ་ག། ཏེ་གནམ་གཤིས་ཀྱི་འགྱུར་བ་འདི་ག་དེ་སྦེ་ར་འོང་དོ་ག། ལོ་ལྟར་བཞིན་དུ་ཏེ་གནམ་གཤིས་འགྱུར་བ་གི་ཚད་གཞི་འདི་ཚུ་མ་འདྲཝ་མ་འདྲཝ་སྦེ་འོངམ་མས་ལགས། ཨ་ནི་འབདཝ་ད་ལུ་དེ་ལས་བརྟེན་ཏེ་གིས་སྦེ་ང་བཅས་སོ་ནམ་པ་ཚུ་ལུ་ཐོ་ག་དེ་སྦེ་ཕོག་ནི་ཨིན་ན། དེ་ཚུ་གི་སྔོན་འགོག་དང་ཉེན་སྲུང་འབད་དགོཔ་འདྲཝ་ཅིག་འབད་བ་ཅིན་འབད་ཐབས་ཀྱི་ལམ་ལུགས་ཅིག་ག་དེ་སྦེ་ཡོད་ག། ཏེ་འདི་གུ་གཞི་བཞག་ཞིནམ་ལས་སྦེ་ཏེ་ང་བཅས་ཀྱིས་གྲོས་བསྡུར་གྱི་ལས་རིམ་ཅིག་འབད་གེ་ཟེར་ཞུ་ནི། ད་ལས་རིམ་འདི་གི་དོན་ལུ་ད་རེས་ང་བཅས་རྒྱང་བསྒྲགས་ཀྱི་ཞུ་བ་འབདཝ་བཞིན་དུ་སྦེ་ཏེ་ང་དང་གཅིག་ཁར་ལུ་ཁོང་འགོ་དཔོན་གཉིས་ནཱ་བྱོན་ཏེ་ཡོད་ལགས། ད་ང་བཅས་ར་ནཱ་སོ་ནམ་ལས་ཁུངས་ནང་ལས་ཏེ་མདོ་ཆེན་ཏེ་ཡོན་ཏན་རྒྱ་མཚོ་ནཱ་བྱོན་ཏེ་དེ་བཟུམ་སྦེ་ར་ཏེ་ང་བཅས་ར་སོ་ནམ་ལས་ཁུངས་ནང་ལས་ར་ཏེ་སོ་ནམ་གཙོ་འཛིན་འགོ་དཔོན་ཏེ་རིག་འཛིན་དབང་ཕྱུག་ཏེ་ཁོང་གཉིས་ད་རེས་ང་བཅས་རྒྱང་བསྒྲགས་ཀྱི་ཞུ་བ་འབདཝ་བཞིན་དུ་སྦེ་ཏེ་དུས་ཚོད་བཏོན་བྱོན་གནང་མི་འདི་ལུ་བཀའ་དྲིན་ཆེ་བཀའ་དྲིན་ཆེ་ཟེར་ཞུ་གེ་ལགས། དང་པ་ར་ནཱ་མདོ་ཆེན་ལུ་ཨ་ནི་ཅིག་ཞུ་གེ་ལགས། ད་ལྟོ་ང་གིས་ཞུ་དོ་བཟུམ་ཨིན་ལགས། ད་ང་བཅས་སོ་ནམ་གྱི་ལཱ་འདི་ཤུགས་ལང་རན་འདུག། ཨ་ནི་འབདཝ་ད་ལུ་ཏེ་ལོ་ལྟར་བཞིན་དུ་ང་བཅས་ར་ཚན་རིག་པ་ཚུ་གི་ཁ་ཐུག་ལས་ཏེ་ང་བཅས་ར་གནམ་གཤིས་དང་འབྲེལ་བའི་གི་ལོ་རྒྱུས་མ་འདྲཝ་མ་འདྲཝ་ཏེ་གནམ་མེད་ས་མེད་ཏེ་ཨ་ནི་ཐོན་སྦེ་འབདཝ་ད་ལུ་ད་ང་བཅས་འབྲུག་པའི་སོ་ནམ་པ་ཚུ་གིས་དེ་ཚུ་གི་སྐོར་ལས་ཧ་གོ་དགོ། ད་ཁོང་ར་སོ་ནམ་གྱི་ཐོན་ཤུགས་འདི་ཚུ་ཡར་རྒྱས་གཏང་ནི་དང་ཡང་ཅིན་དེ་ལས་བརྟེན་ཏེ་གིས་སྦེ་སྔོན་འགོག་འབད་དགོ། སྟབས་བདེཝ་མ་བདེཝ་ཐོན་ནི་གི་ལོ་རྒྱུས་འདི་ཚུ་ཧ་གོ་དགོཔ་ཁག་ཆེ་བས་ལགས། ཨ་ནི་འབདཝ་ད་ལུ་ད་འདི་ཚུ་ཅིག་དུས་ཅི་བཟུམ་ཅིག་འབད་བ་ཅིན་ག་དེ་སྦེ་ཡོད་ག། གནམ་གཤིས་ལས་བརྟེན་ཏེ་གིས་སྦེ་ཉེན་ཁ་འདི་ཚུ་ཡོད་ག་མེད་ག། དང་པ་ར་ཨ་ནི་གི་ཅིག་ངོ་སྤྲོད་ཅིག་གསུང་གནང་ཟེར་ཞུ་ནི་སྦེ་ཨིན་ལགས། ལགས་ལགས། ལེགས་པའི་ཚེ་དབང་མཇུག་འདི་གིས་སྦེ་འབྲུག་རྒྱང་བསྒྲགས་ལས་འཛིན་ལུ་ཏེ་ཨ་ནི་བཟུམ་ང་བཅས་སོ་ནམ་ལས་ཁུངས་ལུ་གོ་སྐབས་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་སྦེ་ཨིན་ལགས། ཏེ་འདི་དང་འཁྲིལ་ཏེ་གིས་སྦེ་ནཱ་གིས་གསུང་དོ་བཟུམ་ཨིན། ང་བཅས་ར་གི་སོ་ནམ་གྱི་ལོ་ཐོག་འདི་ཚུ་ཏེ་གནམ་གཤིས་ལུ་གནམ་མེད་ས་མེད་འཁྲིལ་དགོ་ཟེར་ཞུ་ནི། གནམ་གཤིས་ལེགས་ཤོམ་ཡོད་པ་ཅིན་རྐྱངམ་ཅིག་ལོ་ཐོག་འདི་ཚུ་ལེགསཔ་སྲིད་ནི་མས། དེ་མེན་ཏེ་གནམ་མེད་ས་མེད་ང་བཅས་ར་གི་མི་སེར་སོ་ནམ་པ་འདི་ཚུ་དཀའཝ་སྤྱད་དེ་གིས་སྦེ་གནམ་མེད་ས་མེད་ལཱ་ཁག་བཏང་དོ་ཟེར། ཏེ་འདི་གུ་ལུ་ཏེ་དུས་ཅི་གི་གནམ་གཤིས་གནས་སྟངས་བཟུམ་ཅིག་ཨིན་པ་ཅིན་ང་བཅས་ར་གི་གནམ་གཤིས་གནས་སྟངས་ཀྱི་མིང་འདི་ཡང་ཨེལ་ནི་ནོ་ཟེར་མི་འདི་ཏེ་དུས་ཅི་འོང་ནི་གི་རོགས་ཀྱི་པི་རི་ཌིག་ཤཱན་ཟེར་ཏེ་ཨ་ནི་སྔོན་དཔག་དང་ཨ་ནི་སྔོན་བཤད་ཅིག་འབད་དེ་འདུག་ཟེར་ཞུ་ནི། ཨ་ནི་གི་ནང་ལུ་ཁ་གསལ་ཅིག་ཞུ་འདྲཝ་ཅིག་འབད་བ་ཅིན་ཏེ་ཨེལ་ནི་ནོ་ཟེར་མི་འདི་མ་པ་རྒྱ་མཚོ་ཆེན་མོ་ཕར་པེ་སི་ཕིག་ལུ་ང་བཅས་ར་གི་རླུང་ཁམས་འདི་ནང་ལུ་དྲོད་གཤེར་ཨ་ཙི་ཅིག་ཡར་འཕར་འགྱོ། ལགས། ཏེ་དྲོད་གཤེར་ཡར་འཕར་འདི་ཧ་ལམ་ཏེ་ཌིག་རི་སེལ་ཤི་ཡས་ནང་ཨིན་པ་ཅིན་ཌིག་རི་སེལ་ཤི་ཡས་1.5 དང་2ཀྱི་བར་ན་ལུ་འགྱོ་ནི་ཨིན་མས་ལགས། ཏེ་ཨ་ནི་སྔོན་འགོག་དང་འཁྲིལ་ཏེ་གིས་སྦེ་ཏེ་ཨ་ནི་གི་འཇམ་ཤུགས་ཀྱིས་སྦེ་ང་བཅས་ར་གི་ལུང་ཕྱོགས་འབྲུག་རྒྱལ་ཁབ་རྩིས་ཏེ་གིས་སྦེ་ནཱ་ལུ་ཡང་ཏེ་གནས་སྟངས་ག་བཟུམ་ཅིག་འོང་ནི་མས་ཟེར་བ་ཅིན་ཏེ་ང་བཅས་ནཱ་ལུ་ཆར་ཆུ་འདི་ཨ་ཙི་ཅིག་དཀོན་སུ་ཅིག། ཏེ་དྲོད་ཤུགས་འདི་ཨིན་པ་ཅིན་ཨ་ཙི་ཅིག་ཨ་རྟག་དང་ཕྱདཔ་ད་ལུ་ཨ་ཙི་ཅིག་ཆེ་སུ་ཅིག་སྦེ་འོང་ནི་གི་གནས་སྟངས་ཨིན་མས་ཟེར་ཞུ་ནི་སྦེ་ཨིན་ལགས། ཨ་ནི་ཨིནམ་ད་ལུ་ད་ཅི་ཞུ་དོ་བཟུམ་སྦེ་ང་བཅས་ར་གི་གནམ་གཤིས་གནས་སྟངས་དང་འཁྲིལ་ཏེ་གིས་སྦེ་ལོ་ཐོག་ལེགསཔ་དང་མ་ལེགསཔ་ཀྱི་ཏེ་འགྱོ་ནི་ཨིན་མས་ཟེར། ཏེ་ད་རེས་ཨ་ནི་བཟུམ་ཅིག་གོ་སྐབས་ཅིག་གནང་སྦེ་འབདཝ་ད་ལུ་ཏེ་ང་བཅས་ར་གི་མི་སེར་སོ་ནམ་པ་འདི་ཚུ་ལུ་གནས་སྟངས་ཨ་ནི་བཟུམ་ཅིག་འདུག། སྔོན་འགོག་ཨ་ནི་བཟུམ་ཅིག་འབད་དགོ་པས། ཐབས་ཤེས་ཨ་ནི་བཟུམ་ཅིག་འབད་དགོ་པས་ཟེར་མི་གི་ང་བཅས་ར་གི་གྲོས་བསྟུན་བཟུམ་ཅིག་དང་ལགས། གྲོས་བཤེར་བཟུམ་ཅིག་ང་བཅས་ར་གིས་ཕུལ་ནི་གི་གོ་སྐབས་ད་རེས་བསྟུན་གྲོས་ནང་ལུ་ཕུལ་གེ་ཟེར་ཞུ་ནི་སྦེ་ཨིན་ལགས། ལགས། ད་ལོག་སྟེ་ར་ནཱ་རྡོ་ཤིང་ལུ་ཞུ་དགོ་ལགས། ད་གནམ་གཤིས་ད་ལྟོ་ནཱ་གིས་གསུང་དོ་བཟུམ་སྦེ་ཨེལ་ནི་ནོ་ཟེར་མི་འདི་ཏེ་ང་བཅས་ར་འབྲུག་པའི་གི་སོ་ནམ་པ་འདི་ཚུ་སོ་ནམ་ལས་བརྟེན་སྡོད་མི་འདི་ཚུ་གི་ཚ་གྱང་ལང་དགོ་པའི་གི་གཞི་ཅིག་ཨིན་ན་ལགས། ལགས་ལགས། མ་པ་ད་ཅི་ཞུ་དོ་བཟུམ་ཨིན། ང་བཅས་ར་གི་གནམ་གཤིས་ཀྱི་གནས་སྟངས་དང་འཁྲིལ་ཏེ་འབད་དགོཔ་ད་ལུ་ཏེ་ཆར་ཆུ་འདི་ཉུང་སུ་ཅིག། དེ་ལས་ང་བཅས་ར་གི་དྲོད་གཤེར་འདི་མང་སུ་ཅིག་ཨ་རྟག་དང་ཕྱདཔ་ད་ལགས། ཏེ་ཨ་ནི་བཟུམ་འོངམ་ད་ར་ང་བཅས་ར་གི་ལོ་ཐོག་ནང་ལུ་འདི་ཚད་གཞི་ལྡན་ཏོག་ཏོ་སྦེ་དགོ་པས་པ་ལགས། གནམ་གཤིས་གནས་སྟངས་འདི་ཚུ་ཏེ་ཆུ་དཔེ་མ་ཤེས་ཆུ་འདི་ཏེ་དགོ་པའི་གི་ཚད་གཞི་ཅིག་ཡོདཔ་ལས་ཏེ་ཆར་ཆུ་འདི་ཉུང་སུ་སྦེ་འོང་པ་ཅིན་འདི་ཨ་ནཱ་ལུ་གནོད་སྐྱོན་འདི་ཚུ་ལེ་ཤ་ར་འབྱུང་ནི་གི་ཉེན་ཁ་ཡོད། ཨ་ནི་ཨིནམ་ལས་བརྟེན་ཐབས་ཤེས་འདི་ཚུ་ག་ཅི་འབདཝ་དྲག་ག། དཔེ་མ་ཤེས་ཆར་ཆུ་ད་རེས་བཟུམ་ཅིག་རྐྱབ་སྟེ་ནངས་པ་གནངས་ཚེ་སོན་བཏབ་ནི་གི་འཆར་གཞི་ཡོདཔ་འདྲཝ་ཅིག་འབད་བ་ཅིན་ད་ལྟོ་སྔོན་འགོག་ནང་ལས་ར་ཏེ་ཆར་ཆུ་ཨ་ཙི་དཀོན་སུ་འོང་ནི་མས། ནངས་པ་གནངས་ཚེ་འབད་བ་འདི་དུས་ཅི་ད་ལྟོ་ཆར་ཆུ་རྐྱབ་པའི་སྒང་ལུ་འབད་བ་ཅིན་མི་དྲག་ག་ཟེར་གྱི་ལམ་སྟོན་དང་གྲོས་བསྟུན་འདི་ཚུ་ཕུལ་ནི་སྦེ་ཨིན་ཟེར་ཞུ་ནི་སྦེ་ཨིན་ལགས། ལགས། སོ་ནམ་གཙོ་འཛིན་ལུ་ཅིག་ཨ་ནི་ཞུ་ད་གེ་ལགས། ད་ང་བཅས་ར་གི་ཨ་ནི་ད་རེས་ད་ལྟོ་ནཱ་རྡོ་ཤིང་གིས་གསུངས་མི་གི་ཨེལ་ནི་ནོ་གནམ་གཤིས་ཨ་ནི་གི་འགྱུར་བ་འདི་འོངམ་འདྲཝ་ཅིག་འབད་བ་ཅིན་ང་བཅས་ར་རྒྱལ་ཁབ་ནང་ལུ་ད་ང་བཅས་ར་ནཱ་སོ་ནམ་པ་ཟེར་རུང་ང་བཅས་ར་རྒྱལ་ཁབ་ལུང་ཕྱོགས་ཚུ་ནང་ལུ་ཕར་དེ་གི་གནོད་ཉེན་འདི་ཚུ་འོང་ནི་གི་ཉེན་ཁ་ཅིག་ག་དེ་བཟུམ་ཅིག་འོང་ནི་བཟུམ་སྦེ་ཚོརཝ་སྨོ་ག་ལགས། ལགས་བཀའ་དྲིན་ཆེ་ལགས། ཏེ་མ་པ་ད་ཅི་ངེའི་རྡོ་ཤིང་གི་ནང་ལུ་ཞུ་དོ་བཟུམ་སྦེ་ཨིན་ལགས། ཏེ་ང་བཅས་ར་ནཱ་འཛམ་གླིང་ནང་གི་གནམ་གཤིས་ཀྱི་རོགས་ཁྱད་ཆོས་འདི་ཚུ་དང་དེ་ལས་ང་བཅས་ར་རྒྱལ་ཁབ་ནང་འཁོད་ནང་ལུ་བཟུམ་ཅིག་འབད་དེ་འབད་རུང་ཡང་གནམ་གཤིས་དང་ཆུ་དཔྱད་རིག་པའི་ལྟེ་བ་གིས་ཁོང་གིས་སྔོན་བརྡ་འབད་དེ་གིས་སྦེ་ད་ལྟོ་ད་གིས་དོ་བཟུམ་འབདཝ་འདྲཝ་ཅིག་འབད་བ་ཅིན་ཡོདཔ་ཅིག་ཧ་ལམ་ཅིག་82%དེ་ཅིག་གི་རྩིས་ད་ཁོང་གིས་སྔོན་བརྡ་དང་འཁྲིལ་བ་ཅིན་ད་ཨ་ནི་ཨེལ་ནི་ནོ་འདི་ཐོན་ནི་གི་ད་ཡོདཔ་ཅིག་ཧ་ལམ་ཅིག་གཏན་འཁེལ་སོང་སྟེ་གིས་སྦེ་ཡོད་ཟེར་ཨིན་པས། ཏེ་འདི་ག་དེམ་ཅིག་སྦེ་ཐོནམ་འདྲཝ་ཅིག་འབད་བ་ཅིན་ད་ང་བཅས་ར་སོ་ནམ་པ་ཚུ་ལུ་ཟེརཝ་ད་ལུ་ད་སོ་ནམ་གྱི་ལོ་ཐོག་ལུ་ད་གནོད་སྐྱོན་ཁག་མ་པ་རྐྱབ་ནི་འདི་ལེ་ཤ་ར་རྐྱབ་དོ། འདི་ནང་ལས་ལས་ཁག་ཆེ་ཤོས་འདི་གཉིས་སྦེ་ང་བཅས་ཀྱིས་ངོས་འཛིན་འབད་དེ་སྦེ་ཡོད་ཟེར་ཞུ་ནི། གཅིག་འདི་ད་ཆར་ཆུ་འདི་ད་ལྟོ་ད་རེས་ནངས་པ་འདི་མ་པ་ད་ཆར་ཆུ་འབད་བའི་གི་དུས་ཚོད་ཨིན་མས་སྨོ་ཤིག་ལགས། ཏེ་ནཱ་ལས་ཕར་ད་དབྱིན་ཟླ་བདུན་པ་བརྒྱད་པ་དགུ་པ་དེ་ཅིག་ཁར་ཏེ་ཆར་ཆུ་འདི་མངམ་སྦེ་དགོ་པའི་ནམ་དུས་ལུ་བརླན་གཤེར་འདི་མངམ་སྦེ་དགོ་པའི་ནམ་དུས་ལུ་ཆརཔ་འདི་དུས་ཚོད་ཁར་མ་རྐྱབ་སྦེ་ཏེ་སྐམ་སུ་ཚར་ཅིག་སྦེ་སྡོད་ནི་ཉེན་ཁ་འདུག་ལགས། དེ་ལས་བརྟེན་ཏེ་གིས་སྦེ་ཏེ་སྐམ་སུ་སྦེ་སྡོད་དཔ་འདྲཝ་ཅིག་འབད་བ་ཅིན་ནད་འབུབ་དང་དེ་ཚུ་དེ་ལས་ཏེ་ནད་གཞི་དང་དེ་ཚུ་ཐོན་ནི་གི་ཉེན་ཁ་འདུག་པ་ལགས། ལགས། སོ་ཨ་ནི་ལས་བརྟེན་ཏེ་གིས་སྦེ་ཏེ་ང་བཅས་ར་གི་སོ་ནམ་ཐོན་ཤུགས་ལུ་ཏེ་གནོད་སྐྱོན་ཕོག་ནི་གི་ཉེན་ཁ་ཡོད་ཟེར་ཞུ་ནི་ཨིན་ལགས། ལགས། ད་ད་ལྟོ་ནཱ་གིས་གསུང་དོ་བཟུམ་སྦེ་ང་བཅས་ར་ད་ཆརཔ་དགོ་ས་ལུ་ཆརཔ་མ་ལྷོད། མ་དགོ་ས་ལུ་ཆརཔ་ཤུགས་སྦེ་རྐྱབ་སྦེ་གནམ་གཤིས་ཏེ་ད་ང་བཅས་སོ་ནམ་པ་ཚུ་གི་ཁ་ཐུག་ལས་འདི་གི་སྔོན་འགོག་འབད་རུང་འདྲ་ཐབས་ཤེས་འདི་ཚུ་ད་ལྟོ་ལས་ར་ག་ཅི་བཏོན་དགོཔ་ཡོད་ལགས། ལགས་ལགས། མ་པ་གཙོ་བོ་ར་ང་བཅས་སོ་ནམ་ལྷན་ཁག་གི་ཧོངས་ཏོ་ལས་སོ་ནམ་དང་སྒོ་ནོར་ལྷན་ཁག་གི་ཧོངས་ཏོ་ལས་འབད་དེ་འབད་རུང་ཡང་དུས་དང་དུས་མཐུན་གྱི་ནང་ལས་མར་ད་ང་བཅས་ཀྱི་གསལ་བསྒྲགས་འདི་ཚུ་ད་གནམ་གཤིས་དང་བསྟུན་པའི་གི་ང་བཅས་ལུ་སྔོན་བརྡ་ཐོབ་པའི་གི་སྙན་ཞུ་འདི་ཚུ་གསལ་བསྒྲགས་འདི་ཚུ་ཁྱབ་བསྒྲགས་འདི་ཚུ་ཕུལ་ཕུལ་ས་ར་སྡོད་འོང་ཟེར་ཞུ་ནི་ལགས། ལགས། ཨིནམ་ད་ང་བཅས་ར་ མི་སེར་སོ་ནམ་པ་ཚུ་གིས་ཐུགས་ཁར་བསྣམས་ཏེ་གིས་སྦེ་ད་ལྟོ་ལས་ར་ཡོདཔ་ཅིག་ཧ་ལམ་ཅིག་ད་གཞུང་གིས་འབད་འོང་ད་ཏེ་གྲོགས་རམ་དེ་སྦེ་ཐོན་འོང་ཟེར་མ་སྡོད་པར་འབད་ཞིནམ་ད་ལྟོ་ལས་ར་བཅའ་སྒྲིག་རྐྱབ་དགོཔ་འདི་ད་གཅིག་འདི་དང་པ་ཟེརཝ་ད་ལུ་ད་རེས་བྱ་ལཱ་འབད་བའི་ནམ་དུས་ཨིན་པས་ལགས། ད་བྱ་ལཱ་འབད་བའི་ནམ་དུས་འབདཝ་ད་ལུ་ད་ང་བཅས་ཡར་ཁ་སྟོད་བྱང་ཁ་ཐུག་ལུ་བཟུམ་ཅིག་འབད་བ་ཅིན་ཧ་ལམ་ཅིག་བྱ་ལཱ་ད་ལྕང་ལཱ་རྐྱབ་ཚར་ཡི་ལགས། ད་མར་ལྷོ་ཁ་ཐུག་ལུ་བཟུམ་ཅིག་འབད་བ་ཅིན་ད་ལྟོ་ལྕང་ལཱ་མ་རྐྱབ་ལགས། ལྕང་ལཱ་ད་རྐྱབ་ནི་གྲ་སྒྲིག་འབད་བའི་སྒང་ཨིན། ཏེ་ལ་ལུ་ཅིག་ཁ་ལུ་རྐྱབ་སྟེ་ཡོད། ཏེ་ཨ་ནི་འབདཝ་ད་ལུ་ཏེ་ད་ནཱ་ལས་ཕར་ད་བདུན་ཕྲག་གཉིས་གསུམ་ཅིག་གི་རྒྱབ་ཁ་ལས་ད་ག་དེམ་ཅིག་སྦེ་ཆར་ཆུ་འདི་མ་ལྷོདཔ་འདྲཝ་ཅིག་འབད་བ་ཅིན་ཏེ་དེ་ལས་འདི་ནང་ལུ་ལྕང་ལཱ་རྐྱབ་ནི་གི་ནང་ལུ་གནམ་མེད་ས་མེད་ཐོ་ཕོག་ནི་གི་ཉེན་ཁ་ཡོད་ལགས། ཏེ་ཨ་ནི་འབདཝ་ད་རང་གི་ནང་ལས་ལྕོགས་ལྕོགསཔ་ཅིག་ཏེ་ད་དམ་ཆུ་འདི་ཚུ་འཐེན་སྦེ་འབད་ནི་གི་པམཔ་དང་འདི་ཚུ་འཕྲུལ་ཆས་འདི་ཚུ་གྲ་སྒྲིག་རྐྱབ་དགོཔ་ཡོད་ཟེར་ཞུ་ནི། དེ་མ་ཚད་ད་ཚོད་བསྲེ་དང་གཞན་མི་གེ་ཛ་དང་ཏེ་ད་གཞན་མི་ལོ་ཐོག་ཚུ་ནང་ལུ་ད་ང་བཅས་ར་གི་ཆུ་ཕར་དང་ཚུར་ལས་ཡོདཔ་འདྲཝ་ཅིག་འབད་བ་ཅིན་འཐེན་ནི་གི་གྲ་སྒྲིག་འབད་དགོཔ་འདི་གལ་ཆེ་ཁར་ལུ་ཏེ་དེ་ལས་མ་པ་ལས་ར་ད་ཆུ་ཨ་ཙི་ཅིག་དཀོན་སུ་ཚར་ཅིག་སྦེ་ཏེ་ཉུང་སུ་ཅིག་ལས་བརྒལ་མེདཔ་འབད་བ་ཅིན་ང་བཅས་ར་ད་རེས་ཌིརིཔ་ཨི་རི་གེ་ཤཱན་ལོ་སི་པིརིང་ཀ་ལར་ལོ་ཟེར་མི་ཚུ་ཡང་ཨ་ཙི་རེ་ལག་ལེན་འཐབ་ནི་གི་དཔའ་བཅམ་དགོ་ཟེར་ཨ་ནི་ཅིག་ཞུ་ནི། ལགས། ལགས། དོ་ཤིན་ཨ་ནི་ཅིག་ཞུ་ད་གེ་ལགས། ད་ད་ལྟོ་ང་བཅས་ར་ནཱ་གཙོ་འཛིན་གྱིས་གསུངས་དོ་བཟུམ་སྦེ་ད་ཧ་ལམ་བརྒྱ་ཆ་81 དེ་ལས་ཨེལ་ནི་ནོ་ཟེར་མི་འདི་འོང་ནི་གི་ད་ང་བཅས་ཚན་རིག་པ་ཚུ་གིས་ད་སྔོན་བརྟག་འབད་ཚར་ནུག་པ་ལགས། ཨ་ནི་འབདཝ་ད་ལུ་འདི་འོང་པ་ཅིན་འདི་ལས་བརྟེན་ཏེ་གིས་གནོད་སྐྱོན་དུམ་གྲ་རེ་འབྱུང་ནི་འདི་ཏེ་སྲིད་ནི་མས། ད་ཨ་ནི་འབདཝ་ད་ང་བཅས་ར་རྫོང་ཁག་20 ནང་ལས་ཕར་རྒེད་འོག་25 ནང་ལས་ཕར་ང་བཅས་སོ་ནམ་འགོ་དཔོན་དང་འདི་ཚུ་ད་འདི་ཚུ་ལུ་གོ་བརྡ་གི་ལས་རིམ་འདི་ཚུ་འདི་ཚུ་ལུ་བརྟེན་ཏེ་གིས་སྦེ་ཏེ་ང་བཅས་ར་མི་སེར་ཚུ་ལུ་གོ་བརྡ་གི་ལས་རིམ་འདི་ཚུ་ག་དེ་སྦེ་སྤེལ་ཚར་ཡི་ག་ཟེར་ལགས། ད་ད་རེས་ང་བཅས་ནཱ་ལས་ལས་རིམ་ཅིག་འདི་བཏང་དོ་ཨིན་རུང་ད་ང་བཅས་ནཱ་ལས་རིམ་འདི་ད་གཟིགས་མི་དང་ཏེ་སྙན་གསན་མི་ག་དེ་སྦེ་ཡོད་དེ་འབད་རུང་ད་འདི་སོ་ནམ་འགོ་དཔོན་ཚུ་གིས་ཧ་གོ་དགོཔ་ཁག་ཆེ་བས་ལགས། ཨ་ནི་གི་བཅའ་སྒྲིག་ཅིག་ག་དེ་སྦེ་ཚུད་དེ་ཡོད་ག་ཟེར་ལགས། ལགས། མ་པ་ནཱ་ང་གིས་མཉམ་རོགས་ཀྱིས་ཞུ་དོ་བཟུམ་ཅིག་ར་ཨིན། ང་བཅས་ཀྱི་རྫོང་ཁག་20 ནང་ལུ་ཉེན་བརྡ་འདི་ཚུ་ག་ར་གནམ་གཤིས་ཀྱི་གནས་སྟངས་ཨ་ནི་བཟུམ་ཅིག་འོང་ནི་མས། བཅའ་སྒྲིག་རྐྱབ་དགོ་པའི་གི་བཅའ་སྒྲིག་ག་ཅི་ག་ཅི་ར་རྐྱབ་དགོ་པའི་ཨིན་ན་གི་སྐོར་ལས་རྫོང་ཁག་20 གི་དྲག་ཤོས་དང་འདི་ཚུ་ལུ་ཏེ་གསལ་བསྒྲགས་དང་ཨ་ནེམ་ཡིག་ཐོག་གི་ཁ་ཐུག་ལས་སྦེ་ང་བཅས་ཀྱིས་བཏང་ཚར་ཡི། ལགས། ཏེ་འདི་གིས་མ་དོ་བར་ང་བཅས་ར་གི་སོ་ནམ་རྒྱ་སྐྱེད་དང་ང་བཅས་ར་གི་སོ་ནམ་འགོ་དཔོན་དང་གཅིག་ཁར་འདི་ཚུ་ནང་འདི་ཨ་རྟག་ར་ང་བཅས་ར་གི་གནམ་གཤིས་ཨ་ནི་བཟུམ་ཅིག་འགྱོ་ནི་ཨིན་མས། ཏེ་ང་བཅས་ར་གི་ལོ་ཐོག་འདི་ཚུ་མེདཔ་འགྱོ་ནི་གི་ཉེན་ཁ་ཡོད། ཏེ་ཨ་ནི་འབདཝ་ད་ར་རྒྱལ་ཁབ་ཀྱི་བཟའ་འཐུང་སྲུང་སྐྱོབ་ལུ་གནོད་ནི་གི་གནམ་མེད་ས་མེད་ཉེན་ཁ་ཡོད། ཨ་ནི་འབད་ནི་གིས་ང་བཅས་གྲ་སྒྲིག་འབད་དགོཔ་འདི་ག་ཅི་ག་ཅི་ར་ཡོདཔ་ཨིན་ན། ཏེ་ད་ཅི་ནཱ་མཉམ་རོགས་ཀྱིས་ཞུ་དོ་བཟུམ་སྦེ་ཏེ་གྲ་སྒྲིག་ཟེར་རུང་ར་ང་བཅས་ཀྱི་ཆུ་གི་ཡུར་བ་འདི་ཚུ་ལེགས་ཤོམ་སྦེ་བསལ། ཏེ་ཆུ་ཧིང་སངས་ས་སྦེ་འོང་ནི་གི་ཅིག་དང་ཏེ་མར་ཞིང་ཁ་ལུ་ལྷོད་མི་ཆུ་འདི་ཧེ་མ་འབད་བ་ཅིན་ཨ་རྟག་ཧ་ལུགས་སྦེ་དེ་སྦེ་ཆུ་སྤགས་ཏེ་གིས་སྦེ་ཏེ་ཁ་བ་རི་བ་སྦེ་སྤགས་བཞག་ནི་མེན་པར་ཞིནམ་ལས་ང་བཅས་ཀྱིས་ཌིརིཔ་ཨི་རི་གེ་ཤཱན་ཟེར་ཨ་ནི་གི་ཐོག་ལས་འབད་བ་ཅིན་རོགས་ལོ་ཐོག་ལུ་དགོ་པའི་གི་ཆུ་འདི་དགོཔ་སྦེ་ཏེ་གནམ་མེད་ས་མེད་མེདཔ་མ་འགྱོ་ཅིག་སྦེ་བཏང་ནི་གི་ལས་རིམ་ཨིན་པས་ལགས། ཨ་ནི་བཟུམ་འདི་ཏེ་ཨ་ནི་བཟུམ་ཅིག་དང་དེ་ལས་ང་བཅས་ར་གི་གནམ་གཤིས་ཀྱི་དྲོད་ཤུགས་འདི་ཡར་འཕར་འགྱོཝ་ད་ལུ་ཆུ་གི་བརླན་གཤེར་འདི་མར་ས་ནང་ཡོད་དེ་ར་འབད་རུང་ར་ཨ་ནི་དྲོད་ཤུགས་འདི་གིས་སྦེ་ཡར་ནམ་མཁའ་ལུ་ཡལ་འགྱོ་ནི་གི་ཉེན་ཁ་ཡོད་མི་འདི་ཚུ་ཡང་ང་བཅས་ར་གི་ཡུར་མ་ཡུར་ཐང་འདི་ཚུ་དེ་ལས་འདི་ནང་ལུ་ཏེ་ཆུ་ཡར་དང་ཡར་མི་འགྱོ་ནི་གི་ཕྱིར་དུ་ང་བཅས་ར་གི་མལ་ཆིང་ཟེར་ཡོད་པ་ལགས། ཨ་ནི་པ་ལཱས་ཊིག་གི་བཀབ་སྦེ་འབད་བ་ཅིན་ཆུ་གི་རླན་འདི་ས་ནང་ཁོག་ནང་ར་སྡོད། དེ་ལས་ང་བཅས་ར་གི་ལོ་ཐོག་འདི་ཚུ་ལུ་ཕན་ཐོགས་སྦེ་འབད་ནི་གི་ཐབས་ཤེས་འདི་ཚུ་ག་ར་སྒྲིག་སྟེ་གིས་སྦེ་རྫོང་ཁག་རྫོང་བདག་འདི་ཚུ་ལུ་ཕུལ་གྱིས་མ་ཚད་པར་ང་བཅས་ར་གི་ཆ་རོགས་འདི་ཚུ་ལུ་ག་ར་སླབ་སྟེ་གིས་སྦེ་ཡོད་ཟེར། གཅིག་འདི་ཆུ་མེད་པའི་གི་ནམ་དུས་ལུ་ཏེ་ང་བཅས་ར་གི་ནད་འབུབ་འདི་ཚུ་སྤེལ་ནི་གི་གནམ་མེད་ས་མེད་ཉེན་ཁ་ཡོད་ཟེར་ཞུ་ནི་ལགས། ཏེ་ང་བཅས་ར་ནད་འབུབ་སྤེལ་ནི་གི་འདི་ཆར་ཆུ་མེད་པའི་གི་ནང་ལུ་སྤེལ་ནི་གི་གཅིག་དང་དེ་ལས་ཆར་ཆུ་འབདཝ་ད་ལུ་སྤེལ་ནི་གི་སྦེ་ཁག་གཉིས་དེ་ཅིག་ཡོདཔ་ད་ལུ་ཆར་ཆུ་དཀོན་པའི་གི་ནམ་དུས་དང་དྲོད་ཨ་ཙི་ཅིག་ཡར་འཕར་འགྱོཝ་ད་གི་སྤེལ་ནི་གི་རིགས་རྣམས་འདི་ཚུ་ཡང་ཏེ་ཨ་ནཱ་ལུ་བཀག་ཐབས་ཀྱི་སྨན་འདི་ཚུ་གྲ་སྒྲིག་རྐྱབ་དགོཔ་དང་ཨ་ནི་འདི་ཚུ་ཡང་ག་ར་ང་བཅས་ཀྱིས་བསྟུན་གྲོས་རྐྱབ་སྦེ་ཁོང་འདི་ཚུ་ལུ་འབད་འབདཝ་ཨིན། ཏེ་ཨ་ནི་ཨིནམ་ད་ལུ་ང་བཅས་ར་གི་སོ་ནམ་པ་མི་སེར་ཆ་ཁྱབ་ཀྱིས་འབད་རུང་ར་ཚ་གྱང་ཅིག་བསྣམས། ཏེ་ང་བཅས་ར་སོ་ནམ་རྒྱ་སྐྱེད་འདི་ཚུ་དང་སོ་ནམ་འགོ་དཔོན་དང་འདི་ཚུ་དང་གཅིག་ཁར་ལུ་གྲོས་བསྟུན་འབད་སྦེ་ཏེ་ཉེན་འགོག་ལས་ར་གྲ་སྒྲིག་རྐྱབ་དགོཔ་འདི་གནམ་མེད་ས་མེད་གལ་ཆེ་ནི་མས་ཟེར་ཞུ་ནི་ཨིན། ལགས། དོ་ཤིན་ལུ་ལོག་འཕྲོ་མཐུད་དེ་ར་ཞུ་གེ་ལགས། ད་ང་བཅས་ར་སྔོན་འགོག་གི་ལྕགས་རིགས་འདི་ཚུ་དང་འདི་ཚུ་གི་འདི་ཚུ་ད་ང་བཅས་རའི་ཁ་ཐུག་ལས་བཀོད་སྒྲིག་འབད་དགོཔ་ཡོད་དེ་འབད་རུང་ཉེན་བརྡ་འབད་དགོཔ་ཡོད་དེ་འབད་རུང་ཁ་སྐད་བསླབ་བྱ་གནང་དགོཔ་ཡོད་རུང་ག་ར་གནང་ས་ནུག། གལ་སྲིད་ག་དེམ་ཅིག་སྦེ་ད་ཨ་ནི་ཨེལ་ནི་ནོ་འདི་ང་བཅས་ར་ནང་ལུ་ཐོན་ཏེ་ཡར་སོངམ་འདྲཝ་ཅིག་འབད་བ་ཅིན་དེ་ལས་བརྟེན་ཏེ་གིས་སྦེ་ང་བཅས་ཀྱི་སོ་ནམ་གྱི་ཐོན་ཤུགས་དང་འདི་ཚུ་ལུ་གནོད་པ་འདི་ཚུ་ག་དེ་སྦེ་འབྱུང་ལགས། ལགས། མ་པ་ང་བཅས་ར་གི་ཨ་ནི་བཟུམ་ཅིག་མ་པ་འོང་སྲིད་ནི་གི་བརྒྱ་ཆ་80 དང་82 དེ་ཅིག་གི་དཔག་ཚད་བཀལ་ནུག། ཏེ་ཨིནམ་ད་ལུ་ང་བཅས་ར་གི་ལོ་དེ་པ་པ་ཅིག་གཅིག་འདི་ང་བཅས་ར་ནཱ་རྒྱལ་ཁབ་འདི་གངས་རི་གི་རྒྱལ་ཁབ་ཅིག་ནང་སྦེ་འབདཝ་ད་ལུ་རོགས་ཀྱིས་ཕར་ལས་ཉེན་བརྡ་སྤྲོད་དོ་བཟུམ་ཅིག་སྦེ་ར་མི་འོང་མེན་ན་ཟེར་གྱི་རེ་ཆེ་ཨིན་ཟེར་ཞུ་ནི་སྦེ་ཨིན་ལགས། ཏེ་ཨིནམ་ད་ལུ་ཏེ་ག་དེམ་ཅིག་སྦེ་ཐོན་འོངམ་འདྲཝ་ཅིག་འབད་བ་ཅིན་ཏེ་ང་བཅས་ར་གིས་དབྱེ་ཞིབ་ཅིག་རྐྱབ་ད་ཡི་ཟེར་ཞུ་ནི་སྦེ་ཨིན་ལགས། རྫོང་ཁག་ག་ཏེ་ལུ་གནོད་སྐྱོན་མངམ་འབྱུང་ནི་ཨིན་མས་ག། ལོ་ཐོག་འདི་ཚུ་ག་ཏེ་ལུ་མངམ་འབྱུང་ནི་ཨིན་མས་ག། ག་ར་ང་བཅས་ར་གིས་དབྱེ་ཞིབ་ཅིག་འབད་སྦེ་བལྟཝ་ད་ལུ་ཏེ་ཧ་ལམ་མེ་ཊིག་ཊོན་ནང་ལས་སྦེ་ཚད་གཞི་ཅིག་ཞུ་དགོཔ་ཅིག་འབད་བ་ཅིན་ང་བཅས་ཀྱི་ལོ་ཐོག་འབྲུ་སྣ་གི་དང་ཚོད་བསྲེ་གི་རིགས་ནང་ལས་ཨིན་པ་ཅིན་མེ་ཊིག་ཊོན་ཧ་ལམ་མེ་ཊིག་ཊོན་40000་དང་ཅིག་གི་འགྱོ་ནི་ཨིན་མས་ཟེར། ཏེ་དངུལ་གུ་ལུ་རྩིས་ཕབ་སྟེ་གི་སྦེ་ཨིན་པ་ཅིན་ཐེར་འབུམ་ཕྱེད་དང་གཉིས་དང་ཅིག་གི་རྒུད་ཅིག་འོང་ནི་མས་ཟེར། ཏེ་ཨ་ནི་དང་འཁྲིལ་ཏེ་གི་སྦེ་སྔོན་འགོག་གི་ལས་རིམ་ག་ཅི་འབད་བ་ཅིན་དྲག་ག་ཟེར། ཨ་ནི་ལས་གནོད་སྐྱོན་ཨ་ཙི་ཅིག་མ་ཕབ་འབད་ནི་གི་སྔོན་འགོག་གི་ལས་རིམ་འདི་ཚུ་ཡང་བཅའ་སྒྲིག་རྐྱབ་པའི་སྒང་ཡོད་ཟེར་ཞུ་ནི་སྦེ་ཨིན་ལགས། ལགས་ལགས་བཀའ་དྲིན་ཆེ། ལགས་གཙོ་འཛིན་ལུ་ཨ་ནི་ཅིག་ཞུ་ད་གེ་ལགས། ད་ནཱ་མདོ་ཆེན་གྱིས་གསུངས་ཏེ་ང་བཅས་ར་རྫོང་ཁག་གི་དབྱེ་བ་འདི་ཚུ་ཅིག་བལྟ་སྟེ་གི་སྦེ་ཡོད། དེ་ལས་ཨ་ནི་འབདཝ་ད་ལུ་ད་ང་བཅས་ར་རྫོང་ཁག་གི་དབྱེ་བ་འདི་ཚུ་བལྟ་འབདཝ་ད་ལུ་ད་ཉེན་ཁ་ཆེ་སུ་ཅིག་ཡོད་མི་དེ་ལས་འདི་གི་གནོད་པ་མང་སུ་ཅིག་འོང་ནི་གི་ཡོད་པའི་གི་ཉེན་ཁ་ཡོད་པའི་གི་རྫོང་ཁག་འདི་ཚུ་ག་དང་ག་ར་ཚུདཔ་ཨིན་ན། ད་ང་བཅས་ཁ་མ་ཚུད་པར་ཨ་ཙི་མང་སུ་ཅིག་ཡོདཔ་ཨིན་ན། མཐོ་ས་ལས་ཕར་ཨིན་ན། ད་ཧ་ལམ་ང་བཅས་ཚ་དྲོད་རན་ཏོག་ཏོ་ཡོད་སའི་རྫོང་ཁག་ཚུ་ནང་ལས་ཕར་ཨིན་ན། ཨ་ནི་ཅིག་ག་དེ་སྦེ་འདུག་ལགས། ལགས་ལགས། མ་པ་ང་བཅས་ཀྱིས་དབྱེ་ཞིབ་ཅིག་འབད་སྦེ་བལྟཝ་ད་ལུ་ད་མ་པ་ད་རེས་སོ་ནམ་གྱི་ལཱ་འབད་བའི་གི་དུས་ཚོད་དང་འཁྲིལ་སྦེ་སྦེ་ད་ཆར་ཆུ་དང་འདི་ཚུ་གོ་དེ་ག་དེ་སྦེ་ཡོདཔ་ཨིན་ན་འདི་ཚུ་དང་འཁྲིལ་ཏེ་གི་སྦེ་བལྟཝ་འདྲཝ་ཅིག་འབད་བ་ཅིན་ཏེ་ད་ཅི་གོང་ལུ་ཞུ་དོ་བཟུམ་སྦེ་ཨིན། ཏེ་མར་ལྷོ་ཕྱོགས་རྫོང་ཁག་ཚུ་དང་ཏེ་དེ་ལས་ཏེ་ང་བཅས་ར་གི་དབུས་ཕྱོགས་རྫོང་ཁག་ཚུ་ནང་ལུ་ཡང་ཡོདཔ་ཆ་ལམ་ཅིག་གནོད་སྐྱོན་ཕོག་ནི་མས་ཟེར་ལགས། ཏེ་དེ་དང་འཁྲིལ་ཏེ་གི་སྦེ་དེ་འབདཝ་ད་ལུ་ག་དེམ་ཅིག་སྦེ་ད་ཉེན་ཁ་སྦོམ་སྦེ་ར་འབྱུང་འོངམ་འདྲཝ་ཅིག་འབད་བ་ཅིན་ཏེ་ང་བཅས་ར་ད་ག་ར་ལུ་ཕོག་དོ་ཨིནམ་ད་ད་ལྟོ་ང་བཅས་ཀྱི་ནང་ལུ་གཙོ་རིམ་ཅིག་སྒྲིག་སྦེ་བལྟཝ་ད་ལུ་ད་ལྷོ་ཕྱོགས་རྫོང་ཁག་དང་དབུས་ཕྱོགས་རྫོང་ཁག་ནང་ལུ་རྫོང་ཁག་10་གི་ནང་ལུ་དེ་སྦེ་ཐོན་ནི་མས་ཟེར་ང་བཅས་ཀྱིས་ཨ་ནི་སྦེ་དབྱེ་ཞིབ་ཅིག་འབད་ད་ཡི་ཟེར་ཞུ་ནི། ལགས་ལགས་ལགས། འདི་གུ་མདོ་ཆེན་ཁ་ཐུག་ལས་ཁ་སྐོང་ཡོད་པ་ཅིན་ལགས། མ་པ་ང་བཅས་ར་གི་དབྱེ་བ་ཕྱེཝ་ད་ལགས། མར་ལྷོ་ཕྱོགས་རྫོང་ཁག་ཤར་ཕྱོགས་རྫོང་ཁག་དབུས་ཕྱོགས་རྫོང་ཁག་ཟེར་དབྱེ་བ་ཕྱེ་མི་འདི་གཙོ་བོ་ར་ཏེ་མ་པ་གནོད་སྐྱོན་འདི་འདྲན་འདྲ་ཙམ་ཅིག་སྦེ་ར་གནོན་ཤུགས་འདི་ཨ་ནི་ག་ཅི་ལོ་ལགས། ཨ་ནི་འདི་འདྲན་འདྲ་ཙམ་ཅིག་འོང་སྟེ་ར་འབད་རུང་ར་ང་བཅས་ཀྱིས་དབྱེ་ཞིབ་རྐྱབ་མི་འདི་ང་བཅས་ར་དཔེ་མ་ཤེས་ཆུ་གི་ཡུར་བ་འདི་ཚུ་ནཱ་ནུབ་ཕྱོགས་ཁ་ཐུག་ཨིན་པ་ཅིན་ཨ་ཙི་ཅིག་དྲག་པའི་གི་ཁ་ཐུག་ཡོད་པ་ལགས། ཆུ་གི་ཡུར་བ་འདི་ཚུ་ལེགས་ཤོམ་སྦེ་རྐྱབ་སྟེ་གི་སྦེ་ཡོད། ཏེ་མར་ལྷོ་ཕྱོགས་ཁ་ཐུག་ཨིན་པ་ཅིན་ཨ་ནི་འདི་ཚུ་མེད་ཟེར་ཞུ་ནི། ང་བཅས་ར་གཙོ་བོ་ར་ལོ་ཐོག་འདི་ཚུ་ཆར་ཆུ་ལུ་བརྟེན་ཏེ་གི་སྦེ་སྦེ་སྡོད་མི་གི་རྫོང་ཁག་རྐྱངམ་ཅིག་ཨིནམ་ལས་བརྟེན་ཏེ་གི་སྦེ་སྦེ་ཏེ་གནོད་སྐྱོན་ཤུགས་སྦེ་མར་ལྷོ་མཚམས་ཁ་ཐུག་ལུ་ཏེ་ཤུགས་སྦེ་འོང་ནི་མས་ཟེར་མི་གི་དབྱེ་བ་གི་གནད་དོན་འདི་དེ་ལས་བརྟེན་ཏེ་ཨིན་ཟེར། ཏེ་སྤྱིར་བཏང་ལུ་ང་བཅས་ར་གི་ཆུ་གི་ཡུར་བ་ཨ་ནི་འདི་ཚུ་སྒྲིང་སྒྲིང་སྦེ་སྦེ་གཞི་རྟེན་མཁོ་ཆས་འདི་ཚུ་མེད་མི་གི་རྫོང་ཁག་འདི་ཚུ་ནང་ལུ་ཨ་ཙི་ཅིག་ཚ་གྱང་ཆེ་སུ་ཅིག་བསྣམས་ཏེ་གི་སྦེ་སྦེ་གྲ་སྒྲིག་རྐྱབ་དགོཔ་འདི་གལ་ཆེ་ནི་ཨིན་མས་ཟེར། རོགས་ཨ་ནི་བཟུམ་ཆུ་གི་སྐྱོན་འདི་ར་འབད་རུང་ར་ང་བཅས་ནང་ལུ་ཆུ་གི་ཡུར་བ་འདི་ཚུ་གི་དང་མཐུན་རྐྱེན་འདི་ཚུ་ལེགས་ཤོམ་སྦེ་ཡོདཔ་འདྲཝ་ཅིག་འབད་བ་ཅིན་ཏེ་ཨ་ནི་ནང་ལུ་གནོད་སྐྱོན་ཨ་ཙི་ཅིག་ཉུང་སུ་སྦེ་འབྱུང་ནི་གི་གོ་སྐབས་ཅིག་ཨིན་ཟེར་ཞུ་ནི་ཨིན། ལགས། ལགས། ད་མ་པ་ད་ང་བཅས་ར་གི་ད་ལྟོ་ལོ་རྒྱུས་འདི་ཚུ་ཉན་ན་ད་མཁས་མཆོག་ཚུ་གི་ཁ་ཐུག་ལས་བདེན་པའི་འབདཝ་ད་ལུ་ད་འདི་གནམ་གཤིས་འགྱུར་བ་ལས་བརྟེན་ཏེ་གི་སྦེ་ཏེ་ཚ་དྲོད་ཀྱི་བར་ན་ལུ་ཏེ་ད་དྲོད་གཞི་མ་མཉམ་འབྱུང་ནི་འདི་ངེས་བདེན་ར་ཨིན་མས་ལགས། ཨ་ནི་ལོ་ལྟར་བཞིན་དུ་ར་དེ་སྦེ་འབྱུང་དོ་བཟུམ་སྦེ་ར་ཚོར་ཡི་ལགས། ཨ་ནི་འབདཝ་ད་ལུ་ད་འདི་གི་ཐབས་ཤེས་གནས་སྐབས་ཅིག་ད་ཆར་ཆུ་འབུད་དེ་ཡར་སོང་པ་ཅིན་ར་འདི་ཐབས་ཤེས་གནས་སྐབས་རེ་ཡང་ཡོདཔ་འོང་ལགས། ད་ག་དེམ་ཅིག་སྦེ་ཆར་ཆུ་དཀོན་ཏེ་གི་ཡར་སོངམ་འདྲཝ་ཅིག་འབད་བ་ཅིན་ད་ཆུ་མ་པ་ལས་མེད་མི་གི་ས་ཁར་འབད་བ་ཅིན་འདི་གི་ཐབས་ལམ་ཅིག་སྒྲིག་དགོཔ་ཁག་ཆེ་ནི་མས། འདི་ཚུ་ཅིག་ག་དེ་སྦེ་ཅིག་ད་སོ་ནམ་ལས་ཁུངས་ཀྱི་ཁ་ཐུག་ལས་འབད་རུང་ལྷན་ཁག་གི་ཁ་ཐུག་ལས་འབད་རུང་འདི་ཚུ་གིས་ང་བཅས་ར་མི་སེར་ཚུ་དང་གཅིག་ཁར་ལུ་སོ་ནམ་པ་ཚུ་དང་གཅིག་ཁར་ག་དེ་སྦེ་ཅིག་ཐབས་ཤེས་བསྟེན་དོ་ག་ཟེར་ལགས། ལགས་ལགས། མ་པ་ད་ཆུ་ཡོད་ར་མེད་པའི་གི་ས་གོ་ནང་བཟུམ་ཅིག་འབད་བ་ཅིན་ད་གནམ་མེད་ས་མེད་ཐབས་ཤེས་སྒྲིག་པ་ཐབས་ཤེས་གནམ་མེད་ས་མེད་མེདཔ་བཟུམ་སྦེ་ད་མ་པ་ད་ནངས་པ་རིག་པ་གསརཔ་གི་ཐོག་ཁ་ལས་འོང་དོ་འོང་། ཨིནམ་ད་ད་རེས་ཆར་ཆུ་དཀོན་སྦེ་ཆུ་ཨ་ཙི་དཀོན་དྲགས་ས་ཅིག་སྦེ་ཡོད་གི་ས་གོ་ནང་བཟུམ་ཅིག་འབད་བ་ཅིན་ཏེ་ད་ཅི་ཞུ་དོ་བཟུམ་སྦེ་ཨིན། ཏེ་ཌིརིཔ་ཨི་རི་གེ་ཤཱན་ཟེར་སླབ་སྦེ་ཨ་ནི་སྦེ་ཆུ་འདི་ གནམ་མེད་ས་མེད་འབོལ་ཏོག་ཏོ་སྦེ་སྦེ་མ་བླུག་པར་འབད་ཞིན་ན་ཐིགས་པ་རེ་ཐིགས་པ་རེ་སྦེ་སྦེ་ཟག་མི་གི་དེ་སྦེ་འདི་ནང་ལུ་བླུག་ནི་གི་གོ་སྐབས་ཡོད་ལགས། ཏེ་དེ་མ་ཚད་དེ་ལས་འདི་ཆརཔ་རྐྱབ་པའི་ནམ་དུས་ལུ་ཆུ་རྫིང་འདི་ཚུ་ཡང་ང་བཅས་ར་གིས་ཡུདཔ་ཅིག་མ་འབད་དེ་གིས་སྦེ་ད་ཆུ་ཤོག་གི་ཨ་ནི་ཚུ་མར་ས་དོང་བརྐོ་ཞིན་ན་འདི་ནང་ལུ་གཏིང་སྦེ་སྦེ་འདི་ནང་ལུ་ཆུ་བསགས་བཞག་ཆུ་རྫིང་འདི་ཚུ་བཟོ་སྦེ་སྦེ་དེ་སྦེ་འབད་ཞིན་ན་འདི་ནང་ལས་ཏེ་གོ་རེ་གོ་རེ་བལྟ་སྟེ་གིས་སྦེ་ཏེ་རང་གི་ཞིང་ཁ་ལུ་བླུག་ནི་གི་འདི་ཚུ་ཡང་ཡོད་ལགས། ཏེ་ད་ཅི་ངེའི་མདོ་ཆེན་གྱིས་ཞུ་དོ་བཟུམ་སྦེ་ར་ཨིན། གཅིག་འདི་ཏེ་དེ་ལས་ང་བཅས་ར་ད་ས་ནང་ལས་བརླན་གཤེར་འདི་ཡར་འཐེན་ཏེ་གིས་སྦེ་གནམ་ཁ་ལུ་མ་འགྱོ་ནི་གི་ཐབས་ལམ་གཅིག་འདི་ཨ་ནི་ཆུ་ཤོག་འདི་མར་ས་གུ་ལུ་ང་བཅས་ར་སིཌ་ཀྱི་བེཌ་སྨོ་ལགས། ད་མར་ལུ་ཨ་ནི་བཏིང་སྟེ་གིས་སྦེ་དེ་ནང་ལས་མར་ལས་ཆུ་ཡར་ལངམ་ཡར་འཐོན་མི་འགྱོ་ནི་གི་ཐབས་ཤེས་དང་འདི་ཚུ་དེ་སྦེ་སྒྲིག་ནི་གི་ཨ་ནི་སྦེ་ང་བཅས་ཀྱིས་ད་ལྟོ་ང་བཅས་འཆར་གཞི་ད་དབྱེ་ཁག་གསུམ་ནང་ལུ་སྦེ། ལགས། དང་པ་འདི་གྲ་སྒྲིག་གི་འཆར་གཞི། གཉིས་པ་ཏེ་དེ་ལས་ཏེ་དེ་བཟུམ་ག་དེམ་ཅིག་སྦེ་འབྱུང་རྐྱེན་ནང་བཟུམ་སྦེ་ཐོནམ་འདྲཝ་ཅིག་འབད་བ་ཅིན་གདོང་ལེན་ག་དེ་འབད་ནི་ན། དེ་གི་ཤུལ་ལས་དེ་ལས་ཏེ་གདོང་ལེན་འབད་ཚར་ཞིནམ་ལས་ད་རུང་ཤུལ་ལས་ཀྱི་དབྱེ་ཞིབ་དེ་ཚུ་ག་དེ་འབད་ནི་ན་གི་འཆར་གཞི་གསུམ་སྦེ་སྒྲིག་སྟེ་ཡོད་ཟེར་ཞུ་ནི། དང་པ་གི་ད་གྲ་སྒྲིག་གི་ནང་ལུ་འདི་གཙོ་བོ་ར་གོ་བ་བརྡ་སྤྲོད་འདི་ལགས། ཏེ་དེ་ལས་གཉིས་ཟེརཝ་ད་ལུ་གོ་བ་བརྡ་སྤྲོད་ཀྱིས་མ་དོ་བར་ད་རེས་ང་བཅས་སོ་ནམ་དང་སྒོ་ནོར་ལྷན་ཁག་གི་ཧོངས་ལས་ཏེ་ང་བཅས་ར་གི་ཉེན་བཅོལ་གྱི་ལོ་ཐོག་དང་སྒོ་ནོར་སེམས་ཅན་གྱི་ཉེན་བཅོལ་གྱི་ལས་རིམ་ཅིག་རྒྱལ་ཡོངས་ཀྱི་གནས་ཚད་ཁར་ལུ་བཙུགས་ཏེ་ཡོད་པ་ལགས། ད་ལོ་ཐོག་འབད་ས་ལོ་ཐོག་བཞི་ཏེ་དེ་ལས་ཏེ་བྱ་གེ་ཛ་དེ་ལས་ཏེ་ཀེ་བ་དང་ཚོད་བསྲེ་ཏེ་དེ་ལས་འདི་གུ་ལུ་རོགས་སྒོ་ནོར་གྱི་ཡོད་ལགས། ལགས། ཏེ་ནོར་དང་འདི་ཚུ་འབད་འབདཝ་ད་ལུ་ཏེ་ཨ་ནི་བཟུམ་ནང་ལུ་ཡང་ད་ལྟོ་མི་གི་གོ་བ་བརྡ་སྤྲོད་ལེགས་ཤོམ་སྦེ་མ་ལྷོད་པར་འབད་ཞིན་ན་འདི་བཟུམ་གྱི་ཉེན་ཁ་བྱུང་པ་ཅིན་ཏེ་འདི་གི་ཕན་ཐབས་ག་དེ་སྦེ་ཡོདཔ་ཨིན་ན་ཨ་ཙི་ལེགས་ཤོམ་སྦེ་མ་མཁྱེན་ནི་འདི་གིས་ད་རེས་ནངས་པ་གནམ་མེད་ས་མེད་ཅིག་ཏེ་འདི་ལུ་ལག་ལེན་འཐབ་མི་ཅིག་འདི་ལུ་གདོང་བཟང་སྟེ་གིས་སྦེ་འོང་མི་ཨ་ཙི་ཉུང་སུ་ཚར་ཅི་ཡོད་པས་ལགས། ད་འདི་བཟུམ་གྱི་རྐྱེན་ངན་དང་ཆུ་དང་བརླན་གཤེར་ལངམ་སྦེ་མེད་པའི་གི་སྐབས་སུ་ལུ་ཡང་ཅིན་རླུང་འཚུབ་ཀྱི་གནོད་སྐྱོན་རྐྱབ་པའི་སྐབས་སུ་ལུ་ཡང་ནད་གཞི་དང་འདི་ཚུ་ཐོན་པའི་སྐབས་སུ་ལུ་ད་ཉེན་བཅོལ་འདི་གཅིག་འདི་བློ་གཏད་ས་ཅིག་ཨིན་མས་པ་ལགས། ད་ཨ་ནི་འབདཝ་ལས་བརྟེན་ཏེ་གིས་སྦེ་འདི་ལས་རིམ་ཅིག་བཙུགས་ཏེ་ད་ཨ་ནི་འབདཝ་ད་ལུ་ཏེ་མི་སེར་ཚུ་གིས་ད་ཨ་ནི་ཉེན་བཅོལ་གྱི་ལས་རིམ་ནང་ལུ་འཛུལ་ཞུགས་འབད་དགོཔ་འདི་གནམ་མེད་ས་མེད་གལ་ཆེ་ཟེར་ཞུ་ནི། ཏེ་ཨ་ནི་འདི་སྔོན་འགོག་གི་ནང་ལུ་ཨིན་ལགས། ཏེ་གཉིས་ཟེརཝ་ད་ལུ་ད་ང་བཅས་ཀྱིས་གདོང་ལེན་འབད་བའི་སྐབས་སུ་ལུ་བཟུམ་ཅིག་འབད་བ་ཅིན་ད་ཐད་རི་བ་རི་ར་ཐོན་འོངམ་འདྲཝ་ཅིག་འབད་བ་ཅིན་མ་པ་ང་བཅས་ནཱ་ལས་གཞུང་ང་བཅས་ར་གི་ལྷན་ཁག་ནང་ལས་ལས་རིམ་བརྩམས་ཏེ་གིས་སྦེ་ལས་འགུལ་ཕར་དང་ཚུར་ལས་མ་དངུལ་ཕར་དང་ཚུར་ལས་བསྡུ་འཛོམས་འབད་དེ་གིས་སྦེ་ད་ད་ཅི་གོང་ལུ་ཞུ་མི་གི་རིག་པ་གནས་སྐབས་འདི་ཚུ་མར་ལུ་མི་སེར་ལུ་ལྷོདཔ་སྦེ་བཀྲམ་སྟེ་གིས་སྦེ་དེ་སྦེ་འབད་ནི་གི་ལཱ་དང་ལས་རིམ་ཚུ་ཡང་ཡོད་ལགས། དཔེར་ན་ད་ཆུ་མ་ལྷོདཔ་འདྲཝ་ཅིག་ཆུ་ད་ག་དེམ་ཅིག་སྦེ་ལྷོད་ནི་གི་དོན་ལུ་མར་ལས་པམཔ་རྐྱབ་སྟེ་གིས་འཐེན་དགོཔ་ཨིན་མས་ག། ཡང་ཏེ་ཌིརིཔ་ཨི་རི་གེ་ཤཱན་འདི་ཚུ་གི་སེཊ་འདི་ཚུ་བཀྲམ་དགོཔ་ཨིན་མས་ག། ཏེ་འདི་ཚུ་ཡང་དེ་ལས་ཏེ་མལ་ཅིང་པ་ལཱསི་ཊིཀ་འདི་ཚུ་ཡང་བྱིན་དགོཔ་ཨིན་མེན་ན། འདི་ཚུ་གནས་སྟངས་བལྟ་སྦེ་འོས་འབབ་དང་འཁྲིལ་ཏེ་གིས་སྦེ་འབད་ནི་གི་འཆར་གཞི་བརྩམས་ཏེ་ཡོད་ཟེར་ཞུ་ནི། ཏེ་དེ་གི་ཤུལ་ལས་ད་ག་དེམ་ཅིག་སྦེ་འཐེན་ཚར་སྦེ་གནོད་སྐྱོན་འདི་ཚུ་ག་དེམ་ཅིག་བྱུང་ནུག་ག། ད་རོགས་ཉེན་བཅོལ་ནང་ལས་ཐོབ་ལམ་འདི་ཚུ་ག་དེ་སྦེ་འདུག་ག་འདི་ཚུ་ལྷན་ཐབས་འབད་ནི་གི་ལས་རིམ་འདི་ཚུ་ཡང་དེ་སྦེ་སྒྲིག་སྟེ་ཡོད་ཟེར་ཞུ་ནི། ལགས། ཅིག་ད་ང་ར་གི་བསམ་འཆར་བཟུམ་སྦེ་ཨིན་ལགས། ད་ག་དེམ་ཅིག་སྦེ་ད་ང་བཅས་རའི་གནམ་གཤིས་ལས་བརྟེན་ཏེ་གིས་འདི་ཚུ་འོངམ་འདྲཝ་ཅིག་འབད་བ་ཅིན་ད་ང་བཅས་ལོ་ཐོག་གི་རིམ་པ་འདི་ཚུ་འགྱུར་བཅོས་རྐྱབ་སྟེ་གིས་སྦེ་ཏེ་ང་བཅས་ར་ད་ཆར་ཆུ་དཀོན་སུ་ཅིག་འདྲཝ་ཅིག་འདི་དང་རིགས་འགྲེ་བའི་གི་ཏེ་སོན་འདི་ཚུ་བཀྲམ་ནི་དང་ཏེ་ཆར་ཆུ་འབད་བ་ཅིན་འདི་དང་རིགས་འགྲེ་ཨ་ནི་བཟུམ་གྱི་ཐབས་ཤེས་གནས་སྐབས་མེད་ག་ལགས། ག་དེ་སྦེ་ཡོད་ལགས། ལགས། མ་པ་ཨ་ནི་ཞུ་ནི་སྦེ་ར་འདི་ད་ཅི་ནཱ་ཉམས་རོགས་ཀྱིས་ཞུ་མི་གི་ཁ་སྐོང་བཟུམ་ཅིག་སྦེ་ཏེ་ཆར་ཆུ་ག་དེམ་ཅིག་སྦེ་མ་པ་ལས་ར་མ་འོངམ་འདྲཝ་ཅིག་འབད་བ་ཅིན་ཏེ་ང་བཅས་ར་གི་ཧེ་མ་གི་སོས་ཡང་ཡོད། ཏེ་ང་བཅས་ར་གི་སྐམ་ཐོག་ཟེར་བཙུགས་ནི་ཡོད། ཏེ་ད་ཨ་ནི་གི་རིགས་རྣམས་ཅིག་འདི་ཚུ་ཡང་ང་བཅས་ར་གི་སོན་རིགས་འདི་ཚུ་ལེ་ཤ་ར་ཡོད་ཟེར། ལགས། ང་བཅས་ར་གི་སོ་ནམ་རྒྱ་སྐྱེད་པ་དང་སོ་ནམ་རྫོང་ཁག་གི་སོ་ནམ་སྡེ་ཚན་དང་གཅིག་ཁར་འབྲེལ་བ་འཐབ་སྦེ་འབད་བ་ཅིན་ཨ་ནི་གི་སོན་རིགས་འདི་ཚུ་ཡང་ང་བཅས་ཀྱིས་བཀྲམ་སྤེལ་འབད་ནི་གི་གྲ་སྒྲིག་རྐྱབ་དོ་ཟེར། ཏེ་ང་བཅས་ར་གི་ཐབས་ཤེས་སྟོན་འོང་། ཨ་ནི་འདི་ཚུ་ཡང་ང་བཅས་ར་གི་མི་སེར་སོ་ནམ་པ་འདི་ཚུ་གིས་འབྲེལ་བ་འཐབ་གནང་སྟེ་བཀའ་དྲིན་བསྐྱང་གནང་ཟེར་ཅིག་ཨ་ནི་ཞུ་ནི་སྦེ་ཨིན་ལགས། ཏེ་ད་ཅི་ང་གིས་ཆ་རོགས་ཀྱིས་ཞུ་མི་གི་ནང་ལུ་ཏེ་དཔེ་མ་ཤེས་ན་ཨ་ནི་པ་ལཱསི་ཊིཀ་བཀབ་ནི་གི་ཐབས་ཤེས་འདི་ཚུ་སྟོན་གནངམ་ད་ལུ་སོ་ནམ་པ་འདི་ཚུ་ཝའི་པ་ལཱསི་ཊིཀ་ག་ཏེ་ལས་འབག་འོང་ནི་ག་འབག་འོང་ནི་ན་ཟེར་ང་བཅས་པ་ལཱསི་ཊིཀ་མེད་ཟེར་ཐུགས་བསམ་བཞེས་དོ་འོང་། ཏེ་ཐབས་ཤེས་ཟེར་རུང་ར་པ་ལཱསི་ཊིཀ་གིས་ར་བཀབ་སྟེ་གིས་སྦེ་ར་ཆུ་ནང་ཁོག་ནང་ཡོད་མི་འདི་ཏེ་ཡར་ནམ་མཁའ་ཡར་མ་སོང་བར་ཏེ་བཀབ་ནི་གི་མེན་པར་ཞིནམ་ལས་ང་བཅས་ར་གི་སོ་ནམ་པ་འདི་ཚུ་གིས་ག་དེམ་ཅིག་མཁྱེན་ཟེར་ཞུ་ནི་ལགས། ཨ་ནི་ནང་ལུ་ཏེ་རག་རོག་ང་བཅས་ར་གི་གོ་མ་ཆོད་པའི་གི་རྩྭ་དང་ནེམ་འདི་ཚུ་གིས་ཏེ་ཨ་ནི་ནང་ལུ་བཀབ་བཞག་སྦེ་འབད་བ་ཅིན་ཆུ་གི་ཨ་ནི་བརླན་གཤེར་འདི་ཏེ་ནམ་མཁའ་འགྱོ་མ་བཅུག་ནི་གི་ཐབས་ཤེས་ཅིག་ཨིན། མི་སེར་འདི་ཚུ་གིས་ཨ་ནི་འདི་ཚུ་ཡང་ཐུགས་ཁར་བསྣམས་ཏེ་གིས་སྦེ་རང་གི་ ལྕོགས་གྲུབ་ག་ཡོད་མི་འདི་ཏེ་གྲ་སྒྲིག་རྐྱབ་སྟེ་གི་སྦེ་འབད་དེ་གི་སྦེ་བཀའ་དྲིན་བསྐྱང་གནང་། ང་བཅས་ཀྱི་གཞུང་གི་ཁ་ཐུག་ལས་འབད་རུང་ར་གཅིག་འདི་ག་ཏེ་ང་བཅས་ར་གི་རོང་ཆུ་ཡོད་ས་གི་ནང་ལུ་ཏེ་ཆུ་ཡར་འཐེན་ནི་གི་པམཔ་འདི་ཚུ་ཡང་ཏེ་གྲ་སྒྲིག་འབད་ནི་གི་ཐབས་ཤེས་ཅིག་ང་བཅས་ཀྱིས་སྒྲིག་དོ། ཏེ་ཨ་ནི་བཟུམ་སྦེ་ཐབས་ཤེས་ལེ་ཤ་ར་འོང་། ཏེ་ང་བཅས་ཀྱིས་ཞུ་མ་ཤེས་འདི་ར་འབད་རུང་ར་ཁོང་འདི་ཚུ་གི་ཁ་ཐུག་ལས་འོང་པ་ལགས། ལགས། ཏེ་ཨ་ནི་འདི་ཚུ་ཏེ་ཚ་གྱང་ཅིག་བསྣམས་སྦེ་སྦེ་ང་བཅས་ར་གི་ལོ་ཐོག་སྲུང་སྐྱོབ་འབད་ནི་གི་ཏེ་གྲ་སྒྲིག་ཅིག་རྐྱབ་གནང་ཟེར་གྱི་ང་བཅས་ར་གི་གོ་བརྡ་ཅིག་ཨིན་ཟེར་ཞུ་ནི། ལགས་སོ། ད་ང་བཅས་ར་མི་སེར་སོ་ནམ་པ་ཚུ་གི་ཁ་ཐུག་ལས་ད་འདི་གྲ་སྒྲིག་རྐྱབ་དགོཔ་ད་དུས་ཚོད་ལེ་ཤ་འདུག་ལགས། ཨིན་རུང་ད་ལྟོ་ང་བཅས་ར་ནཱ་ཐབས་ལམ་འདི་ཚུ་སླབ་ད་ཉེན་བཅོལ་གྱི་ལོ་རྒྱུས་ཅིག་སླབ་ཨིན་མས། ད་ད་རེས་གནམ་གཤིས་འདི་བཟུམ་ལས་བརྟེན་ཏེ་གི་སྦེ་ད་ང་བཅས་ར་ཉེན་བཅོལ་འདི་ཚུ་འབད་མི་ཐོན་ག་ཡང་སླབ་མི་ཤེས་ལགས། ཨིན་དེ་འབད་ཟེར་རུང་ད་ཨ་ནི་ཉེན་བཅོལ་འདི་ད་ང་བཅས་ར་ལོ་ཐོག་མེད་པའི་གི་ལོ་ཐོག་གནོདཔ་བཀལ་བཀལཝ་གི་མས། ཨ་ནི་གི་ཏེ་ཁོང་ལུ་དེ་ར་ཏེ་འཐུས་ཤིག་ཐོབ་ནི་མས། དེ་འབདཝ་ད་དེ་ལས་བརྟེན་ཏེ་གི་སྦེ་ང་བཅས་འབྲུག་པའི་མི་སེར་ལུ་སྤྱིར་བཏང་གི་མི་སེར་དང་ང་བཅས་ར་བཟའ་འཐུང་གི་ཉེན་སྲུང་ལུ་དེ་ལས་ཀྱི་གནོད་ཉེན་དང་སྐུ་གྱོང་ཅིག་ག་དེ་སྦེ་འོང་ག་ཟེར་སྐུ་གྱོང་སྦོམ་སྦེ་ར་ཕོག་ནི་བཟུམ་སྦེ་ང་ར་གིས་ཏེ་ཨ་ནི་སྦེ་ཚོརཝ་མས་ལགས། འདི་ཚུ་ཅིག་ལགས་མདོ་ཆེན་ཁ་ཐུག་ལས་ལགས། མ་པ་སྐུ་གྱོང་ཟེརཝ་ད་ལུ་ཏེ་ད་ཅི་ཞུ་དོ་བཟུམ་སྦེ་ལོ་ཐོག་ནང་ལུ་གནོད་སྐྱོན་འབྱུང་། དེ་ལས་ང་བཅས་ར་གི་ལོ་ཐོག་ག་ཅི་ལོ་གྲུབ་འབྲས་འདི་ཚུ་ཉུང་སུ་ཅིག་སྦེ་ཐོན། སྦེ་སྦེ་འབད་བའི་སྒང་ལས་ཏེ་ང་བཅས་ར་བཟའ་འཐུང་སྲུང་སྐྱོབ་ལུ་ཐོ་ཕོག། ཏེ་ཨ་ནི་གི་གནས་སྟངས་ག་དེམ་ཅིག་སྦེ་ལྷོདཔ་འདྲཝ་ཅིག་འབད་བ་ཅིན་ཏེ་ང་བཅས་ར་གི་ནང་འདྲེན་ལུ་རེ་ནི་བ་ལ་ཐབས་ཤེས་གནམ་མེད་ས་མེད་ཅིག་མེད། ཏེ་ཨ་ནི་འབད་ནི་གི་ང་བཅས་ར་གི་ལྷན་ཁག་གི་ཁ་ཐུག་ལས་ང་བཅས་ར་ལས་ཁུངས་ཀྱི་ཁ་ཐུག་ལས་མ་འབད་དེ་ར་འབད་རུང་ར་ང་བཅས་ར་གི་ཐད་ཀར་དུ་འབྲེལ་བ་ཡོད་མི་གི་ལས་ཁུངས་ཅིག་གིས་སྦེ་ནང་འདྲེན་འབད་ནི་གི་བཟའ་འཐུང་འདི་ཚུ་འདི་ཏེ་གྲ་སྒྲིག་ཅིག་གི་ཕྱག་ལཱ་མཛད་དོ་ཟེར་ཞུ་ནི་སྦེ་ཨིན། ལགས་སོ། ད་ཧ་ལམ་ང་བཅས་དུས་ཚོད་ཚང་ཡར་འགྱོ་དོ། ཨ་ནི་འབདཝ་ད་ལུ་ད་ང་རའི་ཁ་ཐུག་ལས་ཞུ་དགོ་མི་དྲི་བ་སྤྱིར་བཏང་ད་གནམ་མེད་ས་མེད་རྒྱས་ཤིང་རྒྱས་སྦེ་ཞུ་སྡོད་པ་ལུ་ང་བཅས་མི་སེར་ཚུ་གིས་འདི་གི་ད་ག་ཅི་ར་ད་མང་མི་ག་མནོ་བསམ་མི་གི་གཞི་ཅིག་ར་ཨིན་ལགས། དེ་འབདཝ་ལས་བརྟེན་ཏེ་གི་སྦེ་ད་བཅུད་བསྡུ་སུ་ཅིག་སྦེ་ད་ང་བཅས་ར་ད་མི་སེར་གྱིས་ཏན་ཏན་སྦེ་མཁྱེན་དགོཔ། ད་ད་རེས་ཨ་ནི་བཟུམ་གྱི་གནམ་གཤིས་སྟབས་མ་བདེཝ་ཐོན་པ་ཅིན་ད་མི་སེར་གྱི་ཁ་ཐུག་ལས་གྲ་སྒྲིག་རྐྱབ་སྟེ་གི་སྦེ་དེ་ལས་མཛད་དགོཔ་བཞག་དགོཔ་ག་ཅི་ཡོད་ག་ཨ་ནི་བཅུད་བསྡུ་སྟེ་གི་སྦེ་དང་པ་ར་ནཱ་ལས་སྐར་མ་2་དེ་ཅིག་ལགས། ལགས། བཀའ་དྲིན་ཆེ་ལགས། ཏེ་མ་པ་ད་ཅི་གོང་ལུ་ཞུ་དོ་བཟུམ་སྦེ་ད་བརྒྱ་ཆ་82་དེ་ཅིག་ཐོན་ནི་གི་སྔོན་བརྡ་བཀོད་དེ་གི་སྦེ་འདུག་ལགས། ད་ག་དེམ་ཅིག་སྦེ་ཤུགས་སྦེ་ར་ཐོན་ཡར་སོངམ་འདྲཝ་ཅིག་འབད་བ་ཅིན་ཐད་རི་བ་རི་ར་ད་སུ་པར་ཨེལ་ནི་ནོ་འདི་ནཱ་ཐོན་ཐོནམ་འདྲཝ་ཅིག་འབད་བ་ཅིན་འདི་ཏེ་གནམ་མེད་ས་མེད་ཏེ་ཆུ་ཡང་མེད་སྦེ་སྦེ་སྦེ་ཏེ་དེ་ལས་ཏེ་ས་སྐམ་རྡོ་སྐམ་སྦེ་སྦེ་སྦེ་ཡར་སོངམ་འདྲཝ་ཅིག་འབད་བ་ཅིན་འདི་ང་བཅས་ར་རྒྱལ་ཡོངས་ཀྱི་གནས་ཚད་ཁ་ལུ་ཡང་ང་བཅས་ར་གི་རྐྱེན་ངན་འཛིན་སྐྱོང་གི་ཏེ་ཁྲིམས་ལུགས་དང་འཁྲིལ་ཏེ་གི་སྦེ་ཏེ་ད་ང་བཅས་ར་རྐྱེན་ངན་གྱི་གྲངས་སུ་ཡང་དེ་སྦེ་རོགས་གསལ་བསྒྲགས་འབད་འོང་ག་ཡང་མི་ཤེས་ཟེར་ཞུ་ནི། ཏེ་ཨ་ནི་སྦེ་ཡར་སོངམ་འདྲཝ་ཅིག་འབད་བ་ཅིན་འདི་དང་འཁྲིལ་ཏེ་གི་སྦེ་ཏེ་དེ་ལས་འདི་གི་གདོང་ལེན་དང་འོས་འབབ་འདི་ཚུ་ཏེ་ལག་ལེན་འཐབ་ནི་འདི་ཚུ་ག་ར་འདི་དང་འཁྲིལ་ཏེ་གི་སྦེ་འཐབ་ཡར་འོང་ཟེར་ཞུ་ནི་ལགས། ཨིནམ་ད་ད་ལྟོ་ང་བཅས་ནཱ་གྲ་སྒྲིག་འབད་བའི་སྐབས་སུ་ལུ་ད་རྐྱེན་ངན་འབད་དེ་གི་སྦེ་རྒྱལ་ཡོངས་ཀྱི་གནས་ཚད་ཁ་ལུ་ར་མ་ཐོན་ཏེ་འབད་རུང་ཡང་ད་སྤྱིར་བཏང་ས་གོ་སོ་སོ་ནང་ལས་ཕར་དེ་སྦེ་ཐོན་ཡར་སོངམ་འདྲཝ་ཅིག་འབད་བ་ཅིན་འདི་གི་གྲ་སྒྲིག་འབད་ནི་གི་དོན་ལུ་ད་མི་སེར་ཚུ་གིས་ད་རང་གི་ཐོ་བཙུགསཔ་ད་ལུ་ད་རེས་མ་པ་ང་ད་ཅི་གོང་ལུ་ཞུ་དོ་བཟུམ་སྦེ་ཨིན་ལགས། ད་རེས་སྐབས་ཅིག་གི་བདུན་ཕྲག་ནང་གཟིགསཔ་འདྲཝ་ཅིག་འབད་བ་ཅིན་ནཱ་ལས་ཕར་གནམ་གཤིས་སྔོན་བརྡ་དང་འཁྲིལ་ཏེ་འབད་རུང་ཡང་ཆརཔ་རྐྱབ་པའི་གི་དུས་ཚོད་འབད་དེ་གི་སྦེ་ཡོད། ཆར་ཆུ་འབེབས་པའི་དུས་ཚོད་འབད་དེ་སྦེ་ཡོད། ཏེ་ཨིནམ་ད་ནཱ་ལས་ཕར་ད་དབྱིན་ཟླ་11པ་12པ་སང་ཕོད་ཀྱི་དབྱིན་ཟླ་2པ་ཚུན་ཚོད་ད་ཨེལ་ནི་ནོ་གི་གནོད་སྐྱོན་འདི་ཨ་ནི་སྦེ་ཐོན་ནི་གི་སྦེ་སྔོན་བརྡ་འབད་དེ་འདུག་པ་ལགས། ད་ཨ་ནི་འབདཝ་ད་ལུ་ད་ང་བཅས་ར་མི་སེར་ཚུ་གིས་ནཱ་གཟིགས་གནང་དགོཔ་འདི་དང་པ་འདི་གཅིག་འདི་རང་གི་ཞིང་ཁ་ལུ་ལྟ་རྟོག་འབད་ནི་འདི་གནམ་མེད་ས་མེད་གལ་ཆེ་ལགས། ཏེ་གཉིས་ཟེརཝ་ད་ལུ་ཏེ་གནམ་གཤིས་ཀྱི་སྔོན་བརྡ་དང་འདི་ཚུ་ནཱ་ལས་ཕར་ད་ཏེ་འབྲུག་རྒྱང་བསྒྲགས་ལས་འཛིན་གྱི་ཧོངས་ཐོག་ལས་ཡང་གསལ་བསྒྲགས་འབད་ནི་འདུག། ཏེ་དེ་མ་ཚད་ང་བཅས་སོ་ནམ་ལས་ཁུངས་དང་གནམ་གཤིས་དང་ཆུ་དཔྱད་རིག་པའི་ལྟེ་བ་གི་ཧོངས་ཐོག་ལས་ཡང་དེ་ནང་ལས་སོ་སོ་འབད་དེ་གི་སྦེ་ར་ཡོདཔ་ཅིག་ཧ་ལམ་ཅིག་དེ་ནང་ལུ་སྔོན་བརྡ་འདི་ཚུ་འབད་ནི་ཡོད་ལགས། ཏེ་ཨ་ནི་ཚུ་ལུ་ཡང་ལེགས་ཤོམ་སྦེ་གཟིགས་དགོཔ་འདི་གལ་ཆེ་ཟེར། ཏེ་དེ་ལས་གཅིག་འདི་ད་ཅི་ཞུ་དོ་བཟུམ་སྦེ་ཉེན་བཅོལ་ནང་འཛུལ་ཞུགས་མ་འབད་བར་ཡོདཔ་འདྲཝ་ཅིག་འབད་བ་ཅིན་ཉེན་བཅོལ་ནང་འཛུལ་ཞུགས་འབད་དེ་གི་སྦེ་བཀའ་དྲིན་བསྐྱང་གནང་། འདི་གིས་ང་བཅས་ར་གི་མི་སེར་འཚེ་བ་སྐྱོང་ཐབས་ལུ་ལྷན་ཐབས་འབད་འོང་ཟེར་ལགས། ཏེ་དེ་ལས་ད་མཇུག་ར་ཏེ་ད་རྫོང་ཁག་གི་ནང་ལུ་ཕྱག་ལཱ་གནང་མི་སོ་ནམ་གྱི་ལས་བྱེདཔ་ཚུ་དང་དེ་ལས་ཏེ་རྒེད་འོག་ནང་ལུ་ཕྱག་ལཱ་གནང་མི་སོ་ནམ་རྒྱ་སྐྱེདཔ་ཚུ་དང་གཅིག་ཁར་ཏེ་རང་གི་ཞིང་ཁ་ལུ་ལྟ་རྟོག་འབད་ཞིནམ་ད་ཆར་ཆུ་དཀོན་ཏེ་དེ་ལས་ཚ་དྲོད་འདི་ཡར་སེང་སྦེ་འབད་བའི་སྐབས་སུ་ལུ་ནད་འབུབ་དང་འདི་ཚུ་ཐོན་ནི་ཉེན་ཁ་ཡོད་ལགས། ནད་འབུབ་དང་འདི་ཚུ་ཐོན་དོ་ག་མི་ཐོན་དོ་ག་ཏེ་མར་བལྟཝ་ད་ར་ཤེས་པ་ལགས། ཏེ་དེ་ལས་འདི་ཚུ་ཐོནམ་འདྲཝ་ཅིག་འབད་བ་ཅིན་སོ་ནམ་འགོ་དཔོན་འདི་ཚུ་ལུ་དྲན་སྐུལ་འབད་དེ་གི་སྦེ་སྨན་དང་འདི་ཚུ་ལེན་ཏེ་གི་སྦེ་མ་པ་སྨན་བཏོག་ནི་འདི་ལེགས་ཤོམ་ཅིག་མེན། ཨིན་རུང་ད་ཨིནམ་ད་ད་མར་ལུ་ནད་གཞི་ཐོན་སྦེ་སྦེ་ལོ་ཐོག་གུ་ར་གནོད་སྐྱོན་རྐྱབ་པའི་གི་དབང་དུ་ལུ་ཐོན་སོངམ་འདྲཝ་ཅིག་འབད་བ་ཅིན་ད་ཐབས་ར་མིན་འདུག་ལགས། ཏེ་འདི་ཚུ་ར་ཨིན་རུང་ཡང་གྲ་སྒྲིག་རྐྱབ་སྟེ་གིས་འབད་ནི་གི་དོན་ལུ་ཏེ་ད་མར་ལུ་ལེགས་ཤོམ་སྦེ་རང་གིས་ལྟ་རྟོག་འབད་ཞིན་ན་ཏེ་དེ་ལས་སོ་ནམ་འགོ་དཔོན་འདི་ཚུ་དང་གཅིག་ཁར་འབྲེལ་བ་འཐབ་སྟེ་གིས་སྦེ་བཀའ་དྲིན་བསྐྱང་གནང་ཟེར་དེ་སྦེ་ཞུ་ནི། ལགས་ལགས། མཇུག་ར་ནཱ་དོ་ཤན་ཁ་ཐུག་ལས་ལགས། ལགས། མ་པ་མཇུག་ཟེར་རུང་ར་ནཱ་ང་བཅས་ར་གི་འབྲུག་གི་མི་སེར་སོ་ནམ་པ་འདི་ཚུ་གི་ཐུགས་ཁར་བསྣམ་དགོཔ་འདི་ར་དུས་ཅི་གི་གནམ་གཤིས་གནས་སྟངས་འདི་ཏེ་ད་འཁྲིལ་བ་ཅིན་ཏེ་ཨ་རྟག་དང་ཕྱདཔ་ད་ལུ་ཆར་ཆུ་ཨ་ཙི་ཅིག་དཀོན་ནི་ཅིག་དང་དེ་ལས་དྲོད་ཤུགས་འདི་ཨིན་པ་ཅིན་ཨ་ཙི་ཅིག་ཡར་མཐོ་སྦེ་སྦེ་འོང་ནི་གི་ཨིན་མས་ཟེར། ཏེ་ཨ་ནི་ཐུགས་ཁར་བསྣམ་གནང་ཟེར། ཨ་ནི་དང་འཁྲིལ་ཏེ་གིས་སྦེ་སྦེ་ར་ཏེ་ཕར་ལུ་སྔོན་འགོག་འབད་དགོ་མི་གི་རིགས་རྣམས་འདི་ཚུ་མ་པ་ང་བཅས་ར་སོ་ནམ་པ་གིས་ག་དེམ་ཅིག་མཁྱེན། ཏེ་ང་བཅས་ཁ་ཐུག་ལས་ཞུ་རོགས་ཅིག་འབད་བ་ཅིན་ཆར་ཆུ་དཀོནམ་ད་ར་ང་བཅས་ར་གི་ད་ལྟོ་ཆུ་ཡོད་མི་ཆ་ཁྱབ་ཞིང་ཆུ་དང་ཞིང་ཆུ་འབད་རུང་འདྲ་ཏེ་གཞན་ཁ་ལས་ཆུ་ཆམ་ཆིམ་ཐོན་མི་ཆ་ཁྱབ་བདག་འཛིན་འཐབ་དགོཔ་འདི་གནམ་མེད་ས་མེད་གལ་ཆེ་གལ་ཆེ་ནི་མས་ཟེར། འདི་དང་འཁྲིལ་ཏེ་གིས་སྦེ་ང་བཅས་ར་གི་ནད་གཞི་ནད་འབུབ་འདི་ཚུ་ལེ་ཤ་ར་ཐོན་ནི་གི་ཉེན་ཁ་ཅིག་འདུག། ཨ་ནི་གི་ནང་ལས་གྲ་སྒྲིག་ཅིག་འབད་གནང་ཟེར་ཞུ་བ་ཕུལ་ནི་ཅིག་དང་ཏེ་མཇུག་ར་ཏེ་མ་པ་སོ་ནམ་པ་འདི་ཚུ་ལུ་ཚ་གྱང་འདི་བསྣམས་ཏེ་གིས་སྦེ་སྦེ་ཚ་གྱང་ལང་མ་ཆི་ཟེར། ང་བཅས་ར་གི་ཡང་ཏེ་ང་བཅས་ད་ཅི་ཞུ་དོ་བཟུམ་སྦེ་ཨིན། ང་བཅས་ཀྱི་གངས་རི་གི་ནང་འཁོད་ནང་ལུ་ཡོད་མི་གི་རྒྱལ་ཁབ་བཟུམ་ཅིག་ཨིན་པ་ལས་བརྟེན་ཏེ་གིས་སྦེ་སྦེ་ཏེ་ཨ་ནི་ཨེལ་ནི་ནོ་འདི་ཐད་རི་བ་རི་འོང་ག་ཡང་མི་འོང་ག་མི་ཤེས། ག་དེམ་ཅིག་སྦེ་འོང་པ་ཅིན་ཚ་གྱང་བསྣམས་ཏེ་གིས་སྦེ་སྦེ་ཏེ་ཚ་གྱང་ག་ཅི་ལོ་ལགས་རྣམ་རྟོག་མ་ལངས་པར་བཅའ་སྒྲིག་འདི་སྒྲིང་སྒྲིང་སྦེ་འབད་གནང་ཟེར་ཞུ་ནི་སྦེ་ཨིན། ལགས་ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ད་རེས་ནཱ་འགོ་དཔོན་གཉིས་ནཱ་བྱོན་ཏེ་གིས་སྦེ་ཏེ་ང་བཅས་ར་སོ་ནམ་གྱི་ཁ་ཐུག་ལས་ཀྱི་ད་ཉེན་སྲུང་འབད་དགོཔ་དང་ཐབས་ལམ་སྟོན་དགོཔ་འདི་ཚུ་གུ་ལེགས་ཤོམ་སྦེ་གསུངས་གནང་མི་ལུ་བཀའ་དྲིན་ཆེ་ཟེར་ཞུ་ནི་དང་གཅིག་ཁར་ལུ་ད་ང་རའི་ཁ་ཐུག་ལས་ཏེ་ལོགས་སུ་ཞུ་ནི་ག་ནི་མེད། ལས་རིམ་གཟིགས་མི་དང་སྙན་གསན་གནང་མི་ཚུ་ལུ་ད་གཙོ་བོ་ར་ད་ད་ལས་ཕར་རོགས་ད་འཛམ་གླིང་ནང་མཁས་མཆོག་ཚུ་གི་ཁ་ཐུག་ལས་ཏེ་གནམ་གཤིས་འགྱུར་བ་ལས་བརྟེན་ཏེ་གིས་སྦེ་གནོད་ཉེན་འོང་ནི་བཟུམ་ཅིག་འདུག་ཟེར་མི་མས། ཨ་ནི་འབདཝ་ད་ལུ་ང་བཅས་ར་མི་སེར་སོ་ནམ་པ་ཚུ་རྣམ་རྟོག་ལང་ནི་མེན་པར་འབད་ཞིནམ་ལས་འདི་དང་གདོང་ལེན་འབད་ནི་གི་དོན་ལུ་གྲ་སྒྲིག་སྦེ་བཞུགས་གནང་ཟེར། ག་དེམ་ཅིག་སྦེ་འདི་ཐོནམ་འདྲཝ་ཅིག་འབད་བ་ཅིན་ད་འདི་གི་ཐབས་ལམ་འདི་ཚུ་ག་དེ་སྦེ་སྟོན་དགོ། འདི་རང་སོ་གི་རྫོང་ཁག་དང་རྒེད་འོག་ནང་ཡོད་མི་གི་སོ་ནམ་འགོ་དཔོན་ཚུ་གི་ཁ་ཐུག་ལས་ཏེ་བསླབ་བྱ་དང་ལམ་སྟོན་འདི་ཚུ་མ་བཏུབ་སྦེ་གནང་མི་འདི་ལེགས་ཤོམ་སྦེ་ཏེ་འདི་དང་རིགས་བསྒྲེས་ཏེ་གིས་སྦེ་ཕྱག་ལཱ་མཛད་གནང་འོང་མནོ་བའི་གི་རེ་བ་དང་གཅིག་ཁར་ལུ་ཏེ་ད་རེས་ཀྱི་ལས་རིམ་གཟིགས་མི་དང་སྙན་གསན་མི་ག་ར་ལུ་བཀའ་དྲིན་ཆེ་བཀའ་དྲིན་ཆེ་ཟེར་ཞུ་གེ། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་འགྲོ་འགྲུལ་སྐྱེལ་འདྲེན་ལས་ཁུངས་གསར་སྤང་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་ཀྲོང་གསར་དང་དགེ་ལེགས་ཕུག་གཞུང་ལམ་བདའ་སྟེ་ཨོ་སེ་གི་ཟུར་ལམ་བཟོ་སྐྲུན་འབད་དོ་ཡོད་མི་དང་འབྲེལ་འབྲེལ་ཡོད་བྱིན་འབྲེལ་པ་ཡོངས་ཀྱིས་གཤམ་འཁོད་ཀྱི་འགྲུལ་ཁ་དང་འགྲུལ་བཏང་གི་དུས་ཚོད་ཐུགས་ཁར་བསྣམས་གནང་ཟེར་ཨིན་མས། བྱ་སྟབས་མ་བདེཝ་བྱུང་ནི་ཨིན་མི་ལུ་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་ཨིན་མས། ཐིམ་ཕུག་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་སྒོ་ནོར་སེམས་ཅན་རྟ་དང་ནོར་ཕགཔ་བྱ་དེ་ལས་སྒོ་ནོར་སེམས་ཅན་ཚུ་ཁྲོམ་ཚུ་ནང་འཁོད་ལུ་གསོ་སྐྱོང་འབད་ནི་ཚུ་རྩ་ལས་མི་ཆོག་ཟེར་ཨིནམ་ད་དེ་སྦེ་སྒོ་ནོར་སེམས་ཅན་ཚུ་ཁྲོམ་སྡེ་ས་ཁོངས་ནང་གསོ་སྐྱོང་འབད་མི་ལུ་བརྟེན་མི་མང་གསོ་བ་དང་གཙང་སྦྲ་འཕྲོད་བསྟེན་མཐའ་འཁོར་འཛིན་སྐྱོང་ལམ་གྱི་ཉེན་སྲུང་དེ་ལས་ཁྲོམ་ཚུ་གི་སྤྱིར་བཏང་མཛེས་ཆ་དང་གོ་རིམ་ཅན་གྱི་གོང་འཕེལ་གྱི་ལས་སྣ་ཚུ་ལུ་གདོང་ལེན་འབྱུང་དོ་ཡོདཔ་ཨིན་མས། དེ་འབདཝ་ལས་ཐིམ་ཕུག་ཁྲོམ་སྡེ་ས་ཁོངས་ནང་སྒོ་ནོར་སེམས་ཅན་གསོ་སྐྱོང་འབད་མི་དང་བདག་འཛིན་འཐབ་མི་ག་ར་གིས་ཁྱབ་བསྒྲགས་འདི་འབད་བའི་ཉིནམ་ལས་ཟླཝ་གཅིག་གི་ནང་འཁོད་ལུ་ཁྲོམ་སྡེ་ས་མཚམས་ཀྱི་ཕྱི་ཁར་འོས་འབབ་ཅན་གྱི་ས་གནས་ཚུ་ནང་སྤོ་བཤུད་འབད་གནང་ཟེར་ཨིནམ་ད་ཟླཝ་གཅིག་གི་དུས་ཡུན་འདི་ཚང་ཞིནམ་ལས་ཁྲོམ་སྡེ་གི་འབྲེལ་ཡོད་ལམ་ལུགས་དང་སྒྲིག་གཞི་ཚུ་དང་འཁྲིལ་ཞིབ་དཔྱད་ཚུ་དམ་དམ་འབད་ནི་ཨིནམ་ལས་དེ་གི་སྐབས་ལུ་ཁྲོམ་སྡེའི་ས་ཁོངས་ནང་སྒོ་ནོར་སེམས་ཅན་རེ་མཐོང་པ་ཅིན་དབང་བཟུང་འབད་ནི་དང་གསོ་སྐྱོང་འབད་མི་ཇོ་བདག་ཚུ་ལུ་ཉེས་ཆད་ཚུ་ཡང་འབྲེལ་ཡོད་ཁྲིམས་ལུགས་དང་འཁྲིལ་བཀལ་ནི་ཟེར་ཨིན་མས། ཐིམ་ཕུག་ཁྲོམ་སྡེ་ས་ཁོངས་འདི་མི་ག་ར་གི་དོན་ལུ་གཙང་སྦྲ་དང་ཉེན་སྲུང་ལྡན་པའི་སྡོད་ཚུགས་པའི་ཁྲོམ་སྡེ་ཅིག་སྦེ་བཟོ་ཐབས་དང་བདག་འཛིན་འཐབ་ནི་ལུ་ག་ར་གིས་མཉམ་འབྲེལ་མཛད་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཁྲོམ་སྡེ་མཐའ་འཁོར་ལས་ཁུངས་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྲོང་གསར་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་ཀྲོང་གསར་དང་དགེ་ལེགས་ཕུག་གཞུང་ལམ་བདའ་སྟེ་ཀྲོང་གསར་ལས་ར་ཕི་ཚུན་གྱི་གཞུང་ལམ་རྒྱ་སྐྱེད་ཀྱི་ལཱ་ཚུ་འབད་དོ་ཡོད་མི་དང་འཁྲིལ་འགྲུལ་ཁ་དང་འགྲུལ་བཏང་གི་དུས་ཚོད་རེའུ་མིག་འདི་སྤྱི་ཟླ་6པའི་སྤྱི་ཚེས་22ལས་བསྒྱུར་བཅོས་འབད་ནི་ཨིནམ་ལས་འབྲེལ་ཡོད་བྱིན་འབྲེལ་པ་ཡོངས་ཀྱིས་བསྒྱུར་བཅོས་འབད་ཡོད་པའི་གཤམ་འཁོད་འགྲུལ་ཁ་དང་འགྲུལ་བཏང་གི་དུས་ཚོད་ཐུགས་ཁར་བསྣམས་གནང་ཟེར་ཨིན་མས། བྱ་སྟབས་མ་བདེཝ་བྱུང་ནི་ཨིན་མི་ལུ་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་ཨིན་མས། སྤ་རོ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་འབྲུག་རྒྱལ་སྡིངས་ཁ་ས་གནས་ས་ཁོངས་འཆར་གཞི་ནང་ཚུད་མི་ས་ཡི་ཇོ་བདག་ཚུ་གི་མི་མང་གྲོས་བསྟུན་ཐེངས་གསུམ་པ་དེ་ཤར་པ་རྒེད་འོག་ནང་ལུ་སྤྱི་ཟླ་6པའི་སྤྱི་ཚེས་21དྲོ་པ་ཆུ་ཚོད་9ལས་འགོ་འདྲེན་འཐབ་ནི་དང་དེ་གི་དོན་ལུ་འབྲེལ་ཡོད་ཡོངས་ཀྱིས་བཅའ་མར་གཏོགས་གནང་ཟེར་ཨིན་མས། ཐོ་བཀོད་འདི་དྲོ་པ་ཆུ་ཚོད་9ལས་འབད་ནི་ཨིནམ་ད་ག་ར་གིས་བཅའ་མར་གཏོགས་ཏེ་བཀའ་དྲིན་བསྐྱང་གནང་ཟེར་ཨིན་མས། ལོ་ངོ་དགུ་ལྷགཔ་ཅིག་གི་རིང་བསྟན་འཛིན་ཤེས་རིག་གྲོས་སྟོན་གྱིས་སྤུས་ཚད་ཅན་གྱི་རྒྱལ་སྤྱིའི་གནས་ཚད་ཁར་སློབ་ཕྲུག་ཚུ་ལུ་མ་འོངས་པའི་གནས་སྟངས་ལེགས་ཤོམ་བཟོ་ནི་ལུ་ལམ་སྟོན་འབད་དོ་ཡོདཔ་ཨིན་མས། བློ་གཏད་ཅན་གྱི་ཤེས་རིག་གྲོས་སྟོན་ལས་སྡེ་ཅིག་འབདཝ་ལས་ཨོསི་ཊྲེ་ལི་ཡ་དང་ཁེ་ན་ཌ་སིང་ག་པོར་དེ་ལས་རྒྱ་གར་རྒྱལ་ཁབ་ཚུ་གི་གཙུག་ལག་སློབ་སྡེ་ཚུ་ནང་འཛུལ་ཞུགས་དང་སློབ་ཕྲུག་གི་སྐྱེལ་ཐམ་གྱི་ཞུ་ཡིག་དེ་ལས་མི་ངོ་རྐྱང་ཚུ་ལུ་ལཱ་གཡོག་དང་འབྲེལ་བའི་བསླབ་སྟོན་ཚུ་ཡང་ཕུལ་དང་ཕུལ་བཞིན་སྦེ་ར་ཡོདཔ་ཨིན་མས། དེ་མ་ཚད་བསྟན་འཛིན་ECPF་གིས་ཨའི་ཨེལ་ཊི་དང་PTE་ཆོས་རྒྱུགས་ཀྱི་འཐུས་ཚུ་ཡང་བརྒྱ་ཆ་50མར་ཕབ་སྦེ་ཕུལ་དོ་ཡོདཔ་མ་ཚད་གཙུག་སྡེ་ཚུ་དང་མཉམ་འབྲེལ་འབད་ཐོག་སློབ་འཐུས་བརྒྱ་ཆ་50ཚུན་སློབ་གཉེར་གྲོགས་རམ་གྱི་གོ་སྐབས་ཚུ་ཡང་བྱིན་དོ་ཡོདཔ་ཨིན་མས། ཨོསི་ཊྲེ་ལི་ཡ་གི་གཙུག་ལག་སློབ་སྡེ་གཙོ་བོ་ཚུ་གི་ཐད་ཀར་གྱི་ངོ་ཚབ་ཅིག་ཡང་འབདཝ་ལས་བློ་གཏད་ཚུགས་པའི་ཞབས་ཏོག་ཚུ་ཕུལ་དོ་ཡོདཔ་ལས་ག་ར་གིས་གོ་སྐབས་ལེན་གནང་ཟེར་ཨིན་མས། ཝའེ། ང་ག་ཏེ་ཨིན་ན་སྨོ། རྒྱལ་ཁབ་གཞན་ཅིག་ཁར་ལྷོད་ལྷོདཔ་བཟུམ་སྦེ་ཚོར་མས་ས། ང་འབྲུག་བཟའ་ཆས་དང་སྨན་རིགས་དབང་འཛིན་ནང་ཐོ་བཀོད་འབད་ཡི་ག་སྨོ། སྨན་རིགས་ཚོང་ལཱ་འཐབ་པའི་སྐབས་དགོས་མཁོ་ཚུ་ཡང་སྤུས་ཚད་དང་ལྡན་པའི་སྨན་རིགས་ཐོབ་ཐབས་ལུ་སྨན་ག་ཅི་ར་ཨིན་རུང་འབྲུག་བཟའ་ཆས་དང་སྨན་རིགས་དབང་འཛིན་དང་གཅིག་ཁར་ཐོ་བཀོད་འབད་དགོ། དེ་མ་ཚད་སྨན་རིགས་དང་འབྲེལ་བའི་ཚོང་ལཱ་ཚུ་དང་སྨན་གྱི་ཚོང་ཁང་ནང་ལཱ་འབད་མི་ཚུ་སྨན་གྱི་ཤེས་ཚད་འདི་ངེས་པར་དུ་དགོཔ་ཁག་ཆེཝ་ལས་དབང་འཛིན་དང་གཅིག་ཁར་རང་ལྕོགས་གྲུབ་ཅན་གྱི་མི་ངོམ་སྦེ་ཐོ་བཀོད་འབད་དགོ། Kuzuzangpo la, this is the English news segment of the BBS. I'm Pupke. Our main stories tonight. The country's health spending increases sixfold. Experts urge better resource allocation. And recurring Amochu floods hit boulder exporters and delay worker permit processing. World Bank experts say one of the biggest challenges facing healthcare systems worldwide is inefficient health financing. In Bhutan, health expenditure increased sixfold between 2021 and 2025, according to the latest national health accounts. To explore ways to make better use of health resources, the Health Ministry and the World Bank brought together relevant agencies for a discussion in the capital today. According to the World Health Organization, countries waste between 20 and 40% of their health spending due to inefficiency in healthcare systems. World Bank experts said this can happen through unnecessary use of healthcare services, the purchase of expensive medicines, and leakages within the health system. For example, there are countries where people stay for a long time in a hospital, but they don't need to stay in the hospital for a long time. But then they keep the beds and people and staff busy. So basically are wasting those resources for the people and the care that is not needed and is actually not helpful to the patients to stay longer in a hospital. So we might want to have efficiencies in terms of length of stay. World Bank experts recommend measures such as strategic purchasing of medicines and medical supplies and better allocation of health resources. There's also something called allocative efficiency, where we look at both resources and financing. So are we having the right mix of people in the health facilities? Do we have enough of them, or maybe we have too many people in health facilities? Which facilities need to be empowered with more people and more staff, and which ones may require only one staff present instead of three? From other countries' experience, this is something that we might be worth looking at. Another recommendation is to invest more in preventing non-communicable diseases, which could reduce the need for costly treatments in the future. Meanwhile, the Health Ministry says some of these recommendations can be implemented gradually. However, improving health financing will require coordinated efforts from multiple agencies. There are lots of things that need to be done to improve the health financing, but several organizations and agencies will be involved in this process. This is not solely the responsibility of the health ministry, but rather it requires a collective efforts from multiple agencies. Although the government remains the largest contributor to health finance, reports show that support from development partners has reduced by about half over the years. As healthcare costs continue to rise and donor support declines, experts say improving efficiency will be critical to sustaining healthcare services in the country. Singye Dema, BBS News. Thimphu Thromde will have two candidates vying for the post of Thrompe in the fourth Thromde elections scheduled for 15th of next month. The candidate selection process, Damngui Zomdu, concluded today. Former Thrompe Ugyen Dorji secured the nomination from Jungshina Kangwa Jangsa Demkong after receiving 107 yes votes from 108 voters who turned out from a total of over 1,660 eligible voters. In Changangkha Demkong, former Deputy Director of the Rural Enterprise Development Corporation, Sonam Choden, secured the nomination with seven votes from nine voters who cast their ballots out of more than 780 eligible voters. No candidates came forward for the Thrompe post from the remaining five constituencies. Meanwhile, eight candidates, including two women and six men, will contest the Thromde Tshogde Tshogpa seats. Religious organizations are urging the government to increase the annual Gewog grant for preserving and promoting Bhutan's cultural and religious heritage. They proposed it during the ninth annual chairpersons meeting of the Commission for Religious Organizations of Bhutan in Thimphu yesterday, saying the current allocation is insufficient to meet growing demands. Under the annual grant guidelines for local governments 2024, Gewogs may allocate up to 10% of their annual grants for activities related to preserving and promoting cultural and religious heritage, depending on local needs. Each Gewog is allocated a maximum of nearly 23 million ngultrum as annual grant. However, chairpersons of religious organizations say the allocation is inadequate to cover the maintenance and renovation of temples, monasteries, and other heritage sites, as well as religious and cultural activities. They say the funding shortfall has delayed many preservation and renovation projects. རྒྱལ་ཡོངས་རྣམ་རྒྱལ་མ་དངུལ་འདི་ད། Gewog administrations and gobs are often reluctant to allocate more than this amount because of concerns over future budget allocations. Increasing the allocation to 20% would enable us to complete our activities on time and better preserve our cultural and religious heritage. སྤྱིར་བཏང་ཚུགས་པ་ཅིན་ཏེ་ལོ་རེ་རེ་བཞིན་དུ་ཏེ་ལྷ་ཁང་རེ་རེ་ཏེ་ཉམས་བཅོས་འབད་ཚུགས་ནི་མས་ཟེར་ཞུ་ནི་ཨིན། ཏེ་ད་ལྟོ་གི་ཚད་གཞི་འདི་གིས་ཁོང་གི་ཕྱག་ལཱ། The current allocation from the Gewog budget is not sufficient, and it is very challenging to carry out religious activities. An increase in the allocation would be highly beneficial and would help overcome many of the challenges we face. སྲིད་བྱུས་འདི་ཨ་ཙི་རེ་བསྒྱུར་བཅོས་འབད་དེ་གིས་འབད་ཞིནམ་ལས་ད་ང་ཚུ་གིས་ཕན་ཐབས་ཅིག་མཛད་ཚུགསཔ་འདྲ་ཅིག་འབད་བ་ཅིན། Home Minister, who also chairs the Commission of Religious Organizations of Bhutan, said the issue has been raised repeatedly in Dzongkhag Tshogdu sessions during the government's midterm review and both in the National Assembly and the National Council. He said the proposal has already been submitted to the Prime Minister's office and the Ministry of Finance for consideration. The annual meeting brought together representatives from 108 religious organizations across the country. It serves as a platform to discuss common challenges, share concerns, and strengthen coordination with relevant agencies. For Namgay Wangdi, Tashi Dekar, BBS News. Besides disrupting traffic and daily livelihoods, the recurring flooding at Amochu in Phuentsholing is severely affecting boulder exporters and workers seeking permits. Hundreds of vehicles are often stranded when floodwaters cut off access and forces laborers to either walk long distances or wait for days to obtain necessary permits. Almost every day, hundreds of vehicles are stranded on both sides of the flood-affected area after heavy rain brought down large volumes of debris, blocking the road. Although machinery was deployed to clear the debris, the sheer volume made it difficult to fully restore access. This year, until 8th June, Phuentsholing Thromde spent more than 2 million ngultrum for clearance works. Despite efforts, recurring roadblocks have created significant challenges for exporters whose trucks often remain stranded for hours or even days. According to the Bhutan Export Association, the situation is particularly difficult for transporters because Indian drivers are required to exit Bhutan within 24 hours. Unexpected road closures and prolonged delays make it increasingly challenging for them to meet this requirement. 24 hours ནང་ལུ་འཛུལ་ཟེར་མས་པ་ལགས། དེ་འབདཝ་ད་ལུ་སྐབས་སྐབས་འདི་ག་རི་ནང་ Indian drivers have to exist in 24 hours and then enter again. But sometimes, drivers get stranded on the middle of the road due to unpredictable flooding. This is very difficult. We understand that it is the existing rules and regulations, but in situations like this, adjustments are important. ཏེ་ཐོནམ་ད་ལུ་འདི་ག་གི་རྐྱེན་གྱིས་ཁྱད་ས་ཨིན། Similarly, labourers entering the country must travel along the same route to obtain their work permits. With labour permit processing offices now located at the Workforce Management Centre in Amochu, frequent roadblocks and flooding have made it increasingly difficult for both labourers and labour agents to complete documentation and processing on time. ད་ལྟོ་འདི་སྐབས་ཅིག་ལགས་ནཱ་ལས་ཕར་ད་ཁྲོམ་ཁ་ལས་ཕར་ཏེ་ཡིག་ཚང་ཅིག་ད་ཨ་ཙི་ཅིག་ནཱ་བཟོ་སྦེ་འབད་བ་ཅིན་ལགས། If the government can allow us to open temporary offices in the town, it will help us a lot. Our greatest challenge right now is the road. More than us, laborers are struggling a lot. They have to walk long distances in the heat while carrying luggage. Right now, it is the season where many laborers enter the country. ད་ག་ཅི་སྨོ་ཟེར་བ་ཅིན་ད་ལྟོ་གི་འདི་ལུ་འདི་གནམ་མེད་ས་མེད་ཁོ་ཚུ་ཕྱི་མི་ལས་མི་གནམ་མེད་ས་མེད་འོང་མི་འདི་ཚུ་ཨིན་པས་ལགས། स्टाफहरू डेली यहाँ आयो, बिहान टाइम 7:30, 8 देखि मुभ गरेर यहाँ आएर Every morning, our staff reach here around 8 a.m., but we get stuck here due to roadblock. We have to wait a lot. We cannot reach office until lunch time. Waiting here is also not easy because it is very hot. Moreover, laborers are struggling a lot because offices are located far from the town. लेबरहरूलाई पुरा डिफिकल्ट हुँदैछ, किनकि इमिग्रेसन टाढो भयो र। ལེ་བར་འདི་ཚུ་ཁོ་ཨ་ནི་པཱས་ཨ་ནི་ཨི་མི་གེ་རེ་ཤཱན་གྱི་སྦེ་པཱས་ཨ་ནི་བསྟན་པ་འོངམ་ད་ལུ་ཁོ་མི་ནི་མམ་ 2-3 days time take འབད་དོ་པ་ལགས། It is taking 2 to 3 days for the laborers to obtain their work permit. Taxi fare have also increased. Earlier it was around 300 ngultrum, but now it costs over 500. The agents are also struggling a lot. It is not just us. Everyone who need laborers are affected. ཀེསི་གི་འདི་གནམ་མེད་ས་མེད་ང་བཅས་ལུ་ཙམ་ཅིག་མེན་པར་ག་ར་ལེ་བར་དགོ་མི་ག་ར་ལུ་ད་ལྟོ་པོརོབ་ལེམ་ནང་ཚུད་དེ་ཡོད་པ་ལགས། हम 2 दिन से यहाँ पे रुका हुआ है, रास्ता जाम की वजह से फंसा है। We have been stuck here for more than 2 days now because of the roadblock. A driver said it will cost 400 ngultrum till the block here and additional 200 ngultrum from the block till the office there. But the road here is still blocked, so how can we go? नहीं तो हम लोग को वापस बंगाल छोड़ दीजिए। During an earlier interview, the executive secretary of Phuentsholing Thromde said a preliminary survey shows that the slides are being caused by an active landslide upstream. As flooding and debris flows continue to disrupt access, those who depend on the route say the recurring problem is no longer just an inconvenience, but a growing threat to trade, economic activity, and livelihoods. And this morning, the recurring flooding in Amochu took a new turn after flood waters changed course and entered the NHDCL housing colony nearby. For Kinley Dem in Phuentsholing, Kezang Chopel for BBS News. When disasters strike, the challenge is no longer simply getting information out quickly, but ensuring the right information reaches the right people at the right time. As broadcasters in the Asia-Pacific region adopt artificial intelligence to meet that challenge, experts at the ABU AI Forum in Paro discussed how the technology can be used responsibly in disaster communication. Local knowledge and indigenous Participants at the forum said disasters are becoming more frequent and complex. During such crises, misinformation often spread rapidly online, challenging traditional methods of emergency communication, thereby delaying aid, hindering rescue, and inciting public panic. They said AI can help broadcasters deliver more targeted information, support fact-checking, and improve accessibility through translation and multilingual services. While several broadcasters in the region have already integrated AI tools such as instant translators, smart message writers, or fake content filters into their operations, Bhutan is still exploring its potential in public broadcasting and emergency communication. Thai PBS use the AI in the disaster crisis is like a correct data, because the AI will smart or good for the collect and analyze a lot of information, a lot of the audience behavior. So AI will analyze and like a analyze information and personalize the content to each audience. For Bhutan, where communities face recurring risks from floods, landslides, earthquakes, and glacial lake outburst floods, experts said AI could strengthen existing disaster preparedness and response systems by helping simplify complex information, improve situational awareness, and support faster dissemination of warnings. Representatives from Bhutan Red Cross Society said emergency responders, together with Department of Local Governance and Disaster Management, are looking into ways to integrate AI during disasters. ཏེ་གདོང་ལེན་ཚུ་འབདཝ་ད་ལུ་ད་ཐོ་ཕོག་སའི་ས་གོ་ནང་འབད་བ་ཅིན་ག་དེ་སྦེ་ཐོ་ཕོག་ཅི་ག་དེ་བཟུམ་སྦེ། In disaster management, AI is helpful to simplify complex data. Last year, the Red Cross Society and the Department of Local Governance and Disaster Management explored how AI can be used in anticipatory action in terms of readiness and how to manage after a disaster has occurred. རྐྱེན་ངན་ཚུ་འོངམ་ད་ལུ་ཏེ་ང་བཅས་ཀྱིས་ཕྱག་དང་ཞབས་ཏོག་ཚུ་ཞུཝ་ད་ལུ། Can no longer avoid the growing complexity of disaster communication. However, participants cautioned that adopting AI is not without risks. They warned that the same technology that can support verification and communication can also contribute to misinformation. Broadcasters stressed that while AI can help accelerate information gathering and content production, editorial judgment and human oversight can remain central to journalism, particularly during emergencies where inaccurate information can have serious consequences. Flooded and there are alligators everywhere. Oh my gosh, it's right next to me. Oh my gosh. Okay. Can help you to make a benefit content, but in the opposite, AI can make the misinformation or AI slop as well. So the public media organization should be fighting like this about the fact checking. དཀའ་ངལ་ཟེར་མཇལ་བ་ཅིན་ད་ལྟ་ནངས་པ་ཏེ། AI has both pros and cons. One of the main challenges is accuracy. Information generated by AI should always be verified through fact-checking and additional research because its outputs may not always be reliable or completely accurate. མེན་ཏེ་དེ་ག་ལས་ཉེན་ཁ་སྦོམ་ར་འདུག་ཟེར་མནོཝ་མས་ལགས། Team can use the program to fact checking, use the high As artificial intelligence continues to reshape global media landscape, participants said the question is no longer whether AI will become part of disaster communication, but how it can be adopted responsibly. For Bhutan, discussions at the forum highlighted both an opportunity and a challenge, ensuring that as disasters become more frequent and information moves faster than ever, public broadcasters and emergency responders are equipped with tools needed to deliver information that people can trust and act upon. This is Sangay Chozom, BBS News. From offline learning platforms to AI-powered writing tools, young innovators showcased a range of digital solutions to address real-world challenges during the Youth Technovation Hackathon 2026. The event brought together 21 teams from across the country to develop and present ideas that could contribute to Bhutan's digital future. The hackathon provided an intensive, hands-on platform for participants to refine ideas, test prototypes, and present solutions. The program engaged over 900 young people across 13 youth centers, schools, and three tertiary institutions since April this year. It is very important to provide such platforms for our youth also to acquire adequate technical and ICT related skills so that we can catch up with the rest of the world and they will have enough skills to thrive in the 21st century digital economy. The program was implemented through three levels of training. In the level 2 category, Team Eon from the College of Science and Technology secured first place with their innovation, Edumos. It is an offline-based learning platform designed to provide accessible education without requiring internet connectivity. For years, we have been learning, learning and, like, consuming knowledge. But I think personally, we humans are just made to create things. So with this kind of platform, we are able to use the knowledge we have to create very beautiful things and innovative ideas. In the open category, Team Jinnah, comprising a group of out-of-school youths, won first place with the paid survey data collection platform aimed at addressing limited data availability. We plan to use this fund to improvise our platform and then use it for the industries and the organization in Bhutan to improve their data-driven decision for the development of Bhutan. Meanwhile, Team Fair Court from the College of Science and Technology won the Level 3 category with Peerlytics. It is a collaborative writing platform that uses artificial intelligence to grade and track contributions by lecturers and students. It is giving a kind of a platform for the youth so that they can come in group, experience new things, and then they will learn more about the coding and skills development la. The Program and Youth Coordination Division under the Ministry of Education and Skills Development, in partnership with UNICEF, organized the hackathon. Organizers say the initiative reflects their commitment to building a digitally skilled and innovative youth population to support Bhutan's digital transformation. For Anita Chetri, this is Deki Lhazom for BBS News. A reminder of the main stories. The country's health spending increases sixfold. Experts urge efficient resource allocation. And recurring Amochu floods hit boulder exporters and delay worker permit processing. In the weather forecast, mostly cloudy to cloudy weather with light rainfall is expected over the country, with moderate to heavy rainfall likely over the southern and central parts during the next 3 days. Thunderstorms accompanied by lightning and wind gusts are also likely during the same period. That brings us to the end of tonight's news bulletin. All our stories are on our website, bbs.bt, and our social media pages. Thank you for being with us. See you next time with more news and updates. The Food Corporation of Bhutan Limited is pleased to inform the general public that the auction services for vegetables and potatoes for the year 2026 will commence on 24th June 2026 at the Phuentsholing Auction Yard. To help farmers obtain better price for their produce and to ensure the smooth conduct of auction operations, all farmers from potato growing dzongkhags are requested to adhere to the following auction schedule. Please note that the auction of agricultural produce will close at the end of November 2026. All interested farmers wishing to avail themselves of FCBL auction services are requested to bring their produce to the designated auction yard in accordance with the above schedule. For further information, please contact 17525568 during office hours. The Department of Surface Transport in Sarpang informs the general public that during the monsoon season, all road users are advised to avoid travelling after 6 p.m., particularly along the following high-risk sections. These locations are highly vulnerable to landslides, falling debris, and slope failures during periods of heavy rainfall. Travel through these areas during night time poses significant safety risks to motorists and passengers. Furthermore, carrying out road maintenance and emergency restoration works at night is also hazardous. The general public is therefore requested to plan their journeys accordingly and avoid travel through these sections after 6 p.m. during summer. The department appreciates your understanding and cooperation in ensuring public safety during the monsoon season. The Paro Dzongkhag Administration, in collaboration with the Department of Human Settlement under the Ministry of Infrastructure and Transport, cordially invites all landowners and residents falling under Drugyel Dingkha LAP to attend the third public consultation meeting. Your active participation is vital in ensuring that the plan effectively represents the community's need, priorities, and aspirations. The registration will begin at 9 a.m. and the meeting will take place at the Shaba Gewog Hall from 9 a.m. onwards on 21st of June 2026. For details, please contact the Paro Dzongkhag Administration. Your participation is highly valued, and they thank you for your ongoing support and collaboration in shaping the future development of Paro. For over 9 years, Tenzin Education Consultancy and Placement Firm has been guiding students towards a brighter future through quality international education. As a trusted education consultancy, the firm provides expert support in university admissions, student visa applications, and personalized career counseling. Students aspiring to study in Australia, Canada, Singapore, and India can benefit from professional guidance every step of the way. Tenzin ECPF also offers a 50% discount on IELTS and PTE test fees, along with scholarship opportunities of up to 50% on tuition fees through selected partner institutions. As a direct representative of leading Australian universities, Tenzin ECPF continues to help students pursue their global ambitions with confidence. Admissions are now open. Tenzin Education Consultancy and Placement Firm, your future, our commitment. The Department of Surface Transport Regional Office in Sarpang notifies general public and commuters about the construction work on Ose Bypass. For the safety and convenience of commuters, all concerned are requested to follow the following road closure and opening time. The Thimphu Thromde notifies all the public that the rearing and keeping of domestic animals, including but not limited to cattle, horses, pigs, poultry, and other livestock within the municipal boundary is strictly prohibited. The presence of such animals within urban areas poses challenges related to public health, sanitation, environment management, road safety, and the overall aesthetic and orderly development of the city. Therefore, all individuals currently rearing or keeping domestic animals within the Thimphu Thromde jurisdiction are thereby directed to relocate their animals to suitable locations outside the municipal boundary within 1 month from the date of issuance of this notification. Following the expiry of 1 month grace period, the Thimphu Thromde shall undertake inspections and enforce relevant rules and regulations. Any animals found within the municipal area thereafter may be impounded, and the owners shall be subject to penalties and other actions as prescribed under the applicable laws, rules, and regulations. The Thimphu Thromde seeks the cooperation and understanding of all residents in maintaining a clean, safe, and livable city for everyone. A long time ago, about 500 years ago, my ancestors left their home in Tibet and started traveling south. They crossed mountains, rivers, and valleys until they reached a beautiful meadow covered with bamboo. They made this the new home and called it Sakteng, which means meadow covered with bamboo. སྐུ་གཟུགས་བཟང་པོ། My name is Tashi Norbu and I am 12 years old. I live in the beautiful village of Sakteng. Sakteng is in Trashigang Dzongkhag in eastern Bhutan. It is about 3 days' walk from the nearest road. It is a clustered village surrounded by green meadows. Today there are about 2,000 people living here, and we are called the Brokpa. We believe in our local deity, Am Jummo. To me, she is the savior of our people. We believe she resides in the mountain Jummo Kukur. It is 2 days' walk from Sakteng. ཧེ་མ་ཡར་སྦས་ལུ་ཨམ་ཇོ་མོ་དང་བླམ་རྒྱ་ར་པ་བཞུགས་པའི་སྐབས་རྒྱལཔོ་ཅིག་ཡོདཔ་མས། དེ་ལས་ཨ་ནི་རྒྱལཔོ་དེ་གནམ་མེད་ས་མེད་བཀྲ་མ་ཤིསཔ་ཅིག་ཡོདཔ་ལས་ཁོ་གི་ཕོ་བྲང་གི་གདོང་ཁར་ཡོད་མི་རི་སྦོམ་འདི་ལྟོ་ཆུ་ནང་ག་ཅི་སྦེ་སྨོ་ཟེར་ཞུ་བ་ཅིན་ཨ་ནི་རི་འདི་གིས་ཉིམ་འདི་བཀབ་ལས་ཁོ་གི་ཕོ་བྲང་ནང་ཉིམ་མ་ལྷོད་པར་ཁོ་གིས་ལྟོ་ཆུ་ནུག། དེ་ལས་ཨམ་ཇོ་མོ་འདི་གནམ་མེད་ས་མེད་མཁས་དྲགས་ཅིག་ཡོདཔ་ལས་བརྟེན་དེ་ལས་ཨམ་ཇོ་མོ་གིས་སླབ་ནུག། ཨ་ནི་རི་ལྟོ་དེ་བ་ལས་ཁོ་གི་ཨོལ་ལྐོག་འདི་ལྟོ་བཏང་བ་ཅིན་བཏུབ་ཟེར་སླབ་སྦེ་ཁོ་གི་ཨོལ་ལྐོག་འདི་ལྟོ་བཏང་ནུག། དེ་ལས་ཁོ་གི་ཨོལ་ལྐོག་ལྟོ་བཏངམ་ལས་ཁོང་འདི་ཚུ་ག་ར་རྒྱུག་སྦེ་འོང་ནུག། དེ་ལས་ཁོང་འདི་ཚུ་ནཱ་ལྷོད་ཞིནམ་ལས་བླམ་རྒྱ་ར་པ་དང་ཨམ་ཇོ་མོ་གཉིས་ཀྱི་ཕྱག་འཁར་བཙུགས་བཞག་ནུག། དེ་ལས་ཕར་ཉ་ཆུང་ལ་ཟེར་ས་ལྷོདཔ་ད་ཨ་ནི་ཉ་ཆུང་ལ་ག་དེ་སྦེ་བཏགས་བཏགསཔ་སྨོ་ཟེར་ཞུ་བ་ཅིན་ཏེ་ང་བཅས་ཀྱི་ཁ་ནང་ལས་འབད་བ་ཅིན་འུ་སྡུག་དང་ཉག་ཟེར་སླབ་ཨིན། ལ་ཟེར་མི་འདི་གངས་རི་འབད་ནི་འདི་གིས་ཉག་ཆུང་ལ་ཟེར་བཏགས་ནུག། དེ་ལས་ཁོང་འདི་ཚུ་འཛེག་མ་ཚུགས་པར་རྒན་རྒས་ཚུ་ལུ་དེ་སྦེ་སླབ་ནུག། ཁྱེད་རང་འདི་ཚུ་ག་ར་ཕར་ད་ཅི་ཕྱག་འཁར་བཙུགས་བཞག་མི་ནང་འཛུལ་སྦེ་སྡོད་སྨ་རེ་ཟེར་སླབ་སྦེ། དེ་ལས་ཁོང་འདི་ཚུ་ནཱ་ལུ་མི་སེར་འདི་ནཱ་ལུ་སྦེ་སྡོད་ནུག་ཟེར་ཞུ་ནི་ལགས། དེ་ལས་ཨ་ནི་འཛེག་ཚུགས་མི་ཚུ་ག་ར་ཕར་མེ་རག་ལུ་འཛུལ་སྦེ་སྡོད་ནུག། ཨ་ནི་འདི་ཨམ་ཇོ་མོ་གི་ཕྱག་འཁར་ཨིན་ཟེར་ཞུ་ནི་ཨིན་ལགས། དེ་ལས་ཨ་ནི་འདི་བླམ་རྒྱ་ར་པ་གི་ཕྱག་འཁར་ཨིན་ཟེར་ཞུ་ནི་ཨིན་ལགས། བཀའ་དྲིན་ཆེ། Brokpas are semi-nomadic people. We depend on yaks and sheep for living. We get milk, cheese, butter and yak meat from them. We make thick jackets out of sheep wool, which keeps us warm during the cold winter. We make special fermented cheese called chora, and we sell it to people who live in the lower warm valleys. Domestic animals are the source of livelihood to the Brokpa people. Some of my friends have more than 50 yaks. I live in the outskirts of Sakteng, next to a small stream. This is my grandpa, my sister, and this is my mother. My family do not own yak. For a single parent, my mother works hard to support our family and to send me to school. The government is constructing a new agriculture and livestock building. My mother works there these days. I am the only son in the family. I help my mother at home. I fetch firewood and water for cooking most of the time. Sometimes I have to go far away to get firewood. After all the work is done, I start studying. Life cycle of many animals include eggs. All eggs are not the same. Mammals do not lay eggs. The egg is fertilized inside the body. The fertilized egg develops into a young one inside the womb of the female. Elephants can also be bad pests. I love waking up in the morning and going to school. I study in Sakteng Primary School. My school was opened in 1987. Today, there are 270 students and eight teachers. This is my class, and there are 26 students in my class. I'm in class six. English is my favorite subject. I love reading stories in the school library. I enjoy playing football with my friends at school. But I didn't make it for the school team because I am small. Last year, I came third in the class. This year, I want to do better. It's very important for me to work hard at school. I hope I can get a job someday and help my family. འདི་ང་བཅས་མི་ལུ་ཡོན་ཏན་མེདཔ་འདྲཝ་ཅིག་འབད་བ་ཅིན་ང་བཅས་རྒྱ་ལུ་ཤོ་རྡོག་མེད་པ་དང་འདྲ་ཟེར་ཞུ་ནི་ཨིན། ག་ཅི་སྦེ་སྨོ་ཟེར་ཞུ་བ་ཅིན་ང་བཅས་རྒྱ་ལུ་ཤོ་རྡོག་མེད་པ་ཅིན་ཡར་འཕུར་མི་ཚུགས་ལགས། དེ་བཟུམ་སྦེ་ང་བཅས་ལུ་ཡོན་ཏན་མེད་པ་ཅིན་ལཱ་དང་བྱ་བ་ག་ཅི་ར་འབད་རུང་འབད་མི་ཚུགས་ཟེར་ཞུ་ནི་ཨིན་ལགས། Today is a big day. It is a Children's Day, November 11th. Everyone is gathered here, including the village headman, the mangmi, and my friend's family. ཁྱེད་ཆ་ཁྱབ་ཀྱིས་མ་འོངས་པ་ལུ་ཏེ་གཞུང་ལུ་ཕན་ཐོགས་ནི་དང་ཁྱེད་ར་ཆ་ཁྱབ་ཀྱི་ཏེ་ཕམ་དང་འདི་ཚུ་ག་ར་ལུ་ཏེ་སྐྱིད་སྡུག་དང་ཨ་ནི་སེལ་ཚུགས་ནི་གི་ཏེ་གོ་སྐབས་སྦོམ་སྦེ་ར་ཡོདཔ་ཨིན་པས། ཏེ་དེ་སྦེ་འབད་ནི་དེ་གིས་ཏེ་ཁྱེད་ཆ་ཁྱབ། Even my mother has come. She is going to be watching me while I dance, act, and debate on stage. I want to do my best. People have all dressed up for the day, including me. Let me show you our traditional dress. སྐུ་གཟུགས་བཟང་པོ། ཨ་ནི་ཚུ་ང་བཅས་རའི་རྒྱན་ཆ་ཨིན། ཨ་ནི་འདི་རྩིད་པའི་ཞྭམོ་ཟེར་སླབ་ཨིན། ཨ་ནི་འདི་གཡག་གི་སྤུ་ལས་བཟོ་བཟོཝ་ཨིན། དེ་ལས་ཨ་ནི་འདི་ཕྱུ་པ་ཟེར་སླབ་ཨིན། ཨ་ནི་ཕྱུ་པ་འདི་ལུག་གི་བལ་ལས་བཟོ་བཟོཝ་ཨིན། དེ་ལས་ཨ་ནི་འདི་ང་བཅས་རའི་རྐང་མགོ་ཟེར་སླབ་ཨིན། ཨ་ནི་རྐང་མགོ་འདི་ལུག་གི་བལ་ལས་བཟོཝ་ཨིན། ང་བཅས་ཨ་ནི་རྐང་མགོ་འདི་འཇམ་དང་གྱོན་ཨིན། དེ་ལས་ཨ་ནི་འདི་ང་བཅས་རའི་ཉེ་རེ་ཨིན། དེ་ལས་ཨ་ནི་ཉེ་རེ་འདི་ང་བཅས་ཡིག་ཚང་དང་དེ་ལས་ལྷ་ཁང་ཚུ་ནང་འགྱོཝ་ད་དེ་ལས་དགོཔ་ཨིན། ཨ་ནི་འདི་སྐམ་ནི་བཟུམ་ཅིག་ཨིན། དེ་ལས་ཨ་ནི་འདི་རྐུབ་སྟན་ཟེར་སླབ་ཨིན། ཨ་ནི་རྐུབ་སྟན་འདི་ང་བཅས་ས་ཁར་སྡོད་ནི་གི་དོན་ལུ་ཨིན། དེ་ལས་ཨ་ནི་འདི་སྤུ་ལྷམ་ཟེར་སླབ་ཨིན། ཨ་ནི་སྤུ་ལྷམ་འདི་ང་བཅས་ལྷམ་སྦེ་གྱོནམ་ཨིན། དེ་ལས་ང་གིས་འབད་བ་ཅིན་ང་བཅས་རའི་རྒྱན་ཆ་འདི་གནམ་མེད་ས་མེད་འཇའ་ཡི་ཟེར་ཞུ་ནི་ཨིན། I'm very excited and nervous today, especially for the debate. Debate today is on whether parents should send all the children to school, and I am for the motion. ང་འགྲོ་ཡང་མི་འགྲོ་པས་ཟེར་ཞུ་ནི་ཨིན་ལགས། ག་ཅི་སྦེ་སྨོ་ཟེར་ཞུ་བ་ཅིན་ང་ལུ་རྒྱབ་སྐྱོར་ཆ་རོགས་ལེ་ཤ་ཡོད་ཟེར་ཞུ་ནི་ཨིན་ལགས། རྒྱུ་ནོར་བ་འདི་ཡོན་ཏན་ར་ཁག་ཆེ་ཟེར་ཞུ་ནི་ལགས། དང་པའི་སྤྱི་གཏམ་ལས་གསེར་སྲང་མཛོད་ལས་ཡོན་ཏན་སྣ་གཅིག་དགའ་ཟེར་སླབ་སྲོལ་ཡོད་དོ་བཟུམ་སྦེ་ཏེ་ང་བཅས་རའི་རྒྱུ་ནོར་འདི་ག་དེམ་ཅིག་ཡོད་དེ་འབད་རུང་ཏེ་ནམ་མཁའ་ས་སྨུག་ཧེ་དོ་བཟུམ་ཅིག་ཏེ་ཡིབ་ཐངས་ཅིག་ལུ་ཡལ་ཏེ་འགྱོ་འོང་ཟེར་མནོཝ་ལགས། ཏེ་རང་གི་མི་ཚེ་ནང་ལུ་ཡོན་ཏན་འདི་ཡོདཔ་འདྲཝ་ཅིག་འབད་བ་ཅིན་ཏེ་ཡལ་ཏེ་མི་འགྱོ་ཟེར་ཞུ་ནི་ལགས། རང་མ་ཤི་ཚུན་ཚོད་ཏེ་རང་དང་གཅིག་ཁར་ར་བཞག་ནི་ཐོབ་ཟེར་ཞུ་ནི་ལགས། ང་གིས་འབད་བ་ཅིན་ང་བཅས་ཕམ་ཚུ་ནང་མཉམ་གཅིག་གཏམ་འདི་ཨ་ནི་རྩོད་པ་རྐྱབ་ད་ལུ་འབད་ཚུགས་འོང་མནོ་བའི་གི་རེ་བ་ཡོད་ལགས། ག་ཅི་སྦེ་སྨོ་ཟེར་ཞུ་བ་ཅིན་ང་བཅས་འབད་མ་ཚུགས་པ་ཅིན་སློབ་ཕྲུག་ཟེར་མིང་གཏམ་ཐོབ་མི་ཁུངས་མིན་འདུག་ཟེར་ཞུ་ནི་ལགས། ཏེ་ང་འདི་མི་འགྲོ་པས་ཟེར་ཞུ་ནི་ལགས། ག་ཅི་སྦེ་སྨོ་ཟེར་ཞུ་བ་ཅིན་ཏེ་ཕམ་ཚུ་ཡང་མི་རྒན་མེན་ག་ཅི་མེན་མི་ཅོག་ར་འཐདཔ་ཨིན། ཏེ་ང་མི་འགྲོ་པས་ཟེར་ཞུ་ནི་ལགས། Our opponents are the ex-village headman, the village messenger, and two elder men of Sakteng. ཧེ་མ་ནཱ་ཨ་ནི་བཟུམ་སྦེ་གོ་ཡང་མ་གོ་ལགས། མཐོང་ཡང་མ་མཐོང་ལགས། གཉིད་ལམ་ནང་ར་མ་མཐོང་ལགས། ཏེ་ད་རིས་ཨ་ནི་བཟུམ་སྦེ་སློབ་དཔོན་གོང་གི་གཙོས་ཏེ་སློབ་དཔོན་ཆ་ཁྱབ་ཀྱིས་བསམ་གནང་སྦེ་ནཱ་ས་ཆ་ཁྱབ་མར་ལས་གང་བྱོན་ནི་སྦེ་ཨ་ནི་ཁག་ཆེ་ར་ཆེཝ་མས་ཟེར་མནོ་མས་ལགས། དེ་ཡོད་ད་ཏེ་ཨ་ལུ་དང་གཅིག་ཁར་དུམ་གྲ་རེ་ཨ་ནཱ་ཚུ་ཁ་སླབ་ནི་དོན་གོ་སྐབས་ཐོབ་མི་དེ་སྐལ་བ་བཟང་ཡི་ཞུ་ནི། ད་ཅི་མི་ནག་པའི་ལུགས་སྲོལ་འབད་བ་ཅིན་ཏེ་གཡུས་ཚན་ནང་ན་ལཱ་འབད་ནི་དང་ཕར་ཚད་མེད་ནོར་བལྟ་ནི་མེད་པའི་ཨ་ནི་ལཱ་ཁག་འདུག། ཨ་ནི་སྐོར་ལས་ད་རེས་དུམ་གྲ་ཅིག་ད་ཨ་ལུ་དེ་ཚུ་དང་གཅིག་ཁར་ཤེས་དགོཔ་ཅིག་འདུག་ཟེར་མནོ་ཡི་ལགས། ད་ང་བཅས་ར་གི་ཕམ་དང་ཨ་ལུ་གི་བར་ན་ལུ་རྩོད་གླེང་ཅིག་འགོ་འདྲེན་འཐབ་ནི་ཨིན། ད་རྩོད་གླེང་འདི་གི་ད་དམིགས་ཡུལ་འདི་ཡང་ག་ཅི་སྨོ་ཟེར་བ་ཅིན་ད་རྩོད་གླེང་འདི་ལག་ལེན་འཐབ་དགོ་མི་གནད་དོན་འདི་ག་ཅི་སྨོ་ཟེར་བ་ཅིན་ད་ཕམ་གྱི་ཤེས་རིག་ཡོན་ཏན་འདི་ག་དེམ་ཅིག་ཁག་ཆེཝ་ཨིན་ན་ཧ་གོ་བ་ཅིན་ད་སློབ་གྲྭ་ཨ་ལུ་ཚུ་སློབ་གྲྭ་ནང་ལུ་མངམ་སྦེ་བཙུགས། སློབ་གྲྭ་ནང་ལུ་ཨ་ལུ་མངམ་བཙུགས་པ་ཅིན་དེ་ལས་མི་སྡེ་ནང་ལུ་གནས་སྟངས་མི་སྡེ་གནས་སྟངས་ནང་ལུ་ཕན་པ་ག་དེམ་ཅིག་ཡོདཔ་ཨིན་ན་ཧ་ལེགས་ཤོམ་སྦེ་གོ་ཚུགས་ཟེར་སླབ་ནི། ང་བཅས་ར་མི་རིགས་རྒྱུད་བཟངམ་ག་དེམ་ཅིག་ཡོད་རུང་ར་ཡོན་ཏན་མེད་པ་ཅིན་མི་རིགས་རྒྱུད་བཟངམ་ཡང་མི་ཟེར་ཞུ་ནི་ལགས། ཏེ་མི་འདི་ལེགས་ཤོམ་ཡང་མི་ཟེར་ཞུ་ནི་ལགས། ཏེ་ཨ་ལུ་ཡོན་ཏན་མེད་མི་འདི་ཨ་ལུ་འགོ་དང་པ་ཨའི་གི་ཕོཝ་ནང་ལས་སྐྱེ་སྐྱེཝ་དང་ཅོག་ར་འཐད་ཞུ་ནི་ལགས། ཏེ་ང་བཅས་ར་ཨ་ལུ་འདི་ཡོན་ཏན་མ་ལྷབ་པ་ཅིན་ཏེ་དུད་འགྲོ་སེམས་ཅན་ནོར་དང་གཡག་འདི་ཚུ་དང་ཁ་སླབ་མ་ཤེས་མི་ཅོག་ར་འཐད་ཟེར་ཞུ་ནི་ལགས། ཨ་ལུ་སློབ་གྲྭ་ནང་མ་བཏང་པ་ཅིན་ཤུལ་ལས་ཆ་རོགས་གཞན་འདི་ཚུ་མཐོངམ་ད་ལུ་སེམས་ཤི་བློ་འགྱོད་སྐྱེ་ཆང་འཐུང་སྨྱོ་རྫས་ལག་ལེན་འཐབ་འོང་ཟེར་ཞུ་ནི་ལགས། ང་བཅས་འདི་ཚུ་ཆུང་ཀུའི་སྒང་ལུ་ཡོན་ཏན་མ་ལྷབ་པ་ཅིན་རྒྱལ་པོའི་འདི་ལུ་ཁྱད་པར་འདི་མ་པ་ལས་ར་མི་འོང་ཟེར་ཞུ་ནི་ལགས། དེ་འབད་ནི་འདི་ང་བཅས་ག་ར་འབད་རུང་ནཱ་ཕམ་ཚུ་གིས་འབད་རུང་ཨ་ལུ་སློབ་གྲྭ་ནང་བཙུགས་དགོཔ་འདི་གནམ་མེད་ས་མེད་གལ་ཆེ་ཟེར་ཞུ་ནི་ལགས། བཀའ་དྲིན་ཆེ། སློབ་གྲྭ་ནང་ང་རང་གི་བསམ་འཆར་ལས་འབད་བ་ཅིན་ལགས། ཏེ་བརྒྱ་ཆ་ལས་50་འདི་བཙུགས་དགོ་ལགས། བརྒྱ་ཆ་ལས་50་འདི་བཞག་དགོ་ལགས། འདི་ག་དེམ་སྨོ་ཟེར་བ་ཅིན་འདི་དང་པོ་ཕག་འདི་ཚུ་ལུ་གུ་དང་གཡག་འདི་ཚུ་ལུ་ཀོ་ཟེར་སླབ་དོ་བཟུམ་སྦེ་ཏེ་ང་བཅས་འདི་ཨ་ཙི་ཅིག་ཏེ་དང་པོ་གི་ཤུལ་འདི་སྒྲིང་སྒྲིང་སྦེ་བཟུང་དགོ་ལགས། ད་རེས་ངེ་གི་སྡེ་ཚན་འདི་ག་ཅི་སྐོར་ལས་ཞུ་ནི་སྨོ་ཟེར་ཞུ་བ་ཅིན་ཕམ་ཚུ་གིས་འབད་རུང་ཨ་ལུ་སློབ་གྲྭ་ནང་བཏང་དགོཔ་འདི་ག་ནི་བ་གལ་ཆེ་ཟེར་ཞུ་ནི་ཨིན་ལགས། ཡོན་ཏན་ཟེར་མི་འདི་བྱ་ཡི་གཤོག་སྒྲོ་དང་འདྲ་ལགས། ག་དེ་སྦེ་སྨོ་ཟེར་ཞུ་བ་ཅིན་བྱ་ལུ་གཤོག་སྒྲོ་མེད་པ་ཅིན་ཡར་འཕུར་ཚུགས་ག་ལགས། དེ་བཟུམ་སྦེ་ང་བཅས་མི་ལུ་ཡོན་ཏན་མེད་པ་ཅིན་ལཱ་དང་བྱ་བ་ག་ཅི་ར་འབད་རུང་འབད་མི་ཚུགས་ཟེར་ཞུ་ནི་ཨིན་ལགས། ཕམ་ཚུ་གིས་ང་བཅས་ཨ་ལོ་ཚུ་སློབ་གྲྭ་ནང་མ་བཏང་པ་ཅིན་ང་བཅས་རའི་རྒྱལ་ཁབ་དང་རང་རང་སོ་སོའི་གཡུས་ག་གིས་ཡར་རྒྱས་བཏང་ནི་སྨོ། ལགས་སོ་ལགས། བཀའ་དྲིན་ཆེ་ཞུ་ནི་ཨིན། ཨིན་མས་ཨིན་མས་བདེན་མས་བདེན་མས་ཟེར་བའི་བུ་ཁྱོད་རང་བདེན། བུ་ཁྱོད་རང་བདེན། ཧེ་མ་ང་བཅས་ཆུང་སྐབས་ཨ་ནི་བཟུམ་ཡོད་ར་མས། ད་ཕར་ནོར་དང་གཅིག་ཁར་རྒྱུག་ར་འགྱོ་དགོ། ལུག་གི་གཅིག་གཅིག་རྒྱུག་ར་འགྱོ་དགོ། ད་རུང་ཕར་ཆརཔ་རྐྱབ་ད་ཨ་ནི་བཟུམ་ད་རིས་ནངས་པ་ད་དོམ་གྱོན་མི་ཁེ་ཉེ་ཚུ་རྐང་མགོ་རྐྱངམ་གཅིག་དང་ཨ་ནི་ཆུ་བུར་འབད་མི་རྐྱངམ་གཅིག་ར་ཨིན། ཅང་ནི་སྦེ་རྒྱུག་ར་འགྱོ་དགོ། ཨ་ནི་རྒྱུག་སྟེ་སྦེ་ད་རིས་ནངས་པ་ཕྱུགཔོ་འགྱོ་ནི་ཨ་ནི། རང་ཉིད་ཀྱི་ས་དེ་རང་གིས་བདག་འཛིན་འབད། རང་ཉིད་ཀྱི་ཕམ་གྱི་ཤུལ་དེ་ཨ་ལོ་འཁོར་བ་འདི་ཚུ་བདག་འཛིན་འབད་བ་ཅིན་མི་དྲག་ག་ཟེར་ང་རང་གིས་མནོ་སོ་ཡི། དེ་རང་ཉིད་ཀྱི་ས་དང་རང་ཉིད་ཀྱི་ནོར་སེམས་ཅན་འདི་ག་ཏེ་ར་འབད་ས་རྒྱུ་མ་དགོ་པས། རང་གི་ནོར་འདི་ཚུ་ཏི་རུ་ཁག་ཆེ་བ་ཅིན་གཡག་ཅིག་བཙོང་བ་ཅིན་ཏེ་ཨ་ནི་དེ་ལྟོ་ལུ་ར་ཨིན། ཏེ་མ་དེ་ལས་ཏི་རུ་ཁག་ཆེ་བ་ཅིན་མཛོ་མོ་ཅིག་བཙོང་ད་བ་ཅིན་ཨ་ནི་ང་བཅས་ཀྱི་ཡོན་ཏན་ར་ཨིན། ཨ་ནི་ཐབས་བཟང་བའི་གི་བླ་མི་འདི་ཁོ་རང་འདི་ཚུ་ཉན་ཚུགས་པ་ཅིན་ཏེ། We won the debate. ད་འདི་བཟུམ་སྦེ་ང་བཅས་ད་རིས་ནཱ། But the most important thing was to enjoy the day. I danced and acted on stage with my friends. Something has changed now. People has started using mobile phone. There are three power tillers in Sakteng. I heard that it takes 5 days to bring a power tiller here. Soon, Sakteng will be connected with electricity. But there are something in Sakteng that will never change. It will be always surrounded by green meadows and high mountains. I love my home and I am proud to be born here. It is late November. After a few days, I will be sitting for my common examination. I want to help my people like Am Jomo. She She led our people and saved them long time ago. I want to study hard and become a doctor when I grow up and help the sick people of Sakteng. The Food Corporation of Bhutan Limited is pleased to inform the general public that the auction services for vegetables and potatoes for the year 2026 will commence on 24th June 2026 at the Phuentsholing Auction Yard. To help farmers obtain better price for their produce and to ensure the smooth conduct of auction operations, all farmers from potato growing dzongkhags are requested to adhere to the following auction schedule. Please note that the auction of agricultural produce will close at the end of November 2026. All interested farmers wishing to avail themselves of FCBL auction services are requested to bring their produce to the designated auction yard in accordance with the above schedule. For further information, please contact 17525568 during office hours. The Department of Surface Transport in Sarpang informs the general public that during the monsoon season, all road users are advised to avoid travelling after 6 p.m., particularly along the following high-risk sections. These locations are highly vulnerable to landslides, falling debris, and slope failures during periods of heavy rainfall. Travel through these areas during night time poses significant safety risks to motorists and passengers. Furthermore, carrying out road maintenance and emergency restoration works at night is also hazardous. The general public is therefore requested to plan their journeys accordingly and avoid travel through these sections after 6 p.m. during summer. The department appreciates your understanding and cooperation in ensuring public safety during the monsoon season. The Paro Dzongkhag Administration, in collaboration with the Department of Human Settlement under the Ministry of Infrastructure and Transport, cordially invites all landowners and residents falling under Drugyel Dingkha LAP to attend the third public consultation meeting. Your active participation is vital in ensuring that the plan effectively represents the community's need, priorities, and aspirations. The registration will begin at 9 a.m. and the meeting will take place at the Shaba Gewog Hall from 9 a.m. onwards on 21st of June 2026. For details, please contact the Paro Dzongkhag Administration. Your participation is highly valued, and they thank you for your ongoing support and collaboration in shaping the future development of Paro. For over 9 years, Tenzin Education Consultancy and Placement Firm has been guiding students towards a brighter future through quality international education. As a trusted education consultancy, the firm provides expert support in university admissions, student visa applications, and personalized career counseling. Students aspiring to study in Australia, Canada, Singapore, and India can benefit from professional guidance every step of the way. Tenzin ECPF also offers a 50% discount on IELTS and PTE test fees, along with scholarship opportunities of up to 50% on tuition fees through selected partner institutions. As a direct representative of leading Australian universities, Tenzin ECPF continues to help students pursue their global ambitions with confidence. Admissions are now open. Tenzin Education Consultancy and Placement Firm, your future, our commitment. The Department of Surface Transport Regional Office in Sarpang notifies general public and commuters about the construction work on Ose Bypass. For the safety and convenience of commuters, all concerned are requested to follow the following road closure and opening time. The Thimphu Thromde notifies all the public that the rearing and keeping of domestic animals, including but not limited to cattle, horses, pigs, poultry, and other livestock within the municipal boundary is strictly prohibited. The presence of such animals within urban areas poses challenges related to public health, sanitation, environment management, road safety, and the overall aesthetic and orderly development of the city. Therefore, all individuals currently rearing or keeping domestic animals within the Thimphu Thromde jurisdiction are thereby directed to relocate their animals to suitable locations outside the municipal boundary within 1 month from the date of issuance of this notification. Following the expiry of 1 month grace period, the Thimphu Thromde shall undertake inspections and enforce relevant rules and regulations. Any animals found within the municipal area thereafter may be impounded, and the owners shall be subject to penalties and other actions as prescribed under the applicable laws, rules and regulations. The Thimphu Thromde seeks the cooperation and understanding of all residents in maintaining a clean, safe and livable city for everyone. The takin is the national animal of Bhutan. Takins graze in subalpine forest and meadows of Bhutan, which is 3,700 meters above sea level. Takins continue to befuddle taxonomists, which cannot quite relate it to another animal. Its plump and bovine-like body is covered with dense long yellow and brownish hair. Taxonomists have now put into a class by itself. It is called Budorcas taxicolor. In the 15th century, Saint Drukpa Kinley, the divine madman, displayed his magical powers. The saint demanded to be served with a whole cow and a goat for lunch. He devoured these with relish. He took the goat's head and stuck it onto the bones of the cow and snapped his fingers. A strange beast arose and ran up to the meadows to graze. This animal came to be known as Dong Gyemtsi and was later selected as the national animal of Bhutan based on its uniqueness and its strong association with the religious history and myth. The takin is classified as vulnerable in Bhutan and can live up to 12 to 15 years. Kuzuzangpo la, this is the English news segment of the BBS. I'm Pupke. Our main stories tonight. The country's health spending increases sixfold. Experts urge better resource allocation. And recurring Amochu floods hit boulder exporters and delay worker permit processing. World Bank experts say one of the biggest challenges facing healthcare systems worldwide is inefficient health financing. In Bhutan, health expenditure increased sixfold between 2021 and 2025, according to the latest national health accounts. To explore ways to make better use of health resources, the Health Ministry and the World Bank brought together relevant agencies for a discussion in the capital today. According to the World Health Organization, countries waste between 20 and 40% of their health spending due to inefficiency in healthcare systems. World Bank experts said this can happen through unnecessary use of healthcare services, the purchase of expensive medicines, and leakages within the health system. For example, there are countries where people stay for a long time in a hospital, but they don't need to stay in the hospital for a long time. But then they keep the beds and people and staff busy. So basically are wasting those resources for the people and the care that is not needed and is actually not helpful to the patients to stay longer in a hospital. So we might want to have efficiencies in terms of length of stay. World Bank experts recommend measures such as strategic purchasing of medicines and medical supplies and better allocation of health resources. There's also something called allocative efficiency, where we look at both resources and financing. So are we having the right mix of people in the health facilities? Do we have enough of them, or maybe we have too many people in health facilities? Which facilities need to be empowered with more people and more staff, and which ones may require only one staff present instead of three? From other countries' experience, this is something that we might be worth looking at. Another recommendation is to invest more in preventing non-communicable diseases, which could reduce the need for costly treatments in the future. Meanwhile, the Health Ministry says some of these recommendations can be implemented gradually. However, improving health financing will require coordinated efforts from multiple agencies. There are lots of things that need to be done to improve the health financing, but several organizations and agencies will be involved in this process. This is not solely the responsibility of the health ministry, but rather it requires a collective efforts from multiple agencies. Although the government remains the largest contributor to health finance, reports show that support from development partners has reduced by about half over the years. As healthcare costs continue to rise and donor support declines, experts say improving efficiency will be critical to sustaining healthcare services in the country. Singye Dema, BBS News. Thimphu Thromde will have two candidates vying for the post of Thrompe in the fourth Thromde elections scheduled for 15th of next month. The candidate selection process, Damgoi Zomdu, concluded today. Former Thrompe Ugyen Dorji secured the nomination from Jungshina Kangwa Jangsa Demkong after receiving 107 yes votes from 108 voters who turned out from a total of over 1,660 eligible voters. In Changangkha Demkong, former Deputy Director of the Rural Enterprise Development Corporation, Sonam Choden, secured the nomination with seven votes from nine voters who cast their ballots out of more than 780 eligible voters. No candidates came forward for the Thrompe post from the remaining five constituencies. Meanwhile, eight candidates, including two women and six men, will contest the Thromde Tshogde Tshogpa seats. Religious organizations are urging the government to increase the annual Gewog grant for preserving and promoting Bhutan's cultural and religious heritage. They proposed it during the ninth annual chairpersons meeting of the Commission for Religious Organizations of Bhutan in Thimphu yesterday, saying the current allocation is insufficient to meet growing demands. Under the annual grant guidelines for local governments 2024, Gewogs may allocate up to 10% of their annual grants for activities related to preserving and promoting cultural and religious heritage, depending on local needs. Each Gewog is allocated a maximum of nearly 23 million ngultrum as annual grant. However, chairpersons of religious organizations say the allocation is inadequate to cover the maintenance and renovation of temples, monasteries and other heritage sites, as well as religious and cultural activities. They say the funding shortfall has delayed many preservation and renovation projects. རྒྱལ་ཡོངས་རྣམ་རྒྱལ་མ་དངུལ་གྱི་ད། Gewog administrations and gobs are often reluctant to allocate more than this amount because of concerns over future budget allocations. Increasing the allocation to 20% would enable us to complete our activities on time and better preserve our cultural and religious heritage. སྤྱིར་བཏང་ཚུགས་པ་ཅིན་ཏེ་ལོ་རེ་རེ་བཞིན་དུ་ཏེ་ལྷ་ཁང་རེ་རེ་ཏེ་ཉམས་བཅོས་འབད་ཚུགས་ནི་མས་ཟེར་ཞུ་ནི་སྦེ། ཏེ་ད་ལྟོ་གི་ཚད་གཞི་འདི་གིས་ཁོང་གི་ཕྱག་ལཱ། The current allocation from the Gewog budget is not sufficient, and it is very challenging to carry out religious activities. An increase in the allocation would be highly beneficial and would help overcome many of the challenges we face. སྲིད་བྱུས་འདི་ཨ་ཙི་རེ་བསྒྱུར་བཅོས་འབད་དེ་གིས་འབད་ཞིནམ་ལས་ད་ང་ཚུ་གིས་ཕན་ཐབས་ཅིག་མཛད་ཚུགསཔ་འདྲ་ཅིག་འབད་བ་ཅིན། Home Minister, who also chairs the Commission of Religious Organizations of Bhutan, said the issue has been raised repeatedly in Dzongkhag Tshogdu sessions during the government's midterm review and both in the National Assembly and the National Council. He said the proposal has already been submitted to the Prime Minister's office and the Ministry of Finance for consideration. The annual meeting brought together representatives from 108 religious organizations across the country. It serves as a platform to discuss common challenges, share concerns, and strengthen coordination with relevant agencies. For Namgay Wangdi, Tashi Dekar, BBS News. Besides disrupting traffic and daily livelihoods, the recurring flooding at Amochu in Phuentsholing is severely affecting boulder exporters and workers seeking permits. Hundreds of vehicles are often stranded when floodwaters cut off access and forces laborers to either walk long distances or wait for days to obtain necessary permits. Almost every day, hundreds of vehicles are stranded on both sides of the flood-affected area after heavy rain brought down large volumes of debris, blocking the road. Although machinery was deployed to clear the debris, the sheer volume made it difficult to fully restore access. This year, until 8th June, Phuentsholing Thromde spent more than 2 million ngultrum for clearance works. Despite efforts, recurring roadblocks have created significant challenges for exporters whose trucks often remain stranded for hours or even days. According to the Bhutan Export Association, the situation is particularly difficult for transporters because Indian drivers are required to exit Bhutan within 24 hours. Unexpected road closures and prolonged delays make it increasingly challenging for them to meet this requirement. 24 hours ནང་ལུ་འཛུལ་ཟེར་མེད་པ་ལགས། དེ་འབདཝ་ད་ལུ་སྐབས་སྐབས་ལུ་འདི་ག་རི་ནང་ Indian drivers have to exist in 24 hours and then enter again. But sometimes, drivers get stranded on the middle of the road due to unpredictable flooding. This is very difficult. We understand that it is the existing rules and regulations, but in situations like this, adjustments are important. ཏེ་ཐེམ་ད་ལུ་འདི་ག་གི་རྐྱེན་གྱིས་ཁེན་ས་ཨིན། Similarly, laborers entering the country must travel along the same route to obtain their work permits. With labor permit processing offices now located at the Workforce Management Center in Amochu, frequent roadblocks and flooding have made it increasingly difficult for both laborers and labor agents to complete documentation and processing on time. ད་ལྟོ་འདི་སྐབས་ཅིག་ལགས་ནཱ་ལས་ཕར་ད་ཁྲོམ་ཁ་ལས་ཕར་ཏེ་ཡིག་ཚང་ཅིག་ད་ཨ་ཙི་ཅིག་ནཱ་བཟོ་སྦེ་འབད་བ་ཅིན་ལགས། If the government can allow us to open temporary offices in the town, it will help us a lot. Our greatest challenge right now is the road. More than us, laborers are struggling a lot. They have to walk long distances in the heat while carrying luggage. Right now, it is the season where many laborers enter the country. ད་ག་ཅི་སྨོ་ཟེར་བ་ཅིན་ད་ལྟོ་གི་འདི་ལུ་འདི་ གནམ་མེད་ས་མེད་ཁོ་འདི་ཚུ་ཕྱི་མི་ལས་མི་གནམ་མེད་ས་མེད་འོང་མི་འདི་ཚུ་ཨིན་པས་ལགས། स्टाफहरू डेली यहाँ आयो, बिहान टाइम 7:30, 8 देखि मुभ गरेर यहाँ आएर Every morning, our staff reach here around 8 a.m., but we get stuck here due to roadblock. We have to wait a lot. We cannot reach office until lunch time. Waiting here is also not easy because it is very hot. Moreover, laborers are struggling a lot because offices are located far from the town. लेबरहरूलाई पुरा डिफिकल्ट हुँदैछ, किनकि इमिग्रेसन टाढो भयो र। ལེ་བར་འདི་ཚུ་ཁོ་ཨ་ནི་པཱསི་ཨ་ནི་ཨི་མི་གེ་རེ་ཤཱན་གྱི་སྦེ་པཱསི་ཨ་ནི་བཏོན་པར་འོངམ་ད་ལུ་ཁོ་མི་ནི་མམ་2-3 days time take འབད་དོ་པ་ལགས། It is taking 2 to 3 days for the laborers to obtain their work permit. Taxi fare have also increased. Earlier it was around 300 ngultrum, but now it costs over 500. The agents are also struggling a lot. It is not just us. Everyone who need laborers are affected. བོ་ལོ་ཀེཇ་གི་འདི་གནམ་མེད་ས་མེད་ང་བཅས་ལུ་ཙམ་ཅིག་མེན་པར་ག་ར་ལེ་བར་དགོ་མི་ག་ར་ལུ་ད་ལྟོ་པོརོབ་ལེམ་ནང་ཚུད་དེ་ཡོད་པ་ལགས། हम 2 दिन से यहाँ पे रुका हुआ है, रास्ता जाम की वजह से फंसा है। We have been stuck here for more than 2 days now because of the roadblock. Our driver said it will cost 400 ngultrum till the block here and additional 200 ngultrum from the block till the office there. But the road here is still blocked, so how can we go? नहीं तो हम लोग को वापस बंगाल छोड़ दीजिए। During an earlier interview, the executive secretary of Phuentsholing Thromde said a preliminary survey shows that the slides are being caused by an active landslide upstream. As flooding and debris flows continue to disrupt access, those who depend on the route say the recurring problem is no longer just an inconvenience, but a growing threat to trade, economic activity, and livelihoods. And this morning, the recurring flooding in Amochu took a new turn after flood waters changed course and entered the NHDCL housing colony nearby. For Kinley Dem in Phuentsholing, Kezang Chopel for BBS News. When disasters strike, the challenge is no longer simply getting information out quickly, but ensuring the right information reaches the right people at the right time. As broadcasters in the Asia-Pacific region adopt artificial intelligence to meet that challenge, experts at the ABU AI Forum in Paro discussed how the technology can be used responsibly in disaster communication. Local knowledge and indigenous Participants at the forum said disasters are becoming more frequent and complex. During such crises, misinformation often spread rapidly online, challenging traditional methods of emergency communication, thereby delaying aid, hindering rescue, and inciting public panic. They said AI can help broadcasters deliver more targeted information, support fact-checking, and improve accessibility through translation and multilingual services. While several broadcasters in the region have already integrated AI tools such as instant translators, smart message writers, or fake content filters into their operations, Bhutan is still exploring its potential in public broadcasting and emergency communication. Thai PBS use the AI in the disaster crisis is like a correct data, because the AI will smart or good for the collect and analyze a lot of information, a lot of the audience behavior. So AI will analyze and like a analyze information and personalize the content to each audience. For Bhutan, where communities face recurring risks from floods, landslides, earthquakes, and glacial lake outburst floods, experts said AI could strengthen existing disaster preparedness and response systems by helping simplify complex information, improve situational awareness, and support faster dissemination of warnings. Representatives from Bhutan Red Cross Society said emergency responders, together with Department of Local Governance and Disaster Management, are looking into ways to integrate AI during disasters. ཏེ་གདོང་ལེན་ཚུ་འབདཝ་ད་ལུ་ད་ཐོ་ཕོག་སའི་ས་གོ་ནང་འབད་བ་ཅིན་ག་དེ་སྦེ་ཐོ་ཕོག་ཅི་ག་དེ་བཟུམ་སྦེ། In disaster management, AI is helpful to simplify complex data. Last year, the Red Cross Society and the Department of Local Governance and Disaster Management explored how AI can be used in anticipatory action in terms of readiness and how to manage after a disaster has occurred. རྐྱེན་ངན་ཚུ་འོངམ་ད་ལུ་ཏེ་ང་བཅས་ཀྱིས་ཕྱག་དང་ཞབས་ཏོག་ཚུ་ཞུཝ་ད་ལུ། Can no longer avoid the growing complexity of disaster communication. However, participants cautioned that adopting AI is not without risks. They warned that the same technology that can support verification and communication can also contribute to misinformation. Broadcasters stressed that while AI can help accelerate information gathering and content production, editorial judgment and human oversight can remain central to journalism, particularly during emergencies where inaccurate information can have serious consequences. Flooded and there are alligators everywhere. Oh my gosh, it's right next to me. Oh my gosh. Okay. Can help you to make a benefit content, but in the opposite, AI can make the misinformation or AI slop as well. So the public media organization should be fighting like this about the fact checking. དཀའ་ངལ་ཟེར་མཇལ་བ་ཅིན་ད་ལྟོ་ནངས་པ་ཏེ། AI has both pros and cons. One of the main challenges is accuracy. Information generated by AI should always be verified through fact-checking and additional research because its outputs may not always be reliable or completely accurate. ཏེ་དེ་སྒང་ལས་ཉེན་ཁ་སྦོམ་ར་འདུག་ཟེར་མནོཝ་མས་ལགས། Team can use the program to fact checking, use the high As artificial intelligence continues to reshape global media landscape, participants said the question is no longer whether AI will become part of disaster communication, but how it can be adopted responsibly. For Bhutan, discussions at the forum highlighted both an opportunity and a challenge, ensuring that as disasters become more frequent and information moves faster than ever, public broadcasters and emergency responders are equipped with tools needed to deliver information that people can trust and act upon. This is Sangay Chozom, BBS News. From offline learning platforms to AI-powered writing tools, young innovators showcased a range of digital solutions to address real-world challenges during the Youth Technovation Hackathon 2026. The event brought together 21 teams from across the country to develop and present ideas that could contribute to Bhutan's digital future. The hackathon provided an intensive, hands-on platform for participants to refine ideas, test prototypes, and present solutions. The program engaged over 900 young people across 13 youth centers, schools, and three tertiary institutions since April this year. It is very important to provide such platforms for our youth also to acquire adequate technical and ICT related skills so that we can catch up with the rest of the world and they will have enough skills to thrive in the 21st century digital economy. The program was implemented through three levels of training. In the Level 2 category, Team Eon from the College of Science and Technology secured first place with their innovation, Edumos. It is an offline-based learning platform designed to provide accessible education without requiring internet connectivity. For years, we have been learning, learning and, like, consuming knowledge. But I think personally, we humans are just made to create things. So with this kind of platform, we are able to use the knowledge we have to create very beautiful things and innovative ideas. In the open category, Team Jinnah, comprising a group of out-of-school youths, won first place with the paid survey data collection platform aimed at addressing limited data availability. We plan to use this fund to improvise our platform and then use it for the industries and the organization in Bhutan to improve their data-driven decision for the development of Bhutan. Meanwhile, Team Fair Court from the College of Science and Technology won the Level 3 category with Peerlytics. It is a collaborative writing platform that uses artificial intelligence to grade and track contributions by lecturers and students. It is giving a kind of a platform for the youth so that they can come in group, experience new things, and then they will learn more about the coding and skills development la. The Program and Youth Coordination Division under the Ministry of Education and Skills Development, in partnership with UNICEF, organized the hackathon. Organizers say the initiative reflects their commitment to building a digitally skilled and innovative youth population to support Bhutan's digital transformation. For Anita Chetri, this is Deki Lhazom for BBS News. A reminder of the main stories. The country's health spending increases sixfold. Experts urge efficient resource allocation. And recurring Amochu floods hit boulder exporters and delay worker permit processing. In the weather forecast, mostly cloudy to cloudy weather with light rainfall is expected over the country, with moderate to heavy rainfall likely over the southern and central parts during the next 3 days. Thunderstorms accompanied by lightning and wind gusts are also likely during the same period. That brings us to the end of tonight's news bulletin. All our stories are on our website, bbs.bt, and our social media pages. Thank you for being with us. See you next time with more news and updates. The Food Corporation of Bhutan Limited is pleased to inform the general public that the auction services for vegetables and potatoes for the year 2026 will commence on 24th June 2026 at the Phuentsholing Auction Yard. To help farmers obtain better price for their produce and to ensure the smooth conduct of auction operations, all farmers from potato-growing dzongkhags are requested to adhere to the following auction schedule. Please note that the auction of agricultural produce will close at the end of November 2026. All interested farmers wishing to avail themselves of FCBL auction services are requested to bring their produce to the designated auction yard in accordance with the above schedule. For further information, please contact 17525568 during office hours. The Department of Surface Transport in Sarpang informs the general public that during the monsoon season, all road users are advised to avoid travelling after 6 p.m., particularly along the following high-risk sections. These locations are highly vulnerable to landslides, falling debris, and slope failures during periods of heavy rainfall. Travel through these areas during night time poses significant safety risks to motorists and passengers. Furthermore, carrying out road maintenance and emergency restoration works at night is also hazardous. The general public is therefore requested to plan their journeys accordingly and avoid travel through these sections after 6 p.m. during summer. The department appreciates your understanding and cooperation in ensuring public safety during the monsoon season. The Paro Dzongkhag administration, in collaboration with the Department of Human Settlement under the Ministry of Infrastructure and Transport, cordially invites all landowners and residents falling under Drugyel Dhingkha LAP to attend the third public consultation meeting. Your active participation is vital in ensuring that the plan effectively represents the community's need, priorities, and aspirations. The registration will begin at 9 a.m. and the meeting will take place at the Shaba Gewog Hall from 9 a.m. onwards on 21st of June 2026. For details, please contact the Paro Dzongkhag administration. Your participation is highly valued, and they thank you for your ongoing support and collaboration in shaping the future development of Paro. For over 9 years, Tenzin Education Consultancy and Placement Firm has been guiding students towards a brighter future through quality international education. As a trusted education consultancy, the firm provides expert support in university admissions, student visa applications, and personalized career counseling. Students aspiring to study in Australia, Canada, Singapore, and India can benefit from professional guidance every step of the way. Tenzin ECPF also offers a 50% discount on IELTS and PTE test fees, along with scholarship opportunities of up to 50% on tuition fees through selected partner institutions. As a direct representative of leading Australian universities, Tenzin ECPF continues to help students pursue their global ambitions with confidence. Admissions are now open. Tenzin Education Consultancy and Placement Firm, your future, our commitment. The Department of Surface Transport Regional Office in Sarpang notifies general public and commuters about the construction work on Ose Bypass. For the safety and convenience of commuters, all concerned are requested to follow the following road closure and opening time. The Thimphu Thromde notifies all the public that the rearing and keeping of domestic animals, including but not limited to cattle, horses, pigs, poultry, and other livestock within the municipal boundary is strictly prohibited. The presence of such animals within urban areas poses challenges related to public health, sanitation, environment management, road safety, and the overall aesthetic and orderly development of the city. Therefore, all individuals currently rearing or keeping domestic animals within the Thimphu Thromde jurisdiction are thereby directed to relocate their animals to suitable locations outside the municipal boundary within 1 month from the date of issuance of this notification. Following the expiry of 1 month grace period, the Thimphu Thromde shall undertake inspections and enforce relevant rules and regulations. Any animals found within the municipal area thereafter may be impounded, and the owners shall be subject to penalties and other actions as prescribed under the applicable laws, rules, and regulations. The Thimphu Thromde seeks the cooperation and understanding of all residents in maintaining a clean, safe, and livable city for everyone. A long time ago, about 500 years ago, my ancestors left their home in Tibet and started traveling south. They crossed mountains, rivers, and valleys until they reached a beautiful meadow covered with bamboo. They made this the new home and called it Sakteng, which means meadow covered with bamboo. སྐུ་གཟུགས་བཟང་པོ། My name is Tashi Norbu and I am 12 years old. I live in the beautiful village of Sakteng. is in Trashigang Dzongkhag in eastern Bhutan. It is about 3 days' walk from the nearest road. It is a clustered village surrounded by green meadows. Today there are about 2,000 people living here, and we are called the Brokpa. We believe in our local deity, Am Jummo. To me, she is the savior of our people. We believe she resides in the mountain Jummo Kukur. It is 2 days' walk from Sakteng. ཧེ་མ་ཡར་སྦས་ལུ་ཨམ་ཇོ་མོ་དང་བླམ་རྒྱ་ར་པ་བཞུགས་པའི་སྐབས་རྒྱལཔོ་ཅིག་ཡོདཔ་མས། དེ་ལས་ཨ་ནི་རྒྱལཔོ་དེ་གནམ་མེད་ས་མེད་བཀྲ་མ་ཤིསཔ་ཅིག་ཡོདཔ་ལས་ཁོ་གི་ཕོ་བྲང་གི་གདོང་ཁར་ཡོད་མི་རི་སྦོམ་འདི་ལྟོ་ཆུང་ནང་ག་ཅི་སྦེ་སྨོ་ཟེར་ཞུ་བ་ཅིན་ཨ་ནི་རི་འདི་གིས་ཉིམ་འདི་བཀབ་ལས་ཁོ་གི་ཕོ་བྲང་ནང་ཉིམ་མ་ལྷོད་པར་ཁོ་གིས་ལྟོ་ཆུང་ནུག། དེ་ལས་ཨམ་ཇོ་མོ་འདི་གནམ་མེད་ས་མེད་མཁས་དྲགས་ཅིག་ཡོདཔ་ལས་བརྟེན་དེ་ལས་ཨམ་ཇོ་མོ་གིས་སླབ་ནུག། ཨ་ནི་རི་ལྟོ་དེ་བ་ལས་ཁོ་གི་ཨོལ་ལྐོག་འདི་ལྟོ་བཏང་བ་ཅིན་བཏུབ་ཟེར་སླབ་སྦེ་ཁོ་གི་ཨོལ་ལྐོག་འདི་ལྟོ་བཏང་ནུག། དེ་ལས་ཁོ་གི་ཨོལ་ལྐོག་ལྟོ་བཏངམ་ལས་ཁོང་འདི་ཚུ་ག་ར་རྒྱུག་སྦེ་འོང་ནུག། དེ་ལས་ཁོང་འདི་ཚུ་ནཱ་ལྷོད་ཞིནམ་ལས་བླམ་རྒྱ་ར་པ་དང་ཨམ་ཇོ་མོ་གཉིས་ཀྱི་ཕྱག་འཁར་བཙུགས་བཞག་ནུག། དེ་ལས་ཕར་ཉ་ཆུང་ལ་ཟེར་ས་ལྷོདཔ་ད་ཨ་ནི་ཉ་ཆུང་ལ་ག་དེ་སྦེ་བཏགས་བཏགསཔ་སྨོ་ཟེར་ཞུ་བ་ཅིན་ཏེ་ང་བཅས་ཁ་ནང་ལས་འབད་བ་ཅིན་འུ་སྡུག་དང་ཉག་ཟེར་སླབ་ཨིན། ལ་ཟེར་མི་འདི་གངས་རི་འབད་ནི་འདི་གིས་ཉག་ཆུང་ལ་ཟེར་བཏགས་ནུག། དེ་ལས་ཁོང་འདི་ཚུ་འཛེག་མ་ཚུགས་པར་རྒན་རྒས་ཚུ་ལུ་དེ་སྦེ་སླབ་ནུག། ཁྱེད་རང་འདི་ཚུ་ག་ར་ཕར་ད་ཅི་ཕྱག་འཁར་བཙུགས་བཞག་མི་ནང་འཛུལ་སྦེ་སྡོད་སྨ་རེ་ཟེར་སླབ་སྦེ། དེ་ལས་ཁོང་འདི་ཚུ་ནཱ་ལུ་མི་སེར་འདི་ནཱ་ལུ་སྦེ་སྡོད་ནུག་ཟེར་ཞུ་ནི་ལགས། དེ་ལས་ཨ་ནི་འཛེག་ཚུགས་མི་ཚུ་ག་ར་ཕར་མེ་རག་ལུ་འཛུལ་སྦེ་སྡོད་ནུག། ཨ་ནི་འདི་ཨམ་ཇོ་མོ་གི་ཕྱག་འཁར་ཨིན་ཟེར་ཞུ་ནི་ཨིན་ལགས། དེ་ལས་ཨ་ནི་འདི་བླམ་རྒྱ་ར་པ་གི་ཕྱག་འཁར་ཨིན་ཟེར་ཞུ་ནི་ཨིན་ལགས། བཀའ་དྲིན་ཆེ། Brokpas are semi-nomadic people. We depend on yaks and sheep for living. We get milk, cheese, butter and yak meat from them. We make thick jackets out of sheep wool, which keeps us warm during the cold winter. We make special fermented cheese called chora, and we sell it to people who live in the lower warm valleys. Domestic animals are the source of livelihood to the Brokpa people. Some of my friends have more than 50 yaks. I live in the outskirts of Sakteng, next to a small stream. This is my grandpa, my sister, and this is my mother. My family do not own yak. For a single parent, my mother works hard to support our family and to send me to school. The government is constructing a new agriculture and livestock building. My mother works there these days. I am the only son in the family. I help my mother at home. I fetch firewood and water for cooking most of the time. Sometimes I have to go far away to get firewood. After all the work is done, I start studying. Life cycle of many animals include eggs. All eggs are not the same. Mammals do not lay eggs. The egg is fertilized inside the body. The fertilized egg develops into a young one inside the womb of the female. Elephants can also be pet pests. I love waking up in the morning and going to school. I study in Sakteng Primary School. My school was opened in 1987. Today, there are 270 students and eight teachers. This is my class, and there are 26 students in my class. I'm in class six. English is my favorite subject. I love reading stories in the school library. I enjoy playing football with my friends at school. But I didn't make it for the school team because I am small. Last year, I came third in the class. This year, I want to do better. It's very important for me to work hard at school. I hope I can get a job someday and help my family. འདི་ང་བཅས་མི་ལུ་ཡོན་ཏན་མེདཔ་འདྲཝ་ཅིག་འབད་བ་ཅིན་ང་བཅས་བྱ་ལུ་གཤོག་སྒྲོ་མེད་པ་དང་འདྲ་ཟེར་ཞུ་ནི་ཨིན། ག་ཅི་སྦེ་སྨོ་ཟེར་ཞུ་བ་ཅིན་ང་བཅས་བྱ་ལུ་གཤོག་སྒྲོ་མེད་པ་ཅིན་ཡར་འཕུར་མི་ཚུགས་ལགས། དེ་བཟུམ་སྦེ་ང་བཅས་ལུ་ཡོན་ཏན་མེད་པ་ཅིན་ལཱ་དང་བྱ་བ་ག་ཅི་ར་འབད་རུང་འབད་མི་ཚུགས་ཟེར་ཞུ་ནི་ཨིན་ལགས། Today is a big day. It is a Children's Day, November 11th. Everyone is gathered here, including the village headman, the Mangmi, and my friend's family. ཁྱེད་ཆ་ཁྱབ་ཀྱིས་མ་འོངས་པ་ལུ་ཏེ་གཞུང་ལུ་ཕན་ཐོགས་ནི་དང་ཁྱེད་ར་ཆ་ཁྱབ་ཀྱི་ཏེ་ཕམ་དང་དེ་ཚུ་ག་ར་ལུ་ཏེ་སྐྱིད་སྡུག་དང་ཨ་ནི་སེལ་ཚུགས་མི་གི་ཏེ་གོ་སྐབས་སྦོམ་སྦེ་ར་ཡོདཔ་ཨིན་པས། ཏེ་དེ་སྦེ་འབད་ནི་དེ་གིས་ཏེ་ཁྱེད་ཆ་ཁྱབ། Even my mother has come. She is going to be watching me while I dance, act, and debate on stage. I want to do my best. People have all dressed up for the day, including me. Let me show you our traditional dress. སྐུ་གཟུགས་བཟང་པོ། ཨ་ནི་ཚུ་ང་བཅས་རའི་རྒྱན་ཆ་ཨིན། ཨ་ནི་འདི་རྩིད་པའི་ཞྭམོ་ཟེར་སླབ་ཨིན། ཨ་ནི་འདི་གཡག་གི་སྤུ་ལས་བཟོ་བཟོཝ་ཨིན། དེ་ལས་ཨ་ནི་འདི་ཕྱུ་པ་ཟེར་སླབ་ཨིན། ཨ་ནི་ཕྱུ་པ་འདི་ལུག་གི་བལ་ལས་བཟོ་བཟོཝ་ཨིན། དེ་ལས་ཨ་ནི་འདི་ང་བཅས་རའི་རྐང་མགོ་ཟེར་སླབ་ཨིན། ཨ་ནི་རྐང་མགོ་འདི་ལུག་གི་བལ་ལས་བཟོཝ་ཨིན། ང་བཅས་ཨ་ནི་རྐང་མགོ་འདི་འཇམ་དང་གྱོན་ཨིན། དེ་ལས་ཨ་ནི་འདི་ང་བཅས་རའི་གཉེར་རས་ཨིན། དེ་ལས་ཨ་ནི་གཉེར་རས་འདི་ང་བཅས་ཡིག་ཚང་དང་དེ་ལས་ལྷ་ཁང་ཚུ་ནང་འགྱོཝ་ད་དེ་ལས་དགོཔ་ཨིན། ཨ་ནི་འདི་སྐབས་གནས་བཟུམ་ཅིག་ཨིན། དེ་ལས་ཨ་ནི་འདི་སྐུ་རྟེན་ཟེར་སླབ་ཨིན། ཨ་ནི་སྐུ་རྟེན་འདི་ང་བཅས་ས་ཁར་སྡོད་ནི་གི་དོན་ལུ་ཨིན། དེ་ལས་ཨ་ནི་འདི་སྤུ་ལྷམ་ཟེར་སླབ་ཨིན། ཨ་ནི་སྤུ་ལྷམ་འདི་ང་བཅས་ལྷམ་སྦེ་གྱོནམ་ཨིན། དེ་ལས་ང་གིས་འབད་བ་ཅིན་ང་བཅས་རའི་རྒྱན་ཆ་འདི་གནམ་མེད་ས་མེད་འཇའ་ཡི་ཟེར་ཞུ་ནི་ཨིན། I'm very excited and nervous today, especially for the debate. Debate today is on whether parents should send all the children to school, and I am for the motion. ང་འགྲོ་ཡང་མི་འགྲོ་པས་ཟེར་ཞུ་ནི་ཨིན་ལགས། ག་ཅི་སྦེ་སྨོ་ཟེར་ཞུ་བ་ཅིན་ང་ལུ་རྒྱབ་སྐྱོར་ཆ་རོགས་ལེ་ཤ་ཡོད་ཟེར་ཞུ་ནི་ཨིན་ལགས། རྒྱུ་ནོར་བ་འདི་ཡོན་ཏན་ར་ཁག་ཆེ་ཟེར་ཞུ་ནི་ལགས། དང་པའི་སྤྱི་གཏམ་ལས་གསེར་སྲང་མཛོད་ལས་ཡོན་ཏན་སྣ་གཅིག་དགའ་ཟེར་སླབ་སྲོལ་ཡོད་དོ་བཟུམ་སྦེ་ཏེ་ང་བཅས་རའི་རྒྱུ་ནོར་འདི་ག་དེམ་ཅིག་ཡོད་དེ་འབད་རུང་ཏེ་ནམ་མཁའ་ས་སྨུག་ཧེ་དོ་བཟུམ་ཅིག་ཏེ་ཡིབ་ཐེངས་གཅིག་ལུ་ཡལ་ཏེ་འགྱོ་འོང་ཟེར་མནོཝ་ལགས། ཏེ་རང་གི་མི་ཚེ་ནང་ལུ་ཡོན་ཏན་འདི་ཡོདཔ་འདྲཝ་ཅིག་འབད་བ་ཅིན་ཏེ་ཡལ་ཏེ་མི་འགྱོ་ཟེར་ཞུ་ནི་ལགས། རང་མ་ཤི་ཚུན་ཚོད་ཏེ་རང་དང་གཅིག་ཁར་ར་བཞག་ནི་ཐོབ་ཟེར་ཞུ་ནི་ལགས། ང་གིས་འབད་བ་ཅིན་ང་བཅས་ཕམ་ཚུ་དང་མཉམ་གཅིག་གཏམ་འདི་ཨ་ནི་རྩོད་པ་རྐྱབ་ད་ལུ་འབད་ཚུགས་འོང་མནོ་བའི་གི་རེ་བ་ཡོད་ལགས། ག་ཅི་སྦེ་སྨོ་ཟེར་ཞུ་བ་ཅིན་ང་བཅས་འབད་མ་ཚུགས་པ་ཅིན་སློབ་ཕྲུག་ཟེར་མིང་གཏམ་ཐོབ་མི་ཁུངས་མིན་འདུག་ཟེར་ཞུ་ནི་ལགས། ཏེ་ང་འདི་མི་འགྲོ་པས་ཟེར་ཞུ་ནི་ལགས། ག་ཅི་སྦེ་སྨོ་ཟེར་ཞུ་བ་ཅིན་ཏེ་ཕམ་ཚུ་ཡང་མི་རྒན་མེན་ག་ཅི་མེན་མིང་ཅོག་ར་འཐད་ཨིན། ཏེ་ང་མི་འགྲོ་པས་ཟེར་ཞུ་ནི་ལགས། Our opponents are the ex-village headman, the village messenger, and two elder men of Sakteng. ཧེ་མ་ནཱ་ཨིན་ན་ཟེར་མ་ལས་གོ་ཡང་མ་གོ་ལགས། མཐོང་ཡང་མ་མཐོང་ལགས། གཉིད་ལམ་ནང་ར་མ་མཐོང་ལགས། ཏེ་ད་རིས་ཨིན་ན་ཟེར་མ་ལས་སློབ་དཔོན་ཁོང་གིས་གཙོས་ཏེ་སློབ་དཔོན་ཆ་ཁྱབ་ཀྱིས་བསམ་གནང་སྦེ་ནཱ་ས་ཆ་ཁྱབ་མ་ལས་གང་བྱོན་ནི་སྦེ་ཨ་ནི་ཁག་ཆེ་ཆེ་མས་ཟེར་མནོ་མས་ལགས། དེ་ཡོད་ད་ཏེ་ཨ་ལུ་དང་གཅིག་ཁར་དུམ་གྲ་རེ་ཨ་ནཱ་ཚུ་ཁ་སླབ་ནི་དོན་གོ་སྐབས་ཐོབ་མི་དེ་སྐལ་བ་བཟང་ཡི་ཞུ་ནི། ང་བཅས་མི་ནག་པའི་ལུགས་སྲོལ་འབད་བ་ཅིན་ཏེ་གཡུས་ཚན་ནང་ན་ལཱ་འབད་ནི་དང་ཕར་ཚད་མེད་ནོར་བལྟ་ནི་མེད་པའི་ཨ་ནི་ལཱ་ཁག་འདུག། ཨ་ནི་སྐོར་ལས་ད་རེས་དུམ་གྲ་ཅིག་ད་ཨ་ལུ་དེ་ཚུ་དང་གཅིག་ཁར་ཤེས་དགོཔ་ཅིག་འདུག་ཟེར་མནོ་ཡི་ལགས། ད་ང་བཅས་ར་གི་ཕམ་དང་ཨ་ལུ་གི་བར་ན་ལུ་རྩོད་གླེང་ཅིག་འགོ་འདྲེན་འཐབ་ནི་ཨིན། ད་རྩོད་གླེང་འདི་གི་ད་དམིགས་ཡུལ་འདི་ཡང་ག་ཅི་སྨོ་ཟེར་བ་ཅིན་ད་རྩོད་གླེང་འདི་ལག་ལེན་འཐབ་དགོ་མི་གནད་དོན་འདི་ག་ཅི་སྨོ་ཟེར་བ་ཅིན་ད་ཕམ་གྱིས་ཤེས་རིག་ཡོན་ཏན་འདི་ག་དེམ་ཅིག་ཁག་ཆེཝ་ཨིན་ན་ཧ་གོ་བ་ཅིན་ད་སློབ་གྲྭ་ཨ་ལུ་ཚུ་སློབ་གྲྭ་ནང་ལུ་མངམ་སྦེ་བཙུགས། སློབ་གྲྭ་ནང་ལུ་ཨ་ལུ་མངམ་བཙུགས་པ་ཅིན་དེ་ལས་མི་སྡེ་ནང་ལུ་གནས་སྟངས་མི་སྡེ་གནས་སྟངས་ནང་ལུ་ཕན་པ་ག་དེམ་ཅིག་ཡོདཔ་ཨིན་ན་ཧ་ལེགས་ཤོམ་སྦེ་གོ་ཚུགས་ཟེར་སླབ་ནི། ང་བཅས་ར་མི་རིགས་རྒྱུད་བཟངམ་ག་དེམ་ཅིག་ཡོད་རུང་ར་ཡོན་ཏན་མེད་པ་ཅིན་མི་རིགས་རྒྱུད་བཟངམ་ཡང་མི་ཟེར་ཞུ་ནི་ལགས། ཏེ་མི་འདི་ལེགས་ཤོམ་ཡང་མི་ཟེར་ཞུ་ནི་ལགས། ཏེ་ཨ་ལུ་ཡོན་ཏན་མེད་མི་འདི་ཨ་ལུ་འགོ་དང་པ་ཨའི་གི་ཕོཝ་ནང་ལས་སྐྱེ་སྐྱེཝ་དང་ཅོག་ར་འཐད་ཟེར་ཞུ་ནི་ལགས། ཏེ་ང་བཅས་ར་ཨ་ལུ་འདི་ཡོན་ཏན་མ་ལྷབ་པ་ཅིན་ཏེ་དུད་འགྲོ་སེམས་ཅན་ནོར་དང་གཡག་འདི་ཚུ་དང་ཁ་སླབ་མ་ཤེས་མི་ཅོག་ར་འཐད་ཟེར་ཞུ་ནི་ལགས། ཨ་ལུ་སློབ་གྲྭ་ནང་མ་བཏང་པ་ཅིན་ཤུལ་ལས་ཆ་རོགས་གཞན་འདི་ཚུ་མཐོངམ་ད་ལུ་སེམས་ཤི་བློ་འགྱོད་སྐྱེ་ཆང་འཐུང་སྨྱོ་རྫས་ལག་ལེན་འཐབ་འོང་ཟེར་ཞུ་ནི་ལགས། ང་བཅས་འདི་ཚུ་ཆུང་ཀུའི་སྒང་ལུ་ཡོན་ཏན་མ་ལྷབ་པ་ཅིན་རྒྱལ་པོའི་འདི་ལུ་ཁྱད་པར་འདི་མ་པ་ལས་ར་མི་འོང་ཟེར་ཞུ་ནི་ལགས། དེ་འབད་ནི་འདི་ང་བཅས་ག་ར་འབད་རུང་ནཱ་ཕམ་ཚུ་གིས་འབད་རུང་ཨ་ལུ་སློབ་གྲྭ་ནང་བཙུགས་དགོཔ་འདི་གནམ་མེད་ས་མེད་གལ་ཆེ་ཟེར་ཞུ་ནི་ལགས། བཀའ་དྲིན་ཆེ། སློབ་གྲྭ་ནང་ང་རང་གི་བསམ་འཆར་ལས་འབད་བ་ཅིན་ལགས་ཏེ་བརྒྱ་ཆ་ལས་50་འདི་བཙུགས་དགོ་ལགས། བརྒྱ་ཆ་ལས་50་འདི་བཞག་དགོ་ལགས། འདི་ག་དེམ་སྨོ་ཟེར་བ་ཅིན་འདི་དང་པོ་ལགས་ཕ་དེ་ཚུ་ལུ་བུ་དང་གཡག་དེ་ཚུ་ལུ་ཀོ་ཟེར་སླབ་དོ་བཟུམ་སྦེ་ཏེ་ང་བཅས་འདི་ཨ་ཙི་ཅིག་ཏེ་ དང་པོ་གི་ཤུལ་དེ་སྒྲིང་སྒྲིང་སྦེ་བཟུང་དགོ་ལགས། ད་རེས་ངེ་གི་སྡེ་ཚན་འདི་ག་ཅི་སྐོར་ལས་ཞུ་ནི་སྨོ་ཟེར་ཞུ་བ་ཅིན་ཕམ་ཚུ་གིས་འབད་རུང་ཨ་ལུ་སློབ་གྲྭ་ནང་གཏང་དགོཔ་འདི་ག་ནི་བ་གལ་ཆེ་ཟེར་ཞུ་ནི་ཨིན་ལགས། ཡོན་ཏན་ཟེར་མི་འདི་བྱའི་གཤོག་སྒྲོ་དང་འདྲ་ལགས། ག་དེ་སྦེ་སྨོ་ཟེར་ཞུ་བ་ཅིན་བྱ་ལུ་གཤོག་སྒྲོ་མེད་པ་ཅིན་ཡར་འཕུར་ཚུགས་ག་ལགས། དེ་བཟུམ་སྦེ་ང་བཅས་མི་ལུ་ཡོན་ཏན་མེད་པ་ཅིན་ལཱ་དང་བྱ་བ་ག་ཅི་ར་འབད་རུང་འབད་མི་ཚུགས་ཟེར་ཞུ་ནི་ཨིན་ལགས། ཕམ་ཚུ་གིས་ང་བཅས་ཨ་ལོ་ཚུ་སློབ་གྲྭ་ནང་མ་བཏང་པ་ཅིན་ང་བཅས་རའི་རྒྱལ་ཁབ་དང་རང་རང་སོ་སོའི་ཡུལ་ག་གིས་ཡར་རྒྱས་བཏང་ནི་སྨོ། ལགས་སོ་ལགས། བཀའ་དྲིན་ཆེ་ཞུ་ནི་ཨིན། ཨིན་མས་ཨིན་མས་བདེན་མས་བདེན་མས་ཟེར་བའི་བུ་ཁྱོད་རང་བདེན། བུ་ཁྱོད་རང་བདེན། ཧེ་མ་ང་བཅས་ཆུང་སྐབས་ཨ་ནི་བཟུམ་ཡོད་ར་མས། ད་ཕར་ནོར་དང་གཅིག་ཁར་རྒྱུག་ར་འགྱོ་དགོ། ལུག་གི་གཅིག་གཅིག་རྒྱུག་ར་འགྱོ་དགོ། ད་རུང་ཕར་ཆརཔ་རྐྱབ་སྦེ་ཨ་ནི་བཟུམ་ད་རིས་ནངས་པ་ད་དོམ་གྱོན་མི་ཁྱེད་ར་ཚུ་རྐང་མགོ་རྐྱངམ་གཅིག་དང་ཨ་ནི་ཆུ་བུར་འབད་མི་རྐྱངམ་གཅིག་ར་ཨིན། ཅང་ནི་སྦེ་རྒྱུག་ར་འགྱོ་དགོ། ཨ་ནི་རྒྱུག་སྟེ་སྦེ་ད་རིས་ནངས་པ་ཕྱུགཔོ་འགྱོ་ནི་ཨ་ནི། རང་ཉིད་ཀྱི་ས་དེ་རང་གིས་བདག་འཛིན་འབད། རང་ཉིད་ཀྱི་ཕམ་གྱི་ཤུལ་དེ་ཨ་ལུ་ཁོ་ར་དེ་ཚུ་བདག་འཛིན་འབད་བ་ཅིན་མི་དྲག་ག་ཟེར་ང་རང་གིས་མནོ་སོ་ཡི། དེ་རང་ཉིད་ཀྱི་ས་དང་རང་ཉིད་ཀྱི་ནོར་སེམས་ཅན་དེ་ག་ཏེ་ར་འབད་ས་རྒྱུ་མ་དགོ་པས། རང་གི་ནོར་དེ་ཚུ་ཏི་རུ་ཁག་ཆེ་བ་ཅིན་གཡག་ཅིག་བཙོང་བ་ཅིན་ཏེ་ཨ་ནི་དེ་ལྟོ་ལུ་ར་ཨིན། ཏེ་མ་དེ་ལས་ཏི་རུ་ཁག་ཆེ་བ་ཅིན་མཛོ་མོ་ཅིག་བཙོང་ད་བ་ཅིན་ཨ་ནི་ང་བཅས་ཀྱི་ཡོན་ཏན་ར་ཨིན། ཨ་ནི་ཐ་མ་བཟང་བའི་གི་བླ་མི་དེ་ཁོ་རང་དེ་ཚུ་ཉན་ཚུགས་པ་ཅིན་ཏེ། We won the debate. ད་འདི་བཟུམ་སྦེ་ང་བཅས་ད་རིས་ནཱ། But the most important thing was to enjoy the day. I danced and acted on stage with my friends. Something has changed now. People has started using mobile phone. There are three power tillers in Sakteng. I heard that it takes 5 days to bring a power tiller here. Soon, Sakteng will be connected with electricity. But there are something in Sakteng that will never change. It will be always surrounded by green meadows and high mountains. I love my home and I am proud to be born here. It is late November. After a few days, I will be sitting for my common examination. I want to help my people like Am Jomo. She led our people and saved them long time ago. I want to study hard and become a doctor when I grow up and help the sick people of Sakteng. The Food Corporation of Bhutan Limited is pleased to inform the general public that the auction services for vegetables and potatoes for the year 2026 will commence on 24th June 2026 at the Phuentsholing Auction Yard. To help farmers obtain better price for their produce and to ensure the smooth conduct of auction operations, all farmers from potato growing dzongkhags are requested to adhere to the following auction schedule. Please note that the auction of agricultural produce will close at the end of November 2026. All interested farmers wishing to avail themselves of FCBL auction services are requested to bring their produce to the designated auction yard in accordance with the above schedule. For further information, please contact 17525568 during office hours. The Department of Surface Transport in Sarpang informs the general public that during the monsoon season, all road users are advised to avoid travelling after 6 p.m., particularly along the following high-risk sections. These locations are highly vulnerable to landslides, falling debris, and slope failures during periods of heavy rainfall. Travel through these areas during night time poses significant safety risks to motorists and passengers. Furthermore, carrying out road maintenance and emergency restoration works at night is also hazardous. The general public is therefore requested to plan their journeys accordingly and avoid travel through these sections after 6 p.m. during summer. The department appreciates your understanding and cooperation in ensuring public safety during the monsoon season. The Paro Dzongkhag Administration, in collaboration with the Department of Human Settlement under the Ministry of Infrastructure and Transport, cordially invites all landowners and residents falling under Drugyel Dhingkha LAP to attend the third public consultation meeting. Your active participation is vital in ensuring that the plan effectively represents the community's need, priorities, and aspirations. The registration will begin at 9 a.m. and the meeting will take place at the Chaba Gewog Hall from 9 a.m. onwards on 21st of June 2026. For details, please contact the Paro Dzongkhag Administration. Your participation is highly valued, and they thank you for your ongoing support and collaboration in shaping the future development of Paro. For over 9 years, Tenzin Education Consultancy and Placement Firm has been guiding students towards a brighter future through quality international education. As a trusted education consultancy, the firm provides expert support in university admissions, student visa applications, and personalized career counseling. Students aspiring to study in Australia, Canada, Singapore, and India can benefit from professional guidance every step of the way. Tenzin ECPF also offers a 50% discount on IELTS and PTE test fees, along with scholarship opportunities of up to 50% on tuition fees through selected partner institutions. As a direct representative of leading Australian universities, Tenzin ECPF continues to help students pursue their global ambitions with confidence. Admissions are now open. Tenzin Education Consultancy and Placement Firm, your future, our commitment. The Department of Surface Transport Regional Office in Sarpang notifies general public and commuters about the construction work on Ose Bypass. For the safety and convenience of commuters, all concerned are requested to follow the following road closure and opening time. The Thimphu Thromde notifies all the public that the rearing and keeping of domestic animals, including but not limited to cattle, horses, pigs, poultry, and other livestock within the municipal boundary is strictly prohibited. The presence of such animals within urban areas poses challenges related to public health, sanitation, environment management, road safety, and the overall aesthetic and orderly development of the city. Therefore, all individuals currently rearing or keeping domestic animals within the Thimphu Thromde jurisdiction are thereby directed to relocate their animals to suitable locations outside the municipal boundary within 1 month from the date of issuance of this notification. Following the expiry of 1 month grace period, the Thimphu Thromde shall undertake inspections and enforce relevant rules and regulations. Any animals found within the municipal area thereafter may be impounded, and the owners shall be subject to penalties and other actions as prescribed under the applicable laws, rules, and regulations. The Thimphu Thromde seeks the cooperation and understanding of all residents in maintaining a clean, safe, and livable city for everyone. are a few tips to help you take care of your mental health. Number one, talk to someone you trust. Talking to someone you trust, whether a friend, a family member, or a colleague, can help. You may feel better if you are able to openly share what you are going through with someone who cares about you. If you live in an area where face-to-face interactions are limited, you can still stay connected with your loved ones through a video call, phone call, or messaging app. Number two, look after your physical health. Taking care of your physical health helps improve your mental health and well-being. Be active for at least 30 minutes daily, whether that's running, walking, yoga, dancing, cycling, or even gardening. Eat a balanced and healthy diet. Make sure to get enough sleep. Number three, do activities that you enjoy. Try to continue doing the activities that you find meaningful and enjoyable, such as cooking for yourself or your loved ones, playing with your pet, walking in the park, reading a book, or watching a film or TV series. Having a regular routine with activities that make you feel happy will help you maintain good mental health. Number four, steer away from the use of harmful substances. Don't use harmful substances such as drugs, alcohol, or tobacco to cope with what you're feeling. Though these may seem to help you feel better in short term, they can make you feel worse in the long run. Number five, take 2 minutes to focus on the world around you. Simply take three slow, deep breaths, feel your feet grounded on the floor, and ask yourself, "What are the five things I can see? What are the four things I can hear? What can I smell? How does it feel under my fingers?" Number six, seek professional help. If you feel like you cannot cope with the stress that you are facing, seek professional help by calling your local mental health helpline or getting in touch with your counselor or doctor. Remember, you are not alone, and there are things you can do to support your emotional well-being. ཚིག་གི་དམ་བཅའ་ཚིག་གི་དམ་བཅའ་གཉིས། དྲང་བར་སྤོབས།